ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། ད་འབྲུག་གི་རྒྱང་བསྒྲགས་འཕྲུལ་ཁང་དང་དེ་ལས་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་དངོས་མཐོང་སྦེ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་དང་དེ་ནང་དུ་གཉིས་ལས་ད་རེས་ང་བཅས་བསམ་རྩེ་རྫོང་ཁག་ནང་ལས་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་འབདཝ་ད་ལུ་ང་བཅས་ར་མི་མང་རྩོད་འགྲན་གྱི་ལས་རིམ་ཐེངས་གཉིས་པ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཁ་ཙ་ང་བཅས་འགོ་འདི་བུམ་ཐང་ལས་སྦེ་བཙུགས་ཅི་ཟེར་ཞུ་ནི་ལགས། ཏེ་ད་རེས་ང་བཅས་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་གྱི་ཏེ་སྒྲིག་གཞི་དང་ལམ་ལུགས་འདི་ཚུ་ག་དེ་སྦེ་ཡོད་ག་འདི་ཚུ་ག་ར་མ་བཏུབ་བཏུབ་སྦེ་ཁ་ཙ་ངེའི་ཆ་རོགས་འཆི་མེད་རྡོ་རྗེ་ཁ་ཐུག་ལས་ཕུལ་ཚར་ཡི། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་དུས་ཚོད་འདི་སེམས་ཁར་བཞག་ཞིནམ་ལས་སྦེ་ད་སྒྲིག་གཞི་དང་ལམ་ལུགས་འདི་ཚུ་ང་རའི་ཁ་ཐུག་ལས་ལོགས་སུ་སྦེ་མི་ཞུ་ལགས། ད་ད་རེས་ང་བཅས་བསམ་རྩེ་རྫོང་ཁག་ནང་ལས་ད་འདི་ནང་ད་རེས་ཀྱི་འདི་ནང་ལུ་འགྱུར་བ་ཆུང་ཀུ་ཅིག་ཡོད་པས་ལགས། ད་ང་བཅས་ནཱ་གདམ་ངོ་ཨ་ཙི་ཙི་གྱངས་ཁ་མང་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ཏེ་ང་བཅས་མི་མང་རྩོད་འགྲན་གྱི་ལས་རིམ་འདི་སྡེ་ཚན་ཁག་གཉིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྡེ་ཚན་འདི་ཚུ་ཡང་ཏེ་གཙོ་བོ་ར་ཏེ་ང་བཅས་ར་ཁོང་ར་དང་གཅིག་ཁར་བསྟུན་གྲོས་རྐྱབ་སྟེ་རང་གི་ཁ་ཅིག་ཁ་ཐུག་གི་ཏེ་འདི་ནང་ལུ་ལྟ་རེ་འཇུ་ཞིནམ་ལས་སྦེ་ཏེ་སྡེ་ཚན་དང་པ་ག་གིས་ཕུལ་ནི་ཨིན་ན་གཉིས་པ་ག་གིས་ཕུལ་ནི་ཨིན་ན་འདི་ཚུ་ག་ར་གྲ་སྒྲིག་བཟོ་སྟེ་གིས་སྦེ་ཏེ་ད་ལྟོ་ང་བཅས་སྡེ་ཚན་དང་པ་གི་ཏེ་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་ཡང་ཏེ་ང་བཅས་ར་ནཱ་བསམ་རྩེ་འབྲིང་རིམ་སློབ་གྲྭ་བར་མའི་གི་ཏེ་ཁོང་གི་སྤྲོ་སྟོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་ནང་ལུ་ཏེ་ད་རེས་ང་བཅས་ར་བསམ་རྩེ་རྫོང་ཁག་གི་ཏེ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ང་བཅས་ར་ཏེ་བསམ་རྩེ་གི་ཏེ་རྒྱལ་གཞུང་འབྲུག་གི་དགའ་དད་ཀྱི་ཏེ་ཕྱག་འོག་གི་འགོ་བདག་དེ་བཟུམ་སྦེ་ར་ཏེ་ང་བཅས་ར་ནཱ་བཙག་འཐུ་ནང་ལུ་བཅའ་མར་གཏོགས་མི་ཏེ་ང་བཅས་རྒྱལ་ཡོངས་ཀྱི་ལྟ་རྟོག་པ་དང་དེ་ལས་ངོས་ལེན་འགོ་དཔོན་དེ་བཟུམ་སྦེ་ར་ང་བཅས་ནཱ་བསམ་རྩེ་རྫོང་ཁག་གི་ཏེ་རྫོང་ཁག་གི་ང་བཅས་ར་ནཱ་གི་ལས་བྱེདཔ་འདི་ཚུ་དང་དེ་ནང་དོ་གཉིས་ལས་ཡང་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་གི་གདམ་ངོ་ཚུ་ལུ་རྒྱབ་སྐྱོར་པ་སྦེ་མཛད་གནང་མི་ཏེ་ནཱ་རྒྱབ་སྐྱོར་པ་སྦེ་བྱོན་མི་གི་ཏེ་མི་སེར་ཚུ་ག་ར་ལུ་ཏེ་ད་རེས་ང་བཅས་ཀྱི་རྩོད་འགྲན་འདི་ནང་ལུ་བྱོན་གནང་མི་འདི་ལུ་དགའ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ད་ང་བཅས་ར་གི་སྒྲིག་གཞི་འདི་ཚུ་མ་ཕུལ་ཧེ་མ་ད་ང་ར་ལམ་ལུགས་དུམ་གྲ་ཅིག་ཞུ་བ་ཅིན་ད་ད་རེས་ང་བཅས་ནཱ་ལས་རྩོད་འགྲན་ཕུལཝ་ད་ལུ་ཏེ་དུས་ཚོད་འདི་ཚུ་བཀག་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ད་དུས་ཚོད་འདི་ཚུ་ཡང་ག་ར་ཏེ་ང་བཅས་ར་ནཱ་བཙག་འཐུ་ལྷན་ཚོགས་ཀྱི་འགོ་དཔོན་གྱི་ཁ་ཐུག་ལས་སྦེ་དེ་སྦེ་བཀག་གནང་དོ་ཟེར་ཞུ་ནི། ད་ང་གིས་ནཱ་ལས་མར་ཁོང་གི་ངོ་སྤྲོད་ཕུལ། ངོ་སྤྲོད་ཕུལ་ཚརཝ་ཅིག་ཏེ་ང་བཅས་ལས་རིམ་འདི་འགོ་བཙུགས་གེ་ཟེར་ཞུ་ནི་ལགས། ལགས་སོ། ད་ད་རེས་ང་བཅས་སྡེ་ཚན་དང་པ་ནང་ལུ་ད་ང་བཅས་ར་ང་དང་གཅིག་ཁར་ལུ་ཁོང་གདམ་ངོ་བཞི་ཡོད་ཟེར་ཞུ་ནི། ད་གདམ་ངོ་བཞི་གི་ངོ་སྤྲོད་འདི་ང་གིས་རེ་རེ་བཞིན་དུ་སྦེ་ཕུལ་གེ་ལགས། ད་དང་པ་ར་ད་ནཱ་ལས་མར་ང་བཅས་ར་ད་རེས་མཇུག་འདི་འབདཝ་ད་ཨང་དང་པ་གི་ཏེ་འགན་ཐོབ་མི་འདི་ག་སྨོ་ཟེར་བ་ཅིན་ཏེ་ཁོ་རའི་མིང་འདི་འབད་བ་ཅིན་བཀྲ་ཤིས་དོན་གྲུབ་ཟེར་ཞུ་མི། ཏེ་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་མི་མང་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་ཕྱག་འགན་མཇུག་འདི་ར་ཏེ་སློབ་གྲྭ་གི་སློབ་དབུ་འཛིན་འོག་མ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དེ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་ཨང་གཉིས་པ་ཐོབ་མི་འདི་ཏེ་ཆུང་བདེ་ཚེ་རིང་ཨིན་པས་ཟེར་ཞུ་ནི་ལགས། ཁོ་རའི་མཚན་འདི་འབད་བ་ཅིན་ཏེ་ཁོ་ར་གི་ཤེས་ཚད་འདི་འབདཝ་ར་འབད་བ་ཅིན་ཤེས་ཚད་འདི་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཏེ་མཐོ་རིམ་ཤེས་ཚད་སྦྱངས་ནུག་ཟེར་ཞུ་ནི། དེ་ལས་ཁོ་ར་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་ལས་རིམ་བཟོ་མི་སྦེ་ཏེ་ཕྱག་ཞུ་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་དེ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་རེས་ཨང་གསུམ་པ་ཏེ་ནཱ་ལས་མར་ངོ་སྤྲོད་ཕུལ་མི་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་རའི་མིང་འདི་འབད་བ་ཅིན་པོལ་པར་སཱད་ཅ་མ་གའི་ཟེར་མི་འདི་ཨིན་མས་ཞུ་ནི། ཏེ་ཁོ་ར་བཟུམ་ཅིག་འབད་བ་ཅིན་མི་སྟོབས་དང་དེ་ལས་ཚོང་རིག་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཞུ་ནི། ཏེ་ཁོ་ཡང་ཏེ་སློབ་གྲྭ་ནང་ལུ་ཏེ་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་སློབ་གྲྭ་གི་དབུ་འཛིན་འོགམ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་ར་ད་རེས་ཀྱི་མི་ངོམ་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཀུ་མར་ག་ལེ་ཨིན་པས་ཞུ་ནི། ཏེ་ཁོ་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཞུ་ནི་ལགས། ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་གྱི་ཤུལ་ལུ་ཏེ་ཁོ་གི་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་སློབ་གྲྭ་གི་སློབ་དཔོན་ཅིག་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་འདི་ནང་ལུ་ད་ང་རའི་ཁ་ཐུག་ལས་ད་རེས་ཀྱི་ང་བཅས་ར་གི་ཏེ་མི་མང་རྩེད་འགྲན་གྱི་ཏེ་དབྱེ་ཁག་གསུམ་སྦེ་ཡོད་པའི་ནང་ལས་དབྱེ་ཁག་དང་པ་ཏེ་རང་གི་ངོ་སྤྲོད་སྐར་མ་5་ཕུལ་ནི་འདི་ཨིན་ལགས། ཨ་ནི་འདི་དང་པ་ར་ཏེ་ནཱ་འདེམས་ངོ་བཀྲ་ཤིས་དོན་གྲུབ་ཀྱི་ཁ་ཐུག་ལས་སྦེ་ཏེ་སྐར་མ་5་འདི་ཏེ་ངོ་སྤྲོད་ཕུལ་གནང་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ག་ར་ལུ་ལགས། ད་རེས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ནང་ལུ་ཏེ་བྱོན་གནང་མི་ཏེ་བསམ་རྩེ་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་བསམ་རྩེ་རྫོང་ཁག་གི་ཁྲི་འཛིན་དེ་བཟུམ་སྦེ་ཏེ་ངན་ལྷད་འགོ་དཔོན་ཏེ་རྒྱལ་ཡོངས་ལྟ་རྟོག་པ་དེ་ལས་རྒྱལ་ཡོངས་ལྟ་རྟོག་པ་འོགམ་ཏེ་དེ་བཟུམ་སྦེ་ཏེ་ལས་ཁུངས་ཁག་གི་འགོ་དཔོན་དང་ཏེ་དེ་བཟུམ་སྦེ་ཏེ་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་ག་ར་ལུ་ཏེ་བྱོན་པ་ལེགས་སོ་དང་བཅས་པའི་ཏེ་ང་རའི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་སྦེ་ཨིན། ད་འདི་དང་འདྲཝ་སྦེ་འདི་མ་ཚད་ཏེ་ད་རུང་འདི་དང་འདྲཝ་སྦེ་ཏེ་རྒྱང་མཐོང་ཊི་ཝི་གཟིགས་མི་དང་དེ་བཟུམ་སྦེ་གི་ཏེ་རྒྱང་མཐོང་རྒྱང་བསྒྲགས་རེ་ཌིའོ་གསན་གནང་མི་ག་ར་ལུ་ཏེ་ད་རེས་ཀྱི་ཏེ་ལས་རིམ་དང་བྱོན་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་དང་བཅས་པའི་ཏེ་བྱོན་པ་ལེགས་སོ་ཡི་ཟེར་ཞུ་ནི་སྦེ་ཨིན། ད་འདི་དང་འདྲཝ་སྦེ་ཏེ་ང་གིས་ནཱ་ལས་མར་འཇིག་རྟེན་པའི་གི་དཔྱེ་གཏམ་ཆུང་ཀུ་ཅིག་ཞུ་འདྲཝ་ཅིག་འབད་བ་ཅིན་གཏམ་ཚིག་གསུམ་གྱི་བརྡ་ལན་མ་འཇལ་ན་ཕ་དང་བུ་ཡང་ངོ་མི་ཤེས་ཟེར་སླབ་སྲོལ་ཡོདཔ་བཟུམ་སྦེ་ཏེ་དང་པ་ར་ང་རའི་སྐོར་ལས་ངོ་སྤྲོད་ཏེ་དུམ་གྲ་ཅིག་ཏེ་ཞུ་འདྲཝ་ཅིག་འབད་བ་ཅིན་ང་གི་མིང་འདི་བཀྲ་ཤིས་དོན་གྲུབ་ཨིན། ཨིན་འབད་བ་ཅིན་ཏེ་རྡོ་མཁར་དྲུང་ཁག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་རའི་གི་ཤེས་ཚད་སྐོར་ལས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་མི་མང་བདག་སྐྱོང་གཙུག་ལག་སྒོམ་གྱི་ཤེས་ཚད་འདི་འབད་བ་ཅིན་ཡུ་སི་ཨོསི་ཊྲེ་ལི་ཡ་ལས་ཏེ་མཇུག་བསྡུ་ཡི་ཟེར་ཞུ་ནི། མཐོ་རིམ་གྱི་ཤེས་ཚད་འདི་འབད་བ་ཅིན་བསམ་རྩེ་ཤེས་རིག་སྤེལ་ཁང་ནང་ལས་ཏེ་མཇུག་བསྡུ་ཡི་ཟེར་ཞུ་ནི། ཏེ་ང་རའི་གི་ཏེ་ཉམས་མྱོང་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་གཞུང་དང་སྒེར་སྡེ་ནང་ལུ་ཏེ་ཕྱག་ཞུ་སྟེ་གི་སྦེ་ཏེ་ལོ་ངོ་20་འགྱོ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལས་ལོ་ངོ་18་འདི་ཏེ་གཞུང་ནང་ལུ་སྦེ་ཤེས་རིག་ལྷན་ཁག་ནང་ལུ་སྦེ་ར་ཏེ་སློབ་དཔོན་དང་དབུ་འཛིན་ལས་རོགསཔ་ཏེ་འདི་དང་འདྲཝ་སྦེ་ཏེ་དབུ་འཛིན་འོགམ་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་དང་འདྲཝ་སྦེ་ཏེ་ལོ་གཉིས་འདི་ཏེ་སྒེར་སྡེ་ནང་ལུ་སྦེ་ཏེ་འཛིན་སྐྱོང་པ་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ད་གལ་སྲིད་བསམ་རྩེ་རྫོང་ཁག་གི་མི་སེར་དང་མི་སེར་ཚུ་གི་ཁ་ཐུག་ལས་སྨོན་ལམ་དང་ཐུགས་སྨོན་ཏེ་རྒྱབ་སྐྱོར་གྱི་ཁ་ཐུག་ལས་སྦེ་ཏེ་བཙག་འཐུ་ལས་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཟེར་ཏེ་ནཱ་ལས་མར་ང་གི་ཁ་ཐུག་ལས་གཙོ་བོ་ར་ཏེ་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གི་གྲས་ལས་ཁས་བླངས་གསལ་བསྒྲགས་ལྔ་ཁག་ཆེཝ་ཏེ་རྒྱལ་ཡོངས་དང་དེ་བཟུམ་སྦེ་རྫོང་ཁག་ལུ་ཕན་ཐོགས་པའི་གི་ཏེ་ཁས་བླངས་ནང་མར་ཕུལ་ནི་ཟེར་ཞུ་ནི། ཏེ་དང་པ་འདི་ཏེ་ཞུ་འདྲཝ་ཅིག་འབད་བ་ཅིན་དང་པ་འདི་ཏེ་གཙོ་བོ་ར་རྒྱལ་ཡོངས་ཚོགས་སྡེ་འདི་གཙོ་བོ་ར་ཁྲིམས་བཟོ་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་གལ་སྲིད་བཙག་འཐུ་ལས་གྲུབ་སྟེ་གི་སྦེ་ཏེ་ཚོགས་ཁང་ནང་སྡོད་པའི་སྐབས་སུ་ལུ་གཙོ་བོ་ག་ཅི་འབད་ནི་སྨོ་ཟེར་བ་ཅིན་ང་བཅས་ཀྱིས་ཁྲིམས་བཟོ་བའི་སྐབས་སུ་ལུ་བསྐྱར་ཞིབ་འབད་བའི་སྐབས་སུ་ལུ་གཙོ་བོ་ར་ང་བཅས་ཀྱི་མི་སེར་ལུ་ཏེ་ཕན་ཐོགས་པའི་གི་ཏེ་བརྩམ་ནི་ཨིན་ཟེར་ཞུ་ནི། ཏེ་དེ་ཡང་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཏེ་རྩ་ཁྲིམས་ཆེན་མོ་ལས་མ་འགལཝ་ཅིག་སྦེ་ཏེ་འདི་ལུ་གཞི་བཞག་སྟེ་གི་སྦེ་ཏེ་བརྩམ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་གཉིས་པ་ཚུ་ད་ལུ་མི་སེར་གྱི་སྐྱིད་སྡུག་ཆེ་ཆུང་ཏེ་ག་ཅི་ར་ཨིན་ཏེ་གི་སྦེ་ཟེར་ཅི་རུང་ར་གཞུང་གི་སྲིད་བྱུས་དང་ལམ་ལུགས་ལྟར་དུ་ཏེ་མི་སེར་གྱི་སྐྱིད་སྡུག་འདི་ཚུ་ཏེ་སེལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གསུམ་པ་ཏེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ཏེ་གོང་འཕེལ་གྱི་ལས་སྣ་ཏེ་ལེ་ཤ་ཡོད་པའི་གི་ཐོག་ལས་ཏེ་དེ་ལས་དང་པ་དཔལ་འབྱོར་གྱི་གོང་འཕེལ། དེ་ལས་ན་གཞོན་ཏེ་གསོ་བ་སོ་ནམ་དེ་ལས་ས་གཏེར་ཤེས་རིག་སྲིད་བྱུས་ཤེས་རིག་ཏེ་འདི་ཚུ་ལས་ག་ར་ལུ་ཏེ་ཁྲིམས་བཟོ་བའི་སྐབས་སུ་ལུ་འདི་ཚུ་ལེགས་བཅོས་དང་དེ་ལས་བསྐྱར་ཞིབ་ལེགས་ཤོམ་སྦེ་འབད་དེ་གི་སྦེ་ཏེ་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་ཅིག་སྦེ་ཏེ་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་བཞི་པ་འབདཝ་ད་ལུ་སྲིད་བྱུས་དང་དེ་བཟུམ་སྦེ་རྩ་ཁྲིམས་བརྩམ་པའི་སྐབས་སུ་ལུ་ར་ཏེ་དང་པ་ར་ཏེ་ དེ་སྦེ་བཟོ་ནི་མེན་པར་ཞིབ་འཚོལ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་དེ་མ་ཚད་ཏེ་ང་བཅས་ཀྱིས་ཏེ་མི་སེར་གཅིག་ཁར་ཏེ་ལེགས་ཤོམ་སྦེ་འབྲེལ་གཏོགས་འབད། དེ་མ་ཚད་ཏེ་ང་བཅས་ར་གི་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ཁར་ཏེ་ལེགས་ཤོམ་སྦེ་བསྟུན་གྲོས་འབད་དེ་གི་སྦེ་འབྲེལ་གཏོགས་འབད་དེ་གི་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ལུ་ཏེ་ཕན་པའི་གི་ཏེ་ཁྲིམས་བརྩམ་ནི་ཨིན་ཟེར་ཞུ་ནི་སྦེ་ཨིན། ད་མཇུག་ར་ཏེ་ལྔ་པ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྫོང་ཁག་གི་མི་སེར་གྱི་ཏེ་ང་བཅས་བསམ་སྡིངས་རྫོང་ཁག་གི་མི་སེར་གྱི་སྟབས་མ་བདེཝ་ཏེ་རྒྱལ་ཡོངས་ཀྱི་གནས་ས་ཁར་འབད་རུང་འདྲ་དེ་བཟུམ་སྦེ་བསམ་རྩེ་རྫོང་ཁག་གི་གནས་ས་ཁར་འབད་རུང་འདྲ་སྟབས་མ་བདེཝ་ཡོད་མི་འདི་ཚུ་ག་ར་ཏེ་ང་ར་གིས་ཏེ་མ་བཏུབ་བཏུབ་སྦེ་སེལ་ནི་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་འདེམས་ངོ་ཁྱོད་རའི་ཁ་ཐུག་ལས་ཏེ་ཁྱོད་རའི་ཁས་བླངས་གསལ་བསྒྲགས་དང་ངོ་སྤྲོད་འདི་ཚུ་མ་བཏུབ་བཏུབ་སྦེ་ཕུལ་གནང་ཡི་ལགས། ད་ད་ལྟོ་འདི་ནང་ལུ་སྐར་མ་6་ཡོད་ལགས། ད་ལས་ཕར་ད་འདེམས་ངོ་གཞན་མི་གསུམ་གྱི་ཁ་ཐུག་ལས་ཏེ་ད་རུང་ངོ་སྤྲོད་དང་ཁས་བླངས་གསལ་བསྒྲགས་ལུ་ཁྱོད་རའི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ད། དྲི་བ་གསུང་མ་ཤོག་ལགས། ག་ནི་ཡང་མཛད་དགོཔ་མེད་ལགས། ཕྲང་ཕྲང་གསུང་ཤོག། བཀའ་དྲིན་ཆེ་ལགས། ང་ར་གི་འདེམས་རོགས་སློབ་བཀྲ་ཤིས་དོན་གྲུབ་ལུ་བསམ་རྩེ་རྫོང་ཁག་འདི་གནམ་མེད་ས་མེད་ལྟ་བཤལ་གྱི་རྫོང་ཁག་ཅིག་སྦེ་ལྟ་བཤལ་ཡར་དྲག་གཏང་དགོ་པ་ཅིན་འདི་ལུ་དམིགས་ཏེ་གི་སྦེ་ན་བུ་གི་འཆར་གཞི་དང་ལམ་སྟོན་ག་དེ་སྦེ་ཡོད་ག་ཟེར་དྲི་བ་ཆུང་ཀུ་ཅིག་བཀོད་དོ་ལགས། ལགས། ནཱ་གི་དྲི་བ་ཧིང་སངས་ས་ཅིག་མ་གོ་ལགས། ག་ཅི་གསུང་ཡི་ག་ཨ་ཙི་ཅིག་སྐད་ཨ་ཙི་ཡར་སེང་གསུང་ཚུགས་པ་ཅིན་ལགས། བསམ་རྩེ་རྫོང་ཁག་འདི་ལྟ་བཤལ་ཡར་དྲག་གཏང་དགོ་པ་ཅིན་འདི་གི་འཆར་གཞི་དང་ལམ་སྟོན་འདི་ཚུ་ག་དེ་སྦེ་འཆར་གཞི་བརྩམས་ཏེ་ཡོད་ག་ཟེར་ལགས། ལགས་ལགས་ལགས། བཀའ་དྲིན་ཆེ་ལགས། འདེམས་ངོའི་ཁ་ཐུག་ལས་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ནཱ་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་བསམ་རྩེ་རྫོང་ཁག་ལུ་ལྟ་བཤལ་གྱི་འདི་བཟུམ་མའི་གི་ལས་རིམ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་ལུ་ཏེ་ག་དེ་སྦེ་ཕན་ཐོགས་པའི་གི་སྐོར་ལས་ཨིནམ་ཅིག་འདུག། ཏེ་ང་གིས་འབད་དེ་འབད་རུང་ག་ཅི་མནོཝ་མས་ཟེར་བ་ཅིན་ད་འདི་ང་གིས་ཁས་བླངས་གསལ་བསྒྲགས་ནང་འབད་དེ་འབད་རུང་ཏེ་གཅིག་ཁག་ཆེཝ་གཅིག་འདི་ཏེ་ལྟ་བཤལ་འདི་བཙུགས་ཏེ་གི་ཡོད་ཟེར་ཞུ་ནི་སྦེ་ཨིན། ཏེ་གལ་སྲིད་ཏེ་བཙག་འཐུ་ལས་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་བསམ་རྩེ་རྫོང་ཁག་ནང་རྫོང་ཁག་འདི་གཅིག་ལྟ་བཤལ་གྱི་ཏེ་ག་དེ་དྲག་དྲག་ཏེ་གོང་འཕེལ་བཏང་ནི་ཟེར་ཞུ་ནི། ཏེ་ག་ཅི་སྦེ་ཟེར་བ་ཅིན་ང་བཅས་བསམ་རྩེ་རྫོང་ཁག་འདི་ཏེ་མི་རློབས་ལས་འབད་རུང་མང་ཤོས་དེ་བཟུམ་མའི་གི་བརྒྱ་ཆ་ལས་འབདན་རྒྱལ་ཁབ་ཀྱི་ཨ་ནི་རྫོང་ཁག་གི་བརྒྱ་ཆ་འབད་རུང་སྦོམ་ཤོས་ཅིག་འདུག་ཟེར་ཞུ་ནི། ཏེ་ང་བཅས་ར་གི་རྒྱལ་ཁབ་རྒྱ་གར་རྒྱལ་ཁབ་ཀྱི་ཝེསཊ་བེང་གཱལ་གྱི་མངའ་སྡེ་གི་ཏེ་བདག་སྟེ་ཡོདཔ་ལས་བརྟེན་ཏེ་གི་སྦེ་འདི་ནང་གི་མི་འདི་ཚུ་ཏེ་ག་ར་ནཱ་ང་བཅས་བསམ་རྩེ་རྫོང་ཁག་ལུ་འོང་སྟེ་གི་སྦེ་ག་དེ་དྲག་དྲག་ང་བཅས་ཀྱི་ཏེ་རྫོང་ཁག་གི་དཔལ་འབྱོར་འདི་གོང་འཕེལ་བཏང་ནི་ཟེར་ཞུ་ནི། ཏེ་འདི་ནང་འདི་ནི་ལས་ཏེ་གོང་འཕེལ་བཏང་སྟེ་གི་འབད་རུང་འོས་འབབ་སྦོམ་འགྱོཝ་མས་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་བསམ་རྩེ་རྫོང་ཁག་གི་ཏེ་ཕར་བལྟ་བ་ཅིན་ཏེ་སྲིབ་སུ་ལས་ཏེ་འགོ་བཙུགས་མི་འདི་གིས་ཏེ་ཕར་རྟ་སྡིངས་ཚུན་ཚོད་ཏེ་གོམ་དྲུག་ཚུན་ཚོད་ཏེ་ག་ར་ཏེ་མར་ཝེསཊ་བེང་གཱལ་གྱི་ཏེ་མངའ་སྡེ་གི་གཅིག་ཁར་ཡོདཔ་ལས་བརྟེན་ཏེ་གི་སྦེ་སྒོ་ར་ཡོདཔ་ལས་བརྟེན་ཏེ་གི་སྦེ་ཏེ་མར་ལས་ཏེ་ལྟ་བཤལ་འོངམ་ད་ལུ་ཏེ་ང་བཅས་རྒྱལ་ཁབ་ལུ་འཛུལ་ནི་གི་སྒོ་ར་འདི་ཚུ་ག་ར་ཡོདཔ་ལས་བརྟེན་ཏེ་གི་སྦེ་ཏེ་གལ་སྲིད་མར་ལས་འདི་བཟུམ་མའི་གི་ལྟ་བཤལ་གྱི་ལས་རིམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་ཡོད་མི་གི་ཏེ་མི་སྡེ་དང་དེ་བཟུམ་མའི་གི་ཏེ་རྫོང་ཁག་ནང་ལུ་ཏེ་ཡོད་པའི་གི་ཚོང་ཁང་དེ་བཟུམ་མའི་གི་ཏེ་ཟ་ཁང་དེ་བཟུམ་མའི་གི་ནཱ་ཕར་ཡོད་མི་གི་མི་སེར་ལུ་ཏེ་ག་ར་ཕན་ཐོགས་པས་ཟེར་ཞུ་ནི་སྦེ་ཨིན། ལགས། ལགས། འདི་གི་གཞན་མི་ཞུ་མི་ཡོད་ག་ལགས། འདི་གུ་དྲི་བ་དང་འདི་ཚུ་ད་ལྟོ་གི་ཁས་བླངས་གསལ་བསྒྲགས་གུ་ལགས། ད་ཨ་ནི་བརྟག་ཞིབ། བསམ་རྩེ་རྫོང་ཁག་ནང་ལུ། གསུང་གསུང་ལགས། གསུང་མ་བསམ་རྩེ་རྫོང་ཁག་ནང་ལུ་ད་ལྟ་བཤལ་གྱི་ལས་རིམ་གྱི་སྐོར་ལས་མ་པ་མ་བཏུབ་བཏུབ་སྦེ་གསུང་གནང་དེས་ལགས། དེ་འབདཝ་ད་ལུ་ང་བཅས་ནཱ་བསམ་རྩེ་རྫོང་ཁག་འདི་ས་མཚམས་འདི་རྒྱ་གར་གྱི་ཝེསཊ་བེང་གཱལ་མངའ་སྡེ་དང་གཅིག་ཁར་ཏེ་ག་ཏེ་ལས་འཛུལ་རུང་འཛུལ་ཆོགཔ་སྦེ་ཡོདཔ་འབདཝ་ད་ལུ་ཏེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་བ་འདི་འགལ་ཏེ་མི་འགྱོ་ག་ཟེར་བའི་དོགས་པ་ཅིག་ཆགས་མི་དེའི་སྐོར་ལས་གསུང་གནང་ལགས། ལགས། མ་གཞི་ནཱ་ལས་དྲི་བ་གསུང་མི་དེ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ། ད་འདི་ཚུ་ཡང་ག་ར་ཏེ་ལྟ་བཤལ་གྱི་ཏེ་ལས་རིམ་ཏེ་ལས་འགུལ་འདི་ཚུ་འགོ་བཙུགསཔ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་རྒྱལ་ཁབ་ལུ་སྲུང་སྐྱོབ་ཀྱི་དོན་ལུ་འབད་རུང་འདྲ་ཏེ་ང་བཅས་མི་སེར་གྱི་བདེ་སྐྱིད་དང་དགའ་སྐྱིད་འབད་རུང་འདྲ་དེ་ལུ་ཏེ་སྟབས་མ་བདེཝ་མེདཔ་ཅིག་སྦེ་སྲིད་བྱུས་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་ག་ར་ལུ་ཏེ་ཕན་ཡོད། མི་སྡེ་ལུ་ཕན། དེ་བཟུམ་སྦེ་གི་མི་སེར་ལུ་ཕན། ཏེ་ཚོང་པ་ལུ་ཕན་སྦེ་དེ་བཟུམ་སྦེ་རྒྱལ་ཁབ་ལུ་ཕན་ནི་གི་སྲིད་བྱུས་སྒྲིང་སྒྲི་སྦེ་བརྩམས་ཏེ་གིས་སྦེ་ལྟ་བཤལ་རྒྱ་གར་གྱི་རྒྱལ་ཁབ་ལས་འོང་མི་དང་དེ་བཟུམ་གྱི་ ཝེསཊ་བེང་གཱལ་ཏེ་མངའ་སྡེ་ལུ་འོང་མི་གི་ཏེ་མི་འདི་ཚུ་གིས་ཏེ་གནང་འོངམ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་མེདཔ་ཅིག་སྦེ་ཏེ་སྲིད་བྱུས་སྒྲིང་སྒྲིང་ཅིག་ཏེ་བརྩམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ར་ཏེ་ཁེ་ཕན་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་སྲིད་བྱུས་དང་ཁྲིམས་འདི་ལེགས་ཤོམ་སྦེ་བརྩམས་ཏེ་གིས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་བཟུམ་མའི་གི་དཀའ་ངལ་ཡང་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ད་རུང་སྐར་མ་གཅིག་དེ་ཅིག་འདུག་ལགས། གཞན་མི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ལགས། ལགས་སོ་ལགས། ལགས། ད་ད་ཅི་ད་ཡང་འདེམས་ངོ་མཉམ་རུབ་བཀྲ་ཤིས་དོན་གྲུབ་ཀྱིས་འབད་བ་ཅིན་ལགས། ཁོ་གིས་ཁས་བླངས་གསལ་བསྒྲགས་དོན་ཚན་དང་པའི་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ཁྲིམས་འདི་ཚུ་ཏེ་ག་ར་རྩ་ཁྲིམས་ཆེ་བ་དང་འགལ་བ་མེདཔ་བཟུམ་ཅིག་སྦེ་གསུངས་གསུངས་མི་ལོ་རྒྱུས་ཀྱི་གྲོས་ཆོད་ཐོནམ་མས་ལགས། ཏེ་ད་ཚུན་ཚོད་ཀྱི་ཁྲིམས་འདི་རྩ་ཁྲིམས་ཆེན་མོ་ལས་འགལ་བ་ཡོདཔ་ཨིན་ན་འདི་གི་ར་ཁུངས་ཅིག་བཀོད་གནང་ཟེར་ལགས། མ་གཞི་ད་ལྟོ་ཚུན་ཚོད་ཀྱི་ཡོད་མི་གི་ཁྲིམས་དང་ལམ་ལུགས་འདི་ཚུ་ག་ར་བརྩམས་ཏེ་ཡོད་མི་འདི་ཚུ་ག་ར་ཁྲིམས་ལས་མ་འགལ་བའི་ང་བཅས་ར་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གིས་སྦེ་འདུག་ཟེར་ཞུ་ནི། ཨིན་དེ་གིས་འབད་ཞུ་རུང་ཁྲིམས་ལ་ལུ་ཅིག་སྲིད་བྱུས་ལ་ལུ་ཅིག་ཧེ་མ་བརྩམས་བརྩམས་སྦེ་ཏེ་དུས་དང་བསྟུན་ཏེ་གིས་སྦེ་འགྱུར་བ་འགྱུར་བཅོས་བརྩམ་དགོཔ་ཐོནམ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་འདི་བཟུམ་མའི་གི་བརྩམ་དགོཔ་ཐོན་ཡང་ཅིན་ཁྲིམས་གསརཔ་བཟོ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཏེ་རྩ་ཁྲིམས་ཆེན་མོ་ལས་མ་འགལཝ་ཅིག་སྦེ་ཏེ་བརྩམ་ནི་ཟེར་ཞུ་ནི་སྦེ་ཨིན་ལགས། གསརཔ་བརྩམ་དགོ་རུང་འདྲ་ཏེ་ཧེ་མ་ཡོད་མི་གི་ལས་ལེགས་བཅོས་འབད་རུང་འདྲ་བསྐྱར་ཞིབ་འབད་རུང་འདྲ་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་ལས་མ་འགལཝ་སྦེ་ཏེ་བརྩམ་ནི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་རུང་དུས་ཚོད་ཡོདཔ་བཟུམ་ཅིག་འབད་བ་ཅིན་ལགས། ད་དུས་ཚང་སོང་ལགས། ཚང་ར་དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་འདི་ནང་ལུ་ད་བཀྲ་ཤིས་དོན་གྲུབ་འདེམས་ངོ་བཀྲ་ཤིས་དོན་གྲུབ་ཁ་ཐུག་ལས་ཀྱི་ཁོ་ར་གི་ཁས་བླངས་གསལ་བསྒྲགས་ཕུལ། འདི་གུ་དྲི་བ་དྲིས་ལན་འདི་འབད་ཨིན་རུང་ང་བཅས་ཨ་ཙི་ཙི་ད་ང་བཅས་ནཱ་སྒྲ་བཟུང་གི་ཐད་ཁར་ཡོདཔ་ད་ཨ་ཙི་རེ་སྟབས་མ་བདེཝ་ཐོན་དོ་ལགས། ད་ང་བཅས་གཞན་ཁ་ལས་ཕར་ཨ་ཙི་རེ་ཧིང་སངས་ས་སྦེ་མ་གོ་བའི་གི་ལོ་རྒྱུས་སྦེ་དེ་སྦེ་བཤདཔ་ཨིན་པས། ཨིན་རུང་ད་འདི་ཨ་ཙི་ཙི་ནཱ་བུའི་ཁ་ཐུག་ལས་སྐད་གསན་སུ་ཅིག་སྦེ་གསུང་དགོ་ནི་མས་ལགས། ད་ང་བཅས་ཕྱི་ཁ་གི་ད་ལྟོ་གི་ཨ་ནི་སི་པི་ཀར་འདི་ཚུ་ཨ་ཙི་འདི་གིས་གནོདཔ་རྐྱབ་ལས་བརྟེན་ཏེ་གིས་སྦེ་ད་ང་བཅས་རྒྱང་མཐོང་ནང་ལུ་ཕར་འདི་བར་ཆད་ག་ནི་ཡང་མེད་པར་སྦེ་ཏེ་ཤ་ར་ར་སྦེ་ར་བཏང་ཚུགས་ཞུ་ནི། ད་ནཱ་ལས་མར་ད་ངོ་སྤྲོད་དང་ཏེ་ཁས་བླངས་གསལ་བསྒྲགས་ཕུལ་ནི་གི་ཏེ་གོ་སྐབས་གཉིས་པ་འདི་ཏེ་འདེམས་ངོ་ཆུང་བདེ་ཚེ་རིང་ལུ་ཨིན་པས། ཁྱོད་རའི་ཁ་ཐུག་ལས་སྐར་མ་5་གི་ཁས་བླངས་གསལ་བསྒྲགས་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན་ཚང་། ད་ད་རིས་ང་བཅས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་2023གི་ནང་ལུ་ཏེ་ནཱ་ད་རིས་ང་བཅས་མི་མང་རྩོད་འགྲན་ནང་ལུ་ཏེ་བྱོན་གནང་མི་ཏེ་ང་བཅས་ནཱ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་བཀྲ་ཤིས་རྫོང་བདག་དང་དེ་བཟུམ་སྦེ་ཏེ་ང་བཅས་བཙག་འཐུ་གི་ཏེ་སྲུང་སྐྱོབ་སྤྱི་ཁྱབ་དེ་ལས་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་ང་བཅས་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་དེ་བཟུམ་སྦེ་ཏེ་ལས་ཁུངས་ཁག་གི་འགོ་དཔོན་དང་ཏེ་ང་བཅས་ནཱ་བསམ་རྩེ་རྫོང་ཁག་གི་ཏེ་མི་སེར་ཆ་ཁྱབ་ག་ར་དང་འདི་ནང་དུ་ནི་ལས་ང་བཅས་འབྲུག་པའི་མི་སེར་ཏེ་ང་བཅས་ར་ནཱ་རྒྱལ་ཁབ་ནང་བཞུགས་མི་ཕྱིའི་རྒྱལ་ཁབ་ནང་བཞུགས་མི་དེ་བཟུམ་སྦེ་ཏེ་ལྷག་པར་དུ་ཡང་ད་རིས་རྒྱང་མཐོང་གི་ལས་རིམ་གཟིགས་བཞུགས་མི་ང་བཅས་བསམ་རྩེ་རྫོང་ཁག་གི་རྒེད་འོག་15ཁྲོམ་སྡེ་གི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་འདེམས་ངོ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་མདོར་བསྡུས་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ངེ་གི་མིང་འདི་ཆུང་བདེ་ཚེ་རིང་། ཏེ་ང་ར་གི་ཏེ་གཡུས་འདི་འབད་བ་ཅིན་བསམ་རྩེ་རྫོང་ཁག་བསམ་རྩེ་རྒེད་འོག་མཁའ་འགྲོ་ཐང་ལས་ཨིན་ཟེར། དེ་ལས་ང་ར་གི་ད་ཤེས་ཚད་འདི་འབད་བ་ཅིན་ད་ཅི་སློབ་དཔོན་ཚང་གིས་ནཱ་འགོ་ཐོག་ངོ་སྤྲོད་ཀྱི་ནང་ལུ་གསུངས་གནང་དོ་བཟུམ་སྦེ་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་ལམ་སྲོལ་ནང་ལུ་ཏེ་མཐོ་རིམ་ཤེས་ཚད་ལྷབ་སྟེ་གིས་སྦེ་ཏེ་མཇུག་བསྡུ་བསྡུཝ་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ཉམས་མྱོང་གི་དབང་དུ་བཏང་པ་ཅིན་ལགས། སེམས་རྟོགས་ཁ་ལས་ཏེ་ད་མཐོ་རིམ་ཤེས་ཚད་མཇུག་བསྡུ་ཅི་ཏེ་ང་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་གནས་ཚུལ་བསྡུ་ལེན་པ་སྦེ་ཏེ་ད་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་དེ་གི་ཤུལ་མ་ཏེ་དམངས་གཙོ་གི་རིང་ལུགས་དང་པ་འགོ་བཙུགསཔ་ད་ལུ་སྤྱི་ལོ་2007དང་8་ཀྱི་ནང་ལུ་དམངས་གཙོ་གི་རིང་ལུགས་དང་པ་འགོ་བཙུགསཔ་ད་ལུ་ཏེ་འདི་ནང་ལུ་ཡང་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་ཡི། དེ་གི་ཤུལ་མ་དེ་ལས་སྒེར་གྱི་ཡིག་ཚང་འདི་ཚུ་ནང་ལས་ཕར་ཕྱག་ཞུ་ཡི། ད་རུང་2013ལས་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ལས་རིམ་ཐེངས་གཉིས་པའི་ནང་ལུ་ཡང་ཏེ་ང་རའི་ཁ་ཐུག་ལས་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་དེ་གི་ཤུལ་མ་ད་འབྲས་བུ་ཅིག་ལེགས་ཤོམ་ཐོན་མ་བཏུབ་ལས་བརྟེན་ཏེ་གིས་སྦེ་ཏེ་ང་ར་སྒེར་གྱི་ནཱ་བསམ་རྩེ་ལུ་ར་སྡོད་དེ་གིས་སྦེ་སྒེར་གྱི་ལས་སྡེ་འདི་ཚུ་ནང་ལས་ཕར་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་ར་གི་དུས་ཅི་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ང་བཅས་ནཱ་བསམ་རྩེ་གི་ཁ་ཐུག་ལས་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་ལེ་ཤ་མེད་ལགས། ཁས་བླངས་གསལ་བསྒྲགས་མདོར་བསྡུས་ཏེ་སྦེ་བཅུད་བཏོན་ཏེ་གིས་སྦེ་ཁས་བླངས་གསལ་བསྒྲགས་གསུམ་ཞུ་ནི་ཨིན་ལགས། ད་གསུམ་འདི་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་11པའི་གི་དོན་ཚན་གཉིས་པ་དང་འཁྲིལ་ཏེ་གིས་སྦེ་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་ཁག་ཆེ་ཤོས་ཅིག་འདི་ང་བཅས་ར་ཚོགས་ཁང་ནང་ལུ་འབད་རུང་འདྲ་སྤྱི་ཚོགས་ནང་ལུ་འབད་དེ་འབད་ཟེར་ཞུ་རུང་འདྲ་ཁྲིམས་བཟོ་གི་བྱ་སྒོ་འདི་ཚུ་ཨིན་པས་ལགས། ཁྲིམས་བཟོ་ནི་དང་ཁྲིམས་བསྐྱར་ཞིབ་འབད་ནི་མ་བཏུབ་འབད་བ་ཅིན་བསྒྱུར་བཅོས་འབད་ནི་ལེགས་བཅོས་འབད་ནི་ད་ཨ་ནི་འདི་ཏེ་ཚུལ་དང་མཐུན་ཏོག་ཏོ་སྦེ་ང་ར་གིས་ཕྱག་ཞུ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ར་ཁྲིམས་འདི་ང་བཅས་མི་སེར་ལུ་ཁག་ཆེ་བས་ལགས། མི་སེར་ལུ་སྟབས་མ་བདེ་བཟོ་མི་ཁྲིམས་འབད་བ་ཅིན་ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་མནོ་བསམ་བཏང་། ག་ཅི་སྨོ་ཟེར་བ་ཅིན་དགའ་སྐྱིད་འདི་གཙོ་བོ་ར་ཁྲིམས་ལས་བརྟེན་ཏེ་འོང་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ཁྲིམས་བཟོ་གི་བྱ་སྒོ་གི་ཏེ་ཕྱག་ལཱ་འདི་ཚུ་ནང་ལུ་འབད་བ་ཅིན་ཏེ་ང་ར་གིས་རུང་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་བྱ་བའི་གི་གནད་སྤྱོད་དང་འཁྲིལ་ཏེ་གིས་སྦེ་ང་ར་གིས་ག་དེ་དྲག་དྲག་ཕྱག་ཞུ་ནི་ཟེར་ཞུ་ནི་ལགས། ད་གཉིས་པ་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཀྱི་དོན་ཚན་བདུན་པ་བརྒྱད་པ་དགུ་པ་10པ་དོན་ཚན་བཞི་ཡོད་པས་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་ག་ཅི་ཨིན་ན། ཨ་ནཱ་ལུ་འབད་བ་ཅིན་ཏེ་ང་བཅས་ར་གཞུང་གི་སྲིད་བྱུས་འཆར་གཞི་འདི་བཟུམ་སྦེ་ང་བཅས་ར་གཞུང་གི་ལས་རིམ་འདི་ཚུ་ཏེ་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་ད་ང་བཅས་ར་མི་སེར་ལུ་ང་བཅས་ར་འབྲུག་རྒྱལ་ཁབ་དང་འབྲུག་པའི་མི་སེར་ལུ་ཕན་ཐོགས་བཟོ་ནི་གི་ནང་ལུ་ཏེ་ང་ར་གིས་ག་དེ་དྲག་དྲག་འགན་ཁུར་འབག་སྟེ་གིས་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ད་གཞུང་གི་སྲིད་བྱུས་ཟེརཝ་ད་ལུ་སྲིད་བྱུས་ལེ་ཤ་ཡོད་ལགས། ད་ལྟོ་ཡོད་ལགས། ཡོད་མི་ལེགས་ཤོམ་སྦེ་མི་སེར་ལུ་ཕན་ཐོགས་མི་ཆ་ཁྱབ་འདི་ལེགས་ཤོམ་སྦེ་ཡོད་པ་ཅིན་འདི་ཡོདཔ་ར་བཞག། མི་སེར་ལུ་ཕན་མ་ཐོགས་པ་ཅིན་འདི་ང་བཅས་ཀྱིས་ག་དེ་དྲག་དྲག་ཏེ་ད་སྲིད་བྱུས་ཨ་ཙི་རེ་བསྒྱུར་བཅོས་འབད་ནི་གི་ནང་ལུ་ཏེ་ང་ར་གིས་འགན་ཁུར་འབག་སྟེ་གིས་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། འདི་བཟུམ་སྦེ་ད་ང་བཅས་ར་འཆར་གཞི་གི་ལས་སྣ་འདི་ཚུ་ཨིན་པས་ལགས། འཆར་གཞི་གི་ལས་རིམ་འདི་ཚུ་ཨིན་པས་ལགས། འདི་ཚུ་ད་ང་བཅས་ར་མི་སེར་ལུ་ཕན་མ་ཐོགས་པ་ཅིན་ཏེ་འདི་ང་བཅས་ཀྱིས་ཏེ་ཕར་རྒྱབ་ཁར་བཙུགས་བཞག་སྟེ་གིས་མི་སེར་ལུ་ཕན་ཐོགས་པའི་གི་དོན་ལུ་ཏེ་ཕྱག་ག་དེ་དྲག་དྲག་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ར་རྒྱལ་ཡོངས་ལུ་ཏེ་ཉེན་ཁ་ཡོད་པའི་གི་འདི་ཚུ་ག་དེ་སྦེ་ཨིན་ན་འདི་ལྟ་རྟོག་ཅིག་འབད་དགོཔ་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཀྱི་དོན་ཚན་དང་འཁྲིལཝ་ད་གི་འདི་འགན་ཁུར་འདི་རྒྱལ་ཡོངས་ཚོགས་སྡེ་ལུ་ཕོགཔ་མས་པ་ལགས། དེ་འབདཝ་ད་ལུ་ཁག་ཆེ་ཤོས་འདི་ར་རྒྱལ་ཡོངས་ལུ་ཁག་ཆེ་བའི་གནད་དོན་འདི་ཚུ་འདི་ཏེ་བསྐྱར་ཞིབ་འབད་ནི་གི་འདི་ཏེ་ང་རའི་ཁ་ཐུག་ལས་ག་དེ་དྲག་དྲག་ག་དེ་འབད་ཚུགས་ཚུགས་ཞིབ་འཚོལ་འབད་དེ་གིས་སྦེ་ཕར་ཚུར་ཚུར་ལས་གྲོས་བསྟུན་ལེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ཨ་ནི་དོན་ཚན་ཁག་གསུམ་གུ་གཞི་བཞག་སྟེ་གིས་སྦེ་ཏེ་དང་པ་རྩ་ཁྲིམས་ཆེན་མོ། གཉིས་པ་ཟེརཝ་ད་ལུ་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཀྱི་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ལུ་འགན་ཁུར་བཀལ་མི་དང་འཁྲིལ་ཏེ་གིས་སྦེ་ང་རའི་ཁ་ཐུག་ལས་ག་དེ་དྲག་དྲག་ག་དེ་འབད་ཚུགས་ཚུགས་ག་དེ་ལྕོགས་ལྕོགས་ཅིག་ང་རའི་ཁ་ཐུག་ལས་ཕྱག་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་དུས་ཚོད་གུ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་འདེམས་ངོ་གཉིས་པ་གི་དོན་ལུ་ཡང་ཅོག་ར་འཐད་ལགས། ཆུང་དུ་ཚེ་རིང་གི་དོན་ལུ་ཡང་ད་གཞན་མི་འདེམས་ངོ་གསུམ་གྱི་ཁ་ཐུག་ལས་ཁོ་ར་གི་ངོ་སྤྲོད་དང་ཁས་བླངས་གསལ་བསྒྲགས་ལུ་དོགས་པ་དང་ཏེ་དྲི་བ་རེ་བཀོད་དགོཔ་ཡོད་པ་ཅིན་ལགས། ཏེ་ནཱ་གིས་ད་ཅི་གསུང་དོ་བཟུམ་སྦེ་འབད་བ་ཅིན་ཏེ་ག་དེ་དྲག་དྲག་ཏེ་ལམ་ལུགས་དང་ཁྲིམས་འདི་ལས་སྲིད་བྱུས་འདི་ཚུ་བསྐྱར་ཞིབ་དང་ལེགས་བཅོས་འབད་ནི་ཟེར་གསུངམ་མས་ལགས། ད་ང་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་ནཱ་གིས་ད་ཁྲིམས་ག་བཟུམ་སྲིད་བྱུས་ག་བཟུམ་བརྩམས་ཏེ་གིས་སྦེ་ཤེས་རིག་གི་གྲྭ་རྣམས་སྒྲུབ་ནི་གི་དོན་ལུ་ཏེ་སྲིད་བྱུས་བརྩམས་ནི་སྨོ་ཟེར་ཞུ་ནི་སྦེ་ལགས། ལགས་སོ། མཉམ་རོགས་ལུ་བཀའ་དྲིན་ཆེ་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། རྩ་ཁྲིམས་ཆེན་མོ་གི་རྩ་ཚན་11པའི་དོན་ཚན་གཉིས་པ་དང་འཁྲིལ་ཏེ་འབདཝ་ད་ལུ་ཁྲིམས་བཟོ་གི་བྱ་སྒོ་ཨིན་མས་པ་ལགས། ད་ཨ་ནི་ཁྲིམས་བཟོ་གི་བྱ་སྒོ་ནང་ལུ་ག་ཅི་ར་ཚུདཔ་སྨོ་ཟེར་བ་ཅིན་དང་པ་ར་མི་སེར་ལུ་ཕན་མ་ཐོགས་པའི་གི་ཁྲིམས་སྲིད་བྱུས་འཆར་གཞི་ལས་རིམ་ལས་སྣ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་བསྐྱར་ཞིབ་འབད་ར་འབད་དགོ་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡོད་པའི་གི་ཁྲིམས་སྲིད་བྱུས་ལས་རིམ་འཆར་གཞི་འདི་ཚུ་མི་སེར་ལུ་ཕན་ཐོགས་འབད་བ་ཅིན་འདི་ལུ་ང་བཅས་ཁ་ཐུག་ལས་ཏེ་ང་རའི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ནི་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་མི་སེར་ལུ་ཏེ་ད་ཕན་ཐོགས་མི་ཡོད་པ་ཅིན་འདི་ག་ཨིནམ་སྦེ་ར་བཞག་དགོ་པས། ཏེ་འདི་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཚུ་གི་ཁ་ཐུག་ལས་དྲི་བ་ཡོད་ག་ལགས། ལགས། གཞན་མི་ག་གི་ཁ་ཐུག་ལས་འདེམས་ངོ་ཆུང་དུ་ཚེ་རིང་ལུ་དྲི་བ་ཡོད་པ་ཅིན་ལགས། དྲི་བ་ཁས་བླངས་གསལ་བསྒྲགས་དང་འབྲེལ་བའི་གི་དྲི་བ་ངོ་སྤྲོད་དང་འབྲེལ་བའི་གི་དྲི་བ་ལགས། ལགས། ད་ག་ར་གི་ཁ་ཐུག་ལས་དྲི་བ་བཀོད་ནི་མིན་ནུག། དེ་འབདཝ་ལས་ང་རའི་ཁ་ཐུག་ལས་ལགས་ནཱ་གིས་གསུང་ནི་ཡོད་པ་ཅིན་ལགས། ད་དཔེ་བཟུམ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ད་རེས་ནངས་པ་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ནད་ཡམས་ཀྱིས་སྦེ་ཏེ་སྟབས་མ་བདེཝ་ཐོན་ཏེ་གིས་སྦེ་རྒྱལ་ཁབ་འདི་གི་དཔལ་འབྱོར་དང་དེ་བཟུམ་སྦེ་ང་བཅས་ནཱ་རྫོང་ཁག་གི་ཏེ་མི་སེར་གྱི་མི་སེར་དང་དེ་བཟུམ་མི་ལུ་ཏེ་གནམ་མེད་ས་མེད་དཔལ་འབྱོར་ལུ་ཐོ་ཕོག་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་གིས་ཏེ་ག་བཟུམ་སྲིད་བྱུས་བརྩམས་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ད་རུང་ལོག་སྟེ་གིས་སྦེ་སྲིད་བྱུས་ག་བཟུམ་བརྩམས་པ་ཅིན་ཏེ་ད་རུང་ང་བཅས་ཀྱི་ཏེ་རྒྱལ་ཁབ་ཀྱི་ཏེ་དཔལ་འབྱོར་དང་དེ་བཟུམ་སྦེ་ང་བཅས་ནཱ་གཙོ་བོ་ནཱ་བསམ་རྩེ་གི་ཏེ་མི་སེར་དེ་བཟུམ་མི་ལུ་ཕན་ཐོགས་འབྱུང་ནི་བཟུམ་ཅིག་ཚོརཝ་མས་ནཱ་གིས་ལགས། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ལགས་མ་པ་ཨིན་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་འབྲུག་རྒྱལ་ཁབ་རྐྱངམ་ཅིག་མེན་འཛམ་བུ་གླིང་རྒྱལ་ཁབ་ག་ལུ་ར་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་དཔལ་འབྱོར་གྱི་སྲིད་བྱུས་འདི་ད་ལྟོ་ཡོད་མི་དཔལ་འབྱོར་གྱི་སྲིད་བྱུས་འདི་དཔལ་འབྱོར་ཡར་རྒྱས་གོང་འཕེལ་གྱི་སྲིད་བྱུས་འདི་ཏེ་ད་ལྟོ་ང་བཅས་ཀྱི་གནས་སྟངས་འདི་ནང་ལས་ཡར་བཏོན་ཚུགས་པས་ག་མི་ཚུགས་པས་ག་འདི་བསྐྱར་ཞིབ་འབད་ནི་གི་དབང་ཚད་ཅིག་འགན་ཁུར་ཅིག་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་འབདཝ་ལས་བརྟེན་ཏེ་ཕོགཔ་ལས་བརྟེན་ཏེ་གིས་སྦེ་འདི་བསྐྱར་ཞིབ་འབད་ར་འབད་དགོཔ་འོང་ཟེར་ཞུ་ནི་ལགས། ད་བསྐྱར་ཞིབ་འབདཝ་ད་ལུ་ད་ང་བཅས་སྲིད་བྱུས་འདི་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་དཔལ་འབྱོར་གྱི་གནས་སྟངས་ག་བཟུམ་ཅིག་ཡོདཔ་ཨིན་ན། ད་སྲིད་བྱུས་བསྐྱར་ཞིབ་འབད་དེ་གིས་གནས་སྐབས་གསརཔ་བཏོན་ད་པ་ཅིན་དཔལ་འབྱོར་འདི་ག་དེ་སྦེ་འགྱོ་ནི་ཨིན་མས་ག། འདི་ཏེ་ ཏེ་ང་བཅས་ར་དཔལ་འབྱོར་གྱི་མཁས་མཆོག་འདི་ཚུ་ཡོད། ཁོང་དང་གཅིག་ཁར་གྲོས་བསྟུན་འབད། ཏེ་ང་བཅས་ར་ཡར་ཚོགས་ཁང་གོང་འོག་གཉིས་ཡོད། འདི་ནང་ལུ་ཡང་བསྟུན་གྲོས་འབད་འབད་འབད་འདི་ལུ་ད་བསྒྱུར་བཅོས་འབད་བ་ལས་མ་བཏུབ་མེདཔ་མི་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཁག་ཆེ་ཤོས་ར་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་སྒྲིང་སྒྲིང་བཟོ་ནི་ཨིན་པས། དཔལ་འབྱོར་འདི་ད་ཨ་ཙི་ཅིག་མར་འགྱོ་སྟེ་ཡོད་མི་འདི་ཡར་ལོག་སྟེ་ལྷོད་ནི་གི་ཏེ་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་སྲིད་བྱུས་འདི་གཙོ་བོ་ར་ད་ལྟོ་གི་སྲིད་བྱུས་འདི་བསྐྱར་ཞིབ་འབད་དགོ་པས་ལགས། ད་ལྟོ་གི་སྲིད་བྱུས་བསྐྱར་ཞིབ་འབད་འབད་ཞིནམ་ལས་ཏེ་ད་ལྟོ་གི་སྲིད་བྱུས་ནང་རུང་བཏུབ་སྦེ་ཡོད་པ་ཅིན་བཏུབ་སྦེ་ར་ཕྱག་ཞུ་དགོ་པས། མ་བཏུབ་སྦེ་ཏེ་འདི་ཕར་ཨ་ཙི་རེ་བསྒྱུར་བཅོས་རེ་འབད་ལེགས་བཅོས་རེ་འབད་དགོ་པ་ཅིན་ཏེ་འདི་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ཡང་འདི་ཨིན་པས། སྲིད་བྱུས་དང་འཆར་གཞི་བསྐྱར་ཞིབ་འབད་ནི་གི་ཨིན་པས། ཏེ་འདི་འགན་ཁུར་དང་འཁྲིལ་ཏེ་ར་ཕྱག་ཞུ་དགོཔ་འོང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས། ལགས་གཞན་མི་ཁ་ཐུག་ལས་ཡོད་ག་ལགས། ལགས་གཞན་མི་ཁ་ཐུག་ལས་དྲི་བ་མེདཔ་འདྲཝ་ཅིག་འབད་བ་ཅིན་ད་དཔལ་འབྱོར་དང་འབྲེལ་བའི་ལོ་རྒྱུས་ལེ་ཤ་ཅིག་ར་ཐོན་ཡི་ལགས། ཨ་ནི་འབདཝ་ད་ལུ་ད་ལྟོ་གི་འཆར་གཞི་འདི་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་ཟེར་སྲིད་བྱུས་ག་བཟུམ་ཅིག་བསྐྱར་ཞིབ་འབད་ནི་གི་འཆར་གཞི་སྨོ་ལགས། སྲིད་བྱུས་ཟེརཝ་ད་ལུ་ད་ཁག་ཆེ་ཤོས་ར་ད་ལྟོ་དཔལ་འབྱོར་གྱི་གནས་སྟངས་གུ་ལྷོདཔ་ད་ལུ་ད་དཔལ་འབྱོར་འདི་ཚར་ཅིག་མར་ཉམས་འགྱོ་ཞིནམ་ལས་ད་འདི་ཡར་ལོག་སྟེ་ཡར་ཧེ་མ་གི་གནས་ས་ཁར་ལྷོད་སོ་སོ་ཨ་ཙི་ལཱ་ཁག་བཏངམ་མས་པ་ལགས། འདི་ནང་ལུ་ཐབས་ཤེས་གནས་སྐབས་གསརཔ་སྟོན་དགོཔ་རེ་འོང་། འདི་རུང་དཔལ་འབྱོར་གྱི་མཁས་མཆོག་གིས་ག་དེམ་ཅིག་མཁྱེན་ལགས། ད་ཁོང་དང་གཅིག་ཁར་གྲོས་བསྟུན་འབད། ཁོང་དང་གཅིག་ཁར་བསྟུན་གྲོས་རེ་འབད། དེ་བཟུམ་སྦེ་ང་བཅས་ར་ཡར་ཚོགས་ཁང་གོང་འོག་གཉིས་ནང་འབད་དེ་འབད་ཞུ་རུང་ཏེ་གསུང་གྲོས་གནང་སྟེ་གིས་སྦེ་ཏེ་དཔལ་འབྱོར་ད་ག་དེ་སྦེ་ཡར་ལྷོད་ན་ཏེ་ཨ་ནི་འདི་གནས་སྐབས་གསརཔ་ཅིག་སྟོན་ར་སྟོན་དགོཔ་འོང་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་བཅས་ར་ཚོང་རྐྱབ་མི་ཅིག་ལས་འགོ་བཙུགས་ཏེ་གིས་སྦེ་ད་ཁོང་གིས་ཚོང་རྐྱབ་ཁྲལ་འདི་གཞུང་ལུ་བཏབ་ཨིན་པས། དེ་འབདཝ་ད་ལུ་ཚོང་རྐྱབ་ནི་གི་གོ་སྐབས་བྱིན་ནི་གི་ཅིག་ཨ་ནི་བཟུམ་གྱི་ཏེ་ལས་རིམ་འདི་ཚུ་ཏེ་ང་བཅས་ཞིབ་འཚོལ་འབད་གྲོས་བསྟུན་འབད་ཨ་ནི་འདི་ང་བཅས་ཀྱིས་འབད་དགོཔ་འོང་ཟེར་ཞུ་ནི་ལགས། ད་ལྟོ་ཞལ་བཞུགས་ཏེ་ཡོད་མི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་རུང་འདྲ་ཚོགས་འདུ་གི་འབད་རུང་འདྲ་འདི་ཚུ་གིས་མ་མཛདཔ་བཟུམ་སྦེ་མཐོངམ་མས་ག་ལགས། འདི་ལུ་ག་དེ་སྦེ་གནས་སྐབས་གསརཔ་ཅིག་སྟོན་ཚུགས་མཛད་དང་མཛད་བཞིན་པ་མཛད་དང་མཛད་བཞིན་པ་ཡོད་ལགས། ག་ར་གིས་མཛད་དང་མཛད་བཞིན་པ་ཡོད། ད་ནཱ་ལས་ཕར་འབད་དེ་འབད་ཞུ་རུང་ར་ད་རུང་ར་གྲོས་བསྟུན་ཨ་ཙི་ཐེབས་སྦེ་གནས་སྐབས་ཨ་ཙི་གསརཔ་རེ་སྟོན། ད་ག་ཅི་སྨོ་ཟེར་བ་ཅིན་ད་རེས་ཀྱི་ང་བཅས་2023གྱི་རྒྱལ་ཡོངས་ཚོགས་སྡེ་བཙག་འཐུ་འོང་པའི་སྒང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་གསརཔ་ཐོན་འོང་། ཡང་གནས་སྐབས་གསརཔ་འོང་མི་རེ་ཐོན་འོང་ག་མི་ཤེས་ལགས། ཨ་ནི་འབདཝ་ད་ལུ་གནས་སྐབས་གསརཔ་ཐོན་སྲིད། གྲོས་བསྟུན་འབད་སའི་ས་གོ་གསརཔ་ཐོན་སྲིད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ། ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ལགས་ད་འདི་བཟུམ་སྦེ་ར་ད་གོ་སྐབས་གསུམ་པ་འདི་ལགས། ད་ང་བཅས་ར་འདེམས་ངོ་གསུམ་པ་ལུ་འགྱོཝ་མས་ཟེར་ཞུ་ནི། ད་འདེམས་ངོ་གསུམ་པ་གི་ཁ་ཐུག་ལས་ད་ཁྱོད་ར་གི་སྐར་མ་5གི་ཏེ་ངོ་སྤྲོད་དང་ཁས་བླངས་གསལ་བསྒྲགས་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་རེས་གྲྭ་ཟུར་རྫོང་བདག་གིས་དབུ་ཁྲིད་དེ་གིས་ང་བཅས་བཙག་འཐུ་ནང་ཕྱག་ལཱ་མཛད་གནང་མི་འགོ་དཔོན་རྣམས་དང་དེ་ལས་ང་བཅས་རྫོང་ཁག་གི་གྲྭ་ཟུར་ཁྲི་འཛིན་དེ་ལས་འཛིན་མི་གྲྭ་ཟུར་རྣམས་དང་ག་ར་ནཱ་བསམ་རྩེ་རྫོང་ཁག་གི་མི་སེར་རྫོང་ཁག་20ནང་བཞུགས་མི་དང་ཕྱི་རྒྱལ་ཁབ་ལས་ཕར་བཞུགས་ནང་བཞུགས་ཏེ་ཡོད་མི་དང་ལྷག་པར་དུ་ང་བཅས་བསམ་རྩེ་རྫོང་ཁག་རྒེད་འོག་15གི་མི་སེར་ནཱ་བྱོན་གནང་མི་དང་རྒྱང་མཐོང་ཊེ་ལི་བི་ཞཱན་གྱི་ཐོག་ལས་གཟིགས་མི་ཆ་ཁྱབ་ཆ་མཉམ་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ལགས། དེ་ལས་ང་ར་ངོ་སྤྲོད་མདོར་བསྡུས་ཅིག་སྦེ་ཞུ་རོགས་ཅིག་འབད་བ་ཅིན་ལགས། ང་ར་ངེའི་མིང་པོལ་པར་སཱད་ཅ་པ་ག་ཨིན་ཟེར་སླབ་ཨིན། ང་གཡུས་འབད་བ་ཅིན་དགའ་བཞི་རྒེད་འོག་70དྲུང་ཁག་རྡོར་ཁ་བསམ་རྩེ་ལས་ཨིན་ལགས། ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དབྱིན་ལོ་2023གྱི་འདེམས་ངོ་སྦེ་བཅའ་མར་གཏོགས་དོ་ལགས། ང་ར་གི་ཉམས་མྱོང་གི་སྐོར་ལས་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ང་ཨ་ནི་ནང་བཅའ་མར་མ་གཏོགས་པའི་ཧེ་མ་ང་སློབ་གྲྭ་ནང་འགོ་དང་པ་ང་དཔེ་མཛོད་ལས་རོགས་སྦེ་ཕྱག་ཞུ་ཡི། སློབ་གྲྭ་ལས་འགོ་བཙུགས་ཏེ་གིས་སྦེ་དེ་ལས་ནཱ་བསམ་རྩེ་རྒྱལ་ཡོངས་གསོ་རིག་མཐོ་རིམ་སློབ་གྲྭ་ནང་ལས་དཔེ་མཛོད་ལས་རོགས་སྦེ་ཕྱག་ཞུ་ཡི། དེ་གི་རྟིང་སུ་ད་འདི་སྒེར་སྡེ་གི་སློབ་གྲྭ་ནང་སློབ་དཔོན་སྦེ་ཕྱག་ཞུ་ཡི། སློབ་དབུ་འཛིན་འོགམ་སྦེ་ཕྱག་ཞུ་ཡི། དེ་ལས་ད་རེས་ཨ་ནི་ང་བཅས་རྒྱལ་ཡོངས་ཀྱི་གནས་སྟངས་ནང་བཅའ་མར་མ་གཏོགས་པའི་ཧེ་མ་སོ་ནམ་པ་སྦེ་གཡུས་སྒོ་ནང་ལས་ཕར་སྡོད་ཅི་ཟེར་ཞུ་ནི་ཨིན་ལགས། ཏེ་ད་རེས་ང་ར་ནཱ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་མི་གི་དམིགས་ཡུལ་དང་རྒྱུ་མཚན་མདོར་བསྡུས་ཅིག་སྦེ་ང་ར་གི་ཁས་བླངས་གསལ་བསྒྲགས་ཡོད་མི་གུ་མདོར་བསྡུས་ཅིག་སྦེ་ཞུ་རོགས་ཅིག་འབད་བ་ཅིན་མ་པ་ཡོད་ནི་འདི་ཇག་ཅིག་ཅིག་ར་ཡོད། ཨིན་ས་ཅི་རུང་ར་ཁས་བླངས་གསལ་བསྒྲགས་མདོར་བསྡུས་ཅིག་སྦེ་དུས་ཚོད་ག་དེམ་ཅིག་ཐོབ་ག་གཉིས་གསུམ་བཞི་དེ་ཅིག་ཞུ་བ་ཅིན་ལགས། རྒྱལ་ཡོངས་ཚོགས་སྡེ་ནཱ་བུ་ག་ར་གིས་མ་མཁྱེནམ་དང་མ་མཁྱེནམ་མེད་ལགས། རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་དང་སྲིད་བྱུས་ཀྱི་སྲིད་བྱུས་བསྐྱར་ཞིབ་ཚོགས་ཁང་ཅིག་འབདཝ་ལས་བརྟེན་ལཱ་དང་བྱ་བ་ག་ཅི་ར་འབད་རུང་ཁྲིམས་བཟོ་ནི་དང་སྲིད་བྱུས་བརྩམ་ནི་གི་འགན་ཁུར་ར་སྦོམ་སྦེ་ལ་ཕོགཔ་ཨིན་ལགས། ཨ་ནི་འབདཝ་ལས་བརྟེན་རྒྱལ་ཁབ་ཀྱི་ཞི་བདེ་དང་མི་སེར་གྱི་དགའ་སྐྱིད་འདི་ག་ལས་བརྟེན་འགྱོཝ་སྨོ་ཟེར་སླབ་པ་ཅིན་ཁྲིམས་ལུགས་ལས་བརྟེན་འགྱོཝ་ཨིན་ལགས། ག་ཅི་ལས་བརྟེན་འགྱོཝ་སྨོ་ཟེར་སླབ་པ་ཅིན་སྲིད་བྱུས་ལས་བརྟེན་འགྱོཝ་ཨིན་ལགས། ཏེ་ག་ཅི་སྦེ་ཁྲིམས་དང་སྲིད་བྱུས་བརྩམ་དགོཔ་སྨོ་སླབ་པ་ཅིན་རྒྱལ་ཁབ་ཀྱི་ཞི་བདེ་མི་སེར་གྱི་དགའ་སྐྱིད་འབྱུང་ཐབས་ཀྱི་དོན་ལས་ལཱ་དང་བྱ་བ་ག་ཅི་ར་འབད་རུང་ཨོ་ཏོག་ཏོ་སྦེ་ལེགས་ཤོམ་སྦེ་འགྱོ་ནི་གི་དོན་ལས་ ཁྲིམས་དང་སྲིད་བྱུས་བཅའ་མ་དགོ་པའི་གནད་དོན་འདི་འདི་ཨིན། ཨ་ནི་འབདཝ་ལས་བརྟེན་རྒྱལ་ཡོངས་ཚོགས་ཁང་གི་རྒྱལ་ཡོངས་ཚོགས་སྡེ་གི་ངོ་མ་འགན་ཁུར་དང་འགན་འཁྲི་འདི་ར་ཁྲིམས་བཟོ་ནི་དང་སྲིད་བྱུས་བཅའ་ནི་ལུ་ཕོགཔ་ཨིན་ལགས། ཨ་ནི་འབདཝ་ལས་བརྟེན་ང་ར་གི་ནཱ་ང་བཅས་བསམ་རྩེ་རྫོང་ཁག་ལས་མི་སེར་ཡོངས་ཀྱི་སྨོན་ལམ་གྱིས་སྦེ་གལ་སྲིད་ག་དེམ་ཅིག་སྦེ་ང་གིས་ཕྱག་ཞུ་ནི་གི་གོ་སྐབས་ཐོབ་དོ་ཅིག་འབད་བ་ཅིན་དང་པ་ང་བཅས་ནཱ་བསམ་རྩེ་རྫོང་ཁག་གི་མི་སེར་ཡོངས་ཀྱི་དཀའ་ངལ་ག་ཅི་ར་ཡོད་དེ་འབད་དེ་འབད་ཞུ་རུང་ར་ལེགས་ཤོམ་སྦེ་འདི་ལུ་ཐོ་བཀོད་རྐྱབ་ཞིནམ་སྦེ་ཡ་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་དེ་ལས་ང་བཅས་ཚོགས་སྡེ་ནང་ཕུལ་ནི་ཨིན། དེ་བཞིན་དུ་ང་བཅས་ཀྱི་ད་རུང་ནཱ་གཞན་གཡོག་མེད་པའི་གི་དཀའ་ངལ་དབུལ་ཕོངས་ཀྱི་དཀའ་ངལ་སོ་ནམ་གོང་འཕེལ་གྱི་ང་བཅས་སོ་ནམ་གོང་འཕེལ་བཏང་དགོ་པ་ཅིན་འདི་གི་སྲིད་བྱུས་དང་ལམ་སྟོན་འདི་ཚུ་ཡང་ཚོགས་ཁང་ར་ག་ཅི་འགྱོ་ནི་འབད་ས་ཅི་རུང་འདི་ལུ་རྒྱབ་སྐྱོར་ཕུལ་ནི་ཨིན་ལགས། དེ་བཟུམ་སྦེ་ད་རུང་ང་བཅས་སྲིད་བྱུས་དང་རྒྱལ་ཁབ་ལུ་ཕན་མི་གི་སྲིད་བྱུས་ག་ཅི་ར་ཡང་ང་བཅས་ཀྱི་ཚོགས་ཁང་ནང་གྲོས་བསྡུར་འགྱོ་སྟེ་འབད་ས་ཅི་རུང་འདི་ལུ་གནམ་མེད་ས་མེད་ཅི་ལྕོགས་གང་ལྕོགས་ཀྱི་ཐོག་ལས་གཞུང་བྱ་བ་གསུམ་ལུ་ཕྱག་ཞུ་ནི་གི་དོན་ལས་འདི་ལུ་རྒྱབ་སྐྱོར་རི་སྦོམ་སྦེ་ར་ཕུལ་ནི་ཨིན་ལགས། དེ་བཟུམ་སྦེ་ང་བཅས་ཀྱི་ད་རུང་ད་འཆར་གཞི་12པ་འདི་མཇུག་བསྡུ་ནི་ཁམས་ཅིག་ཁར་ཨིན་ལགས། ད་མགྱོགས་པ་ར་དེ་ལས་ང་བཅས་ཀྱི་ད་འཆར་གཞི་13པ་འདི་ ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་ཨིན་རུང་གསུང་ནི་ཨ་ཙི་ཡོདཔ་མས། ད་དུས་ཚོད་ཚང་སོང་ནུག། དགོངསམ་མ་ཁྲེལ་ཞུ་ནི། ཨིན་རུང་ད་ལྟོ་དྲི་བ་དྲིས་ལན་གྱི་ལས་རིམ་ཨིན་ལགས། ད་དྲི་བ་དྲིས་ལན་གྱི་ལས་རིམ་ནང་ལུ་ཏེ་ནཱ་གིས་གསུང་མ་ཚུགས་མི་ཚུ་ཆ་རོགས་ཚུ་གིས་དྲི་བ་བཀོད་གནང་བ་ཨ་ནི་སྐབས་ལུ་གསུང་གནང་ཞུ་ནི། ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་ཏེ་ད་ལྟོ་གི་འདི་ནང་ལུ་དྲི་བ་རེ་ཡོད་པ་ཅིན་ལགས། ཁས་བླངས་གསལ་བསྒྲགས་འདི་ནང་ལུ་ལགས། ག་གིས་གསུང་རུང་ཡང་ལགས། ད་དྲི་བ་ཟེར་དེ་གིས་འབད་ཟེར་ཞུ་རུང་ར་ད་ནཱ་གིས་ད་བསྐྱར་ཞིབ་དང་སྲིད་བྱུས་འདི་ཚུ་བསྐྱར་ཞིབ་དང་ལེགས་བཅོས་འབད་དགོ་པའི་སྐོར་ལས་ཏེ་ལེ་ཤ་ར་ཏེ་གསུངས་ཏེ་ཟེར་ཞུ་ནི་སྦེ་ཨིན། ད་ཡོད་པའི་གི་གྲས་ལས་ཏེ་ཁྲིམས་འདི་བཟུམ་མའི་གི་སྲིད་བྱུས་ལེ་ཤ་ཡོད་པའི་གི་གྲས་ལས་ཏེ་བསམ་རྩེ་རྫོང་ཁག་བཟུམ་ཅིག་ལུ་འབད་བ་ཅིན་ཁྲིམས་དང་སྲིད་བྱུས་ག་ཅི་ལུ་གཞི་བཞག་སྟེ་གིས་སྦེ་བསྐྱར་ཞིབ་འབད་དགོཔ་བཟུམ་འདུག་ག། ཏེ་ནཱ་གིས་ཚོགས་མི་ག་དེ་གི་སྐོར་ལས་དུམ་གྲ་ཅིག་གསུང་གནང་བ་ཅིན་ལགས། ལགས། བཀའ་དྲིན་ཆེ་ལགས། མ་པ་ཁྲིམས་ལུགས་དང་སྲིད་བྱུས་མེདཔ་མེན་ལགས། ཡོད་ལགས། ལེགས་ཤོམ་སྦེ་ར་ཡོད་ལགས། ཨིན་རུང་ར་དེང་སང་གི་དུས་ཀྱི་འགྱུར་བ་དང་འཁྲིལ་དེ་ལས་དུས་ཀྱི་འགྱུར་བ་དང་འཁྲིལ་འབདཝ་ད་ལ་ལུ་ལེགས་ཤོམ་ཡོད་པའི་གུ་ལུ་ཧེང་སྐལ་ལེགས་བཅོས་འབད་དགོཔ་ཡོད་ལགས། ལ་ལུ་དུམ་གྲ་ཅིག་འདི་ལུ་བཅོ་ཁ་རྐྱབ་དགོ་མི་འདི་ཚུ་བཅོ་ཁ་རྐྱབ་དགོ། ཡང་ན་ལ་ལུ་དུམ་གྲ་ཅིག་འདི་གི་འགྱུར་བ་དང་འཁྲིལ་ལ་ལུ་ང་བཅས་ཀྱིས་གོ་མ་ཚུགས་མི་འདི་ཚུ་ཡར་སྦེ་མར་སྦེ་དེ་ལས་མི་སེར་ལུ་ཕན་མི་གི་སྲིད་བྱུས་བརྩམ་དགོ་ལགས། ཨ་ནི་འབདཝ་ལས་བརྟེན་ང་བཅས་བསམ་རྩེ་རྫོང་ཁག་གི་མི་སེར་ང་བཅས་ག་ར་ང་བཅས་སོ་ནམ་ལུ་ཚོར་བ་ཅིག་ནི་རྐྱངམ་ཅིག་ཡོད་ལགས། ག་ར་ང་བཅས་ཀྱི་གཡུས་སྒོ་ནང་ལས་ཕར་ཏེ་སོ་ནམ་གྱི་ལཱ་འབད་འབད་བཞག་ནི་རྐྱངམ་ཅིག་ཡོད་པ་ལས་བརྟེན་ང་བཅས་ཀྱི་སོ་ནམ་ཡར་རྒྱས་གོང་འཕེལ་གྱི་སྲིད་བྱུས་འདི་བཟུམ་སྦེ་ང་བཅས་ན་གཞོན་མངམ་ཡོད་པའི་གུ་ལུ་ན་གཞོན་གྱི་ཡར་གཡུས་སྒོ་ནང་ལས་ཕར་རང་གི་མི་ཚེ་སྐྱོང་དགོ་པ་ཅིན་འདི་ལུ་སྲིད་བྱུས་དང་ལམ་སྟོན་འདི་ཚུ་ག་དེ་སྦེ་བརྩམ་པ་ཅིན་འདི་ལུ་ཕན་པ་ང་བཅས་ན་གཞོན་འདི་ཚུ་ལུ་གཡུས་སྒོ་སྤང་སྦེ་ཡར་དང་ཕར་འཛུལ་མི་དགོ་ག། འདི་ག་དེ་སྦེ་ཕན་ཐོགས་ཚུགས་ག། འདི་གི་སྲིད་བྱུས་འདི་བཟུམ་སྦེ་ང་བཅས་ཀྱི་གཡུས་སྒོ་ནང་ལས་ཕར་ང་བཅས་སོ་ནམ་པ་འདི་ཚུ་གིས་རང་གི་ཚོང་འབྲེལ་འཐབ་ནི་གི་དོན་ལས་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ད་ཨེག་རི་ཀལ་ཅར་པྲོ་ཌགསི་ཟེར་ང་བཅས་ཀྱི་ད་སོ་ནམ་གྱི་ཐོན་ཁུངས་འདི་ཚུ་ཚོང་འབྲེལ་འཐབ་དགོ་པ་ཅིན་འདི་ད་ལྟོ་དུམ་གྲ་རེ་མ་པ་འཐབ་ནི་འདི་འཐབ་མས། དེ་འབདཝ་ད་དུམ་གྲ་རེ་དཀའ་ངལ་ཡོད་པ་ལས་བརྟེན་འདི་ཚུ་འདི་སེལ་ཐབས་ཀྱི་དོན་ལུ་འདི་གི་སྲིད་བྱུས་འདི་གི་ལམ་སྟོན་འདི་ཚུ་ག་དེ་སྦེ་སྟོན་དགོ་ག། འདི་ཡར་ད་རང་གིས་མ་སེལ་རུང་སེལ་མི་ཚུ་ལུ་དྲི། དེ་ལས་ཡར་གལ་སྲིད་ག་དེམ་ཅིག་སྦེ་རང་ཡར་སྨོན་ལམ་གྱིས་སྦེ་མི་སེར་གྱི་སྨོན་ལམ་གྱིས་སྦེ་ཡར་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་གཞུང་གི་དབུ་ཁྲིད་མི་རྗེ་བློན་ཆེན་གྱིས་དབུ་ཁྲིད་དེ་གིས་སྦེ་འབྲེལ་བ་ཡོད་པའི་གི་ལས་ཁུངས་ལས་སྡེ་འདི་བཟུམ་སྦེ་དྲུང་ཆེན་མདོ་ཆེན་དེ་ལས་རྫོང་ཁག་གི་འབད་བ་ཅིན་དྲག་ཤོས་ཚོགས་བདག་གིས་དབུ་ཁྲིད་དེ་གིས་སྦེ་དེ་ལས་ཁྲི་འཛིན་དགའ་ཕུ་ག་ར་གཅིག་ཁར་ལགས། གྲོས་བསྟུན་འབད་དེ་གིས་སྦེ་ལགས། རྒྱབ་སྐྱོར་ཕུལ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་གཞན་མི་ཁ་ཐུག་ལུ་དྲི་བ་ཡོད་ག་ལགས། ད་རུང་ལགས་ཁས་བླངས་འདི་གུ་ལགས། ལགས། ད་ག་རའི་ཁ་ཐུག་ལུ་དྲི་བ་མེདཔ་འདྲ་མེན་ན་ལགས། ལགས་ད་ཅི་ང་རའི་དོགས་པ་ཆགས་དོ་མས་ལགས། ད་ང་བཅས་དོགས་པ་ཆགས་དགོ་མི་ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་ལས་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདེམས་ངོ་འདི་ཚུ་ང་བཅས་ར་ད་བསམ་རྩེ་རྫོང་ཁག་གི་མི་སེར་གྱི་འཐུས་མི་སྦེ་ངོ་ཚབ་སྦེ་འགྱོཝ་མས། ད་ང་བཅས་ནཱ་འདེམས་ངོ་གཅིག་གཅིག་ལུ་ར་དྲི་བ་བཀོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཚོགས་ཁང་ཆེན་མོ་ནང་ལུ་ནཱ་བུ་ང་བཅས་མི་སེར་ལུ་གི་མཐའ་དོན་ལུ་གཟིགས་ཏེ་གིས་སྦེ་དྲི་བ་ཅིག་ག་དེ་སྦེ་བཀོད་འོང་ག་ཟེར་བའི་གི་དོགས་པ་ཅིག་ཆགས་དོ་ཟེར་ཞུ་ནི། དེ་ཚུ་ཡང་ཐུགས་ཁར་བསྣམ་བཀའ་དྲིན་བསྐྱང་གནང་ཤིག་ལགས། ད་ ནཱ་གིས་ད་ནཱ་ལས་མར་ལེ་ཤ་ཅིག་ར་གསུངས་ཏེ་ད་ཅི་ལགས། ད་ང་བཅས་ར་ཁས་བླངས་འདི་ཚུ་མཛད་དགོཔ་དང་དེ་ལས་ང་བཅས་བསམ་རྩེ་རྫོང་ཁག་གི་དོན་ལས་སོ་ནམ་གྱི་ཐོན་སྐྱེད་དང་ད་བསམ་རྩེ་རྫོང་ཁག་ལུ་དམིགས་བསལ་གྱིས་ད་འདི་སོ་ནམ་གྱི་ཐོན་སྐྱེད་དང་འདི་ཚུ་གི་དོན་ལས་ཁྲིམས་དང་འདི་ཚུ་བཟོ་དགོཔ་དམིགས་བསལ་སྦེ་ཡོད་པས་ན་ལགས། སྤྱིར་བཏང་ང་བཅས་ར་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་མ་ཧེ་བཟུམ་ཅིག་ང་བཅས་མི་སེར་ལུ་ཕན་པའི་གི་ཁྲིམས་འདི་ཚུ་བརྩམ་གནང་མི་འདི་གིས་ང་བཅས་བསམ་རྩེ་རྫོང་ཁག་ལུ་མ་ཕན་མི་ན་ལགས། འདི་ག་དེ་སྦེ་ཡོད་ལགས་འདི་ཚུ་ཅིག། ལགས་བཀའ་དྲིན་ཆེ་ལགས་སར། འདི་དྲི་བ་གནམ་མེད་ས་མེད་དཀའ་ལས་ཁག་དྲགས་ཅིག་ཨིན། ཨིན་ས་ཅི་རུང་ར་འདི་སྲིད་བྱུས་གཞུང་གིས་མ་བརྩམ་མ་གནང་ཟེར་རྩ་ལས་མེན་ལགས། སྲིད་བྱུས་ལེགས་ཤོམ་སྦེ་བརྩམས་ཏེ་འདི་གིས་ཕན་ཡང་ཐོགས་པས། འཕྲལ་འཕྲལ་སྐབས་འདི་གི་འགྱུར་བ་དང་འཁྲིལ་འབདཝ་ད་འདི་གིས་ཕན་ཡང་མི་ཐོགས་པས་ལགས། ཨ་ནི་འབདཝ་ལས་བརྟེན་ང་གིས་ནཱ་ལས་ཞུ་མི་འདི་གལ་སྲིད་ག་དེམ་ཅིག་སྦེ་མི་སེར་གྱི་རྒྱབ་སྐྱོར་ལས་བརྟེན་ཡར་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཕན་ནི་གི་དོན་ལུ་ཚོང་འབྲེལ་ཆུང་ཀུ་ཅིག་རྐྱབ་རུང་ར་ད་ལྟོ་དཔེ་འབད་བ་ཅིན་རྡོག་མ་གི་ང་བཅས་ཀྱིས་ནཱ་ལས་ཚོང་འབྲེལ་འཐབ་དགོ་པ་ཅིན་ནཱ་ལས་ག་ར་ཕུན་ཚོགས་གླིང་བསྐྱལ་དགོ་པས་ལགས། ང་བཅས་ནཱ་ལས་བཏང་མི་ཚུགས་པས་ལགས། ཏེ་ང་བཅས་ནཱ་ཡང་གེཊ་ཝེ་ང་བཅས་ནཱ་བོར་ཌར་ཟེར་ཡོད་པ་ལགས། ནཱ་ལས་བཏང་མི་ཚུགས་པས་ལགས། ག་ར་ཡར་ཕུན་ཚོགས་གླིང་འགྱོ་དགོ་པས་ལགས། ཨ་ནི་འབདཝ་ལས་བརྟེན་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ར་བཏང་ཚུགསཔ་སྦེ་འོང་པ་ཅིན་མི་སེར་ལུ་གནམ་མེད་ས་མེད་ཕན་མི་འདི་གིས་ང་བཅས་མི་སེར་ཉམ་ཆུང་འདི་ཚུ་ལུ་འདི་གིས་ཕན་པ་ག་ནི་བ་སྦོམ་འོང་ནི་ཨིན་མས་ཟེར་ཨ་ནི་བཟུམ་ཅིག་ང་ར་གིས་དཔེ་ཆུང་ཀུ་ཅིག་ཞུ་ཡི་ལགས། ཨ་ནི་འབདཝ་ལས་བརྟེན་འདི་རྩ་ལས་མ་འབད་རྩ་ལས་མ་རྐྱབ་ཟེར་མེན། སྲིད་བྱུས་ལམ་སྟོན་ཡོད་པའི་གུ་ལུ་ཨིན་གྱི་ལེགས་བཅོས་བཟོ་དགོ་པ་ཅིན་འདི་ལུ་ཆ་མ་བཏུབ་བཏུབ་སྦེ་ཞུ་ནི་ཟེར་ང་ར་གིས་ཁས་བླངས་དམ་བཅའ་ཕུལ་དོ་ལགས། ལགས། ལགས་བཀའ་དྲིན་ཆེ། ད་རུང་སྐར་མ་གཅིག་གཉིས་དེ་ཅིག་འདུག་ལགས། ཕྱག་རོགས་ཚུ་གི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ལགས། ད་ད་ལྟོ་གི་སྐོར་ཐེངས་འདི་གཙོ་བོ་ར་ང་བཅས་ར་འདེམས་ངོ་ནང་དུ་ལུ་གཅིག་གཅིག་ལུ་དྲི་བ་བཀོད་ནི་གི་ཨིན་ལགས། ང་གྲོས་འཛིན་པ་དང་འདེམས་ངོ་གི་བར་ན་ལུ་རྩོད་བསྡུར་འབད་ནི་གི་མེན་ལགས། ལགས་སོ། ད་ནཱ་གི་ཁས་བླངས་གསལ་བསྒྲགས་ནང་ལུ་ལགས། མཉམ་རོགས་ཀྱི་ཁས་བླངས་གསལ་བསྒྲགས་ནང་ལུ་དབུལ་ཕོངས་ཀྱི་དཀའ་ངལ་སེལ་ནི་ཟེར་མི་ཅིག་ཐོན་དེས་པ་ལགས། ད་ང་བཅས་དབུལ་ཕོངས་ཀྱི་དཀའ་ངལ་ཡོད་མི་གི་ཚད་གཞི་འདི་ཏེ་ཡར་ཡར་འཛེགས་ཏེ་ར་འགྱོཝ་མས་ལོ་རིམ་ཆ། ད་ཨ་ནི་དཀའ་ངལ་སེལ་ནི་གི་དོན་ལུ་ནཱ་གི་ཁ་ཐུག་ལུ་གནས་སྐབས་གསརཔ་ཅིག་ག་ཅི་བཟུམ་ཅིག་སྟོན་ནི་གི་བསམ་འཆར་ཡོད་ག། དམིགས་དོན་ཡོད་ག། དམིགས་ཡུལ་ཡོད་ག། ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་བཅས་རྫོང་ཁག་གནམ་མེད་ས་མེད་སྦོམ་སྦེ་ཡོད་ནི་འདི་གིས་དབུལ་ཕོངས་ཀྱི་དཀའ་ངལ་ཡོད་ལགས། མེདཔ་རྩ་ལས་མེན་ལགས། འདི་ང་བཅས་ནཱ་ཙམ་ཅིག་མེན་ལགས། རྫོང་ཁག་ག་ཏེ་ཡང་འདི་དབུལ་ཕོངས་ཀྱི་དཀའ་ངལ་འདི་སྦོམ་སྦེ་ར་ཡོད་ལགས། ཨ་ནི་འབདཝ་ལས་བརྟེན་ང་བཅས་འདི་སེལ་ཡང་སེལ་དགོ། འདི་སེལ་མི་གི་འདི་དཀའ་ངལ་སེལ་དགོ་པའི་གནད་དོན་དང་རྒྱུ་མཚན་འདི་ཡང་ང་བཅས་ལ་ལུ་ད་ལྟོ་མ་ལ་ལ་ག་ལུ་དཀའ་ངལ་གྱིས་སྦེ་གནམ་མེད་ས་མེད་དཀའ་སྡུག་དང་འདི་ལུ་གདོང་ལེན་ཡོད་ལགས། ཏེ་གདོང་ལེན་ཡོད་པའི་གུ་ལུ་འདི་ང་བཅས་དཀའ་ངལ་ཡོད་པའི་གུ་ལུ་འདི་ལུ་གདོང་ལེན་འབད་དགོ་མི་འདི་ཡང་འདི་ལུ་གདོང་ལེན་མཛད་ནི་གི་དོན་ལས་ང་བཅས་ཀྱིས་སྲིད་བྱུས་དང་ལམ་སྟོན་འདྲ་མིན་སྣ་ཚོགས་བཏོན་དགོ་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་འདི་དཔེ་འབད་བ་ཅིན་ཨི་གོ་ནང་ལས་ཕར་ང་བཅས་འདྲ་མིན་སྣ་ཚོགས་ཀྱི་དཔེ་འབད་བ་ཅིན། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ད་ལྟོ་ལན་ཕུལཝ་ད་ར་དུས་ཚོད་ཚང་སྟེ་གོ་མ་ཁྲེལ་ཞུ་ནི། ད་འདི་ལྟག་མ་ད་རུང་ད་ག་དེམ་ཅིག་སྦེ་དུས་ཚོད་ཐོབ་པ་ཅིན་གོ་སྐབས་ཕུལ་གེ་ལགས། ད་ད་ལྟོ་གི་འདི་ནང་ལུ་ད་མ་པ་ང་རའི་ཁ་ཐུག་ལས་ཁྲེལ་ཁྲེལ་སྦེ་ར་དྲན་གསོ་ཞུ་དགོ་པས། ད་ད་ལྟོ་གི་འདི་ཏེ་ང་བཅས་ར་ངོ་སྤྲོད་ཕུལ། ངོ་སྤྲོད་ཀྱི་རྟིང་བདའ་འདི་ཁས་བླངས་ཕུལ། ཁས་བླངས་ཕུལ་ཞིནམ་ལས་སྦེ་ཏེ་འདེམས་ངོ་ཚུ་གི་བར་ན་ལུ་ཏེ་གཅིག་གཅིག་གུ་དྲི་བ་བཀོད་དེ་གི་སྦེ་རྩོད་བསྡུར་འབད་ནི་གི་ལས་རིམ་ཨིན་ཟེར་དེ་གི་སྦེ་ངོ་སྤྲོད་ལོག་ལོག་ཕུལ་དོ་ལགས། ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ། ད་འདི་ང་གྲོས་འཛིན་པ་དང་ཏེ་ནཱ་འདེམས་ངོ་ཚུ་གི་བར་ན་ལུ་ཏེ་འདི་གྲོས་བསྡུར་གྱི་ལས་རིམ་རྩ་ལས་ར་མེན་ཟེར་ཞུ་ནི། ད་ད་ལྟོ་ད་རིས་ཀྱི་ཏེ་ད་ལྟོ་ཐེངས་དང་པ་གི་མཇུག་ར་ཏེ་འདེམས་ངོ་ཀུ་མར་ག་ལའི་ཁ་ཐུག་ལས་མས། ཁྱོད་ར་གི་ངོ་སྤྲོད་དང་དེ་ལས་འདི་བཟུམ་སྦེ་ཁས་བླངས་གསལ་བསྒྲགས་སྐར་མ་5 འདི་ཕུལ་གནང་ཟེར་ཞུ་ནི་ལགས། ད་རེས་འབྲུག་བཟང་དྲག་ལས་འཛིན་གྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་ཚོགས་སྡེ་བཙག་འཐུ་ཐེངས་བཞི་པའི་ནང་ལུ་ང་བཅས་བསམ་རྩེ་རྫོང་ཁག་གི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་རྒྱང་བསྒྲགས་བརྙན་མཐོང་གི་ལས་རིམ་ནང་ལུ་བྱོན་གནང་མི་བསམ་རྩེ་རྫོང་ཁག་གི་དབུ་བླ་གྲྭ་ཚོགས་ཟུང་དང་དབུ་གཙོས་པའི་བཅའ་མར་ནང་ཁྲི་འཛིན་ཚོགས་དང་དེ་ལས་ངོས་ལེན་འགོ་དཔོན་ཚུ་དང་གཅིག་ཁར་ག་ར་དང་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་ལས་འདི་ནང་དོན་ནི་ལས་ང་བཅས་ནཱ་བྱོན་གནང་མི་ལུ་དང་ལུས་ངག་ཡིད་གསུམ་གྱི་སྒོ་ལས་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཞུ་ནི་ལགས། གཏམ་ཚིག་གསུམ་བརྡ་ལན་མ་འབད་ཕ་དང་བུ་ཡང་ངོ་མི་ཤེས་ཟེར་དོ་བཟུམ་སྦེ་ང་རའི་ངོ་སྤྲོད་ཐུང་ཀུ་ཅིག་ཞུ་བ་ཅིན་ང་རའི་མིང་ཀུ་མར་ག་ལེ། བསམ་རྩེ་རྫོང་ཁག་ནོར་རྒྱས་གླིང་སྤྱི་འོག་པདྨ་གླིང་རྒེད་འོག་ནང་ལས་ཨིན་ཟེར་ཞུ་དོ་ལགས། ང་ར་སྤྱི་ལོ་2011 ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་གཙུག་ལག་ཤེས་ཡོན་ མཐར་འཁྱོལ་བའི་ཤུལ་ལུ་ཤེས་རིག་ལྷན་ཁག་ནང་ལུ་མཐའ་ཟུར་གྱི་སློབ་གྲྭ་ཚུ་ནང་ལས་ཕྱག་ཞུ་ཡི་ཟེར་ཞུ་ནི་ལགས། དེའི་ཤུལ་ལས་དགོངསམ་ཞུ་སྦེ་སློབ་དཔོན་ནང་ལས་དགོངསམ་ཞུ་སྦེ་དུས་ཅི་འབྲུག་གི་རྒྱལ་རབས་དང་འབྲེལ་བའི་རྒྱལ་ཡོངས་ཚོགས་སྡེ་བཙག་འཐུ་ཐེངས་བཞི་པའི་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་ཞུ་བ་ཅིན་མ་གཞི་གཞུང་སྐྱོང་བཟུམ་སྦེ་ཡར་རྒྱས་གོང་འཕེལ་གྱི་འཆར་གཞི་གི་ལས་སྣ་དང་འབྲེལ་བའི་རྒྱབ་སྐྱོར་གྱི་ཁས་བླངས་གཞན་ག་ནི་ཡང་མེད་རུང་དཔྱེ་གཏམ་ལས་ཡང་ཁེ་བཟང་མེད་པའི་ཆོ་མེད་རྐྱབ། ཕན་ཐོགས་མེད་པའི་ཆོས་མི་སྲིད་ཟེར་དོ་བཟུམ་སྦེ་ང་རའི་ཁས་བླངས་གསལ་བསྒྲགས་ཁག་བཞི་འབད་མི་འདི་ནཱ་བུ་ལུ་ཞུ་གེ་ལགས། ཁས་བླངས་གསལ་བསྒྲགས་དང་པ་འདི་དབུལ་ཕོངས་འདྲ་མཉམ་དང་ན་གཞོན་ལཱ་གཡོག་མེད་པའི་དཀའ་ངལ་དེ་ལས་རྒྱལ་ཡོངས་ཀྱི་ཚ་གྱང་ཚུ་སེལ་ནིའི་ཐབས་ལམ་ལུ་གཙོ་བོར་བཟུང་ནི། གཉིས་པ་འདི་ལགས། གོང་འཕེལ་གྱི་ལས་ཚུ་གི་རྩ་ཁྲིམས་དང་སྒྲིག་གཞི་སྲིད་བྱུས་ཚུ་སྒྲིང་ནེམ་བཟོ་ནི། རྒྱལ་ཁབ་དང་མི་སེར་གྱི་ཕན་རླབས་ལུ་ཁྲིམས་དང་སྲིད་བྱུས་ཚུ་ཁྱད་རིག་གི་ཐོག་ལས་བསྐྱར་ཞིབ་དང་ལེགས་བཅོས་འབད་དེ་ཁྲིམས་སྒྲིང་སྒྲི་བཟོ་ནི། མཇུག་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་དང་འཁྲིལ་ཏེ་མི་སེར་ལུ་མཁོ་བའི་རྒྱབ་སྐྱོར་གང་དྲག་ཕུལ་ནི། ངེ་གི་ཁས་བླངས་གསལ་བསྒྲགས་འདི་དེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ལགས། ལགས། མ་པ་སྐར་མ་གཅིག་དེ་ཅིག་འདུག་ལགས། མ་པ་དུས་ཚོད་ད་གཞན་མི་ཞུ་ནི་རེ་ཡོད་པ་ཅིན་ལགས། ད་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ཅོག་ར་འཐད་ལགས། ད་ཅི་གི་ད་ནཱ་ལས་མར་སྐར་མ་དྲུག་གི་རིང་ལུ་ད་འདེམས་ངོ་ཁྱོད་ར་ཚུ་གི་བར་ན་ལུ་ད་དྲི་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། ད་འདེམས་ངོ་ཚུ་གི་ཁ་ཐུག་ལས་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་དྲི་བ་ཟེར་དེ་སྦེ་དེ་འབད་རུང་ལགས། ཏེ་མ་གཞི་ཏེ་ག་ར་གིས་མ་ཤེསཔ་དང་མ་མཁྱེནམ་མེད། ད་ཅི་ང་ཞུ་ཡི། ང་བཅས་རྒྱལ་ཁབ་ལུ་ཏེ་ནད་ཡམས་ཀྱིས་སྦེ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་རྒྱལ་ཁབ་ལུ་ཏེ་རྒྱལ་ཡོངས་ལུ་ཕོགཔ་ད་ལུ་ཏེ་བསམ་རྩེ་རྫོང་ཁག་ལུ་གནམ་མེད་ས་མེད་ཕོགཔ་ད་ལུ་ད་གཙོ་བོ་ར་ཏེ་ང་བཅས་ཀྱི་དངུལ་ཕོངས་ཀྱི་བསམ་རྩེ་རྫོང་ཁག་གི་དངུལ་ཕོངས་འདི་ཏེ་ཚད་གཞི་ག་དེ་སྦེ་ནཱ་གི་ཏེ་ཁས་བླངས་གསལ་བསྒྲགས་ནང་ནཱ་གིས་དེ་སྦེ་གསུངས་ཏེ་ག་དེ་སྦེ་ཏེ་མར་ཕབ་རྐྱབ་ནི་སྨོ། ནཱ་གིས་སྲིད་བྱུས་ག་བཟུམ་བརྩམས་ཏེ་གིས་སྦེ་ཏེ་ལག་ལེན་འཐབ་ནི་སྨོ། ཨ་ནི་སྐོར་ལས་ཨ་ཙི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་མས་ལགས། བཀའ་དྲིན་ཆེ་ལགས། དྲི་བ་གི་ལན་ཞུ་ནི་ལུ་ས་ལང་སྟེ་སྡོད་ཡི་ཟེར་ཞུ་ནི་ལགས། དབུལ་ཕོངས་ཀྱི་དཀའ་ངལ་འདི་ང་བཅས་བསམ་རྩེ་རྫོང་ཁག་ལུ་བསམ་རྩེ་རྫོང་ཁག་གསུམ་པ་ཨིན་མས་ལགས། ད་ལྟོ་ཚད་བལྟ་བ་ཅིན་21.9འདུག་ཟེར་ཞུ་ནི་ལགས། ང་བཅས་བསམ་རྩེ་རྫོང་ཁག་གི་དབུལ་ཕོངས་འདི། ད་ཁ་ཙ་ཁ་ཉིནམ་ང་གཡུས་ལྟ་བཤལ་སྦེ་འགྱོཝ་ད་ལུ་མཐོང་ནི་འདུག་ལགས། ང་བཅས་ད་ལྟོ་ལོངས་སྤྱོད་བཏུབ་པའི་གི་ས་གོ་འདི་ཡར་དགེ་པ་གུ་ཨིན་མས་ལགས། ཏེ་མར་ད་ག་ཏེ་སྨོ་མར་གྱི་ས་འདི་ག་དེ་སྦེ་སྨོ་ཟེར་དྲིཝ་ད་ལུ་ཁྱིམ་གྱི་མཐའ་འཁོར་ལས་མར་གཞུང་ས་འདི་གཞུང་གི་ས་ཨིན་མས་ལགས། སྤང་དགའ་ཏོག་ཏོ་ཚལ་མ་གིས་གང་ཚར་ནུག་ལགས། དེ་བཟུམ་གྱི་ང་བཅས་ས་གི་བཅའ་ཁྲིམས་འདི་ག་དེམ་ཅིག་སྦེ་ང་བཅས་ཡར་དབུ་འཕང་ཡར་ལུ་བཙག་འཐུ་གྲུབ་སྦེ་ཡར་སོང་ཡར་ལྷོད་སོང་པ་ཅིན་ས་གི་བཅའ་ཁྲིམས་འདི་ཡར་དགེ་པ་གུ་ཡོད་མི་འདི་གཞུང་ལུ་རྩིས་ཕུལ་སྦེ་ང་བཅས་མར་སྤང་ཐབས་སྤང་ལེགས་ཤོམ་འདི་ནཱ་མི་སེར་ལུ་རྩིས་སྤྲོད་ད་པ་ཅིན་འདི་གིས་ལོངས་སྤྱོད་སྦེ་དབུལ་ཕོངས་ཀྱི་དཀའ་ངལ་འདི་དེ་སྦེ་སེལ་ཚུགས་ནི་གི་འཆར་གཞི་ཅིག་ཡོད་པས་ལགས། ལགས། ལགས། ད་ནཱ་གི་ཁས་བླངས་གསལ་བསྒྲགས་དང་པ་གི་ནང་ལུ་དོན་ཚན་དང་པའི་ནང་ལུ་འབད་བ་ཅིན་དབུལ་ཕོངས་འདྲ་མཉམ་བཟོ་ནི་ཟེར་མི་ཅིག་གསུངས་དེས་པ་ལགས། ད་མ་པ་ལས་ནཱ་རྒྱལ་ཁབ་ནང་ལུ་དབུལ་ཕོངས་ཀྱི་དཀའ་ངལ་ཐོན་སྡོད་ནུག་ཟེར། ད་ཡོད་མི་འདི་ཚུ་མར་ཡོདཔ་ཅིག་སྤྱང་ཀ་བཟོ་ནི་གི་ལས་རིམ་བཟུམ་ཅིག་སྦེ་མཇལཝ་མས་པ་ལགས། ཨ་ནི་དབུལ་ཕོངས་འདྲ་མཉམ་བཟོ་ནི་ཟེར་མི་འདི་གུ་ཏེ་ཁུངས་ཅིག་བཀལ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ད་ཅི་ང་གིས་ཡར་གོང་ལུ་ཞུ་དོ་མེན་ལགས། ཞུ་དོ་བཟུམ་ཨིན་ལགས། ཡར་ས་འདི་ལོངས་སྤྱོད་བཏུབ་པའི་གི་ས་འདི་མར་འདུག། མི་ལ་ལུ་ཅིག་གིས་ས་འདི་ཕར་མས། གྷན་ཊ་གཉིས་གཉིས་གསུམ་གསུམ་གྱི་འགྱོ་དགོ་པའི་ས་གོ་ནང་ལས་ཕར་ཨིན་མས། དེ་ང་བཅས་སྤྱི་ཁྱབ་ཕར་གྱི་གྷན་ཊ་གཉིས་གཉིས་གསུམ་འགྱོ་སའི་གི་ས་གོ་གི་ས་འདི་ ལགས། ལགས་སོ། གི་ཁས་བླངས་གསལ་བསྒྲགས་དོན་ཚན་དང་པའི་ནང་ལུ་དབུལ་ཕོངས་འདྲ་མཉམ་བཟོ་ནི་ཟེར་མས་པ་ལགས། ལགས་སོ། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་མི་ཕྱུགཔོ་གྱངས་ཁ་ཆོདཔ་ཅིག་ལས་བརྒལ་མེད་པ་ལགས། དབུལ་ཕོངས་ནང་འཛུལ་སྡོད་མི་འདི་གྱངས་ཁ་མ་ཆོདཔ་སྦེ་ཡོད་པ་ལགས། ད་ཨ་ནི་གྱངས་ཁ་ཆོདཔ་དག་པ་ཅིག་ཡོད་མི་འདི་ཁོང་ཕྱུགཔོ་མེན་པར་བཟོ་སྦེ་མར་དབུལ་ཕོངས་ཀྱི་གྲལ་ཁར་བཙུགས་ནི་གི་སྲིད་བྱུས་ཅིག་ཨིན་ན་ཟེར་ཨ་ནི་ཞུ་ཞུཝ་ཨིན་ལགས། ལགས་སོ། མ་པ་དབུལ་ཕོངས་ཕོག་མི་འདི་མ་ཕོག་མི་མི་གནམ་མེད་ས་མེད་མེད་ཟེར་ཞུ་ནི་ལགས། ལེ་ཤ་ཡོད་ལགས། ཨིན་དེ་ར་འབད་རུང་ང་བཅས་འདྲ་མཉམ་བཟོ་ནི་འདི་སྲིད་བྱུས་དང་ལམ་ལུགས་ད་ལྟོ་ཚུན་ཚོད་མ་པ་མཛད་གནང་སྟེ་ཡོད་ལགས། ཨིན་དེ་ར་འབད་རུང་དེ་དབུལ་ཕོངས་འདྲ་མཉམ་བཟོ་ནི་གི་སྲིད་བྱུས་དང་ལམ་ལུགས་བསྐྱར་ཞིབ་ལེགས་ཤོམ་སྦེ་འབད་ནི་གི་འཆར་གཞི་ཡོད་པས་ལགས། ཨིན་དེ་ར་འབད་རུང་ན་གཞོན་ང་བཅས་ཕ་དང་ང་བཅས་ན་གཞོན་མི་འདྲ་མཉམ་ཆུང་གསུམ་ག་ར་ལུ་དེ་ཞུ་ནི་ལགས། འདྲ་མཉམ་བཟོ་ནི་འདི་གོ་སྐབས་ག་ར་ལུ་ཕུལ་དགོ། ཏེ་ལ་ལུ་ད་ལྟོ་ཚུན་ཚོད་རེ་རེ་གཉིས་གཉིས་ཀྱིས་གོ་སྐབས་མ་ཐོབ་པར་ཡོད་ཟེར་ཞུ་ནི་ལགས། ད་གཞན་མི་ཁ་ཐུག་ལས་དྲི་བ་ཡོད་ག་ལགས་འདི་གུ་ལགས། ད་འདི་གོ་སྐབས་བཟོ་ནི་ཟེརཝ་ད་གོ་སྐབས་ག་དེ་སྦེ་ལགས། ད་ཅི་ནཱ་གིས་ལགས་གསུངས་ཤིག་ལགས། ནཱ་བུ་གིས་ཨ་ནི་ང་བཅས་ན་གཞོན་གཡོག་མེད་པའི་གི་སྐོར་ལས་དུམ་གྲ་ཅིག་དཀའ་ངལ་གསུངས་དེས་པ་ལགས། ཨ་ནི་སེལ་ཐབས་ཀྱི་དོན་ལས་ནཱ་བུ་གི་དམིགས་པ་དང་དམིགས་ཡུལ་འདི་ཚུ་ག་དེ་སྦེ་བཅམ་སྟེ་ཡོད་ག་འདི་གི་སྐོར་ལས་དུམ་གྲ་ཅིག་གསུང་ཚུགས་པ་ཅིན་ལགས། ལགས་སོ། ང་བཅས་ཨ་ནི་ལཱ་གི་གོ་སྐབས་ཨིན་སྨོ་ལགས། ལགས་སོ། ཨ་ནི་ང་བཅས་ཁ་ཙ་རིམ་ཕར་དང་ཚུར་འགྱོཝ་ད་ལུ་ན་གཞོན་ཨ་ལུ་ཚུ་ལུ་དྲིཝ་ད་ལུ་འཆར་གཞི་དང་གྲོས་འཆར་ག་ཅི་ར་འབག་སྟེ་འབད་རུང་ང་བཅས་ཁོང་འབག་འོང་སྟེ་འབད་རུང་ལེན་ཐི་པོརོ་སེསི་ལགས། ང་བཅས་གྲོས་འཆར་དང་འཆར་གཞི་ག་ཅི་ར་ཡོད་རུང་ང་བཅས་ཡིག་ཚང་ནང་ལུ་སྤྲོདཔ་ད་ལུ་གནམ་མེད་ས་མེད་དུས་རིང་མི་འདི་གིས་འདི་གིས་སྦེ་ང་བཅས་ཨ་ལུ་ཚུ་ཕྱི་རྒྱལ་ཁབ་ནང་ལས་ཕར་མ་འགྱོ་བར་ཐབས་མིན་འདུག་ཟེར་ཞུ་ནི་ལགས། དེ་མེན་པར་ང་བཅས་འདི་ལུ་གཞི་བཞག་སྟེ་སྦེ་ལམ་ལུགས་འཆར་གཞི་སྲིད་བྱུས་ཚུ་མགྱོགས་པ་ཏེ་ད་རེས་ནངས་པ་ཨོན་ལའིན་སླབ་མས་སྨོ་ལགས། ཡོངས་ཐོག་ནང་ལུ་མཛད་གནང་པ་ཅིན་འདི་གིས་ཕན་མི་ཐོགས་ག་ཟེར་བའི་གི་འདི་གིས་ང་བཅས་འཆར་གཞི་དང་ལམ་ལུགས་འདི་འདི་ལུ་གཞི་བཞག་སྟེ་སྦེ་ང་བཅས་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ལགས། གཞན་མི་ཁ་ཐུག་ལུ་དྲི་བ་ཡོད་ག་ལགས། ད་རུང་ལགས་སྐར་མ་གཅིག་གཉིས་དེ་ཅིག་འདུག་ལགས། ལགས་ལགས། ད་ཁག་ཆེ་ཤོས་ར་ང་བཅས་ར་ན་གཞོན་ལཱ་གཡོག་བྱིན་ནི་གི་དོན་ལུ་འདི་ནང་ལུ་གོ་སྐབས་ལེན་ནི་གི་དོན་ལུ་ཏེ་ད་གྲོས་འཆར་ག་ཅི་ཡོད་དེ་འབད་ཟེར་ཅི་རུང་ང་བཅས་ཡོངས་འབྲེལ་གྱི་ཐོག་ལས་བཟོ་དགོཔ་བཟུམ་ཅིག་སྦེ་གསུངས་དེས་པ་ལགས། ཏེ་ད་ཚུན་ཚོད་མེདཔ་སྦེ་ཨིན་ན་ཡོངས་འབྲེལ་གྱི་ལམ་ལུགས་ཀྱི་ཐོག་ལས་སྦེ་མེདཔ་བཟུམ་ཅིག་སྦེ་ནཱ་འདེམས་ངོ་མཉམ་རོགས་ཀྱིས་འབད་བ་ཅིན་དེ་སྦེ་མཇལ་མཇལཝ་འོང་ནི་མས། འདི་དེ་སྦེ་ཨིན་ན་ཟེར་ལགས། མ་པ་ད་རེས་ནངས་པ་འདུག་ལགས། ག་ར་ཡོངས་ཐོག་གི་ཐོག་ལས་ཨིན་མས་ལགས། དེ་འབདཝ་ད་ལུ་ང་བཅས་ལ་ལུ་ཅིག་རེ་རེ་གཉིས་གཉིས་སོ་གོ་སྐབས་གུ་གནགཔོ་བཀལ་ནི་ཡོདཔ་བཟུམ་མཐོངམ་མས་སྨོ་ལགས། ཡིག་ཚང་ནང་འགྱོཝ་ད་ལུ་སོ་གོ་ངོ་མ་སྦེ་དགོཔ་འདུག་ཟེར་ང་བཅས་ཞུ་ནི་ལགས། མ་པ་ཨོན་ལའིན་འདི་འདུག་ལགས། འདུག་ནི་འདི་ཨིན་དེ་ར་འབད་རུང་དཀར་པོའི་གུ་ལུ་གནགཔོ་དགོཔ་འདུག་ཟེར་ང་བཅས་རེ་རེ་ཡིག་ཚང་རེ་རེ་གཉིས་གཉིས་ནང་ལས་དེ་སྦེ་འཐོན་འོང་དེས་ཟེར་ཞུ་ནི་ལགས། ལགས། ད་མ་པ་དྲི་བ་བཀོད་རུང་དུས་ཚོད་གནམ་མེད་ས་མེད་མིན་འདུག་ལགས། ད་སྐར་ཆ་20་དེ་ཅིག་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མ་པ་ནཱ་ལས་གསུང་ནི་ཅིག་གསུང་སྟེ་ཨིན་དེ་འབད་ཟེར་རུང་ད་དྲི་བ་དང་ལན་འདི་ཚུ་ཧ་ལམ་ཅིག་ད་མཐུན་ཏོག་ཏོ་ཅིག་འགྱོ་དོ་བཟུམ་གྱི་ཚོར་སྣང་ཅིག་ག་དེ་སྦེ་བྱུང་ཡི་ག་མ་ཤེས། ད་ཧ་ལམ་ད་ང་བཅས་སྐད་ཨ་ཙི་ཆུང་སོང་འདི་གིས་ནམ་ཞིག་ལེགས་ཤོམ་སྦེ་ཧིང་སངས་ས་ཅིག་སྦེ་གོ་མི་ཚུགས་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ག་དེ་སྦེ་ར་ཨིན་རུང་ད་ལྟོ་སྐོར་ཐེངས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་བ་ཨིན་ལགས། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན། དུས་ཚོད་ཨ་ཙི་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་སྐོར་ཐེངས་གཉིས་པ་གི་འདི་ནང་ལུ་ད་ང་བཅས་ཁ་ཐུག་ལས་ད་ང་བཅས་ད་ཡིག་ཚང་ལྟེ་བ་ནང་ལས་ཏེ་རུང་བཙག་འཐུ་ལྷན་ཚོགས་ཀྱིས་བསྡུ་སྒྲིག་འབད་དེ་ཡོད་མི་གི་དྲི་བ་ཁག་དག་པ་ཅིག་ཡོད་པས་ལགས། འདི་ང་དང་གཅིག་ཁར་ཡོད། ད་དྲི་བ་ཟེར་མི་འདི་དོན་ཚན་ཨིན་ལགས། ད་དོན་ཚན་འདི་གུ་ལུ་བཤད་པ་རྐྱབ་ཞིནམ་ལས་སྦེ་དེ་ལས་དྲི་བ་དྲིས་ལན་གྱི་ལས་རིམ་འདི་ཏེ་ང་བཅས་གྲོས་འཛིན་པ་གི་ཁ་ཐུག་ལས་སྦེ་འབད་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་དང་གཅིག་ཁར་ལུ་ཏེ་ད་ལྟོ་ང་བཅས་བསམ་རྩེ་ལུ་དྲི་བ་དོན་ཚན་བརྒྱད་ཡོད། དོན་ཚན་བརྒྱད་ཟེར་དོན་ཚན་བཞི་འདི་ད་ལྟོ་ང་དང་གཅིག་ཁར་ཡོད། ཨ་ནི་ད་ཅི་བཟུམ་སྦེ་ར་ད་དང་པ་ར་ནཱ་འདེམས་ངོ་དང་པ་ལུ་ཏེ་ཁྱོད་རའི་ཁ་ཐུག་ལས་ད་དྲི་བ་ཨང་བཞི་ཡོད་ལགས། བཞི་ཡོད་ས་ལས་ཏེ་ག་འབད་རུང་ཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི། དང་པ་གཉིས་པ་གསུམ་པ་བཞི་པ་ལས་ལགས། གསུམ་པ། ལགས། དོན་ཚན་གསུམ་པ་འདི་ཏེ་མ་པ་ད་རེས་ཀྱི་ང་བཅས་ར་གི་བཅའ་མར་གཏོགས་མི་དང་འབྲེལ་བ་ཡོད་མི་ཅིག་ར་ཨིན་མས་ལགས། དེ་ནང་ལུ་ད་དོན་ཚན་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྱོད་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཉམས་མྱོང་གི་ཁྱད་ཚད་ཅིག་ཨ་ནི་སྐོར་ལས་ཏེ་བཤད་པ་སྐར་མ་4་རྐྱབ་ཞིནམ་ལས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་པས་ཞུ་ནི། རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཉམས་མྱོང་གི་ཁྱད་ཚད་ཅིག་ཨིན་མས་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ལེགས་ཤོམ་འདུག་ཟེར་ཞུ་དགོཔ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་ཏེ་ང་བཅས་ར་རྒྱལ་ཁབ་ནང་ལུ་ཁྲིམས་བརྩམ་མི་གི་ཏེ་གཙུག་སྡེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ཉམས་མྱོང་ཅན་གྱི་ཏེ་མི་ངོམ་འདི་ཏེ་ག་ནི་བ་ཁག་ཆེཝ་སྦེ་གདམ་འཐུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་ཏེ་གཙོ་བོ་ར་ཏེ་ཡར་གྱི་ལྷོད་པའི་སྐབས་སུ་ལུ་ཁྲིམས་བརྩམ་དགོ་པས། ལེགས་བཅོས་འབད་དགོ་པས། བསྐྱར་ཞིབ་འབད་དགོ་པས་ཟེར་ཞུ་ནི་ལགས། ཏེ་ཁྲིམས་བརྩམ་ཏེ་བསྐྱར་ཞིབ་འབད་དེ་བཟུམ་མའི་ལེགས་བཅོས་འབད་བའི་སྐབས་སུ་ལུ་ཏེ་ཁྲིམས་འདི་གིས་ཏེ་ང་བཅས་རྒྱལ་ཁབ་ཡོངས་རྒྱལ་ཁབ་དང་ནང་ལུ་ཏེ་རྒྱལ་ཡོངས་ལུ་ཏེ་རྫོང་ཁག་20་དང་དེ་བཟུམ་མའི་གི་མི་སེར་ག་ར་ལུ་ཕན་ཐོགས་པའི་གི་ཏེ་ཁྲིམས་བརྩམ་དགོ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཉམས་མྱོང་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ཁྲིམས་བརྩམ་པའི་སྐབས་སུ་ལུ་ཏེ་མི་སེར་ལུ་ཏེ་ག་ཅི་སྦེ་སྟབས་མ་བདེཝ་མི་འབྱུང་ནི་ཏེ་ང་བཅས་རྒྱལ་ཁབ་ལུ་ཏེ་སྟབས་མ་བདེཝ་འབྱུང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཏེ་འབད་ཚུགས་པ་ཅིན་མ་གཞི་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་བཙག་འཐུ་ལྷན་ཚོགས་ལས་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་ལུ་འབད་བ་ཅིན་ཏེ་ལོ་10་དང་ཚོགས་འདུ་ལུ་འབད་བ་ཅིན་ཏེ་ལོ་5་དེ་བཟུམ་མའི་གི་ཏེ་ཉམས་མྱོང་དགོ་པའི་གི་ཏེ་དེ་བཟུམ་མའི་གི་སྲིད་བྱུས་བརྩམས་སྦེ་དེ་བཟུམ་སྦེ་བཀོད་གནང་ནུག། ཏེ་འདི་ལུ་ཏེ་ང་བཅས་ཁ་ཐུག་ང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ང་ར་གིས་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཁྲིམས་འབད་རུང་འདྲ་ཏེ་དེ་བཟུམ་སྦེ་གི་སྲིད་བྱུས་འབད་རུང་འདྲ་ག་ཅི་འབད་དེ་གི་འབད་ཟེར་རུང་ཁྲིམས་གཅིག་དང་གཉིས་ཀྱིས་རྐྱངམ་ཅིག་མེན། ཏེ་ཡར་རྒྱལ་ཡོངས་ཀྱི་ལྷོད་པའི་སྐབས་སུ་ལུ་ཁྲིམས་ཏེ་ལེ་ཤ་ར་ཏེ་བརྩམ་དགོཔ་འབྱུང་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ཉམས་མྱོང་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཏེ་10་ཡོད་མི་གི་ཁྲིམས་མེན་པར་ཏེ་ཁྲིམས་བརྩམས་ཨ་ནི་ཁྲིམས་འདི་གིས་ཡན་ཆད་མི་སེར་ལུ་ཏེ་དཀའ་ངལ་ཕོག་ནི་ཡན་ཆད་མི་སེར་ཚུ་ལུ་ཏེ་བརྡབ་གསིག་རྐྱབ་ནི་གི་ཏེ་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲིམས་བརྩམས་ཏེ་གི་འབད་དེ་འབད་རུང་ཉམས་མྱོང་ཅན་གྱིས་ཏེ་ཁྲིམས་བརྩམས་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཁྲིམས་འདི་གིས་སྦེ་ཏེ་ལོ་ངོ་ལོ་གཅིག་ལོ་གཉིས་ལུ་མེན་པར་ཏེ་ལོ་ཏེ་ཡན་ཆད་10་ཡན་ཆད་ཏེ་15་ཏེ་ལོ་ཏེ་འདི་ཚུན་ཚོད་ལུ་བསྐྱར་ཞིབ་དང་ཏེ་ལེགས་བཅོས་འབད་མ་དགོ་པའི་ཏེ་བརྩམ་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་མ་གཞི་འདི་ཁྲིམས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་དགོ་དུས་ཚོད་དང་བསྟུན་ཏེ་གི་སྦེ་ཨིན་ཏེ་གི་སྦེ་ཟེར་ཅི་རུང་ཉམས་མྱོང་ཅན་གྱིས་ཏེ་ཁྲིམས་བརྩམས་དེ་བཟུམ་མའི་ལག་ལེན་ཏེ་ཡར་ལུ་འབད་བའི་སྐབས་སུ་ལུ་ཏེ་མི་སེར་གྱིས་ལག་ལེན་འཐབ་པའི་སྐབས་སུ་ལུ་ཏེ་ག་ར་ལུ་མི་སེར་ལུ་ཏེ་ཁོང་གིས་ལག་ལེན་འཐབ་སྟེ་འབད་དེ་འབད་རུང་ལག་ལེན་འཐབ་ཚུགསཔ་བཟོཝ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་ཡང་ཏེ་སྟབས་བདེ། ཏེ་སྟབས་བདེཝ་ད་ལུ་ཏེ་ཁོང་གི་ཁྲིམས་ཡང་ཏེ་དེ་བཟུམ་མའི་གི་ལག་ནི་ག་ཅི་ལོ་ལག་ལེན་འཐབ་སྟེ་གི་སྦེ་ཏེ་དེ་བཟུམ་མའི་གི་སྟབས་མ་བདེཝ་མི་འབྱུང་ཟེར་ཞུ་ནི་སྦེ་ལགས། ཏེ་མ་འབྱུངམ་ད་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྲིམས་བརྩམ་མི་གི་མི་སེར་གྱིས་ཏེ་ལེགས་ཤོམ་སྦེ་ལག་ལེན་འཐབ་ད་ལུ་ཏེ་མི་སེར་ལུ་ཏེ་བདེ་སྐྱིད་དང་དགའ་བ་དགའ་སྐྱིད་འབྱུང་ཟེར་ཞུ་ནི་ལགས། ཏེ་བདེ་སྐྱིད་དང་དགའ་བ་དགའ་སྐྱིད་འབྱུངམ་ད་ལུ་ར་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གཙོ་བོ་ར་གཞུང་གིས་འབད་རུང་འདྲ་མི་དབང་མངའ་བདག་རིན་པོ་ཆེ་གི་དགོངས་གཏེར་འབད་རུང་འདྲ་ང་བཅས་གཙོ་བོ་འདི་ར་ཏེ་མི་སེར་འདི་ཏེ་ང་བཅས་ལུ་དགའ་སྐྱིད་དང་ཏེ་དགའ་སྐྱིད་དང་བདེ་སྐྱིད་ཀྱི་ངང་ལུ་ཏེ་བཞག་ནི་ཟེར་ཞུ་ནི་ལགས། ཏེ་འདི་མ་ཚད་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་དམིགས་གཏད་ར་གཙོ་བོ་ར་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཏེ་ཁྲིམས་འབད་རུང་ག་ཅི་འབད་རུང་བརྩམས་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ལས་སྣ་དང་ཏེ་ལས་རིམ་ག་ཅི་འབད་དེ་འབད་རུང་ཏེ་མི་སེར་ལུ་ཏེ་འབད་ཚུགས་པའི་གི་མི་སེར་ལུ་སྟབས་མ་བདེཝ་མི་སེར་ལུ་བརྡབ་གསིག་མ་རྐྱབ་པའི་གི་བཟོཝ་ལས་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་ནང་འདི་ནང་ལས་ཁག་ཆེཝ་འདི་ཏེ་གཙུག་སྡེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཨིན་མས། ཏེ་འདི་གི་འདི་ཚུ་གི་ཏེ་འཐུས་མི་འདི་ཚུ་ལུ་ཏེ་ཉམས་མྱོང་ཏེ་ག་དེ་དྲག་དྲག་དགོཔ་འདི་ག་ནི་བ་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་མ་པ་ད་ལྟོ་གི་དྲི་བ་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་གི་གུ་སྦེ་ཏེ་ནཱ་ལས་མར་བཤད་པ་འདི་ཚུ་དེ་སྦེ་རྐྱབ་དགོཔ་ཨིན་མས། ཨིན་དེ་འབད་ཟེར་རུང་ནཱ་གིས་མང་སུ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ད་ཁོང་ར་གི་ཉམས་མྱོང་དང་འདི་ཚུ་གུ་ད་ད་རེས་ཁྱོད་ར་བཅའ་མར་ཡང་འདི་ནང་གཏོགས་ནི་གི་འདི་ནང་ཡོདཔ་ཨིན་རུང་ཡང་ད་རེས་འཕྲལ་ཁམས་ཅིག་ཁར་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ནང་ལུ་ག་དེམ་ཅིག་སྦེ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྒྲིག་གཞི་དང་ལམ་ལུགས་འདི་ཚུ་ཏེ་བསྒྱུར་བཅོས་འབད་དེ་སྦེ་འདི་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་བཀོད་དེ་ལགས། དེ་གུ་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། མ་གཞི་འདི་ཨ་ནི་འདི་ཉམས་མྱོང་འདི་ལོ་ཚོགས་འདུ་འབད་བ་ཅིན་ལོ་5་དང་ཚོགས་སྡེ་འབད་བ་ཅིན་ལོ་10་དགོ་ཟེར་མི་འདི་ཏེ་མ་གཞི་ཏེ་ང་བཅས་ཀྱིས་འབད་དེ་འབད་རུང་ཁ་ཙ་ཁ་ཉིནམ་བཙག་འཐུ་ལྷན་ཚོགས་ལས་ཏེ་དེ་བཟུམ་མའི་གི་བཀའ་རྒྱ་འོངམ་དོ་རྐྱངམ་ཅིག་གིས་མ་ཤེས་ཟེར་ཞུ་ནི་སྦེ། ཏེ་མ་གཞི་ནཱ་གིས་གསུངས་དོ་བཟུམ་སྦེ་བདེན། གཙོ་བོ་ར་མ་གཞི་ཁྲིམས་ག་ཅི་ར་བརྩམས་ཏེ་གི་འབད་རུང་ལེགས་བཅོས་འབད་དེ་འབད་རུང་སྲིད་བྱུས་བརྩམས་ཏེ་འབད་དེ་འབད་རུང་གཙོ་བོ་ར་ཏེ་མ་ས་གནས་གཞུང་གི་གཞུང་དང་གཅིག་ཁར་དེ་བཟུམ་མའི་གི་མི་སེར་གཅིག་ཁར་དེ་བཟུམ་མའི་གི་འབྲེལ་གཏོགས་འབད་འབྲེལ་མཐུན་འབད་དེ་གི་སྦེ་ཏེ་བཏུབ་པ་མ་བཏུབ་མ་ལས་ར་འོང་སྦེ་དེ་ནང་དེ་ནང་ལས་ཏེ་ཚོགས་ཁང་ནང་བཙུགས་ཏེ་གི་སྦེ་ཏེ་ང་བཅས་ཀྱི་ ཏེ་ཕྱག་ཞུ་འགྲོ་དགོཔ་ཅིག་ཨིན། ཨིན་དེ་གིས་འབད་ཟེར་རུང་ཏེ་བཙག་འཐུ་ལྷན་ཚོགས་ཁ་ཐུག་ལས་ཏེ་ཁོང་གིས་དེ་སྦེ་མཛད་གནང་ནུག། དེ་མཛད་དགོ་མི་འདི་རུང་ཏེ་བཅའ་ཁྲིམས་ཆེན་མོ་ནང་ཡོད་ནི་དེ་གིས་ཁོང་ལུ་བདག་དབང་ཡོད་ནི་དེ་གིས་ཁོང་ལུ་ཁེ་དབང་ཡོད་ནི་དེ་གིས་ཁོང་ལུ་ཏེ་ཡོད་མི་བཅའ་ཁྲིམས་ནང་ལུ་ཁོང་ལུ་དེ་བཟུམ་མའི་གི་ཏེ་ཆོག་པའི་གི་ཡོད་ནི་དེ་གིས་ཏེ་གནང་གནངམ་མས་ཟེར་ཞུ་ནི་ཨིན་ལགས། ཏེ་དེ་གནང་སྟེ་འབད་རུང་ཏེ་ང་བཅས་ཁ་ཐུག་ལས་འདི་ཏེ་ངེའི་ཁ་ཐུག་ལས་འདི་ཏེ་རྒྱབ་སྐྱོར་ཏེ་ངལ་རངས་ཡི་ཟེར་ཞུ་ནི་ཨིན་ལགས། ལགས། ད་ནཱ་གིས་གསུངས་མི་སྦེ་ད་ང་བཅས་ར་རྩ་ཁྲིམས་ནང་ལུ་འདི་ཁེ་དབང་ཡོད། དེ་ལས་བདག་དབང་ཡོད་ནི་འདི་གིས་ནཱ་རྩ་ཁྲིམས་མཇལ་ཡི་ག་ལགས། རྩ་ཁྲིམས་ནང་ལུ་ད་ང་བཅས་ར་གིས་ང་བཅས་ཀྱིས་མཇལ་དོ་བཟུམ་འབད་བ་ཅིན་ང་བཅས་ར་འབྲུག་པའི་མི་སེར་ཅིག་ཨིནམ་འདྲཝ་ཅིག་འབད་བ་ཅིན་སྐྱེས་ལོ་18ལངམ་འདྲཝ་ཅིག་འབད་བ་ཅིན་ག་ཅི་ནང་བཅའ་མར་གཏོགས་རུང་གཏོགས་ཐག་ཆོད་པས། དེ་གི་ཤེས་ཚད་འདི་འབད་བ་ཅིན་མཐོ་རིམ་ཤེས་ཚད་ཡོད་པ་བཅའ་མར་གཏོགས་ཡོད་པ་ཅིན་མཐོ་ཤོས་ཏེ་མཐོ་རིམ་ཤེས་ཚད་ཡོདཔ་འདྲཝ་ཅིག་འབད་བ་ཉུང་ཤོས་ར་དེ་ལས་ང་བཅས་བཅའ་མར་གཏོགས་ཆོགཔ་སྦེ་དེ་སྦེ་མཇལ་ཡི་ལགས། ང་བཅས་དེ་ལས་ལོ་25ལང་དགོ་པས། ཨ་ནི་བཟུམ་གྱི་སྦེ་འབདཝ་ད་ལུ་ད་ལྟོ་ཁྱོད་ཀྱིས་གསུངས་མི་འདི་བཟུམ་ཅིག་འབད་བ་ཅིན་ང་བཅས་རྩ་ཁྲིམས་ཆེན་མོ་ནང་ར་ཡོདཔ་བཟུམ་སྦེ་དེ་ལེགས་ཤོམ་ཅིག་སྦེ་ག་དེ་སྦེ་མཇལ་ཡི་ག་ཟེར་ཨ་ནི་གུ་ཁྱོད་རའི་དོགས་སེལ་ཅིག་ཡོད་པ་ཅིན་ལགས། ཏེ་མ་གཞི་ནཱ་གིས་གསུངས་མི་འདི་བདེན་ཟེར་ཞུ་ནི། ཁ་ཁྱབ་ཟེར་བ་ཅིན་ཏེ་མ་གཞི་ལོ་18ལས་ཏེ་ཡན་ཆད་ཏེ་དེ་ལས་ཡན་ཆད་འདི་ཚུ་ཏེ་ག་ར་ཏེ་བཙག་འཐུ་ནང་འབད་རུང་ག་ཅི་ནང་འབད་རུང་བཅའ་མར་གཏོགས་གཏོགས་ཆོག་ཟེར་ཡོད་ཟེར་ཞུ་ནི་སྦེ་ཨིན། ཏེ་དུས་ཅི་འབདཝ་ད་ཐེངས་བཞི་པ་བྱུངམ་མས་ཟེར་ཞུ་ནི། ཏེ་དེ་བཟུམ་མའི་བཙག་འཐུ་གི་ཏེ་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཏེ་དེ་འབད་བའི་སྐབས་སུ་ལུ་ཏེ་ང་བཅས་རྐྱངམ་ཅིག་མེན་པར་ཏེ་རུང་ཡང་ཏེ་བཙག་འཐུ་ལྷན་ཚོགས་ཀྱིས་འབད་དེ་འབད་རུང་ཏེ་ལེགས་ཤོམ་སྦེ་ཐུགས་བསམ་བཞེས་ཏེ་གི་སྦེ་ཐུགས་ཏེ་ལེགས་ཤོམ་སྦེ་དཔྱད་དེ་གི་སྦེ་ཏེ་ཁོང་ལུ་ཡོད་མི་གི་ཏེ་དེ་བཟུམ་མའི་གི་རྩ་ཁྲིམས་ནང་ཁོང་ལུ་ཡོད་པའི་གི་དེ་བཟུམ་མའི་གི་བཅའ་གི་ནང་ལུ་ཏེ་དབང་ཚད་ལེན་ཏེ་གི་སྦེ་མཛད་དོ་མས། ཏེ་དེ་ལུ་ཏེ་ང་བལྟ་བ་ཅིན་ཏེ་མ་བཏུབ་ཅིག་མིན་འདུག་ཟེར་ཞུཝ་མས་ཟེར་ཞུ་ནི། ཏེ་ང་དེ་སྦེ་མཇལ་ཏེ་འབད་ཞུ་རུང་ཏེ་དེ་བཟུམ་མའི་གི་ཚོགས་ཁང་ནང་ལུ་ཏེ་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་དེ་བཟུམ་ནང་ལུ་ཏེ་འདེམས་ངོ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཤེས་ཡོན་རྐྱངམ་ཅིག་མེན་པར་ཏེ་ཉམས་མྱོང་གི་ཏེ་དགོཔ་འདི་ག་ནི་བ་ཏེ་ཁག་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ང་བཅས་ར་ད་ལྟོ་བཙག་འཐུ་གི་ཨིན་མས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་གུ་ཨིན་མས། ཨ་ནི་འབདཝ་ད་ལུ་ཁྱོད་ར་གིས་ཐུགས་བཞེད་ཅིག་དེ་སྦེ་མི་གནང་མས་ག་ལགས། ད་ང་བཅས་ན་གཞོན་འདི་ཚུ་གི་གོ་སྐབས་དང་ལམ་བཀག་དོ་བཟུམ་སྦེ་དེ་སྦེ་ཚོར་སྣང་ཅིག་མི་བྱུང་མས། ག་དེ་སྦེ་འདུག་ལགས། མ་གཞི་ཏེ་གོ་སྐབས་ཟེར་རུང་ཏེ་གཞན་གྱི་གོ་སྐབས་དང་འདི་གི་ཏེ་གོ་སྐབས་འདི་ཨ་ཙི་མི་འདྲ་ཡི་ཟེར་ཞུ་ནི། ཏེ་གཞན་གྱི་གོ་སྐབས་འདི་འབད་བ་ཅིན་ཏེ་གཡུས་དང་གཞན་འདི་སྟབས་མ་བདེཝ་མིན་འདུག། དེ་འབདཝ་ད་འདི་རྒྱལ་ཡོངས་ཚོགས་འདུ་དང་ཏེ་ཚོགས་སྡེ་གི་འབད་བའི་སྐབས་སུ་ལུ་ཏེ་ཁྲིམས་བཟོ་ཏེ་ཁྲིམས་བསྐྱར་ཞིབ་འབད་དགོ་པས། ཁྲིམས་གསརཔ་བརྩམ་དགོ་པས་ལགས། ཏེ་བརྩམ་ད་འདི་ཏེ་ཨ་ཙི་ཅིག་ཧེ་མ་ལས་ཉམས་མྱོང་མེདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ལུ་ཕན་ཐོགས་པའི་གི་ཁྲིམས་བཟུམ་ཅིག་མ་བརྩམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ལུ་ཏེ་ཧེང་སྐལ་ཏེ་མི་སེར་ལུ་བརྡབ་གསིག་རྐྱབ་ནི་དང་ཏེ་ཧེང་སྐལ་ཏེ་ང་བཅས་ལུ་རྒྱལ་ཁབ་ལུ་ཏེ་སྟབས་མ་བདེཝ་འབྱུང་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མ་གཞི་འདི་ལྟཝ་ད་ཁོང་ལུ་ཏེ་གོ་སྐབས་ཅིག་གི་ཏེ་ཚོགས་མི་ཨིན་ནི། ཨིན་དེ་འབད་ཞུ་རུང་འདི་གི་ལུ་ཐད་ཁར་ལྷོདཔ་ད་ལུ་ཏེ་ཁྲིམས་བརྩམ་དགོཔ་ལས་བརྟེན་ཏེ་གིས་རྒྱལ་ཁབ་ཅིག་གི་དེ་ལས་རྫོང་ཁག་ཏེ་20གི་ཏེ་ཁྲོམ་སྡེ་བཞི་གི་ཏེ་ག་ར་ལུ་ཏེ་ཕན་པའི་གི་ཁྲིམས་བརྩམ་དགོཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ཉམས་མྱོང་ཐེབས་ཅིག་ཡོད་མི་གི་ཏེ་མི་ར་ཉམས་མྱོང་ཐེབས་ཅིག་ཡོད་མི་གི་ཏེ་འདེམས་ངོམ་ར་ཏེ་ཁག་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཉམས་མྱོང་ཐེབས་ཅིག་ཟེརཝ་ད་ལུ་ཉམས་མྱོང་ཐེབས་ག་བཟུམ་ཅིག་ད་ང་བཅས་ར་ཉམས་མྱོང་ཡོད་མི་འདི་རང་སོ་གི་སོ་སོ་སྦེ་ཏེ་མི་སེར་མི་ནགཔ་ཅིག་ཨིན་ཏེ་འབད་ཞུ་རུང་རང་གི་ལཱ་ནང་ལུ་ཏེ་ཉམས་མྱོང་ཡོད་དེ་གིས་སྦེ་ཞིང་ལཱ་འབད་དེ་གིས་སྦེ་ལོ་ཏེ་40 50འབད་མི་ཡོད་ལགས། འདི་ཚུ་བཙུགས་ར་བཏུབ་ནི་མས་ལགས། ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ག་དེ་ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་ཨ་ཙི་ཙི་ད་ད་རེས་ང་བཅས་ར་མི་སེར་ཚུ་ཏེ་སྐད་རྐྱབ་མི་འདི་ང་བཅས་ར་བཟུམ་ཅིག་བལྟ་བ་ཅིན་ཏེ་ད་ཨ་ཙི་ཙི་གོ་སྐབས་བཀག་དོ་བཟུམ་གྱི་ཚོར་སྣང་ཅིག་ར་དེ་སྦེ་བྱུངམ་མས། ད་ནཱ་གིས་འདི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། མ་གཞི་ནཱ་གིས་གསུངས་མི་འདི་བདེན་པས་ཟེར་ཞུ་ནི། ཨིན་དེ་གིས་འབད་ཞུ་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་གཞན་གྱི་ད་འདི་ཁྲིམས་བཟོ་མི་ཁྲིམས་ཀྱི་གཙུག་སྡེ་དང་ཏེ་གཞན་གྱི་འབདཝ་ད་ཨ་ཙི་མི་འདྲ་ཟེར་ཞུ་ནི། ཏེ་ག་ཅི་སྦེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཁྲིམས་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གིས་ཏེ་རྒྱལ་ཁབ་ཅིག་གི་ཁྲིམས་དམིགས་ཏེ་གིས་སྦེ་གནང་དགོ་པས། མ་གཞི་འདི་ཨིན་ནི་ཨིན། ལམ་ལུགས་ཅན་གྱི་ཏེ་གཞན་ཡོད། ཏེ་ལ་ལུ་ཅིག་ཏེ་མི་ནགཔ་འབད་དེ་གིས་འབད་རུང་ལ་ལུ་ལོ་20ཏེ་གི་ཏེ་ཉམས་མྱོང་ཡོད། ཨིན་ད་ལུ་ཏེ་ཁོ་ལུ་དེ་བཟུམ་མའི་གི་གཡུས་ཁ་གི་ནང་ལུ་རྐྱངམ་ཅིག་མ་གཏོགས་དེ་བཟུམ་མའི་གི་སྲིད་བྱུས་ཀྱི་ཏེ་དེ་བཟུམ་མའི་གི་ཏེ་ཨ་ནི་བཟུམ་གྱི་ལག་ལེན་འཐབ་སྟེ་གིས་སྦེ་དེ་བཟུམ་གྱི་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་ཁོང་འབྲེལ་བ་དང་དེ་དང་བསྟུན་ཏེ་སྦེ་གི་ཁོང་ལུ་ཡོན་ཏན་ཁོང་ལུ་ཉམས་མྱོང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ། ཏེ་ལོ་ངོ་20སྦེ་ཕར་བཞག་ལོ་ངོ་30ཡོད་དེ་འབད་དེ་འབད་རུང་ཏེ་ག་ར་གིས་ཨ་ནི་ཚུ་གི་ཏེ་དེ་བཟུམ་གྱི་ཉམས་མྱོང་ཏེ་ཚུ་གི་ནང་ཕར་ཏེ་ཕྱག་ལཱ་མ་གནངམ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་དང་ཏེ་མི་སེར་ལུ་ཕན་མི་ཐོགས་པས་ཟེར་ཞུ་ནི། དེ་བཟུམ་བཙག་འཐུ་གྲུབ་སྟེ་གིས་སྦེ་ཏེ་ཡར་ལྷོད་དེ་འབད་དེ་འབད་རུང་ཏེ་རྒྱལ་ཁབ་དང་མི་སེར་ལུ་ཏེ་ཕན་ཐོགས་པའི་གི་ཏེ་སྲིད་བྱུས་དང་དེ་བཟུམ་མའི་གི་ཏེ་ཁྲིམས་དེ་བཟུམ་མའི་གི་ཏེ་བརྩམ་མ་ཚུགས་པ་ཅིན་ཏེ་རྒྱལ་ཁབ་ལུ་ཏེ་མི་སེར་ལུ་ཏེ་ཐོ་ཕོག་འོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་འདི་ནང་ལུ་ད་ང་བཅས་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ལགས། ད་ང་བཅས་ཧ་ལམ་གནས་ཚུལ་གྱི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ད་སྐོར་ཐེངས་གཉིས་པ་འདི་ཏེ་ང་བཅས་ད་འདེམས་ངོ་དང་གཅིག་ཁར་ལུ་དེ་སྦེ་མཇུག་བསྡུ་ཡི། ད་ང་བཅས་གཞན་མི་འདེམས་ངོ་གསུམ་དང་གཅིག་ཁར་ལུ་ཏེ་ང་བཅས་གནས་ཚུལ་གྱི་བར་མཚམས་འདི་ལེན་ཚརཝ་ཅིག་ལོག་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་སྡེ་ཚན་གུ་ཏེ་བཤད་པ་རྐྱབ་ཞིནམ་ལས་སྦེ་ཏེ་སྒྲིག་གི་ལས་རིམ་ང་དང་གཅིག་ཁར་ལུ་ལོག་འགོ་འདྲེན་འཐབ་གེ་ཟེར་ཞུ་ནི། ཏེ་ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ག་ཏེ་བྱོན་མ་སོང་། ད་རུང་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཚརཝ་ཅིག་ཏེ་དེའི་རྟིང་བདའ་སྟེ་གིས་སྦེ་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་ཕུལ། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མཚོ་ཐང་ལས་བྱོན་མི་KV33ACSR རེ་བིཊ་ཀོན་ཌག་ཊར་འདི་སྤྱི་ཟླ་3པའི་སྤྱི་ཚེས་21ལས་23ཚུན་གློག་ནུས་བླུག་ནིའི་འཆར་གཞི་ཡོདཔ་ལས་བཀྲ་ཤིས་སྒང་རྫོང་ཁག་ཁེ་རི་ཕུག་སྤྱི་འོག་དེ་བཟུམ་སྦེ་ཉེ་འདབས་ཀྱི་མི་ཚུ་གིས་གློག་ནུས་བླུག་སའི་རྩ་བ་ལས་ཕར་རང་དང་རང་གི་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་པས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བཏུབ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་པས། གནས་བཟང་པོའི་ཕྱོགས་སུ་བསང་ཅིག་བཏང་། རྟེན་བཟང་པོའི་ཀུན་ཏུ་སྤོས་ཅིག་འདི། གྲིབ་སེལ་ནིའི་དོན་ལུ་བསང་ཅིག་བཏུབ། དོན་དྲི་བཟང་ཀུན་ལུ་ཁྱབ་སྟེ་ཡོད་ཟེར། བྱིན་ཅན་གྱི་དབང་འདུས་རྫོང་དང་མཛེས་ཆ་དང་ལྡན་པའི་བ་འཇོ་ཁྲོམ་གྱི་བར་ན་ཞིམ་པའི་དྲི་གིས་ཁྱབ་སྟེ་ཡོདཔ་ལས་ས་ཁོངས་དེ་ནང་འཚོ་བའི་དྲིམ་འདི་གིས་སེམས་ལུ་དགའ་བའི་ཚོར་བ་མ་འདྲཝ་ཅིག་བྱིན་མས་ཟེར། ལྷ་དབང་དྲི་ལྡན་སྤོས་བཟོ་ཁང་གི་སྐོར་ལས་རང་དབང་མེད་པར་ངེའི་ཁ་ལས་ཤོར་བའི་ཚིག་དང་པ་ཅིག་ཨིན། མཆོད་རྫས་སྤོས་དང་བསང་འདི་ལྷ་དང་ཆོས་སྐྱོང་ཚུ་ལུ་དྲི་ཞིམ་སྣ་ཡི་མཆོད་པ་མཆོག་ཏུ་གྱུར་པ་ཅིག་འབདཝ་ལས་དྲི་གཙང་བའི་མཆོད་པ་ཕུལ་ཐབས་ལུ་བསང་དང་སྤོས་ནང་ཚང་དགོ་པའི་བཟང་གྲུབ་ཚུ་ག་ར་མ་ཚང་ཚངམ་སྦེ་བླུག་དོ་ཡོདཔ་ཨིན། བསང་དང་སྤོས་ཚུ་གཙང་བཙོག་མི་གཙང་དྲིམ་ངན་སེལ་བའི་ཐབས་ངོ་མ་ཅིག་འབད་ནི་འདི་གིས་འདི་ཚུ་བཟོ་བའི་སྐབས་ཚུལ་དང་མཐུན་པའི་གཙང་སྦྲ་ལུ་གཙོ་བོ་བཏོན་ཏེ་བཟོ་དོ་ཡོདཔ་ཨིན། ལཱ་འབད། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་གི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། རྒྱལ་ཁབ་ནང་ལུ་སྣུམ་འཁོར་བརྡ་སྟོན་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་ཚུ་ཨིན་མས། ད་རེས་ནངས་པ་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་སྦེལ་ཇི་ཡམ་གྱི་རྒྱལ་ས་སྦར་སེལསི་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་གི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། ཏེ་དེ་ཁར་བློན་ཆེན་གྱིས་སྤྱི་ཁྱབ་དང་ཡུ་རོབ་སྤྱི་བསྡོམས་ཚོགས་པའི་གི་འཐུས་མི་རྒྱལ་ཁབ་ཚུ་གིས་ནད་ཡམས་ཐོན་པའི་གི་དུས་ཚོད་ཁར་འབྲུག་ལུ་ནད་ཡམས་ཀྱི་སྨན་ཁབ་དུས་ཚོད་ཁར་རྒྱབ་སྐྱོར་གནང་སྟེ་ཡོད་མི་ལུ་དགའ་ཚོར་ཡོདཔ་སྦེ་ཞུ་ནུག། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་སྤྱི་ལོ་2019ལུ་ཡུ་རོབ་གཅིག་བསྡོམས་ཚོགས་པ་གིས་འབྲུག་ལུ་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ལྟེ་བ་དང་ཆུའི་གཙོ་རིམ་ལས་རིམ་གཞི་བཙུགས་ཀྱི་དོན་ལས་ཡུ་རོ་ས་ཡ་བདུན་ལྷགཔ་ཅིག་རྒྱབ་སྐྱོར་གནང་མི་ལུ་དགའ་ཚོར་ཡོདཔ་སྦེ་ཞུ་ནུག། ཏེ་སྤྱི་ཁྱབ་ཀྱིས་ཡང་འབྲུག་ལུ་ཡིད་ཆེས་ངལ་རངས་དང་གཅིག་ཁར་ནད་ཡམས་འདི་གིས་སྦེ་ཉམས་མྱོང་ཐོབ་མི་ཚུ་ཁག་ཆེཝ་ཅིག་ཨིནམ་སྦེ་གསུངས་ནུག། ད་རུང་གནས་ཚུལ་གསར་བཏོན་འདི་ནང་ལུ་ཡུ་རོབ་གཅིག་བསྡོམས་ཚོགས་པའི་སྤྱི་ཁྱབ་ལུ་བདེ་སྲུང་གི་ལས་རིམ་གྱི་སྐོར་ལས་དང་བདེ་སྲུངཔ་ཚུ་གིས་རྒྱལ་ཁབ་ནང་གློ་བུར་གྱི་ཁག་ཆེ་བའི་དུས་ཚོད་ཁར་དང་དེའི་ནང་དོན་གཉིས་ལས་ཡང་ནད་ཡམས་ཀྱི་སྐབས་ལུ་འགན་ཁུར་སྦོམ་སྦེ་འབག་སྟེ་ཕྱག་ཞུ་ཡོད་མི་ཚུ་གིས་ཞུ་བ་ཕུལ་ཡོདཔ་ཨིན། དེ་གིས་སྦེ་བློན་ཆེན་གྱིས་སྤྱི་ཁྱབ་ཀྱིས་ལས་རིམ་འདི་གི་སྐོར་ལས་དུས་ཚོད་བཏོན་ཏེ་གཟིགས་གནང་ཟེར་ཞུ་བ་ཕུལ་ནུག། དེ་བཟུམ་སྦེ་ད་ལས་ཕར་གནམ་གཤིས་འགྱུར་འགྲོས་ཀྱི་གནོད་པ་དང་རྐྱེན་ངན་དང་འབྲེལ་བའི་ལས་རིམ་ཚུ་གུ་མཉམ་རུབ་ཀྱིས་ལཱ་འབད་ནི་གི་གསུང་གྲོས་ཚུ་ཡང་གནང་ནུག། ཏེ་ད་རུང་བློན་ཆེན་གྱིས་ཡུ་རོབ་གཅིག་བསྡོམས་ཚོགས་པའི་གཞན་མི་འཐུས་མི་རྒྱལ་ཁབ་ཚུ་དང་གཅིག་ཁར་གོང་འཕེལ་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནི་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་སྣུམ་འཁོར་བརྡ་སྟོན་དང་འབྲེལ་བའི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་འདི་ཨིནམ་སྦེ་བཀོད་ནུག། དེ་མ་ཚད་སང་ཕོད་ལོ་མཇུག་བསྡུ་ཁམས་ཅིག་ལས་ཁྲིམས་འགལ་འབད་མི་དེ་བརྒྱ་ཆ་9གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ད་རེས་ཡོད་པའི་ཐབས་ལམ་སྟོན་མི་དེ་གིས་གནད་དོན་དེ་སེལ་ཚུགས་པ་ལུ་ལཱ་ཁག་འོང་ནི་ཨིནམ་སྦེ་བཀོད་ནུག། ད་རུང་དབང་འཛིན་གྱི་ནང་འཁོད་ཞིབ་འཇུག་ནང་ལུ་སྤྱི་ལོ་2012ལས་2021ཚུན་ཚོད་མི་སྟོང་ཕྲག་20ལྷགཔ་ཅིག་ལུ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་བཏང་སྟེ་ཡོད་པའི་གི་ཉེས་བྱ་ཚུ་བཀལ་ཡོདཔ་ཨིན་མས། ད་ལྟོ་ཡོད་པའི་ཁྲིམས་ལུགས་ནང་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་ཅིག་ལུ་ཉེས་བྱ་དངུལ་ཀྲམ་1750ཕོགཔ་སྦེ་ཡོདཔ་མ་གཏོགས་ལོག་སྟེ་ར་གནོད་འགེལ་འདི་འབད་བ་ཅིན་དེ་ལུ་ཉེས་བྱ་ཡར་སེང་དང་ཉེས་ཁྲིམས་ཐེབས་ཚུགསཔ་མེདཔ་ཨིན་མས། ཏེ་ཞིབ་འཇུག་འདི་དང་འཁྲིལཝ་ད་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་བརྒྱ་ཆ་1གིས་གནོད་འགེལ་འདི་ཚར་11དེ་ཅིག་འབད་དེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལམ་འགྲུལ་ཉེན་སྲུང་གི་ཞིབ་འཇུག་འདི་ནང་ཉེས་བྱ་དང་ཉེས་ཁྲིམས་ཆུང་ནི་དེ་གིས་མི་ཚུ་གིས་ཁྲིམས་འགལ་ལོག་སྤྱོད་ར་འབད་ནི་ནང་སེམས་ཤུགས་བྱིནམ་མས་ཟེར་ཨིན་མས། དེ་གིས་སྦེ་དཀའ་ངལ་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྒྲུབ་བྱེད་དང་བསྟུན་པའི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། དེ་བཟུམ་སྦེ་གོ་བརྡའི་ལས་རིམ་ཚུ་ཡང་རྒྱས་ཤིང་རྒྱས་པ་ར་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། དེ་ལས་སྣུམ་འཁོར་དང་འབྲེལ་བའི་གཞན་མི་ཁྲིམས་འགལ་ཚུ་ཆང་འཐུང་སྟེ་སྣུམ་འཁོར་བཏང་མི་དང་སྣུམ་འཁོར་བཏང་པའི་སྐབས་འགྲུལ་འཕྲིན་ལག་ལེན་འཐབ་ནི། དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཚུ་ཨིན་མས། ཏེ་དབང་འཛིན་ཚུ་གིས་ཧེ་མའི་ལོ་10གྱི་ནང་འཁོད་ཆང་འཐུང་སྟེ་སྣུམ་འཁོར་བཏང་མི་སྟོང་ཕྲག་17ལྷགཔ་ཅིག་དང་སྣུམ་འཁོར་བཏང་པའི་སྐབས་ལུ་འགྲུལ་འཕྲིན་ལག་ལེན་འཐབ་མི་སྟོང་ཕྲག་16ལྷགཔ་ཅིག་དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་སྟོང་ཕྲག་11མ་ལངམ་ཅིག་ལུ་ཉེས་བྱ་ཚུ་བཀལ་ནུག། ད་རུང་ཞིབ་འཇུག་འདི་ནང་ལུ་ལུང་ཕྱོགས་རེ་རེའི་ནང་ལུ་སྣུམ་འཁོར་བརྡ་སྟོན་དང་འབྲེལ་བའི་སྟབས་མ་བདེཝ་དང་ཁྲིམས་འགལ་དེ་ཚུ་བལྟ་སྟེ་ཡོདཔ་ད་དེ་དང་བསྟུན་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འབད་ནི་ཨིན་མས། ཏེ་སྐྱེལ་འདྲེན་དབང་འཛིན་གྱི་འགོ་དཔོན་ཚུ་དང་འཁྲིལཝ་ད་ལུ་ཞིབ་འཇུག་དེ་ཡང་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མར་ཕབ་འབད་ཐབས་ལུ་གྲུབ་འབྲས་དང་འབྲེལ་བའི་ཐབས་ལམ་ཚུ་བཏོན་ནི་གི་དོན་ལུ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞལམ་སྒང་པན་སྦང་དང་གོང་ཕུ་ཏིང་ཏི་བི་གི་གཞུང་ལམ་བདའ་སྟེ་ངལ་འཚོ་སྡོད་ས་ལས་ཕར་མི་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་ཕྱགས་སྙིགས་བཀོ་ས་གི་ས་གོ་ཅིག་ལུ་འགྱུར་ཏེ་སྦེ་འདུག། ཏེ་དེ་གིས་སྦེ་ལམ་བདའ་སྟེ་ལཱ་འབད་མི་ཚུ་གཞུང་ལམ་ཧིང་སངས་ས་སྦེ་བཞག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཏིང་ཏི་བི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གཞུང་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཕྱགས་སྙིགས་དེ་ཚུ་ག་ལྷོད་བཀོ་ནི་ལས་འཛེམ་དགོཔ་སྦེ་ཞུ་བ་འབདཝ་ཨིན་མས། པན་སྦང་དང་གོང་ཕུ་དེ་ལས་ཏིང་ཏི་བི་གི་གཞུང་ལམ་གཡས་གཡོན་ལས་ཕར་ཕྱགས་སྙིགས་ཚུ་ག་ལྷོད་བཀོ་སྟེ་ཡོདཔ་སྦེ་མཐོང་ཚུགས་པས། དེ་ནང་ལས་ཡང་ཡོངས་གྲགས་ལུ་ཊུ་ཝིན་ཝ་ཊར་ཕོལ་ཟེར་སླབ་སའི་ས་གོ་རོང་ཆུ་འབབ་སའི་ས་གོ་ནང་ལུ་ཉིནམ་རེ་ཆད་མེདཔ་ཕྱགས་སྙིགས་བཀོ་བཞག་སྟེ་ཡོདཔ་ཨིན་མས། ཏེ་ས་གོ་དེ་གཞུང་ལམ་དང་མི་རྒྱུན་འགྲུལ་འཐབ་མི་ཚུ་ངལ་འཚོ་སྡོད་སའི་ས་གོ་ཅིག་བཟོ་སྟེ་ཡོད་རུང་ད་རེས་ཕྱགས་སྙིགས་བཀོ་སའི་ས་གོ་བཟུམ་སྦེ་འགྱུར་ཏེ་འདུག། གཞལམ་སྒང་རྫོང་ཁག་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ཡོད་རུང་གཞུང་ལམ་གྱི་ལམ་ལྟག་དང་ལམ་འོག་ལས་མར་ཕྱགས་སྙིགས་བཀོ་བཞག་མི་དེ་གིས་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། So, given the eco-tourism hotspot under Zhemgang Dzongkhag, གཞལམ་སྒང་རྫོང་ཁག་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་འབདཝ་ལས་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་ལམ་བདའ་ལཱ་འབད་མི་ཚུ་ལུ་ཟླཝ་རེ་གི་ཟླ་མཇུག་ཁར་ཕྱགས་སྙིགས་ཚུ་འཐུ་བཅུག་དོ། ཨིན་རུང་ད་རེས་གཞུང་ལམ་འདི་བདའ་སྟེ་སྣུམ་འཁོར་འགྱོ་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཕྱགས་སྙིགས་ཚུ་མ་ཆད་པར་བཀོཝ་མས། That the increase of the traffic with commercial vehicles plying along the highways. ཏིང་ཏི་བི་ལུ་ཡོད་མི་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་ངལ་འཚོ་སའི་ས་གོ་ཚུ་ནང་ལས་ཕར་ཕྱགས་སྙིགས་བླུག་སའི་སྒྲོམ་དང་མི་ཚུ་ངལ་འཚོ་སའི་མཐུན་རྐྱེན་ཚུ་ཡང་བཙུགས་ནུག། ཨིན་རུང་ཡིག་ཚང་གི་ཁ་ཐུག་ལས་ཕྱགས་སྙིགས་བླུག་སའི་ཧོད་ཚུ་མེདཔ་བཏང་དོ་ཡོདཔ་ཨིནམ་མ་ཚད་ཕྱགས་སྙིགས་ཚུ་ཧོད་ནང་མི་བཀོ་ཡི་ཟེར་བཤད་ཅི། The regional office could not impose the penalties because ང་བཅས་ལུ་ལུང་ཕྱོགས་ཡིག་ཚང་གིས་ད་ལྟོ་ཚུན་ཚོད་ཕྱགས་སྙིགས་བཀོ་མི་ཚུ་བདའ་མ་བཟུངམ་ལས་ཉེས་བྱ་བཀལ་བཀལཝ་མེད། ད་རུང་ཕྱགས་སྙིགས་ཚུ་སྣུམ་འཁོར་ནང་ལུ་འགྱོ་མི་ཚུ་གིས་ཡང་ཁ་ཟས་ལག་ཟས་ཚུ་བཟའ་ཚརཝ་ཅིག་སྣུམ་འཁོར་གྱི་སྒོ་ཅུང་ནང་ལས་བཀོཝ་མས། དེ་ལུ་ང་གིས་འབད་བ་ཅིན་མི་ག་ར་གིས་ང་བཅས་རའི་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་མནོ་བསམ་ཐེབས་ཅིག་བཏང་དགོཔ་འདུག་ཟེར་མནོཝ་མས། Every citizen should have the sense and should act dedicatedly. ད་རུང་ལུང་ཕྱོགས་ཡིག་ཚང་གིས་ད་ལས་ཕར་གཞུང་ལམ་དང་ཕྱགས་སྙིགས་བཀོ་མི་ཚུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་དང་གཅིག་ཁར་མཐའ་འཁོར་གནས་སྟངས་དང་གནམ་གཤིས་འབྲེལ་ལས་ཁུངས་ཀྱིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ཕྱགས་སྙིགས་ག་ཧེ་བཀོ་མི་ཚུ་ལུ་ཉེས་བྱ་བཀལ་མི་དེ་བསྐྱར་ཞིབ་འབད་ནུག། དེ་ཡང་ཕྱགས་སྙིགས་བཀོ་ས་ཚར་གཅིག་བདའ་ཟུན་པ་ཅིན་དེ་ལུ་ཉེས་བྱ་དངུལ་ཀྲམ་5000་དང་ཐེངས་གཉིས་པའི་ནང་ལུ་ཉེས་བྱ་དེ་ལོག་ལྟབ་བཀལ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་འགོ་མ་འཕྲོད། ད་རེས་ནངས་པ་ཡོངས་འབྲེལ་གྱི་ནང་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ཏེ་ཨི་སི་ག་རེཊ་ཟེར་མི་དེ་ཡང་འཕྲུལ་ཐོག་གིས་སྦེ་ལཱ་འབད་མི་ཏམ་ཁུའི་རིགས་ཅིག་ཨིནམ་ད་དེ་གི་ནང་ན་ཡོད་པའི་གི་རྫས་སྦྱོར་ཚུ་དྲོད་བཏང་ཞིནམ་ལས་རླངསམ་བཏོན་དོ་ཡོདཔ་ཨིན་མས། ཏེ་ཏམ་ཁུ་དེ་འཐུང་མི་ཚུ་ལུ་བུང་བཏང་མ་ཚུགས་པའི་དཀའ་ངལ་དང་ཀེན་སར་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཆེ་སུ་སྦེ་ཡོདཔ་མ་ཚད་སེམས་ནད་ཚུ་ཡང་ཐོབ་ཟེར་ཨིན་མས། ད་རེས་རྒྱལ་ཁབ་ནང་ཨི་སི་ག་རེཊ་གི་དྲོད་གསརཔ་ཅིག་ཐོན་དོ་ཡོདཔ་ཨིན། ཏེ་ཅ་ཆས་དེ་ཡོངས་འབྲེལ་ནང་ལས་ཡང་ཉོ་ཚུགས་པས། མ་གཞི་གོང་ཚད་རིན་ཏོག་ཏོ་ཡོད་པའི་ཁར་ལྟཝ་ད་མ་འདྲཝ་ཅིག་མཐོང་དོ་ཡོད་རུང་ཨི་སི་ག་རེཊ་གིས་དབུགས་གཏོང་ལེན་འབད་ནི་གི་སྟབས་མ་བདེཝ་ཚུ་དང་ཀེན་སར་ཚུ་ཡང་ཐོབ་དོ་ཡོདཔ་ཨིན་མས། There can be increase in heart rate, blood pressure. ཏམ་ཁུ་དེ་འཐུང་མི་ཚུ་ལུ་ཁྲག་ཤུགས་ཀྱི་ནད་གཞི་ཚུ་ཐོབ་སྟེ་ཡོདཔ་ཅིག་ལས་དོན་ཧིང་གི་ནད་གཞི་ཚུ་ཐོབ། ལམ་འདི་ནང་ཀེན་སར་ཐོབ་ནི་གི་རྫས་སྦྱོར་ཚུ་ཡང་ཡོདཔ་ཨིན། ཏམ་ཁུ་དེ་འཐུང་པ་ཅིན་ནད་གཞི་ལེ་ཤ་ཐོབ་པའི་གྲས་ལས་དབུགས་གཏོང་ལེན་གྱི་ནད་གཞི་བྲོང་ཀའི་ཊིས་ཟེར་མི་དེ་ཐོབ་ཨིན། Air tracts inside the lungs, that is called bronchitis, among others. ད་རུང་དྲུང་འཚོ་གིས་སླབ་མི་ནང་ཏམ་ཁུ་འཐུང་པའི་སྐབས་ཅ་ཆས་དེ་ལཱ་འབད་མ་བཏུབ་པར་འགྱེལ་འགྱོ་བའི་སྙན་ཞུ་ཚུ་ཡང་ཡོདཔ་ཨིན་མས། དྲུང་འཚོ་བི་ཀྲམ་གྱིས་སླབ་མི་ནང་མི་ཚུ་གིས་ཏམ་ཁུ་ངོ་མ་དེ་བཅད་ནིའི་དོན་ལུ་ཨི་སི་ག་རེཊ་འཐུང་དོ་ཡོད་རུང་ལ་ལུ་ཅིག་གཉིས་ཆ་ར་ལུ་ལང་ཤོར་ཐལ་བའི་གནས་སྟངས་ཡང་འདུག་ཟེར་བཤད་ཅི། Since we do not have definite evidence at the moment, and then evidence ད་རེས་གནད་དོན་དེ་ཚུ་གི་སྒྲུབ་བྱེད་གསལ་ཏོག་ཏོ་ཅིག་མེདཔ་ལས་ཨི་སི་ག་རེཊ་གི་ཉེན་སྲུང་གི་སྐོར་ལས་སླབ་མི་ཚུགས་པས། དེ་འབདཝ་ལས་ཏམ་ཁུ་བཅད་ནི་དང་མར་ཕབ་འབད་ནིའི་དོན་ལས་ཨི་སི་ག་རེཊ་འདི་ལག་ལེན་མ་འཐབ་ཟེར་སླབ་ནི་ཨིན། Recommended as the first line to use in reducing or stopping smoking. ཨི་སི་ག་རེཊ་གི་ནང་ན་ཡོད་པའི་རྫས་སྦྱོར་དེ་གིས་ཁ་ལས་སྐྱུག་ནི་དང་ཀླདཔ་ལུ་གནོད་སྐྱོན་རྐྱབ་སྟེ་ཤི་རྐྱེན་ཡང་འབྱུང་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཨི་སི་ག་རེཊ་རྫས་སྦྱོར་དེ་དུམ་གྲ་རེ་སྦེ་སྤྱོད་དེ་འབད་རུང་གནམ་མེད་ས་མེད་ལང་ཤོར་ཐལཝ་ཨིན་ཟེར་བཀོད་ནུག། གསོ་བའི་ལྷན་ཁག་གིས་བཀོད་མི་ནང་རྒྱལ་ཁབ་ནང་ལུ་ཨི་སི་ག་རེཊ་དང་འབྲེལ་བའི་སྲིད་བྱུས་ཚུ་གསལ་རི་རི་སྦེ་མེད་ནི་དེ་གིས་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་ལུ་སྒུག་སྟེ་ཡོད་ཟེར་ཨིན་མས། ཏེ་སྲིད་བྱུས་ཚུ་གསལ་རི་རི་སྦེ་བཀོད་དེ་མེད་རུང་རྒྱལ་ཁབ་ནང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་ནང་ལུ་ཨི་སི་ག་རེཊ་འཐུང་ས་བདའ་ཟུན་པ་ཅིན་ཉེས་བྱ་དེ་ཏམ་ཁུ་འཐུང་མི་ཚུ་དང་གཅིག་ཁར་ཅོག་ར་གཅིག་སྦེ་བཀལ་ནི་ཟེར་ཨིན་མས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཨི་སི་ག་རེཊ་འཐུང་མི་དེ་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2000ཅན་མ་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བློན་ཆེན་གྱིས་ཁ་ཙ་སྦར་སེལ་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་གི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། རྒྱལ་ཁབ་ནང་ལུ་སྣུམ་འཁོར་བརྡ་སྟོན་དང་འབྲེལ་བའི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིནམ་སྦེ་བཀོད་ནུག། ད་རེས་ནངས་པ་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་དང་ས་གནས་གཞན་མི་གི་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་དུས་ཡུན་ཆུ་ཚོད་72གྱི་རིང་རྒྱལ་ཁབ་ནང་ལུ་གློག་སྐེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་རུང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་བསམ་རྩེ་ལས་རྒྱལ་ཡོངས་ཚོགས་སྡེའི་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས། བཀའ་དྲིན་ཆེ་ཡེ་ཤེས་རྡོ་རྗེ། ད་ལྟོ་ང་བཅས་ད་ཅི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་སྦེ་ཏེ་ང་བཅས་བསམ་རྩེ་རྫོང་ཁག་ནང་ལས་མི་མང་རྩེད་འགྲན་གྱི་ལས་རིམ་འདི་ཕུལ་བའི་སྐབས་ལུ་ཏེ་བར་མཚམས་ལེན་དགོཔ་ཐོན་ཟེར་ཞུ་ནི། ད་ནཱ་ལས་མར་ད་ང་བཅས་ལས་རིམ་འདི་ལོག་འཕྲོ་མཐུད་དེ་ར་ཕུལ་ནི། ད་ལས་རིམ་འཕྲོ་མཐུད་དེ་ཕུལཝ་ད་ལུ་ཏེ་ལས་རིམ་འདི་ད་ཅི་ང་བཅས་ར་ནཱ་ལས་དོན་ཚན་ཅིག་འཐུ་ཞིནམ་ལས་སྦེ་ཏེ་དོན་ཚན་འདི་གུ་བཤད་པ་རྐྱབ་ཞིནམ་ལས་སྦེ་ཏེ་འདི་ཏེ་ང་བཅས་ར་གི་དོན་ཚན་གུ་དྲི་བ་དྲིས་ལན་འབད་དེ་གིས་སྦེ་ཏེ་ང་བཅས་གདམ་ངོ་དང་པ་གི་ཁ་ཐུག་ལས་མཇུག་བསྡུ་ཡི་ཟེར་ཞུ་ནི། ད་ནཱ་ལས་མར་གདམ་ངོ་གཉིས་པ་གི་ཁ་ཐུག་ལས་ཏེ་དོན་ཚན་འདི་གདམ་ཁ་རྐྱབ་ནི་ལགས། ཨ་ནི་འབདཝ་ད་ལུ་གདམ་ངོ་གཉིས་པ་གི་ཏེ་དོན་ཚན་གྱི་ཨང་གྲངས་བཞི་ཡོད་ས་ལས་ད་ཨང་གྲངས་གསུམ་པ་འདི་ད་ཅི་གདམ་ཁ་རྐྱབ་ཡི། ད་ཨ་ནི་འབདཝ་ལས་ད་ཁྱོད་རའི་ཁ་ཐུག་ལས་ཨང་གྲངས་གཅིག་གསུང་གནང་ཟེར་ཞུ་ནི་ལགས། ཨང་གྲངས་གཅིག་གཉིས་དང་བཞི་ཡོད་པས་ལགས། ཨ་ནི་ལས་གཅིག་གདམ་ཁ་རྐྱབ་གནང་ཟེར་ཞུ་ནི་ལགས། ལགས་སོ་ལགས། ང་རའི་གོ་རིམ་དང་འཁྲིལ་རུང་ད་རེས་ཨང་གྲངས་གཉིས་པ་འདི་ཐོབ་ཅི། དྲི་བ་འདི་ཨང་གྲངས་གཉིས་པ་འདི་ར་ཞུ་གནང་ལགས། ལགས། ད་ཨང་གྲངས་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་འདི་ད་རེས་འཕྲལ་ཁམས་ཅིག་གི་ཏེ་ལོ་རྒྱུས་ར་ཨིན་པས་ཟེར་ཞུ་ནི། ད་ཨང་གྲངས་གཉིས་པ་འདི་གཞི་བསྒྱུར་གུ་ཨིན་མས་ལགས། ཏེ་ཕྱི་གླིང་པའི་ཁ་ནང་འབད་བ་ཅིན་ཊེ་རནསི་ཕོར་མེ་ཤཱན་ཟེར་མི་འདི་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནི་གཞི་བསྒྱུར་འདི་གུ་ལུ་ཏེ་ཁྱོད་ར་གིས་ཐུགས་བཞེད་ཅིག་ལེགས་ཤོམ་སྦེ་གནང་ཞིནམ་ལས་སྦེ་དེ་ལས་ཧ་ལམ་སྐར་མ་4་གི་དོན་ལུ་ཏེ་འདི་གུ་ཁྱོད་རའི་ཁ་ཐུག་ལས་ཏེ་བཤད་པ་རྐྱབ་ནི་ཡོད་རུང་འདི་གུ་ཁྱོད་རའི་ག་ཅི་ལས་ཁ་ཐུག་ལས་ཏེ་ག་ཅི་ར་གསུང་ནི་ཡོད་རུང་གསུང་ནི་གི་གོ་སྐབས་སྐར་མ་4་ཨིན་ལགས། ལགས་སོ། བཀའ་དྲིན་ཆེ་ལགས་སློབ་དཔོན་ཚང་། ཏེ་ད་རེས་མ་སྒྲིག་པའི་གི་རྟེན་འབྲེལ་སྒྲིག་སྒྲིགཔ་བཟུམ་སྦེ་ད་རེས་ནངས་པ་ཏེ་ད་ལཱ་འབད་དེ་སྡོད་འཕྲོ་སྦེ་ཡོད་མི་གི་ཏེ་ང་བཅས་ར་གཞི་བསྒྱུར་གྱི་བསྒྱུར་བཅོས་དང་ལེགས་བཅོས་གཞི་བསྒྱུར་གྱི་ཏེ་ད་རེས་དོན་ཚན་འདི་ང་ལུ་ཐོབ་ད་ལུ་ཏེ་ང་རའི་ཁག་ཅིག་བཟུམ་སྦེ་མནོཝ་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་འདི་སྔར་བ་ལྷག་སྟེ་སྦེ་ཏེ་འགྱོ་དགོ་པ་ཅིན་ཏེ་དང་པ་ཁག་ཆེ་མི་ཆེ་འདི་ར་ཏེ་ང་བཅས་ཀྱི་ཕྱག་ཞབས་ཏོག་ཞུ་མི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་འབད་དེ་འབད་ཞུ་རུང་ང་བཅས་ར་མི་སེར་ལུ་ཞབས་ཏོག་ཕུལ་མི་འདི་སྒྲིང་སྒྲིང་དགོ་ཟེར། བཀའ་རྒྱ་དེ་སྦེ་གནངམ་ཨིན་པས། འདི་དང་རིགས་བསྒྲེས་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ཞི་གཡོག་གི་གཞི་བསྒྱུར་འདི་ཏེ་འབག་འོང་དགོ་པའི་བཀའ་རྒྱ་གནང་ཞིནམ་ལས་ཏེ་ད་རེས་ཏེ་ང་བཅས་ར་གཞུང་གི་ཁ་ཐུག་དང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་ཞིནམ་ལས་ཏེ་ནི་གཞི་བསྒྱུར་འདི་འབག་འོངམ་ཨིན་པས་ལགས། ད་གཞི་བསྒྱུར་འདི་ག་ཅི་སྦེ་འོང་དགོཔ་སྨོ་ཟེར་བ་ཅིན་ཁག་ཆེ་ཤོས་འདི་ར་ལགས། ང་བཅས་ར་གི་ཞབས་ཏོག་ད་ཚུན་ཚོད་མ་ཕུལ་ཟེར་ཞུཝ་མེན། ཕུལ་ཏེ་ར་ཡོད། ད་ལས་ཕར་དུས་ཀྱི་འགྱུར་བ་དང་བསྟུན་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་ཞབས་ཏོག་གི་ལས་རིམ་དང་འཁྲིལ་ཏེ་གིས་སྦེ་ཏེ་ཨ་ཙི་རེ་བསྒྱུར་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་མི་ལ་ལུ་ཅིག་གིས་སླབ་ཨིན་པས་ལགས། ད་གཞི་བསྒྱུར་འདི་གིས་མི་གཅིག་ལུ་འགན་ཁུར་གསུམ་གསུམ་རེ་བཀལ་ད་ཡི་ཟེར་སླབ་མི་ཡང་ཐོན་སྲིད་པས་ལགས། ཐོན་ཡང་ཐོན་དོ་འོང་ལགས། དེ་འབདཝ་ད་ལུ་འདི་འགན་ཁུར་བཀལཝ་མེན་པར་འབད་ཞིནམ་ལས་ཏེ་ང་བཅས་ར་གི་ལྕོགས་གྲུབ་ཤེས་ཡོན་ཉམས་མྱོང་འདི་ཚུ་ཡར་རྒྱས་བཏང་དོ་བཟུམ་ཅིག་སྦེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་ར་མི་རང་རྐྱ་གི་བསམ་འཆར་ཨིན། དེ་སྦེ་ཚོརཝ་ཨིན་པས་ཟེར་ཞུ་ནི་ལགས། ད་གཞི་བསྒྱུར་ཟེརཝ་ད་ལུ་སྤྱིར་བཏང་གི་ཞི་གཡོགཔ་རྐྱངམ་ཅིག་མེན་ལགས། ད་ད་ལྟོ་འདི་འགོ་བཙུགསཔ་ད་འདི་ཞི་གཡོགཔ་ལས་སྦེ་བཙུགས་ད་སྦེ་གཞི་བསྒྱུར་འདི་ང་བཅས་རྒྱལ་ཁབ་ནང་ལུ་ཞབས་ཏོག་ཕུལ་མི་མི་སེར་དང་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་དོན་ལུ་ཞབས་ཏོག་ཕུལ་མི་ག་ར་ལུ་ཏེ་གཞི་བསྒྱུར་འདི་འོང་དགོཔ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་གཙོ་བོ་ར་ང་བཅས་མི་སེར་ལུ་ཁག་ཆེ་བོ་འདི་ཞབས་ཏོག་འདི་ཨིན་པས་ལགས། ཞབས་ཏོག་འདི་ཏེ་ད་ཚུན་ཚོད་མ་སྤྲོད་ཟེར་ཞུཝ་མེན། སྤྲོད་དེ་ར་ཡོད། ཕུལ་ཏེ་ར་ཡོད། ཕྱག་ཞུ་སྟེ་ར་ཡོད། ནཱ་ལས་ཕར་འབད་དེ་འབད་ཞུ་རུང་ང་བཅས་ར་ཏེ་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ཐེབས་སྦེ་ཕུལ་དགོཔ་ག་ཅི་འདུག་ག། ནི་ཞིབ་འཚོལ་འབད་ནི་བསྟུན་གྲོས་འབད་ཞིནམ་ལས་ཏེ་ང་བཅས་འབད་དགོཔ་འདི་ཁག་ཆེ་བས་ཟེར་ཏེ་ང་ར་གིས་འདི་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ལགས། ད་གཅིག་ག་ཅི་ཁག་ཆེ་ཟེར་བ་ཅིན་ལགས། གཞི་བསྒྱུར་ཟེརཝ་ད་ལུ་ཏེ་ཡོད་ཚད་མེད་ཚད་བཏོན་བཏང་ནི་གི་དེ་ཨ་ཙི་ཅིག་ཆ་མི་འགྲིགཔ་འོང་ཟེར་ཞུ་ནི་ལགས། ཞི་གཡོག་ལྷན་ཚོགས་ཀྱི་ནང་ལུ་ཏེ་མི་ཕྱག་ཞུ་མི་ཚད་ཅིག་ལས་བརྒལ་མིན་ནུག། ཏེ་གཞུང་དབང་གི་ལས་འཛིན་ནང་ལུ་ཕྱག་ཞུ་མི་ཚད་ཅིག་ལས་བརྒལ་མིན་ནུག། ག་ར་བཏོན་བཏང་ད་པ་ཅིན་འདི་གི་ཚབ་མ་ཅིག་བཙུགས་དགོ་པས་ལགས། ཏེ་ཨ་ནི་ཚབ་མ་བཙུགས་ཐངས་འདི་ག་དེ་སྦེ་ཨིན་ན་འདི་ཅིག་ཐུགས་བཞེད་གནང་དགོཔ་འོང་ཟེར་ཞུ་ནི་ལགས། ཏེ་ཁག་ཆེ་མི་ཆེ་འདི་ང་བཅས་ར་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་འདི་ཏེ་གཞི་བསྒྱུར་འདི་ལེགས་བསྒྱུར་འདི་བསྒྱུར་བཅོས་འདི་ཏེ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། མ་པ་སྐར་ཆ་30་དེ་ཅིག་འདུག། ཨིན་དེ་འབད་ཞུ་རུང་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མ་པ་གཞི་བསྒྱུར་ཟེརཝ་ད་ལུ་ད་ཁྱོད་ར་ལོགས་ཅིག་ཁ་ཐུག་ལས་གནམ་མེད་ས་མེད་ལེགས་ཤོམ་ཡོད་ཟེར། ལོགས་ཅིག་ཁ་ཐུག་ལས་སྟབས་མ་བདེ་བའི་གི་ལོ་རྒྱུས་བཟུམ་ཅིག་སྦེ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་དང་དེ་བཟུམ་སྦེ་ལས་འཛིན་ཁག་དང་དེ་ཚུ་ནང་ལས་ཕར་ཏེ་ང་བཅས་གཞུང་གཡོགཔ་འདི་ཚུ་བཏོན་བཏང་བཏངམ་གི་ལོ་རྒྱུས་བཟུམ་སྦེ་གསུངམ་མས། འདི་ག་དེ་སྦེ་ར་ཨིན་ན། ད་འདི་གུ་ཡང་ད་འདི་བཏོན་བཏང་ཡི་ཟེར་བ་དེ་སྦེ་འདི་ནང་ལས་མར་ཞུ་བཞག་པ་མི་བཏུབ་པས་ལགས། ང་བཅས་ནཱ་རྒྱལ་ཡོངས་ཀྱི་རྒྱང་མཐོང་ནང་ལུ་མས། ག་དེ་སྦེ་ཡར་སོང་ན་འདི་ཚུ་ཅིག་ད་ཕར་གསུངམ་དང་བཅས་པ་ལུ་ཁུངས་སྐྱེལ་དགོ་པས་ལགས། ག་དེ་སྦེ་སྨོ་ལགས་འདི་གུ་ལགས། ལགས་སོ་ལགས། ད་བཏོན་བཏང་བཏང་པའི་ལོ་རྒྱུས་སྦེ་མེན་ལགས། གཞི་སྒྱུར་ཟེརཝ་ད་ལུ་ང་བཅས་ར་མི་སེར་ལུ་ཞབས་ཏོག་ཕུལ་ཚུགས་མི་ལྕོགས་གྲུབ་ཡོད་མི་དེ་ལས་ང་བཅས་ར་ཤེས་ཚད་དང་ཉམས་མྱོང་དང་འཁྲིལ་འཁྲིལ་གྱི་མི་འདི་ལཱ་འབད་སའི་ས་གོ་ག་ཏེ་ཨིན་ན། ཁོ་ར་གིས་ལཱ་འབད་ཚུགས་པའི་ས་གོ་ག་ཏེ་ཨིན་ན། དེ་ནང་བཀལ་དགོཔ་འདི་ཁག་ཆེ་བས་ལགས། ད་དཔེར་ན་གཅིག་གིས་སླབ་པའི་དཔེ་དང་འདྲ་མི་སེར་སོ་ནམ་པ་ཅིག་ཡར་ཁྲིམས་བཟོ་མི་སྦེ་བཀལ་ད་པ་ཅིན་དེ་ཨ་ཙི་ཅིག་མནོ་བསམ་བཏང་དགོཔ་འོང་ཟེར་མནོཝ་མས་ལགས། དེ་ལས་སློབ་དཔོན་སློབ་སྦྱོང་འབད་འབད་འབད་དངུལ་རྩིས་ཀྱི་སྡེ་ཚན་ནང་བཙུགས་ད་པ་ཅིན་དེ་ཨ་ཙི་ཅིག་སྟབས་མ་བདེཝ་ཐོན་འོང་ལགས། མ་པ་ཉམས་མྱོང་ཐོབ་ཅི་ཐོབ་ཅི་འགྱོཝ་ད་འདི་ལཱ་ག་ཅི་འགྱོ་བཏུབ་ལགས། ད་ཨ་ནི་འབདཝ་ད་ལུ་སྟོན་ཐང་བཏང་མི་ལོ་རྒྱུས་སྦེ་མེན་པར་འབད་ཞིནམ་ལས་རང་རང་སོ་གི་ཤེས་ཚད་དང་ཉམས་མྱོང་དང་འཁྲིལ་འཁྲིལ་གྱི་ས་གོ་ནང་ལུ་བཙུགས་མི་འདི་ལུ་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ད་ལས་ཕར་མི་སེར་ལུ་ཏེ་ཁག་ཆེ་མི་ཆེ་འདི་ར་ང་བཅས་ར་རྒྱལ་ཁབ་ཡར་རྒྱས་གོམ་པ་གདོང་ཁར་སྤོ་ནི་འདི་ཨིན་མས། གཉིས་པ་ཟེར་དོ་མི་སེར་ཡར་རྒྱས་བཏང་ནི་འདི་ཨིན་པས་ལགས། དེ་ལས་ད་ཅི་ནཱ་ང་བཅས་ཁས་བླངས་གསལ་བསྒྲགས་ཕུལཝ་ད་ལུ་མཉམ་རོགས་ག་ར་གིས་ཞུ་དོ་བཟུམ་སྦེ་ཨིན་པས། ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་ལས་འགོ་བཙུགས་ཏེ་གིས་སྦེ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་ལས་འགོ་བཙུགས་ཏེ་གིས་སྦེ་དེ་ལས་གྲོང་གསེབ་གོང་འཕེལ་གྱི་ལས་རིམ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ར་འཆར་གཞི་ལས་རིམ་འདི་ཚུ་ཏེ་ག་ར་འོངམ་ད་ལུ་ཏེ་འདི་ང་བཅས་ཀྱི་ཏེ་མགུ་འཁྱུ་བ་ལུ་གདོང་མ་དག་པའི་མེན་པར་འབད་ཞིནམ་ལས་མགུ་འཁྱུ་བ་ལུ་གདོང་དག་པའི་སྦེ་ར་ཧིང་སངས་ས་སྦེ་འབད་སའི་གི་ས་གོ་ཅིག་འདི་ཏེ་འདི་བཟུམ་སྦེ་ཐོནམ་མས་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་འབད་བ་ཅིན་གཞི་སྒྱུར་ནང་ལུ་སྟོན་བཏང་ད་ཡི་ཟེར་མེན་པར་འབད་ཞིནམ་ལས་གཞི་སྒྱུར་རྐྱབ་ད་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་རང་རང་སོའི་འགན་ཁུར་དང་འཁྲིལ་འཁྲིལ་གྱི་འགན་འཁྲི་འབག་ཚུགས་མི་འདི་ཚུ་ཕར་དང་ཚུར་འབད་བ་ལུ་འདི་མ་བཏུབ་མིན་ནུག་ཟེར་མནོཝ་མས་ཟེར་ཞུ་ནི་ལགས། ལགས། ལགས། ད་མ་པ་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ད་སྟོན་ཐང་ད་མེནམ་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་ར་གནམ་ལོ་2022ཀྱི་ནང་འཁོད་ལུ་ཞི་གཡོགཔ་1488དང་ཅིག་གི་རྩིས་ཏེ་ཁོང་རང་སོའི་གཡོག་བཀོ་བཞག་སྟེ་གིས་སྦེ་ཡར་སོང་ནུག། དེ་ནང་ལུ་གསརཔ་འཛུལ་མི་850ལས་བརྒལ་མ་འཛུལ། ཨ་ནི་འབདཝ་ད་ལུ་ད་འདི་ག་དེ་སྦེ་འབད་ནི་སྨོ། ད་ང་བཅས་ལོ་རྒྱུས་འདི་ཚུ་སླབ་ས་འདི་ཚུ་གོ་འདྲཝ་ཅིག་འབད་བ་ཅིན་ད་ག་ར་གིས་མཁྱེན་ས་འདི་ཚུ་ཨིན། ད་ལོ་རྒྱུས་དར་ཁྱབ་འདི་མེ་ནེཇ་ཨའུཊ་ཟེར་ཏེ་གིས་སྦེ་ད་ཧ་ལམ་ཅིག་འདི་བཟུམ་སྦེ་ད་ཁྱོད་རའི་ཁ་ཐུག་ལས་འབད་བ་ཅིན་འདི་དེ་སྦེ་མེན་ཟེར་མས། ད་ཁུངས་གཞན་མི་ཅིག་བཀོད་ནི་ཡོད་པས་ན་འདུག། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་མེ་ནེཇ་ཨའུཊ་ཟེརཝ་ད་ལུ་ལགས་ད་སྟོན་བཏང་བཏངམ་སྦེ་མེན་པས་ལགས་འདི། ལགས། མེ་ནེཇ་ཨའུཊ་ཟེརཝ་ད་ལུ་ཚ་ཁ་མ་ཚུད་པར་གོ་མ་ཆོད་པར་སྦེ་སྟོན་བཏང་བཏངམ་བཟུམ་ཅིག་སྦེ་འདི་ང་གིས་མི་མཇལ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་པས། 1488དེ་ཅིག་ཐོན་ཡར་སོང་ནུག་ཟེར་ཨིན་པས་ལགས། འདི་ནང་ལས་ལ་ལུ་ཅིག་རང་གི་ཏེ་ཁས་བླངས་ཀྱི་ཐོག་ལས་དགོངསམ་ཞུ་འགྱོ་མི་འོང་ག་ཡང་མི་སྲིད་ལགས། ཏེ་ཨིན་ཅི་མིན་ཅི་གཞི་སྒྱུར་ཟེརཝ་ཅིག་མེ་ནེཇ་ཨའུཊ་འབདཝ་ཅིག་གཡོག་ནང་ལས་སྟོན་བཏང་བཏང་མི་ལོ་རྒྱུས་སྦེ་སླབ་པ་ཡང་འདི་ཨ་ཙི་ཅིག་རྟགས་མི་ཐོན་སྨོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཞི་སྒྱུར་ཟེརཝ་ད་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། རང་གི་ཤེས་ཚད་ཉམས་མྱོང་ཡོད་པའི་གི་ས་གོ་འདི་གི་ནང་ལཱ་འབད་སའི་ས་གོ་འདི་ཏེ་ཨ་ནི་བཟོ་དགོ་པས་ལགས། ཁག་ཆེ་ཤོས་ར། ཨ་ནི་ནང་ལུ་བཀལ་ད་པ་ལུ་ཏེ་འདི་གནམ་མེད་ས་མེད་སྟོན་བཏང་བཏང་མི་ལོ་རྒྱུས་སྦེ་མེན་པས་ལགས། ཏེ་ད་དགོངསམ་ཞུ་འགྱོ་མི་ཚུ་གི་ཐད་ཁར་ལྷོད་དེ་འབད་ཟེར་ཞུ་རུང་ཏེ་ལ་ལུ་ཅིག་ཏེ་མ་པ་རང་གིས་སྦེ་དགོངསམ་ཞུ་འགྱོ་མི་འདུག། ལ་ལུ་ཅིག་ཏེ་ད་ཁོང་རའི་གནས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེ་བར་ཏེ་དགོངསམ་ཞུ་འགྱོ་མི་ཡོདཔ་འོང་ལགས། དེ་འབདཝ་ད་ལུ་ཁག་ཆེ་ཤོས་ར་གཞི་སྒྱུར་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ར་རྒྱལ་ཁབ་གོང་འཕེལ་དང་མི་སེར་གྱི་ཕན་རླབས་ཀྱི་དོན་ལུ་འབད་བ་ཅིན་འདི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་སྟོན་བཏང་བཏང་པའི་གི་ལོ་རྒྱུས་སྦེ་མེན་པར་འབད་ཞིནམ་ལས་ཏེ་རང་རང་སོའི་གི་ཤེས་ཚད་དང་ཉམས་མྱོང་དང་འཁྲིལ་འཁྲིལ་གྱི་ས་གོ་ནང་ལུ་བཀལ་བཀལཝ་གི་ཏེ་ལོ་རྒྱུས་བཟུམ་ཅིག་སྦེ་ཏེ་ཨ་ནེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་ལས་ཕར་འབད་དེ་འབད་ཟེར་ཞུ་རུང་ར་ཏེ་ཁག་ཆེ་མི་ཆེ་འདི་རང་གི་ཤེས་ཚད་དང་ཉམས་མྱོང་ལས་བརྟེན་པའི་གི་ཏེ་ད་ས་གོ་འདི་ནང་ལུ་ཏེ་ལཱ་ཕྱག་ཞུ་ནི་གི་གོ་སྐབས་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། འདི་ད་ལགས། ནཱ་ལས་ཕར་འཕྲོ་མཐུད་དེ་ར་དེ་སྦེ་ར་མཛད་གནང་ཚུགས་པ་ཅིན་འདི་ཏེ་གནམ་མེད་ས་མེད་རབ་ཨིན་པས་ལགས། ག་ཅི་སྨོ་ཟེར་ང་བཅས་རྒྱལ་ཁབ་མགྱོགས་པ་ར་ཡར་རྒྱས་འགྱོ་ནི་གི་གོ་སྐབས་ཅིག་འདུག་ལགས། ལགས། ལགས། ད་མ་པ་ད་ཅི་ང་བཅས་ལས་རིམ་གྱི་ཧེ་མ་ཡང་ཞུ་ཡི། ང་བཅས་ནཱ་ལུ་ཏེ་ལྟ་རྟོག་འབད་མི་དོན་གཅོད་འབད་མི་ཡོད་ཟེར། ད་དོན་གཅོད་འབད་མི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཞི་གཡོགཔ་འདི་ཚུ་ཧ་ལམ་2529དང་ཅིག་29དང་ཅིག་ཏེ་ཞི་གཡོག་ནང་ལས་དགོངསམ་ཞུ་ཞུཝ་གི་ལོ་རྒྱུས་མས། ད་ནཱ་གིས་འབད་བ་ཅིན་རང་གི་འོས་འབབ་ཡོད་པའི་གི་ས་གོ་ནང་ལུ་ཏེ་ད་ང་བཅས་ལོ་རྒྱུས་མང་ཤོས་ཅིག་ཨོསི་ཊྲེ་ལི་ཡ་འགྱོ་བའི་ལོ་རྒྱུས་གོ་ཡི་ལགས། ད་ང་བཅས་ཞི་གཡོགཔ་འདི་ཚུ་ང་བཅས་ར་ནཱ་ལུ་འོས་འབབ་མེད་པར་སྦེ་ཨོསི་ཊྲེ་ལི་ཡ་ལུ་འོས་འབབ་ཡོད་དེ་གིས་སྦེ་འགྱོ་དོ་བཟུམ་སྦེ་གཟིགསཔ་མས་ག་ལགས། ཨ་ནི་ང་ད་ཞུ་མི་འདི་ཨ་ནི་ཨིན་ལགས། ཤེས་ཚད་དང་ཉམས་མྱོང་དང་འཁྲིལ་འཁྲིལ་གྱི་གཡོག་གི་གོ་སྐབས་བྱིན་ད་པ་ཅིན་སྟབས་མ་བདེཝ་མི་ཐོན་པས་ལགས། ལགས། ད་ང་གིས་ཞུ་མི་ད་ཅི་ཞུ་མི་འདི་ད་ཅི་སློབ་དཔོན་ཚེ་དབང་གིས་འབད་བ་ཅིན་1488གསུངས་ཏེ་ད་ལྟོ་རོགས་ཡར་ལས་མར་དོན་གཅོད་འབད་མི་ཚུ་གིས་འབད་བ་ཅིན་2529ཟེར་གསུངས་དེས་པ་ལགས། ན་ཧིང་2022ལུ་ཐོན་གཡོག་ནང་ལས་དགོངས་ཞུ་འགྱོ་མི། ད་ཨ་ནི་འདི་ཁོང་ཚ་ཁ་མ་ཚུད་པར་སྦེ་གཡོག་ནང་ལས་བཏོན་བཏང་སྟེ་གིས་སྦེ་འགྱོ་འགྱོཝ་འདི་མེན་སྨོ་ཟེར་ཞུ་ནི་ལགས། ཁག་ཆེ་ཤོས་འདི་ར་ང་བཅས་ར་འབྲུག་པའི་མི་འབྲུག་པའི་མི་སེར་ཡོན་ཏན་ཡོད་མི་ཉམས་མྱོང་ཡོད་མི་འདི་ཚུ་ང་བཅས་ར་ནཱ་རྒྱལ་ཁབ་ནང་ལུ་བཞག་དགོ་པ་ཅིན་ཁག་ཆེ་མི་ཅིག་འདི་གཙོ་བོ་ར་ང་བཅས་ར་གི་ག་ཅི་ལོ་མ་ཤེས་ཚད་དང་ཉམས་མྱོང་དང་འཁྲིལ་འཁྲིལ་གྱི་ས་གོ་ནང་ལུ་བསྐྱལ་ད་པ་ཅིན་འདི་གིས་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་མ་པ་འདི་གུ་ང་བཅས་ར་གྲོས་བསྡུར་འབད་དགོ་པས་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ད་རེས་ང་བཅས་ནཱ་གྲོས་བསྡུར་འབད་ས་གོ་ནང་འབདཝ་ད་ལུ་དེ་ནང་ལུ་ཚིག་འདི་ཚུ་ཨ་ཙི་སྲ་ཀྲག་ས་ཅིག་སྦེ་ཐོན་འགྱོ་དོ་བཟུམ་སྦེ་ཚོར་ཡི་ལགས། ཨིན་རུང་ཡང་འདི་ཚུ་དེ་སྦེ་མེན་མས་འབད་ཞིན་ན་ད་ང་བཅས་ནཱ་གྲོས་བསྡུར་འབད་བའི་གི་འཕྲོ་ལུ་སྦེ་དེ་སྦེ་ཞུ་ད་པས་ཟེར་ཞུ་ནི། ད་ནཱ་ལས་མར་ང་བཅས་ད་གོ་སྐབས་འདི་ཏེ་འདེམས་ངོ་གསུམ་པ་ལུ་ཨིན་མས་ལགས། ད་འདེམས་ངོ་གསུམ་པ་ཁྱོད་རའི་ཁ་ཐུག་ལས་ཏེ་ང་བཅས་དོན་ཚན་གཉིས་ལྷག་མཇུག་ལུས་ཅི་ལགས། དོན་ཚན་དང་པ་དང་བཞི་པ་འདི་ལགས། ཨ་ནི་འབདཝ་ད་ད་ཁྱོད་ར་གི་དོན་ཚན་ཨང་གྲངས་ག་འདི་དགོ་ནི་ཨིན་ན་ཨ་ནི་ཅིག། བཞི་པ། ད་འདི་ཡང་ད་རེས་སྐབས་ཅིག་ཏེ་ང་བཅས་གནམ་མེད་ས་མེད་དར་ཁྱབ་སྦོམ་སྦེ་འགྱོ། དེ་ནང་དོན་ཉིད་ལས་ང་བཅས་ད་རེས་ནད་ཡམས་འདི་ཚུ་ཐོན་སྦེ་སྡོད་པའི་སྐབས་ལུ་ཏེ་བྱིའུ་སྦོམ་སྦེ་ར་གནས་ཚུལ་ལས་མ་ཧེ་སོབ་ཅིག་ར་ཐོན་ཡི་ལགས། ཏེ་ཕྱི་གླིང་པའི་ཁ་ལས་འབད་བ་ཅིན་NPL ཟེར་མི་སྐྱིན་འགྲུལ་བཏབ་མ་ཚུགས་པའི་གི་སྟབས་མ་བདེཝ་འདི་ཚུ་ཨ་ནི་NPL འདི་གུ་ལུ་ལགས། ད་ང་བཅས་སྐྱིན་འགྲུལ་གྱི་དཀའ་ངལ་འདི་གུ་ལུ་ད་ཁྱོད་རའི་ཁ་ཐུག་ལས་སྐར་མ་4གི་གསལ་བཤད་འདི་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། སྐྱིན་འགྲུལ་གྱི་དཀའ་ངལ་ཡང་ན་བུ་ལོན་གྱི་དཀའ་ངལ་NPL ཟེར་ Non Performing Loans ཟེར་སླབ་ཨིན་ལགས། ཨ་ནི་Non Performing Loans གི་དཀའ་ངལ་འདི་ང་བཅས་ཀྱི་ཀོ་བིཌ་ཀྱི་ནད་ཡམས་ཀྱི་སྐབས་གནམ་མེད་ས་མེད་སྦོམ་སྦེ་ཐོན་ཅི་ལགས། ཏེ་ཐོན་དགོ་མི་གནད་དོན་འདི་ཡང་འདི་གུ་ང་བཅས་ཀོ་བིཌ་19ཟེར་ཀོ་བིཌ་ཀྱི་ནད་ཡམས་ཐོན་པའི་སྒང་ལུ་ང་བཅས་ལ་ལུ་ཚོང་འབད་སྡོད་མི་ལ་ལུ་ཆུང་ཀུ་ཆུང་ཀུ་སྦེ་སྒེར་སྡེ་གི་ལཱ་འབད་སྡོད་མི་ཚུ་ལུ་གནམ་མེད་ས་མེད་ཐོ་སྦོམ་སྦེ་ཕོག་ཅི། འདི་ཕོག་དགོ་མི་གནད་དོན་འདི་འདི་ང་བཅས་ཚོང་འབྲེལ་རྐྱབ་མི་འདི་དེ་ལས་མི་འདི་ཚུ་ཡར་དང་མར་དོ་འབྲེལ་འབད་ནི་མེད། དོ་འབྲེལ་མེད་པའི་སྒང་ལུ་ཚོང་འབྲེལ་ཆུང་ཀུ་ཚོང་འབྲེལ་སྦོམ་ག་བཟུམ་ཅིག་འགྱོ་སྟེ་འབད་ཟེར་རུང་མི་མ་འབད་བ་ཅིན་འདི་ཚོང་འབྲེལ་འགྱོ་ར་མི་བཏུབ་པས་ལགས། དཔེ་འབད་བ་ཅིན་ཚོང་འབྲེལ་ཆུང་ཀུ་ཅིག་ཟ་ཁང་ཅིག་བཙུགས་ཏེ་སྡོད་མི་འདི་ཚུ་ལུ་མི་མ་འབད་བ་ཅིན་ཟ་ཁང་འགྱོ་ར་མི་བཏུབ་ལགས། ཨ་ནི་འབདཝ་ལས་བརྟེན་མཛེས་མའི་ཚོང་ཁང་བཙུགས་མི་ལུ་མི་མ་འབད་བ་ཅིན་ཚོང་ཁང་འགྱོ་ར་མི་བཏུབ། ཨ་ནི་འབདཝ་ད་ལ་ལུ་བུ་ལོན་ལེན། བུ་ལོན་ལས་རང་གི་འཚོ་བ་གནས་སྟངས་སྐྱོང་ནི་གི་དོན་ལུ་ལ་ལུ་ཟ་ཁང་ལ་ལུ་ཚོང་ཆམ་ཆིམ་ལ་ལུ་སྒེར་སྡེ་གི་ལཱ་ཆམ་ཆིམ་ཁག་འབག་གི་ལཱ་ཆམ་ཆིམ་འབད་འབད་བཞུགས་མི་ཆ་ཁྱབ་གནམ་མེད་ས་མེད་ཐོ་སྦོམ་སྦེ་ཕོག་ཡི། འདི་ཕོག་དགོ་མི་གནད་དོན་འདི་ཀོ་བིཌ་ཀྱི་ནད་ཡམས་ལས་བརྟེན་ཀོ་བིཌ་ཀྱི་ནད་ཡམས་ལས་བརྟེན་ཁོང་ཚུ་ལུ་འབད་གེ་ཟེར་སླབ་རུང་ག་དེམ་ཅིག་བཅའ་གེ་ཟེར་སླབ་རུང་འབད་མ་ཚུགས་པར་གནམ་མེད་ས་མེད་དཀའཝ་སྤྱད་དགོཔ་ཐོན། འདི་གི་དོན་ལུ་ང་བཅས་ཀྱི་དེ་ལས་གཞུང་མངའ་ཞབས་རིན་པོ་ཆེ་དང་དེ་ལས་གཞུང་བཀའ་དྲིན་ཆེ་ནི་འདི་གིས་ལོན་གྱི་ལ་ལུ་འདི་ང་གི་ཨ་ནི་ཀོ་བིཌ་ཀྱི་ནད་ཡམས་ཀྱི་སྐབས་ལུ་ལ་ལུ་ལོན་གྱི་དུམ་གྲ་རེ་ཨིན་ཊ་རེསཊ་སྐྱེད་ལོན་གྱི་ཨ་ནི་སྐྱེད་འདི་དུམ་གྲ་རེ་མར་ཕབ། དེ་ལས་ལོན་གྱི་ད་རུང་བཏབ་མི་གི་འདི་ཡང་དུམ་གྲ་རེ་སྐྱིད་སྡུག་གནང་སྦེ་འབདཝ་ད་འདི་གིས་གནམ་མེད་ས་མེད་ཕན་སྦོམ་སྦེ་ཐོབ་ཅི། འདི་མེད་པ་ཅིན་གནམ་མེད་ས་མེད་དུས་ཚོད་དཀའ་ལས་ཁག་དྲགས་ཡར་སོ་ཡི་ལགས། ཨ་ནི་རང་གི་བིཛ་ནེསི་ལེགས་ཤོམ་སྦེ་འགྱོ་མ་བཏུབ། ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ། ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་ད་རང་གིས་ལེན་མི་གི་བུ་ལོན་བཏབ་མ་ཚུགས་ལགས། རང་གིས་ལེན་མི་གི་བུ་ལོན་བཏབ་མ་ཚུགསཔ་ད་རུང་དངུལ་ཁང་གི་རུང་ལམ་ལུགས་དང་འཁྲིལ་འདི་གི་སྐྱེད་འདི་ཡང་སེང་སྟེ་ར་འགྱོ་འབདཝ་ད་འདི་གིས་གཅིག་ལུ་གཉིས་གཉིས་ལུ་གསུམ་སྦེ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཅི། ཨ་ནི་འབདཝ་ལས་བརྟེན་འདི་NPL ཟེར་འབྱུང་དགོ་པའི་གནད་དོན་འདི་འདི་ལས་བརྟེན་ཨིན། ཅིག་གནམ་མེད་ས་མེད་སྦོམ་སྦེ་NPL་Non Performing Loan གི་དཀའ་ངལ་བུ་ལོན་གྱི་དཀའ་ངལ་བཏབ་མ་ཚུགས་པའི་དཀའ་ངལ་ཐོན་དགོ་མི་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ང་ར་གི་ཁ་ཐུག་ལས་དེ་སྦེ་ཚོར་ཡི་ལགས། དེ་ལས་ཡར་དང་མར་ལོ་རྒྱུས་སླབ་སྦེ་མི་ཚུ་དང་གཅིག་ཁར་ལོ་རྒྱུས་སླབ་ལོ་རྒྱུས་བཤད་སྦེ་འབདཝ་ད་ཡང་དེ་སྦེ་ར་མཐོང་ཅི་ལགས། ལ་ལུ་བུ་ལོན་ལེན་ཆུང་ཀུ་ཅིག་ད་ང་ར་ག་ནི་ཡང་མེད། ད་ཨ་ལུ་ཨམ་སྲུ་རང་གི་བཟའ་ཚང་གསོ་དགོ་པས་ཟེར་ལ་ལུ་ཟ་ཁང་རེ་བཙུགས། ལ་ལུ་ཁྱིམ་ཁང་གླ་ནང་ལེན། དེ་ལས་ཚོང་ཆུང་ཀུ་ཅིག་འགོ་བཙུགས་སྦེ་འབདཝ་ད་འདི་འགྱོ་མ་བཏུབ་ད་འདི་ཏི་རུ་བཏབ་མ་ཚུགས། འདི་ཏི་རུ་མ་བཏབ་བཏབ་མ་ཚུགསཔ་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཅི། འདི་ཐོན་དགོ་མི་གནད་དོན་འདི་ཅིག་ཨ་ནི་ང་བཅས་ཀྱིས་ནམ་ཡང་མནོ་མ་ཚུགས་མི་ང་བཅས་ཀྱིས་གཉིད་ལམ་ནང་ཡང་མཐོང་མ་མྱོང་བའི་གི་ཀོ་བིཌ་ནད་ཡམས་ཐོན་པ་ལས་བརྟེན་འདི་གིས་སྦེ་ང་བཅས་ལུ་ཐོ་གནམ་མེད་ས་མེད་སྦོམ་སྦེ་འདི་གིས་གཟེངས་ཕོག་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་ལུ་དཀའ་ངལ་གནམ་མེད་ས་མེད་ཕོག་ཡི། ད་ད་ལས་ཕར་འབད་བ་ཅིན་འདི་ག་ར་ལེགས་ཤོམ་སྦེ་འགྱོ་བཏུབ་འགྱོ་ཚུགས་ཟེར་ང་བཅས་ཀྱིས་སྨོན་ལམ་དེ་སྦེ་ར་བཏབ་དོ། ཏེ་ལེགས་ཤོམ་སྦེ་འགྱོ་གནང་བའི་རེ་བ་དང་གཅིག་ཁར་ག་ར་ལུ་འདི་གི་ད་དཀའ་ངལ་དང་དཀའ་སྡུག་ག་ནི་ཡང་མ་ཐོན་པར་ག་ར་གིས་རང་རང་སོ་སོ་གི་ཨ་ནི་བུ་ལོན་གྱི་དཀའ་ངལ་ཡོད་མི་འདི་ཚུ་ཡང་རང་རང་སོ་སོ་གི་ཚོང་དང་ག་ཅི་ར་མཛད་དེ་འབད་ས་ཅི་རུང་ལེགས་ཤོམ་སྦེ་འགྱོ་ཚུགས། ལེགས་ཤོམ་སྦེ་བཏབ་ཚུགས། དེ་ལས་གཞུང་ལུ་ཡང་སྐུ་གཟུགས་མི་ཕོག། རང་ལུ་ཡང་འདི་གི་དཀའ་ངལ་མ་ཕོག་པར་ལེགས་ཤོམ་སྦེ་འགྱོ་ཚུགས་ཟེར་སྨོན་ལམ་དེ་སྦེ་ར་ཕུལ་དོ་ལགས། ལགས། ལགས། བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུངས་གནང་ཡི། འདི་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་ར་སྐྱིན་འགྲུལ་བཏབ་མ་ཚུགས་པའི་གི་ རྐྱེན་ངན་འདི་ལེ་ཤ་ཅིག་ར་ནཱ་གིས་གསུངས་གནང་སྟེ་ལགས། དོན་ཚན་འདི་ཚུ་ཨིན་དེ་འབད་ཞུ་རུང་ད་ལོགས་ཅིག་ཁ་ཐུག་ལས་ནཱ་གིས་གསུངས་ཏེ་ད་ཅི་ད་ང་བཅས་ར་གཞུང་གི་ཁ་ཐུག་ལས་མི་དབང་མངའ་ཞབས་ཁ་ཐུག་ལས་སྐྱེད་འདི་ཚུ་གོང་ཡང་ན་ལོ་གཉིས་དེ་རེ་གི་རིང་ལུ་ཏེ་ང་བཅས་ར་སྐྱིན་འགྲུལ་འདི་ཚུ་མ་བཏབ་རུང་ཡང་ཏེ་འདི་གུ་ཏེ་ཆད་འདི་ཚུ་ག་ནི་ཡང་མ་ཕོགཔ་སྦེ་ཏེ་གསོལ་རས་སྦེ་དེ་སྦེ་གནང་སྟེ་གི་སྦེ་ཏེ་ཨ་ནི་སྦེ་བཞག་ཡི། དེ་གིས་མ་དོ་བར་ད་རུང་ད་ང་བཅས་ཨ་ནི་བཟུམ་སྦེ་མི་སེར་འདི་ཚུ་དཀའ་སྡུག་འབྱུངམ་མས་མནོ་སྟེ་གི་སྦེ་ལཱ་དང་གཡོག་མེད་མི་ཚུ་ལུ་གཞུང་གི་ཁ་ཐུག་ལས་གསོལ་རས་གནང་སྟེ་གི་སྦེ་ད་རིམ་གྱིས་དངུལ་ཕོགས་རྐྱབ་སྟེ་བཞག་སྟེ་འབད་རུང་ཡང་ཏེ་ད་མ་འདི་ཚུ་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཁེབ་ས་ཆམ་ཆིམ་ཅིག་ལུ་ད་དེ་ལས་ཨ་ཙི་ཙི་ཨ་ནི་བལྟ་ཞིནམ་ལས་མི་ཚུ་གིས་ཡ་མེད་བཙོང་སྟེ་གི་སྦེ་བཞགཔ་མེན་ན་ཟེར་གི་ལ་ལུ་ཅིག་གི་ཐུགས་ཀྱི་དོགས་པ་དེ་སྦེ་ཆགས་མི་ཡང་འདུག་ལགས། ནཱ་གིས་ག་དེ་སྦེ་གཟིགསཔ་སྨོ་ལགས། ལགས་བཀའ་དྲིན་ཆེ་ལགས། འདི་མ་པ་ནཱ་བུ་གིས་གསུངས་མི་མ་བདེནམ་ཅིག་མེན། ཏེ་ག་ར་གིས་མཁྱེན་དང་མཁྱེན་བཞིན་དུ་ར་ཨིན་ལགས། གནམ་མེད་ས་མེད་གཞུང་དང་མངའ་ཞབས་རིན་པོ་ཆེ་གིས་གནམ་མེད་ས་མེད་འདི་མི་སེར་ལུ་སྐྱིད་སྡུག་སྦོམ་སྦེ་ར་གནང་ཡི། འདི་སྐྱིད་སྡུག་གིས་གནམ་མེད་ས་མེད་ཕན་སྦོམ་སྦེ་ཐོབ་ཅི། འདི་མེན་པ་ཅིན་ང་བཅས་གནམ་མེད་ས་མེད་ལཱ་ཁག་ཡང་བཏང་བཏང་འོང་ཟེར་མནོཝ་མས་ལགས། ལ་ལུ་བཞག་གེ་ཟེར་སླབ་ད་ཁྱིམ་ནང་བཞག་ནི་གི་བཞག་གེ་མེད། ལ་ལུ་འཐུང་གེ་ཟེར་སླབ་ད་འཐུང་ནི་གི་ཨ་ནི་མེདཔ་འབདཝ་ད་དེ་ག་ར་སྐྱིད་སྡུག་ལས་བརྟེན་དེ་ལས་སྐྱིན་འགྲུལ་བཏབ་གེ་ཟེར་སླབ་ད་དེ་རུང་མེད། དེ་ག་ར་གཞུང་གི་བཀའ་དྲིན་གྱིས་སྦེ་གནང་ཡི། དེ་འབདཝ་ད་ཡ་མེད་བཙོང་སྟེ་གི་སྦེ་རང་ལུ་ཏི་རུ་ཡོད་རུང་ར་མ་བཏབ། བཏབ་གེ་ཟེར་མནོ་རུང་ར་བཏབ་མ་ཉན་པར་མ་བཏབ་སྟེ་རྩ་ལས་མེདཔ་འོང་ཟེར་མནོཝ་མས་ལགས། དེ་ག་ཅི་སྦེ་ཟེར་བ་ཅིན་དེ་ག་མ་པ་ལས་ར་ཀོ་བིཌ་ཀྱི་འཛེམ་དེ་ཀོ་བིཌ་ཀྱི་ནད་ཡམས་ཐོབ་པའི་སྒང་ལས་རང་གི་ཚོང་འབྲེལ་གྱི་འོང་འབབ་ཡང་མར་བབས། དེ་ལས་རང་གི་ཁག་འབག་གི་ལཱ་འབད་མི་འདི་ཚུ་གིས་ཡང་རང་གི་འོང་འབབ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་ཚོང་ཆམ་ཆིམ་འདི་ཚུ་རྐྱབ་སྦེ་སྡོད་མི་འདི་ཚུ་ལུ་དེ་གི་ཁེ་ཕན་གནམ་མེད་ས་མེད་སྦོམ་སྦེ་འགྱོ་མ་བཏུབ་པར་རང་གི་བཏབ་གེ་ཟེར་སླབ་ད་རང་ལུ་མེད། ཧེ་མ་ལས་ར་བུ་ལོན་ལེན་སྦེ་རང་གིས་འགོ་བཙུགས་བཙུགསཔ་ཨིན། ཏེ་ཨ་ནི་འབདཝ་ད་རང་གི་ཚོང་ཆུང་ཀུ་ཅིག་འགོ་བཙུགས་ནང་ལས་སྦེ་དེ་ལས་འོང་འབབ་བཏོན་སྦེ་དེ་ལས་ཕྱེད་ཀ་རང་གིས་བཏབ་ཕྱེད་ཀ་རང་གིས་ཇ་ཆང་གསོ་སྦེ་སྡོད་གེ་ཟེར་སླབ་ད་འདི་མེད་ནི་འདི་གིས་བཏབ་མ་ཚུགས་པར་སྦེ་མ་བཏབ་ཨིན། ཏེ་རང་གིས་ཡ་མེད་བཙོང་སྟེ་གི་སྦེ་ཏི་རུ་ཡོད་རུང་བཏབ་མ་ཉན་པར་དེ་ལས་རང་གིས་ཡ་མེད་བཙོང་སྟེ་གི་སྦེ་དེ་སྦེ་འགྱོ་འགྱོཝ་འདི་རྩ་ལས་མི་འོང་། དེ་ལས་དེ་སྦེ་འདི་ང་བཅས་མི་མང་ཀུན་འདི་གིས་ང་བཅས་མི་སེར་ཡོངས་ཀྱིས་དེ་སྦེ་འདི་རྩ་ལས་མི་བརྗེད། བརྗེད་ཡང་མི་ཉན། དེ་ལས་བརྗེད་ནི་ཡང་མི་འོང་ཟེར་ང་ར་གི་ཁ་ཐུག་ལས་འབད་བ་ཅིན་དེ་སྦེ་བསམ་འཆར་ཕུལ་དོ་ལགས། ལགས་ལགས་བཀའ་དྲིན་ཆེ། ལགས་ད་ནཱ་གིས་ད་ལྟོ་བཤད་པ་འདི་ཚུ་གནང་འབདཝ་ད་མང་ཤོས་ཅིག་ང་བཅས་ར་ཚོང་ཆམ་ཆིམ་རྐྱབ་མི་ཚོང་ཆུང་ཀུ་རྐྱབ་མི་འདི་ཚུ་ལུ་དཀའ་སྡུག་ཕོག་ཕོགཔ་བཟུམ་གྱི་ལོ་རྒྱུས་དང་ད་ང་བཅས་ཀྱི་གནས་ཚུལ་དང་འདི་ཚུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཟ་ཁང་སྦོམ་སྦེ་བཙུགས་སྡོད་མི་དེ་བཟུམ་སྦེ་ཁག་འབག་གི་ལཱ་སྦོམ་སྦེ་འབད་མི་ཚོང་ལཱ་སྦོམ་སྦེ་འཐབ་མི་ཚུ་གི་ཁ་ཐུག་ལས་ད་འདི་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་ཁོང་གི་ཁ་ཐུག་ལས་མ་བཏབ་པར་འབད་ཞིནམ་ལས་ད་ང་བཅས་ར་ད་གཞུང་གི་ཁ་ཐུག་ལས་འདི་གུ་ཏེ་ད་ད་རེས་ཀྱི་ལོ་རྒྱུས་འདི་ཚུ་ཐོན་དགོ་མི་འདི་འདི་ལས་བརྟེན་ཏེ་ཨིནམ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ལུ་ད་འདི་ཚུ་གིས་འདི་ཁྱོད་རའི་ཁ་ཐུག་ལས་ད་འདི་མེདཔ་སྦེ་ཚོརཝ་མས་ག་དེ་སྦེ་འདུག་ལགས། ང་བཅས་ཀྱིས་བལྟ་བ་ཅིན་ད་ང་བཅས་ཆམ་ཆིམ་འབད་མི་ཚུ་གིས་འདི་ཡོད་རུང་ད་ཐོན་འབུམ་གཅིག་དང་ཅིག་དེ་མེན་སྟོང་ཕྲག་50་60་གི་མས། ད་ཁོང་གིས་འདི་ས་ཡ་ས་ཡ་འབུམ་ཁྲི་དང་འབུམ་སྦེ་འབདཝ་ད་ལུ་འདི་ཚུ་གིས་འབདཝ་ད་ད་འདི་འོས་འབབ་ཅིག་འདུག་ག་ལགས། ད་ལྟོ་ང་བཅས་མི་ཆུང་ཀུ་གུ་དེམ་འབད་ཞིནམ་ལས་སྦེ་གོང་ཡང་ག་ར་ལུ་འདྲ་མཉམ་སྦེ་བཏང་སྟེ་གི་སྦེ་ག་ར་ལུ་ཏེ་འདི་སྐྱིད་སྡུག་ཅོག་ར་འཐདཔ་སྦེ་ཐོབ་དགོཔ་འདི་ག་དེ་སྦེ་གཟིགསཔ་སྨོ་ལགས་ནཱ་གིས་ལགས། ལགས་བཀའ་དྲིན་ཆེ་ལགས། འདི་ང་ར་གིས་ཚོང་ཆམ་ཆིམ་རྐྱབ་མི་ཟེར་སླབ་མི་འདི་རུང་ལ་ལུ་ཟ་ཁང་ཆུང་ཀུ་ཅིག་སྦེ་བཙུགས་མི་ལ་ལུ་ཚོང་འབྲེལ་ཆུང་ཀུ་ཅིག་སྦེ་རྐྱབ་མི་ལུ་ཡང་དཀའ་ངལ་ཕོག་ཡི་ཟེར། མ་པ་སྤྱིར་བཏང་གི་འདི་ཁག་འབག་གི་ལཱ་འབད་མི་འབད་རུང་ཟ་ཁང་སྦོམ་བཙུགས་མི་འབད་རུང་ཟ་ཁང་ཆུང་ཀུ་ཅིག་བཙུགས་ཏེ་སྡོད་མི་འབད་རུང་ཚོང་ག་ནི་ཡང་སྦོམ་རྐྱབ་མི་འབད་དེ་འབད་ས་ཅིག་རུང་ར་ཚོང་འབྲེལ་ཆུང་ཀུ་ཅིག་ག་རི་ལམ་ཁ་ལས་ཕར་རྐྱབ་སྡོད་མི་འདི་ཚུ་འབད་རུང་ག་ར་ལུ་དཀའ་ངལ་དང་དཀའ་སྡུག་འདི་གནམ་མེད་ས་མེད་ཕོག་ཡི། འདི་དཀའ་ངལ་དང་དཀའ་སྡུག་ཕོག་དགོ་མི་གནད་དོན་དང་རྒྱུ་མཚན་འདི་ཡང་ང་ད་ཡང་ལས་ཡང་ཞུ་ཡི། ཏེ་ཀོ་བིཌ་ནད་ཡམས་ང་བཅས་ཀྱི་མནོ་ལམ་ནང་ཡང་མ་ཐོན་མི་ང་བཅས་ཀྱི་མི་ཚེ་ནང་ཡང་མ་མྱོང་མི་གི་འདི་ཀོ་བིཌ་ཀྱི་ནད་ཡམས་ཐོན་པ་ལས་བརྟེན་ང་བཅས་ག་ར་ལུ་སྐྱིད་སྡུག་སྦོམ་སྦེ་ར་ཕོག་ཡི། ཨ་ནི་འབདཝ་ལས་བརྟེན་འདི་ཟ་ཁང་སྦོམ་ཟེར་མི་ཟ་ཁང་ཆུང་ཀུ་ཟེར་མི་ཚོང་འབྲེལ་ཆུང་ཀུ་ཟེར་མི་ཚོང་འབྲེལ་སྦོམ་ཟེར་མི་འདི་ག་ར་ལུ་འདི་གི་འཛེམ་འདི་ང་བཅས་ག་ར་ལུ་ཕོག་ཡི། ཕོག་སྟེ་འབད་ད་འབད་ས་ཅིག་རུང་ང་བཅས་འདི་འབྲུག་རྒྱལ་ཁབ་ནང་སྐྱེ་ནི་འདི་གིས་གནམ་མེད་ས་མེད་གམ་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྦེ་སྡོད་མི་ཐོབ་མི་འདི་གཙོ་བོ་མི་གཙོ་ང་བཅས་མངའ་བདག་རིན་པོ་ཆེ་མཆོག་གི་སྐུ་དང་གྲིབ་མ་ལས་བརྟེན་ག་ར་འདི་གི་སྐྱིད་སྡུག་མཛད། དེ་ལས་རོགས་ལོན་བཏབ་མ་ཚུགས་མི་འདི་ཚུ་ལུ་འདི་གི་དགོངས་ཡངས་དང་དེ་ལས་འདི་གི་སྐྱེད་འདི་ཚུ་མར་ཕབ་སྦེ་ག་ར་དེ་སྦེ་སྐྱིད་སྡུག་མཛད་གནང་མི་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་བཀའ་དྲིན་ཆེ། འདི་གིས་ང་བཅས་ག་ར་ལུ་ཕན་སྦོམ་སྦེ་ར་ཐོགས་ཅི། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་རེས་སྐྱིན་འགྲུལ་མ་བཏབ་མི་འདི་ལས་བརྟེན་ཏེ་གིས་སྦེ་ད་ང་བཅས་ད་ལས་ཕར་ཚོང་ལམ་གྱི་ལམ་ལེ་ཤ་ར་བཀག་ནུག་པ་ལགས། ཨ་ནི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ཏེ་ལགས། ད་ག་དེམ་ཅིག་སྦེ་NPL ཡོདཔ་འདྲཝ་ཅིག་འབད་བ་ཅིན་ད་སྐྱིན་འགྲུལ་འདི་ཚུ་མི་ཐོབ་པས་སྨོ་ཤིག་ལགས། ད་ཧ་ལམ་ཟླ་ངོ་དྲུག་དང་ཅིག་ཞིནམ་ལས་ཕར་འགྱངས་འབད་བཞག་སྟེ་གིས་སྦེ་ཧེ་མ་ར་རང་གི་ཡོད་མི་ཚུ་བཏབ་ཞིནམ་ལས་ཅང་ཐོབ་པས། འདི་གུ་ཁྱོད་རའི་ཐུགས་བཞེད་ཅིག་ག་དེ་སྦེ་གནང་དོ་འདི་གུ་ལགས། ལགས་བཀའ་དྲིན་ཆེ་ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས། འདི་དང་གཅིག་ཁར་དྲི་བ་དུམ་གྲ་ཅིག་དཀའ་ལས་ཁག་དྲགས་ཡང་ཨིན་མས་ལགས། ད་འདི་བ་དཀའ་ལས་ཁག་དྲགས་ཨིན་ཟེར་ཞུ་དགོ་མི་གནད་དོན་འདི་འདི་ལ་ལུ་ལོན་མ་བཏབ་པར་དེ་ལས་ད་རུང་བུ་ལོན་ལེན་གེ་ཟེར་སླབ་ད་བུ་ལོན་ཐོབ་མ་ཚུགས། འདི་ང་བཅས་དངུལ་ཁང་གི་སྒྲིག་གཞི་དང་འཁྲིལ་འབདཝ་ད་ཧེ་མ་གི་བུ་ལོན་ཡོདཔ་འདྲཝ་ཅིག་འབད་བ་ཅིན་འདི་བུ་ལོན་མཇུག་མ་བསྡུ་བའི་ཚུན་ཚོད་བར་ན་བུ་ལོན་མི་ཐོབ་ལགས། ཏེ་རང་གིས་མེད་པར་བཏབ་མ་བཏབ་པར་རང་གིས་ཡོད་རུང་མ་བཏབ་པར་སྡོད་སྡོདཔ་རྩ་ལས་མེན་ལགས། རང་ལུ་མེད་ནི་འདི་གིས་དེ་སྦེ་མ་བཏབ་ཨིན། དེ་འབདཝ་ད་དེ་གིས་རང་གི་ཚོང་འབྲེལ་དང་རང་གི་འབད་འབདཝ་གི་ཚོང་འདི་ཚུ་ལེགས་ཤོམ་སྦེ་འགྱོཝ་ད་ག་ར་གིས་འདི་བཏབ་གནང་འོང་། འདི་བཏབ་ཡང་བཏབ་དགོ། འདི་ང་བཅས་ག་ར་གི་རྒྱུ་ནོར་ཨིན་ཟེར་དེ་སྦེ་ཞུ་དོ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་མཇུག་ར་ད་ང་བཅས་ར་ད་རིས་ཀྱི་འདེམས་ངོ་བཞི་པ་ཨིན་མས་ལགས། ད་འདེམས་ངོ་བཞི་པ་ཀུ་མར་ག་ལི་ཁ་ཐུག་ལས་ད་ཁྱོད་ལུ་གདམ་ཁ་མ་པ་ལས་མིན་ནུག། ད་ང་བཅས་ནཱ་དྲི་བ་གཅིག་ར་ཨིན་ལགས། དྲི་བ་ཟེར་རུང་དོན་ཚན་གཅིག་ར་ཨིན། ད་དོན་ཚན་འདི་ཡང་ད་གནམ་མེད་ས་མེད་ཐད་ཀར་དུ་འབྲེལ་བ་ཡོད་པའི་གི་དེ་ཡང་ང་བཅས་ར་ད་རེས་ནད་ཡམས་དང་འདི་ཚུ་གི་སྐབས་ལུ་ད་འདི་ཚུ་གུ་ལོ་རྒྱུས་མང་ཧེང་བཟུམ་ཅིག་ཐོན་ཡི་ལགས། དེ་གཙོ་བོ་ར་ད་ང་བཅས་ར་ཏམ་ཁུ་གི་བཅའ་ཁྲིམས་འདི་གུ་ལུ་ཨིན་པས་ཟེར་ཞུ་ནི། ད་ཨ་ནི་ཏམ་ཁུ་གི་བཅའ་ཁྲིམས་དང་འབྲེལ་བའི་གི་ད་ཁྱོད་ར་གིས་འདི་གུ་གསལ་བཤད་ག་ཅི་ར་གནང་ནི་རུང་སྐར་མ་4གི་གོ་སྐབས་ཡོད་ལགས། ལགས་སོ། ད་ཏམ་ཁུ་གི་རྩ་ཁྲིམས་ཟེརཝ་ད་ལུ་ང་རའི་ཁ་ཐུག་ལས་གནམ་མེད་ས་མེད་འབྲུག་མཉམ་རུབ་ཚོགས་པ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ག་ཚབ་ཟེར་བ་ཅིན་ང་བཅས་མི་སེར་ཚུ་ཏམ་ཁུ་འདི་བཞེས་དགོ་པས་ལགས། ཏམ་ཁུ་བཀག་དམ་ག་དེམ་ཅིག་འབད་དེ་འབད་རུང་ར་ཏམ་ཁུ་འདི་བཞེས་ར་བཞེས་དགོ་ལགས། ང་བཅས་འབྲུག་གི་བོར་ཌར་སླབ་མས་ལགས། ང་བཅས་ནཱ་བསྟན་འབྲུག་ལས་ནོར་རྒྱས་གླིང་ལས་ཕར་ཌའི་ཕཱམ་ཚུན་ཚོད་ང་བཅས་ག་ར་པོ་རས་བོར་ཌར་ཟེར་ཡོད་ལགས། ང་བཅས་ཏམ་ཁུ་འདི་ག་དེམ་ཅིག་སྦེ་དམ་དམ་བཟོ་སྟེ་འབད་རུང་ང་བཅས་འདི་ནང་ལས་ཐོན་ར་ཐོན་འོང་ལགས། དེ་འབད་ནི་འདི་གིས་ཏམ་ཁུ་ཐོན་མི་ག་ལས་ང་བཅས་མི་སེར་ཚུ་བཞེས་ནི་བཞེས་མས་ལགས། དེ་འབདཝ་ད་ལུ་ཚོང་འདི་ཚུ་ཡང་ལེགས་ཤོམ་འགྱོ་མས་ལགས། ཏམ་ཁུ་ག་དེམ་ཅིག་སྦེ་གཞུང་གིས་བཀག་དམ་འབད་ད་པ་ཅིན་ང་བཅས་ཨིབ་ཨིབ་ཅིག་ར་བཙོང་མི་འདི་གིས་ཏམ་ཁུ་འདི་ཚོང་འདི་ལེགས་ཤོམ་འགྱོ་མས་ལགས། ཨིན་དེ་ར་འབད་རུང་ན་ཧིང་ང་བཅས་ཀོ་བིཌ་ཀྱིས་སྦེ་ཡར་རྒྱས་ཡར་ཀོ་བིཌ་འདི་ཡར་ཏེ་འགྱོ་བའི་སྒང་ལས་ང་བཅས་ཏམ་ཁུ་འདི་འབྲུག་མཉམ་རུབ་ཚོགས་པ་གིས་སྦེ་རྩ་ཁྲིམས་ནང་ལུ་བཙུགས་གནང་སྟེ་ག་ར་བཞེས་ནི་གི་གོ་སྐབས་གནང་མི་འདི་ལུ་ག་ར་གིས་བཞེས་ནི་མ་པ་བཞེས་ནི་འདི་བཞེས་མི་བཞེས་འོང་ལགས། དེ་འབདཝ་ད་ལུ་རེ་རེ་གཉིས་གཉིས་བཞེས་མི་འདི་གིས་བཞེས་མི་འདི་ལུ་རྩ་ཁྲིམས་ཆེན་མོ་འདི་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ད་རུང་སྐར་མ་2དེ་ཅིག་འདུག་ལགས། ནཱ་གསུང་ནི་ཡོད་པ་ཅིན་ལགས། ལགས་སོ། ཨིན་དེ་ར་འབད་རུང་ང་བཅས་ཏམ་ཁུ་འདི་མ་པ་མ་བཞེས་པ་ཅིན་ལེགས་ཤོམ་ཨིན་མས་ལགས། འབྲུག་པའི་མི་ཏམ་ཁུ་མང་མངམ་བཞེས་པའི་སྒང་ལས་ནད་པ་འདི་འདི་གིས་ནད་པ་འདི་ན་བུ་གིས་ཤི་ར་ཤི་ལགས། དེ་ག་ཆ་བཞག་པ་ཅིན་ང་བཅས་ལངསི་ང་བཅས་ནང་ན་གི་གློ་ཁྱོན་ནི་གི་ནད་གཞི་འདི་ཚུ་ག་ར་ཏམ་ཁུ་ལས་བྱུང་ནི་བརྟེན་ཏེ་ན་བུ་གིས་རྩ་ཁྲིམས་ཆེན་མོ་དང་འཁྲིལ་སྦེ་བཙོང་རུང་མ་པ་མི་བཙོང་ནི་མི་བཙོང་ཟེར་མེད་ལགས། བཙོང་རུང་མ་པ་བཙོང་ནི་གི་རྩ་ཁྲིམས་དང་འཁྲིལ་ཏེ་ཡོད་ལགས། དེ་འབདཝ་ད་ལུ་བཞེས་མི་གིས་བཞེས་ཏེ་ར་ད་འོང་། མ་བཞེས་མི་གིས་མ་བཞེས་པ་ཅིན་ང་བཅས་འབྲུག་གི་བ་ཇེཊ་ཕྱི་ཁར་བཏང་ནི་གི་ཨ་ཙི་ཅིག་ལུས་ནི་མས་ཟེར་བའི་གི་ངེ་གི་མནོ་བསམ་ལགས། ལགས། ལགས། ནཱ་གི་འདེམས་ཆོག་མཇུག་བསྡུ་ཨིན་ན་ལགས། མཇུག་བསྡུ། ལགས་ལགས་ལགས། བཀའ་དྲིན་ཆེ། ལགས་སོ། ནཱ་གིས་ད་ཅི་གསུངས་ཏེ་ད་མ་པ་ཨིན་ནི་ནཱ་གི་གསལ་བཤད་ཀྱི་སྐར་ཆ་གཅིག་དེ་སྐར་མ་1དེ་ཅིག་འདུག་ལགས། ཨིན་རུང་ད་ནཱ་གིས་དེ་ཅིག་སྦེ་མཇུག་བསྡུ་འགྱོ་བ་ཅིན་ང་རའི་ཁ་ཐུག་ལས་དྲི་བ་སྦེ་ཅིག་ཞུ་གེ་ལགས། ད་ནཱ་གིས་ད་གསུངས་ཏེ་ད་འབྲུག་མཉམ་རུབ་ཚོགས་པ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་པས་ཟེར། ཏེ་ཏམ་ཁུ་འདི་ང་བཅས་མི་སེར་ག་ར་གིས་སྤྱོད་ཆོགཔ་སྦེ་བཟོ་གནང་མི་འདི་ལུ་ཨ་ནི་ང་བཅས་མི་སེར་གྱིས་སྤྱོད་དགོཔ་བཟུམ་ཅིག་སྦེ་ད་ནཱ་ང་བཅས་ར་ད་རེས་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཐོན་མི་མས། ཨ་ནི་སྦེ་འབདཝ་ད་ད་ནཱ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་འཐུས་མི་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་རའི་ཁ་ཐུག་ལས་ད་ང་བཅས་མི་སེར་ཚུ་ལུ་ཏམ་ཁུ་འཐུང་ནི་ནང་ལུ་གནམ་མེད་ས་མེད་འབད་བརྩོན་བསྐྱེད་བཅུག་ནི་བཟུམ་ཅིག་སྦེ་ཁྱོད་ཀྱིས་བརྩོན་ཤུགས་བསྐྱེད་བཅུག་ནི་བཟུམ་སྦེ་ང་ར་གིས་ཚོར་སྣང་ཅིག་དེ་སྦེ་བྱུང་དོ་ལགས། ནཱ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ག་ར་གིས་འཐུང་དགོཔ་བཟུམ་ཅིག་སྦེ་ནཱ་གིས་བཤད་པ་གནང་མི་འདི་གུ་ལུ་ང་བཅས་མི་སེར་ཚུ་གིས་དགའ་ཚོར་བསྐྱེད་དེ་གིས་སྦེ་འཐུང་དགོཔ་བཟུམ་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ལགས། འཐུང་དགོཔ་སྦེ་ཨིན་ན་ལགས། ཏེ་མ་པ་བཟའ་སྟེ་འབད་རུང་འཐུང་སྟེ་འབད་རུང་ལགས། མ་པ་ག་དེ་སྦེ་མེན་ཟེར་ཞུ་ནི་ལགས། མ་པ་ག་ར་ང་བཅས་མི་སེར་ཚུ་གིས་འཐུང་དགོཔ་དང་ བཞེས་དགོཔ་ཟེར་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཏམ་ཁུ་འདི་ག་དེམ་ཅིག་སྦེ་ག་དེམ་ཅིག་དམ་དམ་བཟོ་སྟེ་ཁྲིམས་ག་དེམ་ཅིག་དམ་དམ་བཟོ་སྟེ་འབད་རུང་འཐུང་མི་གིས་འདི་འཐུང་སྟེ་ར་བཞེས་མས་ཟེར་ཞུ་ནི་ལགས། ཅེས་ཞུ་བ་ཅིན་ཅེས་བཟུམ་སྦེ་ཞུ་བ་ཅིན་མར་ཁར་བན་ཌི་གེཊ་ནང་ལུ་ཀོ་བིཌ་ཀྱི་དུས་ཚོད་གུ་ཊཱཀ་ཡང་ང་བཅས་ག་རི་ནང་ན་འབག་མི་ལེ་ཤ་ར་མཐོང་ཡི་ཟེར་ཞུ་ནི་ལགས། ང་བཅས་བི་བི་ཨེསི་ནང་ལུ་ཡང་ཀུན་གསལ་ནང་ལུ་ལེ་ཤ་ཅིག་ར་མཐོང་ཡི། ཨིན་དེ་ར་འབད་རུང་ང་བཅས་བཅའ་ཁྲིམས་ཆེན་མོ་ནང་ལུ་དེ་སྦེ་འཐུང་དགོཔ་འདི་མ་པ་ལས་མེན། ཨིན་དེ་ར་འབད་རུང་འཐུང་མི་གིས་འདི་འཐུང་སྟེ་ར་སྡོདཔ་མས། ཏེ་མ་འཐུང་མི་འདི་མ་པ་ཁོང་ར་ཤེས་འོང་མེན་ན་ཟེར་མནོ་བསམ་བཏངམ་མས་ལགས། ལགས། འཐུང་བཏུབ་མི་དང་མ་བཏུབ་མི་ང་བཅས་བར་ན་ལས་ཕར་ཏམ་ཁུ་འཐུང་མི་ཆོག་ཟེར་ཏམ་ཁུ་བཞེས་མི་ཆོག་ཟེར་ག་ཏེ་བྲིས་ཏེ་ཡོད་ལགས། དེ་འབདཝ་ད་ལུ་ང་བཅས་བཞེས་མི་གིས་འདི་བཞེས་ཏེ་ར་སྡོདཔ་མས་ལགས། ལགས། ཏེ་འདི་འཐུང་ནི་དང་འདི་ཚུ་འདི་ཧེ་མ་ང་བཅས་ཏམ་ཁུ་བཀག་དམ་འབད་དེ་ར་འབད་རུང་གནམ་ལོ་20ལས་ཏམ་ཁུ་བཀག་དམ་འབད་ཡི་ལགས། འབད་དེ་ར་འབད་རུང་འཐུང་མི་འདི་འཐུང་ད་ཆོག་པས། ང་བཅས་ར་ཚོང་འབྲེལ་འཐབ་མ་ཆོག་འཛུགས་སྐྱོང་འབད་མ་ཆོག་ནཱ་བཙུགས་འཐབ་མ་ཆོག་པས། ཕྱི་གླིངཔ་ཁ་ལས་འབད་བ་ཅིན་ཀལ་ཊི་ཝེ་ཤཱན་སླབ་མས་ལགས། འདི་འབད་མ་ཆོག་པས་རྐྱངམ་ཅིག་ཨིན་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ར་གིས་ད་རེས་ང་བཅས་ར་ནད་ཡམས་ལས་བརྟེན་ཏེ་གིས་འབད་འབདཝ་ད་ལུ་ད་འདི་ཚུ་ཅིག་ཏེ་ད་ང་བཅས་ར་ད་རེས་ཨ་ནི་བཟུམ་གྱི་འབད་འབདཝ་ད་ང་བཅས་མི་ལ་ལུ་ཅིག་གིས་ང་བཅས་ར་ནང་པ་ཆོས་དད་ཀྱི་རྒྱལ་ཁབ་ཀྱི་འདི་ནང་ལུ་དེ་སྦེ་འབད་ཡི་ཟེརཝ་ད་ལུ་རྣམ་རྟོག་དང་ཨ་ནི་ཚུ་ཡང་ལང་མི་ལེ་ཤ་ཅིག་ར་འདུག་ལགས། ད་ཧེ་མ་ཚར་ཅིག་མེདཔ་སྦེ་བཟོ། ད་རེས་ལོག་སྟེ་གིས་ད་རེས་གཞུང་གསརཔ་གི་ཁ་ཐུག་ལས་དེ་སྦེ་འབད་ཡི་ཟེརཝ་ད་ལུ་ད་ཨ་ནི་གུ་ཁྱོད་ར་གིས་གནམ་མེད་ས་མེད་བཀའ་དྲིན་བསམ་འབདཝ་ད་ལུ་ད་ད་ཅི་ང་ཞུ་མི་འདི་ཨ་ནི་ད་འདི་བཀའ་དྲིན་བསམ་ནི་གི་འོས་འབབ་ཅིག་འདུག་ག་ཟེར་ལགས། མ་པ་ང་བཅས་ཆོས་ལྡན་རྒྱལ་ཁབ་ནང་ལུ་བཀའ་དྲིན་བསམ་དགོཔ་འདི་གནམ་མེད་ས་མེད་མེད་ལགས། དེ་འབད་རུང་ནད་ཡམས་ཀྱིས་སྦེ་ང་བཅས་དར་ཁྱབ་ཀོ་བིཌ་འདི་དར་ཁྱབ་འགྱོ་ནི་མས་མནོ་སྟེ་ང་བཅས་ཏམ་ཁུ་གི་ཁྲིམས་བཅའ་གཞི་རྐྱབ་རྐྱབ་མ་གཏོགས་ང་བཅས་ཆོས་ལྡན་གྱི་རྒྱལ་ཁབ་ནང་ལུ་དེ་སྦེ་འཐུང་ག་ཏེ་གུ་ཏེ་གི་འཐུང་ནི་གི་སྒྲིག་གཞི་འདི་ཚུ་ཡང་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། ལགས། ལགས། ད་མ་པ་ཅིག་ད་ད་རེས་ནཱ་གིས་གསུངས་མི་མས། ད་ནི་ང་བཅས་ར་ཏེ་བཀའ་དྲིན་བསམ་དགོཔ་འདི་མེད་ཟེར། ཨིན་དེ་འབད་ཟེར་རུང་ད་ང་བཅས་ར་ཧེ་མ་གནམ་ལོ་20ལས་ཏེ་ཧ་ལམ་ང་བཅས་ར་ཏམ་ཁུ་ཏེ་ནཱ་དམ་འཛིན་འབད་བཀག་འཛིན་འབད་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧ་ལམ་ད་ང་བཅས་ར་མི་རློབས་ལས་བཅད་སོངམ་འདྲཝ་ཅིག་འབད་བ་ཅིན་ཏེ་མི་རློབས་མ་ཧེ་བཟུམ་ཅིག་ལུ་ཏེ་ང་བཅས་ཧ་ལམ་བརྒྱ་ཆ་30དང་ཅིག་གིས་རྩིས་མས་ལགས། ཏམ་ཁུ་གི་ཏེ་ནད་གཞི་གི་ཚད་གཞི་འདི་ཚུ་མར་བབས་ཡར་སོང་བའི་གི་ལོ་རྒྱུས་སྦེ་དེ་སྦེ་བཤདཔ་ཨིན་པས། ད་ད་རེས་ལོག་སྟེ་གིས་ད་ཏམ་ཁུ་འདི་ད་དགོངས་ཡངས་བཏང་སྦེ་སྦེ་ང་བཅས་ར་ཚོང་འབྲེལ་འཐབ་ད་ཆོག་པ་ད་འདི་ཚུ་ནི་ཡ་ད་ལོག་སྟེ་གིས་ཡར་ཕར་འགྱོ་ནི་གི་ཉེན་ཁ་ཡང་འདུག། འདི་ང་བཅས་རྒྱལ་ཁབ་ལུ་ཟད་འགྲོ་ཡང་ཅིག་སུ་ཅིག་སྦེ་འོང་ནི་ཨིན་མས། ཨ་ནི་སྦེ་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་འབད་བ་ཅིན་ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཁྲིམས་ལུགས་འདི་བསྒྱུར་བཅོས་དང་འདི་ཚུ་གི་ཐུགས་བཞེད་ཅིག་ག་དེ་སྦེ་གནང་དོ་དེ་ལགས། ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་མ་པ་འདི་གི་ཏམ་ཁུའི་རྩ་ཁྲིམས་འདི་བསྒྱུར་བཅོས་ཨ་ཙི་རེ་རྐྱབ་མ་གཏོགས་གནམ་མེད་ས་མེད་ཞུ་ནི་མེད་ཟེར་ཞུ་ནི་ལགས། ག་ཅི་སྦེ་ཞུ་ནི་མེད་སྨོ་ད་ལགས། ཏེ་ང་བཅས་ར་གི་གཟུགས་ཁམས་ལུ་གནོདཔ་ཨིནམ་ང་བཅས་དཔལ་འབྱོར་ལུ་གནོདཔ་ཨིནམ་ག་ར་གིས་མཁྱེན་མས་ལགས་འདི། ཨ་ནི་འབདཝ་ད་ལུ་ད་ཁྱོད་ར་ནཱ་ང་བཅས་མི་སྡེ་འགོ་ཁྲིདཔ་ཅིག་སྦེ་བཙག་འཐུ་གྲུབ་ནི་མས། ད་ནཱ་འདི་ནང་དུ་ཉིད་ལས་ཁྲིམས་བཟོ་ནང་ལུ་སྦེ་ད་འདི་ཚུ་ཁྱོད་ཀྱིས་འདི་མ་འབད་རུང་ཅིག་འབད་བ་ཅིན་ད་ལས་ཕར་འོང་མི་གི་ན་གཞོན་འདི་ཚུ་ལུ་འདི་ཏེ་ང་བཅས་གནམ་མེད་ས་མེད་ཏེ་ཕྱི་གླིངཔ་ཁ་ལས་འབད་བ་ཅིན་ཨིན་ཀ་རེཇ་སླབ་མས་ལགས། བློ་སྟོབས་བསྐྱེད་བཅུག་དོ་བཟུམ་གྱི་ཚོར་སྣང་མི་འབྱུང་མས་ག་ལགས། ནཱ་ག་དེ་སྦེ་འདུག་ལགས་འདི་ཚུ་ཅིག་ལགས། མ་པ་བློ་སྟོབས་བསྐྱེད་སྟོབས་འདི་དེ་བཟུམ་གྱི་མ་པ་མེན་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་དེ་གི་སྐོར་ལས་ལེགས་ཤོམ་སྦེ་ར་ང་བཅས་ཡར་སྤྱི་ཚོགས་ལུ་ཕུལ་སྦེ་གསུང་གྲོས་གནང་ནི་སྦེ་གནང་སྦེ་ཏེ་ཨ་ལུ་མ་པ་ཨ་ལུ་ཚུ་གིས་ཁོང་ར་ཤེས་འོང་མེན་ན་ཟེར་མནོ་སྟེ་མནོ་བསམ་བཏངམ་མས་ལགས། ཨ་ལུ་ཆུང་ཀུ་ལོ་18ཚུན་ཚོད་ཏམ་ཁུ་འཐུང་མ་བཅུག་མི་གི་ག་ཏེ་ཉེན་བརྡ་བཏང་བཞག་ནུག་ལགས། ཨིན་དེ་ར་འབད་རུང་མ་པ་རྩ་ཁྲིམས་ཆེན་མོ་ནང་ལུ་ཡོད་དོ་བཟུམ་འབད་བ་ཅིན་ང་བཅས་མེདཔ་ར་དགའ་ཟེར་ཞུ་ནི་ལགས། ལགས་ལགས་ལགས། ད་ཧ་ལམ་མ་པ་ད་ཁྱོད་ར་གཞན་མི་གསུང་ནི་ངེའི་ཁ་ཐུག་ལས་དྲི་བ་བཀོད་པ་ཅིན་དུས་ཚོད་བཟོ་ནི་མས། གཞན་མི་གསུང་ནི་ཡོད་པ་ཅིན་སྐར་ཆ་30དེ་ཅིག་འདུག་ལགས། གསུང་ནི་མེད་ག་ལགས་གཞན་མི་ལགས། ད་ནཱ་གི་དུས་ཚོད་ཨིན་མས། ཨ་ནི་འབད་ནི་དེ་གིས་ནཱ་ལུ་གོ་སྐབས་ཕུལ་ཡི་ལགས། ལགས་སོ། ད་ནཱ་གིས་གསུང་ནི་མེདཔ་འོང་ནི་མས། གནམ་མེད་ས་མེད་བཀའ་དྲིན་ཆེ། ད་ང་གིས་དྲི་བ་བཀོད་དེ་འབད་བ་ཅིན་ཏེ་ང་བཅས་དུས་ཚོད་ཐེབས་འགྱོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་དུས་ཚོད་གུ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། ད་ང་བཅས་སྐོར་ཐེངས་གཉིས་པ་འདི་ཡང་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ང་བཅས་ལས་རིམ་འདི་སྐོར་ཐེངས་གསུམ་པ་འདི་ཨིན་ཞུ་ནི། ད་སྐོར་ཐེངས་གསུམ་པ་ནང་ལུ་ད་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཞུ་མི་དང་འདི་ཚུ་གི་ད་ནཱ་ལས་ཕར་གྱི་ད་རང་གི་ཁ་སྐོང་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་མཇུག་བསྡུ་གི་གསལ་བཤད་སྐར་མ་2ཀྱི་གོ་སྐབས་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དང་པ་ར་ད་ང་བཅས་ར་འདེམས་ངོ་དང་པ་བཀྲ་ཤིས་དོན་གྲུབ་ལས་སྦེ་ཏེ་ནཱ་ལས་མར་སྐར་མ་2ཀྱི་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྐྱེས་ནཱ་བསམ་རྩེ་རྫོང་ཁག་ལུ་སྐྱེས་ཡི་ཟེར་ཞུ་ནི། ཏེ་སྦོམ་ཡང་ནཱ་བསམ་རྩེ་རྫོང་ཁག་ལུ་སྦོམ་སྦོམ་ཨིན། ཏེ་དེ་མ་ཚད་དཔེ་ཆ་ཡང་ནཱ་བསམ་རྩེ་རྫོང་ཁག་ལུ་བལྟ་ཡི་ཟེར་ཞུ་ནི། ཏེ་དཔེ་ཆ་བལྟ་ཚརཝ་ཅིག་ཏེ་སློབ་དཔོན་གྱི་སློབ་སྦྱོང་ཡང་ཏེ་བསམ་རྩེ་ཤེས་རིག་སྤེལ་ཁང་ལས་མཐར་འཁྱོལ་ཡི་ཟེར་ཞུ་ནི། ཏེ་ནཱ་ལས་མཐར་འཁྱོལ་མཇུག་བསྡུ་ཅི་ར་ཏེ་ད་རུང་ཏེ་ལོག་སྟེ་ར་བསམ་རྩེ་རྫོང་ཁག་ནང་ལུ་ཏེ་མི་སེར་དང་དེ་བཟུམ་མའི་གི་རྫོང་ཁག་ལུ་ཕྱག་ཞུ་ནི་གི་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ན་ནིང་དགོངསམ་ཞུ་བའི་སྐབས་སུ་ལུ་ཏེ་ནཱ་དགོངསམ་ཞུ་བའི་སྐབས་སུ་ལུ་ཏེ་བསམ་རྩེ་རྫོང་ཁག་ནང་ར་ཏེ་ལོ་གྲངས་འབད་བ་ཅིན་ལོ་16དེ་ཅིག་ཏེ་བསམ་རྩེ་རྫོང་ཁག་ནང་ར་ཕྱག་ཞུ་ནུག་ཟེར་ཞུ་ནི། ལོ་8རྡོར་ཁ་དང་ཏེ་ལོ་8ཕར་བསྟན་འབྲུག་སློབ་གྲྭ་ལྟེ་བ་ནང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་ལོ་16ཏེ་ནཱ་ཕྱག་ཞུ་བའི་སྐབས་སུ་ལུ་ཏེ་བསམ་རྩེ་རྫོང་ཁག་གི་ཏེ་རྒེད་འོག་15དང་གྲོང་སྡེ་འདི་བཟུམ་མའི་གི་མཐའ་ཟུར་གྱི་གཡུས་སྒོ་ཏེ་ག་ར་ནང་ཕར་ཏེ་འགྱོ་ནི་གི་ཏེ་ལྷོད་ནི་གི་ཏེ་གོ་སྐབས་སྦོམ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་མའི་གི་ཏེ་གོ་སྐབས་སྦོམ་ཐོབ་སྟེ་གི་སྦེ་འགྱོ་བའི་སྐབས་སུ་ལུ་ཏེ་མི་སེར་གྱི་ཏེ་དཀའ་ངལ་སྟབས་མ་བདེཝ་འདི་ཚུ་ག་ར་ཆུ་དྭངས་མའི་ནང་ནཱ་སེལཝ་སྦེ་ཧ་གོ་ཡི། མིག་གིས་མཐོང་ལགཔ་གིས་བདའ་ཟུན་ཅི་ཟེར་ཞུ་ནི་ཨིན། ད་ཨ་ནི་འབད་བའི་སྐབས་སུ་ལུ་ཏེ་ག་དེ་དྲག་དྲག་ཏེ་ང་ནཱ་སློབ་དཔོན་སྦེ་སྡོད་པའི་སྐབས་སུ་ད་འདི་བཟུམ་སྦེ་དབུ་འཛིན་ལས་རོགསཔ་སྦེ་འདི་བཟུམ་མའི་གི་དབུ་འཛིན་འོགམ་སྦེ་ཏེ་སྡོད་པའི་སྐབས་སུ་ལུ་ག་དེ་དྲག་དྲག་ང་འབད་ཚུགསཔ་སྦེ་ཏེ་སློབ་ཕྲུག་འབད་རུང་འདྲ་ཏེ་འདི་བཟུམ་མའི་གི་ཏེ་གཡུས་ཁ་གི་ཏེ་མི་རྒན་ཤོས་འབད་རུང་འདྲ་འདི་བཟུམ་མའི་གི་མི་སྡེ་ནང་འབད་རུང་འདྲ་ག་དེ་དྲག་དྲག་ཏེ་རྒྱབ་སྐྱོར་དང་ཏེ་ཆ་རོགས་ཏེ་འབད་ཡི་ཟེར་ཞུ་ནི་སྦེ། ཏེ་འབད་དེ་གི་སྦེ་ཏེ་ད་དུས་ཅི་ཏེ་རྒྱབ་སྐྱོར་འབད་དེ་སྦེ་ད་དུས་ཅི་ན་ནིང་ལས་ཏེ་དགོངསམ་ཞུ་དོ་གི་སྦེ་ཏེ་འདི་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི། གལ་སྲིད་ཏེ་ནཱ་གི་མི་སེར་བསམ་རྩེ་རྫོང་ཁག་གི་མི་སེར་གྱི་ཁ་ཐུག་ལས་ཏེ་སྨོན་ལམ་དང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་གལ་སྲིད་ཏེ་བཙག་འཐུ་ལེགས་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་གི་ཁ་ཐུག་ལས་ཏེ་ནཱ་མི་སེར་ཚུ་གི་དཀའ་ངལ་ཏེ་རྫོང་ཁག་གི་གནས་ཚད་ཁར་རྐྱངམ་ཅིག་མ་གཏོགས་ཏེ་རྒྱལ་ཡོངས་ཀྱི་ཏེ་གནས་ཚད་ཁར་ཡོད་མི་གི་ཏེ་ཕྱག་གི་དཀའ་ངལ་དང་སྟབས་མ་བདེཝ་འདི་ཚུ་ཡང་ཏེ་ག་ར་ཏེ་མ་བཏུབ་བཏུབ་སྦེ་ར་ཏེ་དཔང་པོ་བཙུགས་ཏེ་གི་སྦེ་ཞུ་གེ། ཏེ་ང་གིས་རྒྱབ་སྐྱོར་ཏེ་མཛད་ར་མཛད་འོང་ཆ་རོགས་འབད་ར་འབད་འོང་ཟེར་ཞུ་ནི་སྦེ། ལགས། ད་ཨ་ནི་འབད་ནི་འདི་གིས་ཏེ་ག་ར་གིས་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་སྦེ། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གཉིས་པ་ཆུང་བདེ་ཚེ་རིང་གི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་2ལགས། ལགས་སོ་བཀའ་དྲིན་ཆེ་ལགས་སློབ་དཔོན་ཚང་། ད་ང་རའི་ཁ་ཐུག་ལས་ང་བཅས་ར་རྫོང་ཁག་20གི་མི་སེར་དེ་ཁར་2008ལས་ང་ར་སྲིད་དོན་ནང་ལུ་བཅའ་མར་གཏོགས་པོ་ལི་ཊི་ཤན་ཟེར་སླབ་མས། དེ་ཅིག་སྦེ་འོང་པའི་སྒང་ལས་ར་ང་དེ་གསོལ་འདེབས་དེ་ཞུ་ཞུ་ས་ར་ཨིན་ལགས། ང་བཅས་ར་རྫོང་ཁག་20གི་མི་སེར་ག་ར་གིས་དེ་ནང་དོན་ནི་ལས་བསམ་རྩེ་རྫོང་ཁག་གི་མི་སེར་ག་ར་གིས་ཏེ་དུས་ཅི་གི་ང་བཅས་ནཱ་བསམ་རྩེ་རྫོང་ཁག་གི་དམིགས་ཡུལ་དེ་ཏེ་ང་བཅས་ཚོགས་རྒྱན་བཙུགས་མི་དེ་ག་དེ་མང་མང་ཅིག་ཏེ་ད་ཐོན་ཚུགས་པའི་གི་ཏེ་དམིགས་ཡུལ་བཞག་སྟེ་སྦེ་འདུག། ཨ་ནི་འབདཝ་ད་ལུ་ཏེ་ག་ར་གིས་ཏེ་རང་གི་རྩ་ཁྲིམས་ཆེན་མོ་ལས་བརྟེན་ཏེ་གི་སྦེ་འདི་དང་འབྲེལ་བ་ཡོད་པའི་གི་བཅའ་ཁྲིམས་ལས་བརྟེན་ཏེ་གི་སྦེ་ཐོབ་པའི་གི་འགན་ཁུར་ཅིག་ཨིན་ཟེར་དབང་ཚད་ཅིག་ཨིན་ཟེར་ཐུགས་བཞེད་གནང་སྟེ་གི་སྦེ་ག་ར་གིས་ཏེ་དབྱིན་ཟླ་བཞི་པའི་གི་དབྱིན་ཚེས་20ལུ་ཏེ་ཚོགས་རྒྱན་བཙུགས་གནང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་ར་མཇུག་ར་ཚོགས་རྒྱན་བཙུགས་གནང་ཟེར་ཞུཝ་དང་གཅིག་ཁར་ལུ་ལགས་ནཱ་བུ་གིས་ཐུགས་བཞེད་གནང་དགོཔ་ལེ་ཤ་ཡོད་ལགས། དེ་འཕྲོ་ལས་འོངམ་སྦེ་སྦེ་ཁྱོད་ངེ་གི་སྤུན་ཆ་ཕོག་པ་ཟེར་ང་ཡར་འབད་གེ་ཟེར་མར་བཅར་གེ་ཟེར་ཁ་ཧེམ་སླབ། ཨ་ནི་བཟུམ་འབད་མི་འདི་ཚུ་ནཱ་ཏེ་ར་དབྱེ་བ་དཔྱད་གནང་ཟེར་ཞུ་ནི་ལགས། ད་ང་བཅས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་མི་རློབས་65000ལྷགཔ་ཅིག་འདུག་ལགས། ཚོགས་རྒྱན་བཙུགས་ཆོག་མི་མི་རློབས་551ལྷགཔ་ཅིག་འདུག་ལགས། འདི་ནང་དུ་ནི་ལས་ད་རུང་ང་བཅས་འགྲེམས་ཐོག་ཚོགས་རྒྱན་བཙུགས་ཆོག་མི་7000ལྷགཔ་ཅིག་སྦེ་འདུག་ལགས། ནཱ་ག་ར་གིས་ལགས་ཐུགས་བཞེད་ཅིག་ལེགས་ཤོམ་སྦེ་གནང་སྟེ་གི་སྦེ་ང་བཅས་བསམ་རྩེ་རྫོང་ཁག་རྒེད་འོག་15དང་ཁྲོམ་དེ་བཟུམ་སྦེ་མི་རློབས་65000ལྷགཔ་ཅིག་ངོ་ཚབ་སྟེ་ང་བཅས་ར་རྒྱལ་ཡོངས་ཚོགས་ཁང་ནང་ལུ་བཏང་ཞིནམ་ལས་རྒྱལ་ཡོངས་ཚོགས་ཁང་གྲོས་བཏང་ཚུགསཔ་ཅིག་བཟོ་ཚུགས་པའི་གི་མི་ངོམ་ཅིག་གདམ་ཁ་རྐྱབ་གནང་ཟེར་ཞུ་ནི་ལགས། རྐང་ཁྲི་གྲོས་བཏང་མི་འདི་མི་དགོ་ལགས། ཚོགས་ཁང་གྲོས་བཏང་མི་ཅིག་དགོ་པས། ཨ་ནི་འབད་ནི་འདི་གིས་ནཱ་ག་ར་གིས་ང་བཅས་བསམ་རྩེ་རྫོང་ཁག་གི་མི་སེར་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་ཞིནམ་ལས་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་གི་ངོ་ཚབ་སྦེ་འབད་ཚུགས་མི་ཅིག་ཏེ་གདམ་འཐུ་མཛད་དེ་གི་སྦེ་བཀའ་དྲིན་བསྐྱང་གནང་། ང་བཅས་བརྒྱད་ཡོད། བརྒྱད་ཀྱི་གྲས་ཁ་ལས་ ཏེ་ད་ག་ལུ་རྒྱབ་སྐྱོར་མཛད་འབད་འབད་ཞུ་རུང་སྐྱོར་ཤིག་ཟེར་ཞུ་ནི་ལགས། ཏེ་ག་ར་གིས་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཏེ་གསོལ་འདེབས་སྦེ་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། དུས་ཚོད་གུ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ཏེ་འདེམས་ངོ་གསུམ་པ་པོལ་པར་སཱད་ཅ་པ་ག་གི་ཁ་ཐུག་ལས་ཏེ་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་གཉིས་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཡང་བསྐྱར་དུ་གོ་སྐབས་ཕུལ་གནང་མི་འདི་ལུ་ལགས། ད་མཇུག་ར་ད་ང་ར་ཁ་ཐུག་ལས་ཞུ་ནི་ཅང་ནི་ཟེར་རུང་བཀའ་དྲིན་དགའ་ཚོར་གྱི་གསལ་བཤད་ཅིག་ཨིན། ཨ་ནི་འབད་ནི་འདི་གིས་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ང་ར་གིས་ཐད་ཀར་དུ་མི་སེར་དང་གཞུང་དང་མི་སེར་གྱི་བར་ན་མཐུན་འབྲེལ་གྱི་ཟམ་པ་བཟུམ་ཅིག་སྦེ་ཕྱག་ཞུ་ནི་ཨ་ནི་འབདཝ་ལས་བརྟེན་ད་རེས་ང་ལུ་འདི་བཟུམ་ཅིག་ནཱ་བུ་གི་གདོང་ཁར་ནཱ་རྒྱལ་ཡོངས་ཀྱི་གནས་ཚད་དང་ང་བཅས་བསམ་རྩེ་རྫོང་ཁག་གི་རྒྱལ་ཡོངས་ཀྱི་ཚོགས་སྡེ་ནང་འདེམས་ངོ་སྦེ་བཏོན་གནང་མི་ང་ར་རྒེད་འོག་དོན་ཚུ་ག་རྒེད་འོག་གི་སྤྱི་འོག་ང་གི་མི་སེར་ཡོངས་ལུ་བསམ་གྱིས་མ་ཁྱབ་པ་ནམ་ཡང་བརྗེད་མ་ཚུགས་པའི་བཀའ་དྲིན་དགའ་ཚོར་ཡང་ལས་ཡང་ཕུལ་དོ། འདི་ང་ར་གི་མི་ཚེ་འདི་ནང་ནམ་ཡང་བརྗེད་མ་ཚུགས་པའི་གོ་སྐབས་ཅིག་ཨིན་ལགས། ཨ་ནི་འབདཝ་ལས་བརྟེན་འདི་དང་ལྟར་དུ་ང་ར་བསམ་རྩེ་རྫོང་ཁག་གི་མི་སེར་ག་ར་ལུ་འདི་བཟུམ་ཅིག་གོ་སྐབས་ང་བཅས་ག་ར་ནཱ་ད་རེས་འཛོམས་ཚུགས་མི་གོ་སྐབས་ཕུལ་གནང་མི་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་བཀའ་དྲིན་ཆེ། ད་ང་ར་གིས་གལ་སྲིད་ག་དེམ་ཅིག་སྦེ་ང་བཅས་ནེམ་རོབ་ཀྱིས་ཞུ་དོ་བཟུམ་ཅིག་སྦེ་ང་བཅས་འདེམས་ངོ་བརྒྱད་ནང་ལས་ནཱ་བུ་གིས་ག་གདམ་ཁ་གནང་སྟེ་འབད་དེ་འབད་ས་ཅི་རུང་ར་ང་བཅས་བརྒྱ་ཆ་ར་གིས་ཐོབ་དོ་བཟུམ་ཅིག་ཨིན། ནཱ་བུ་གི་བློ་གཏད་དང་ལྟར་དུ་ནཱ་བུ་གི་ཐུགས་དང་འཁྲིལ་ང་བཅས་རྒྱབ་ལུ་ག་ལུ་རྒྱབ་སྐྱོར་ཅིག་མཛད་རུང་ར་ང་བཅས་ལུ་ཐུགས་མ་ཕམ་ག་ནི་ཡང་མེད། ང་བཅས་ག་འབད་དེ་འབད་ས་ཅི་རུང་ར་ང་བཅས་ཀྱི་དམིགས་པ་དང་དམིགས་ཡུལ་འདི་གཙོ་བོ་ཨིན། འདི་ག་ར་བསམ་རྩེ་རྫོང་ཁག་གི་མི་སེར་ལུ་ཕྱག་ཞུ་ནི། རྒྱལ་ཁབ་ལུ་ཕྱག་ཞུ་ནི། གཞུང་མི་སེར་དང་བྱ་བ་གསུམ་ལུ་ཕྱག་ཞུ་ནི་གི་ཁས་བླངས་ཕུལ་སྦེ་གདོང་ཁར་འཐོན་མི་ཨ་ནི་འབདཝ་ལས་བརྟེན་ང་བཅས་བསམ་རྩེ་རྫོང་ཁག་གི་མི་སེར་ང་ར་གི་བརྒྱ་ཆ་ཟེར་རུང་ནཱ་ཨིན། ང་ར་གི་ཕམ་སྤུན་ཆ་ཟེར་རུང་ར་ནཱ་མི་སེར་བུ་ཨིན། ང་ར་གི་བླམ་སློབ་དཔོན་ཟེར་རུང་ནཱ་མི་སེར་བུ་ཨིན། ང་ར་གི་ཕྱག་འཚལ་ས་གི་རྟེན་ཟེར་རུང་ར་ནཱ་བསམ་རྩེ་རྫོང་ཁག་གི་མི་སེར་བུ་ཨིནམ་ལས་བརྟེན་ནངས་པ་གནངས་ཚེ་ནཱ་བུ་གི་ཆོག་གྱེན་ཚུགས་པའི་གི་ཉིནམ་འདི་ཁར་ལུ་ང་བཅས་ག་ལུ་ཆོག་གྱེན་གནང་སྟེ་འབད་ས་ཅི་རུང་ར་སྐར་ཆ་གཅིག་སྨོན་ལམ་ཕུལ་ཞིནམ་ལས་ད་ང་ར་གིས་ཨ་ནི་འདེམས་ངོ་ལུ་རྒྱབ་སྐྱོར་ཕུལ་དོ། ང་ར་གིས་ཕུལ་བའི་གི་ནོར་བུ་རིན་པོ་ཆེ་འདི་གིས་ང་བཅས་ཀྱི་རྒྱལ་ཁབ་དང་མི་སེར་གཞུང་བྱ་བ་གསུམ་ལུ་ལེགས་ཤོམ་སྦེ་ཕན་ཐོགས་བཅུག་ཟེར་སྨོན་ལམ་ཕུལ་ཏེ་གིས་སྦེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་། སེམས་ཀྱི་གཏིང་ལས་ར་བཀའ་དྲིན་ཆེ། ཕྱི་རུ་བདེ་ལེགས་ལགས། ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་ལགས་ད་འདེམས་ངོ་ཀུ་མར་ག་ལེ་གི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་གཉིས་འདི་ཕུལ་གནང་ཟེར་ཞུ་ནི་ལགས། ལོ་ལྔའི་བར་ན་གོ་སྐབས་གསེར་གྱི་ཐིགས་པ་རང་དབང་གི་ཚོགས་རྒྱན་ཕུལ་དོ་ཅིག་འདི་ངན་ལྷད་ཀྱི་དབང་ལུ་མ་སྤྱོད་པར་རྒྱལ་ཁབ་དང་མི་སེར་ལུ་ཕན་པ་དང་ཤ་ཞེན་གྱི་སྒོ་ལས་ཕན་ཐོགས་ཚུགས་པའི་མི་ངོམ་ལེགས་ཤོམ་ཅིག་གདམ་འཐུ་འབད་དེ་དོན་དག་ཡོདཔ་སྦེ་བརྩོན་གནང་ཟེར་ཞུ་ནི་དང་། གལ་སྲིད་ང་གིས་བཙག་འཐུ་གྲུབ་པ་ཅིན་ནཱ་བུ་གི་བློ་གཏད་ཡིད་ཆེས་ཀྱི་ཐོག་ལས་ཚོགས་རྒྱན་གནང་མི་འདི་བློ་འགེལ་ནི་མེདཔ་ཅིག་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ལགས་མ་པ་སྐར་མ་གཅིག་དང་ཅིག་འདུག་ལགས། ནཱ་གི་དུས་ཚོད་སྤྱོད་ཚུགས་པ་ཅིན་ལགས། ལགས་ལགས། དེ་ཅིག་ར་མེན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གི་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་རེས་བཙག་འཐུ་གི་དུས་ཚོད་ཨེམ་ཅིག་ཁར་ལུ་ཏེ་དུས་ཚོད་ག་དེམ་ཅིག་ཁག་ཆེ་ཡོད་ན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་དུས་ཚོད་ཁར་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་བསམ་རྩེ་རྫོང་ཁག་ནང་ལས་ད་ང་བཅས་མི་མང་རྩེད་འགྲན་འདི་ཏེ་ནཱ་ཚར་གཉིས་སྦེ་འགོ་འདྲེན་འཐབ་ནི་ལགས། ད་ང་བཅས་སྐོར་ཐེངས་དང་པ་འདི་ད་ཁོང་སྡེ་ཚན་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་ནཱ་ལས་མར་ང་བཅས་ཀྱིས་གནས་ཚུལ་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་གནས་ཚུལ་བར་མཚམས་ཐུང་ཀུ་ཅིག་ལེན་ཚརཝ་ཅིག་དེ་གི་རྟིང་བདའ་དེ་གིས་སྦེ་ཏེ་ང་བཅས་ཀྱིས་ཏེ་ཁོང་སྡེ་ཚན་གཉིས་པ་དང་གཅིག་ཁར་ལུ་ཏེ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ང་བཅས་ཀྱིས་ལོག་སྟེ་ར་ད་རུང་ཏེ་ང་བཅས་བསམ་རྩེ་རྫོང་ཁག་གི་མི་སེར་ཚུ་གི་དོན་ལུ་ད་ཁོང་འདེམས་ངོ་བཞི་ཡོད་པས་ལགས། ཨ་ནི་གི་ཏེ་ང་བཅས་མི་མང་རྩེད་འགྲན་གྱི་ལས་རིམ་འདི་ཕུལ་འོང་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་ཏེ་འདེམས་ངོ་བཞི་གི་ཁ་ཐུག་ལས་ཏེ་གནམ་མེད་ས་མེད་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་གཅིག་གཅིག་ལུ་ཏེ་ང་བཅས་ར་གནམ་མེད་ས་མེད་ད་ང་བཅས་ཀྱི་སྒྲིག་གཞི་དང་འཁྲིལ་ཏེ་གིས་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་དེ་བཟུམ་སྦེ་ར་ཏེ་ང་བཅས་ད་རེས་ནཱ་སྐུ་མགྲོན་སྦེ་བྱོན་གནང་མི་ཚུ་ལུ་ད་ལྟོ་ཚར་གཅིག་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་གེ་ལགས། ད་ཐེངས་དང་པ་གི་དོན་ལུ་ད་ནཱ་ཐེངས་གཉིས་པ་གི་དོན་ལུ་འཕྲོ་མཐུད་དེ་ར་བཞུགས་གནང་གནང་བའི་གི་རེ་བ་དང་གཅིག་ཁར་ལུ་ད་ང་བཅས་མི་སེར་ཚུ་འབད་རུང་ད་ང་བཅས་བསམ་རྩེ་རྫོང་ཁག་གི་འདི་ནང་དུ་ཉིད་ལས་ང་བཅས་བསམ་རྩེ་རྫོང་ཁག་གི་མི་སེར་ཚུ་གི་ཁ་ཐུག་ལས་ད་ང་བཅས་འདེམས་ངོ་བཞི་གི་ངོ་སྤྲོད་དང་དེ་ལས་མི་མང་རྩེད་འགྲན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་རུང་ལྷག་ལུས་ཁོང་འདེམས་ངོ་བཞི་ཡོད་པས་ལགས། ཏེ་མི་མང་རྩེད་འགྲན་གྱི་ལས་རིམ་འདི་ད་ལོག་འཕྲོ་མཐུད་ཀྱི་ཕུལ་གེ། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭའི་ས་ཁོངས་ནང་སྦེ་གཡོག་བཀོལ་མ་བཏུབ་པའི་གི་ཅ་ཆས་ཀྱི་རིགས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཅན་གྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་འདི་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་འཕྲལ་འཕྲལ་སྦེ་ར་མི་སྡེ་ནང་ལུ་ཉེ་རིང་ཆད་དེ་བཞགཔ་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་དེ་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེ་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་འཛུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནས་ཏེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་དེ་གིས་དབང་པོ་སྐྱོན་ཅན་འདི་སྐྱོན་མེད་ཟེར་གདེང་ཁུག་བསྐྱེད་ཡོདཔ་དང་སེམས་ཀྱིས་ར་གོ་ཆོད་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་གལ་གནད་ཅན་གྱི་ལས་རིམ་དང་བརྩི་མཐོང་དེ་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021 སྤྱི་ཟླ་8པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་དང་གཅིག་ཁར་རྩེད་རིགས་ནང་ལུ་བཅའ་མར་གཏོགས་མི་འཆི་མེད་སྒྲོལ་མ་གིས་བཤད་མི་ནང་མོ་ར་ལུས་རྩལ་པ་རྐྱངམ་ཅིག་མེན་པར་འབྲུགཔ་དང་ཨམ་སྲུ་ཅིག་ཨིན་པའི་ཆ་ལས་དུས་སྐབས་འདི་འགྱུར་བ་ཅན་ཅིག་ཨིན་ཟེར་བཤད་ནི་འདུག། སྐྱེས་ལོ་35ལང་མི་དབང་པོ་སྐྱོན་ཅན་གྱི་མདའ་རྩེདཔ་པདྨ་རིག་གསལ་འདི་ཁོ་རའི་རྐངམ་ལུ་གནོད་སྐྱོན་བྱུང་སྟེ་རྐང་ཁྲི་འཁོར་ལོ་ཅནམ་གུ་འགྲོ་འགྲུལ་འབད་དགོ་ནི་དེ་གིས་འབྲུག་པའི་རྒྱལ་ཡོངས་རྩེད་རིགས་རྩེད་མ་ཚུགས་རུང་ཕྱིར་འགུག་མདའ་རྩེད་ནང་བཅའ་མར་གཏོགས་མི་31ཡོད་ས་ལས་གོ་སྐབས་ཐོབ་མི་ཅིག་ཁོ་ཨིན། ཁོང་གསུམ་ཆ་ར་གིས་ཧེ་མའི་རྩེད་འགྲན་དང་ཕྱདཔ་ད་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་སེམས་ཤུགས་ཧེང་སྐལ་ར་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་པདྨ་ཚེ་རིང་འདི་སྐྱེས་ལོ་6ལངམ་ད་ཁོ་ལུ་རྩ་སྐུམ་གྱི་སྐྱོན་འདུག་ཟེར་ངོས་འཛིན་འབད་བའི་ཤུལ་ཕམ་གཉིས་ཀྱིས་བཀོ་བཞག་སྟེ་ཁོ་རའི་ཨ་རྒས་དང་ཨང་རྒས་ཀྱིས་གསོ་ཡོདཔ་ཨིན་པས། ཁོ་ར་བཟོ་རིག་13སྤེལ་ཁང་ནང་འཛུལ་ཞུགས་འབད་དེ་དུས་ཡུན་མ་རིངམ་ཅིག་གི་ནང་ཁོ་གིས་གཞན་དང་མ་འདྲ་བའི་རིག་རྩལ་ཚུ་ངོས་འཛིན་འབད་ནུག། ད་ལྟོ་འབད་བ་ཅིན་ཁོ་གིས་རྐངམ་འདི་ལགཔ་གི་ཚབ་མ་སྦེ་ལག་ལེན་འཐབ་སྟེ་ཤིང་བཟོའི་པ་ཏྲ་ཚུ་ལེགས་ཤོམ་སྦེ་དང་ཡིབ་སྟེ་ཕྱི་ནང་བཀོ་སྟེ་འོང་འབབ་སྦོམ་ར་བཟོ་དོ་ཡོདཔ་མ་ཚད་ཐང་ཀ་ཚུ་ཡང་ཚོན་བཏང་སྟེ་མ་དངུལ་བཟོ་དོ་ཡོདཔ་ཨིན། དེ་བཟུམ་གྱི་གནས་སྟངས་ལུ་བལྟ་བ་ཅིན་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གིས་མི་སྡེའི་རྣམ་རྟོག་ལུ་མ་འཚེར་བར་གཞན་དང་གཅིག་ཁར་དོ་འགྲན་འབད་ཚུགས་ནི་མས། སྙན་ཆ་དཀྲོལ་མི་དང་སྒྱུ་རྩལ་མཁན་པ་ཚུ་ཁོང་རའི་ལྕོགས་གྲུབ་དང་ངོ་རིས་དེ་ལས་ཁོང་ལུ་དགའ་མི་མི་ངོམ་ཚུ་ལས་བརྟེན་ཡོངས་གྲགས་ཐོན་རུང་ མིག་ཏོ་ལུ་རྐྱེན་ཞུགས་མི་སྡེ་ཚན་ཅིག་གིས་རྒྱང་བསྒྲགས་ཁང་ཀུན་སྤེལ་མིག་ལོང་ཐུགས་སྤྲོ་ཟེར་མཉེན་ཆས་ཐོག་ལས་བདེ་སྐྱིད་གོང་འཕེལ་གཏང་ནིའི་དོན་ལུ་གཞི་བཙུགས་འབད་དེ་འདུག། ཁོང་ཚུ་གི་མིག་ཏོ་ལུ་རྐྱེན་ཞུགས་ཏེ་ཡོད་རུང་བློ་སྟོབས་མ་ཉམས་པར་ཁོང་རའི་སྤྲོ་བ་ལུ་སེམས་ཤུགས་བསྐྱེད་དེ་ར་ཡོདཔ་ཨིན། དེ་ལས་དུས་ནམ་ར་འབད་རུང་ལས་རིམ་ཚུ་ནང་བཅའ་མར་གཏོགས་དགོཔ་ཐོནམ་ད་ཁོང་རའི་རྒྱང་བསྒྲགས་ཁང་ནང་སྦྱང་བ་འབདཝ་ཨིན་པས། ཨིན་རུང་ནད་ཡམས་ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་བའི་སྐབས་ཁོང་ཚུ་གིས་མི་སྡེ་བརྡ་བརྒྱུད་ཕེསི་བུཀ་ཚུ་ནང་ལས་ལས་རིམ་ཚུ་དངོས་མཐོང་སྦེ་སྤྱན་འབུལ་འབད་དེ་ཀོ་བིཌ་ཀྱི་གོ་བ་བརྡ་སྤྲོད་ཚུ་ཡང་འབདཝ་ཨིན་མས། ཁོང་ཚུ་གིས་ན་གཞོན་ཚུ་ལུ་རྐྱེན་ག་བཟུམ་ཅིག་ར་ཨིན་རུང་དེ་གདོང་ལེན་འབད་ནི་སེམས་ཤུགས་སྦོམ་སྦེ་ར་བྱིན་ཏེ་ཡོདཔ་ཨིན། ང་བཅས་ཚུ་གིས་ཡང་མིའི་དབང་པོ་སྐྱོན་ཅན་ཚུ་ལུ་ཆ་རོགས་འབད་དགོཔ་དེ་གལ་ཆེ། དེ་ལུ་སྣང་དག་མ་བསྐྱེད་པར་བཞག་པ་ཅིན་ཚབས་ཆེན་ཅིག་ལུ་འགྱུར་ནི་ཨིནམ་ལས་རྒྱབ་སྐྱོར་འབད་དེ་གཅེས་སྐྱོང་འབད་དགོཔ་དང་ལམ་སྟོན་བྱིན་དགོཔ་ཨིན། ཁོང་ཚུ་ཡང་ང་བཅས་ཀྱི་ནང་མི་བཟའ་ཚང་བཟུམ་སྦེ་ར་བརྩི་མཐོང་བསྐྱེད་དེ་ཆ་རོགས་འབད་དགོཔ་ཨིན། དབང་པོ་སྐྱོན་ཅན་ཚུ་མི་ཚེ་གང་གི་དཀའ་ངལ་མེན། ང་བཅས་ག་ར་གིས་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ལྕོགས་གྲུབ་ངོས་འཛིན་འབད་དེ་ཁོང་ལུ་རྒྱབ་སྐྱོར་འབད་གེ། དགོངས་རྫོགས་ཆོས་ལྡན་སྡེ་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། རྒྱལ་ཁབ་ནང་ལུ་སྣུམ་འཁོར་བརྡ་དོན་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་འདི་ཨིནམ་སྦེ་བཀོད་ནུག། ད་རེས་ནངས་པ་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་སྦེལ་ཇི་ཡམ་གྱི་རྒྱལ་ས་སྦར་སེལསི་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་གི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། ཏེ་དེ་ཁར་བློན་ཆེན་གྱིས་སྤྱི་ཁྱབ་དང་ཡུ་རོབ་སྤྱི་བསྡོམས་ཚོགས་པའི་གི་འཐུས་མི་རྒྱལ་ཁབ་ཚུ་གིས་ནད་ཡམས་ཐོན་པའི་གི་དུས་ཚོད་ཁར་འབྲུག་ལུ་ནད་ཡམས་ཀྱི་སྨན་ཁབ་དུས་ཚོད་ཁར་རྒྱབ་སྐྱོར་གནང་སྟེ་ཡོད་མི་ལུ་དགའ་ཚོར་ཡོདཔ་སྦེ་ཞུ་ནུག། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་སྤྱི་ལོ་2019ལུ་ཡུ་རོབ་གཅིག་བསྡོམས་ཚོགས་པ་གིས་འབྲུག་ལུ་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ལྟེ་བ་དང་ཆུའི་གཙོ་རིམ་ལས་རིམ་གཞི་བཙུགས་ཀྱི་དོན་ལས་ཡུ་རོ་ས་ཡ་7ལྷགཔ་ཅིག་རྒྱབ་སྐྱོར་གནང་མི་ལུ་དགའ་ཚོར་ཡོདཔ་སྦེ་ཞུ་ནུག། ཏེ་སྤྱི་ཁྱབ་ཀྱིས་ཡང་འབྲུག་ལུ་ཡིད་ཆེས་ངལ་རངས་དང་གཅིག་ཁར་ནད་ཡམས་འདི་གིས་སྦེ་ཉམས་མྱོང་ཐོབ་མི་ཚུ་ཁག་ཆེཝ་ཅིག་ཨིནམ་སྦེ་གསུངས་ནུག། ད་རུང་གནས་ཚུལ་གསར་བཏོན་འདི་ནང་ལུ་ཡུ་རོབ་གཅིག་བསྡོམས་ཚོགས་པའི་སྤྱི་ཁྱབ་ལུ་བདེ་སྲུང་གི་ལས་རིམ་གྱི་སྐོར་ལས་དང་བདེ་སྲུངཔ་ཚུ་གིས་རྒྱལ་ཁབ་ནང་གློ་བུར་གྱི་ཁག་ཆེ་བའི་དུས་ཚོད་ཁག་དང་དེ་ནང་དོ་གཉིས་ལས་ཡང་ནད་ཡམས་ཀྱི་སྐབས་ལུ་འགན་ཁུར་སྦོམ་སྦེ་འབག་སྟེ་ཕྱག་ཞུ་ཡོད་མི་ཚུ་གིས་ཞུ་བ་ཕུལ་ཡོདཔ་ཨིན། དེ་གིས་སྦེ་བློན་ཆེན་གྱིས་སྤྱི་ཁྱབ་ཀྱི་ལས་རིམ་འདི་གི་སྐོར་ལས་དུས་ཚོད་བཏོན་ཏེ་གཟིགས་གནང་ཟེར་ཞུ་བ་ཕུལ་ནུག། དེ་བཟུམ་སྦེ་ད་ལས་ཕར་གནམ་གཤིས་འགྱུར་འགྲོས་ཀྱི་གནོད་པ་དང་རྐྱེན་ངན་དང་འབྲེལ་བའི་ལས་རིམ་ཚུ་གུ་མཉམ་རུབ་ཀྱིས་ལཱ་འབད་ནི་གི་གསུང་གྲོས་ཚུ་ཡང་གནང་ནུག། ཏེ་ད་རུང་བློན་ཆེན་གྱིས་ཡུ་རོབ་གཅིག་བསྡོམས་ཚོགས་པའི་གཞན་མི་འཐུས་མི་རྒྱལ་ཁབ་ཚུ་དང་གཅིག་ཁར་གོང་འཕེལ་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནི་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་རྩེ་མཁའ་འགྲོ་ཐང་ལུ་ཕྱགས་སྙིགས་བཀོ་ས་གི་ས་གོ་ནང་ལུ་འཕྲལ་འཕྲལ་ར་གླངམོ་ཆེ་ཚུ་གིས་ཕྱགས་སྙིགས་དེ་ཚུ་སློང་ས་མཐོང་དོ་ཡོདཔ་ཨིན་མས། ཏེ་ས་གནས་དེ་ཁར་སྡོད་མི་ཚུ་གིས་སླབ་མིའི་ནང་དེ་གིས་སྦེ་ཁོང་གི་ཚེ་སྲོག་ལུ་ཉེན་ཁ་ཚུ་ཡང་ཡོདཔ་ལས་སོ་ནམ་ཞིང་ལཱ་འབད་ནི་གི་དང་འདོད་ཡང་བསྐྱེད་མི་ཚུགས་པས་ཟེར་བཤད་ཅི། དེ་འབདཝ་ལས་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཕྱགས་སྙིགས་བཀོ་ས་གི་ས་གོ་དེ་ས་གནས་གཞན་ཁར་སྤོ་གནང་ཟེར་ཞུ་བ་འབདཝ་ཨིན་མས། ཕྱགས་སྙིགས་བཀོ་སའི་ས་གོ་དེ་བསམ་རྩེ་ཁྲོམ་ཁ་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ཨིན་རུང་མཁའ་འགྲོ་ཐང་གཡུས་ཚན་དང་བསམ་རྩེ་དང་སྲིབ་སུ་གི་གཞུང་ལམ་གྱི་སྦོ་ལོགས་ཁར་ཨིན་མས། ས་གོ་དེ་ནང་ཕྱགས་སྙིགས་ལེ་ཤ་སྦེ་སྤུངས་ཏེ་ཡོདཔ་ལས་བར་སྐབས་ཅིག་ལས་ཕྱགས་སྙིགས་བཀོ་སའི་ས་གོ་དེ་ནང་རི་དྭགས་སེམས་ཅན་ཚུ་དང་དེ་གི་ནང་ལས་ཡང་གླངམོ་ཆེ་ཚུ་འོང་ནི་འགོ་བཙུགས་ནུག། འཛམ་གླིང་རི་དྭགས་མ་དངུལ་དང་འཁྲིལཝ་ད་གླངམོ་ཆེ་ཚུ་གིས་ཚལ་མ་ནང་གི་རྩྭ་དང་ཤིང་ཚུ་གིས་མ་དོ་བར་ཆུམ་དང་ངང་ལག་ཚུ་དགའ་དོ་ཡོདཔ་སྦེ་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་ནང་བཞེས་སྒོ་ལྷག་ལུས་ཚུ་མཐོང་ཚུགསཔ་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་གཡུས་ཁའི་མི་ཚུ་གིས་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ཞིནམ་ལས་གླངམོ་ཆེ་རུ་ཁག་ཅིག་བདའ་བཏང་ནུག། ཨིན་རུང་མཁའ་འགྲོ་ཐང་གི་མི་ཚུ་གིས་གླངམོ་ཆེ་ཚུ་ལོག་སྟེ་འོང་ཞིནམ་ལས་གནོདཔ་མི་བཀལ་ག་མནོ་འདྲོག་འདྲོག་ས་ར་སྡོདཔ་ཨིན་མས། མཁའ་འགྲོ་ཐང་གཡུས་ཚན་ནང་ཁྱིམ་གུང་པ་200་ལྷགཔ་ཅིག་འདུག། 2018देखि प्रब्लम सुरु भएको हो। अन्त अब यसले སྟབས་མ་བདེཝ་འདི་སྤྱི་ལོ་2018་ལས་ཐོན་ནི་འགོ་བཙུགས་ཅི། གླངམོ་ཆེ་ཚུ་ས་གོ་དེ་ཁར་འོང་ཞིནམ་ལས་ཕྱགས་སྙིགས་ཚུ་ཟཝ་མས། དེ་ལས་ཕྱི་རུ་ཁམས་ལས་གཡུས་ཁ་ལུ་འོང་སྟེ་ལོ་ཐོག་ཚུ་མེདཔ་བཏངམ་མས། ཧེ་མ་འབད་བ་ཅིན་སྐད་རྐྱབ་མེ་གཏད་པའི་སྐབས་ལུ་བདའ་བཏང་ཚུགས་རུང་ད་རེས་དེ་སྦེ་འགྱོ་མི་བཏུབ་པས། ཏེ་ང་བཅས་ཀྱི་ཚེ་སྲོག་ལུ་ཡང་ཉེན་ཁ་འདུག། भाग्दै थियो, अहिले त पुरा फर्केर मान्छे पनि एट्याक गर्दैछ। त्यस्तै हो। ཧེ་མ་འབད་བ་ཅིན་ང་བཅས་ནཱ་ཀཱལ་ཊི་བེ་ཤཱན་པེ་ཌི་ཀཱལ་ཊི་བེ་ཤཱན་འདི་ང་བཅས་གཡུས་ཁ་གི་མི་ག་ར་གིས་ཨིན་ཊེ་རེསཊ་བསྐྱེད་དེ་གིས་སྦེ་ད་སྤྲོ་བསྐྱེད་དེ་གིས་སྦེ་འབད་ནི་འདུག། ཏེ་ད་རེས་ནངས་པ་འབད་བ་ཅིན་ཉུང་སུ་ཉུང་སུ་ཡར་ནུག། ཏེ་འདི་ག་ཅི་སྦེ་ཨིན་ན་ཟེར་བ་ཅིན་ང་བཅས་ཅིག་འབདཝ་ད་འདི་ད་མེན་རི་ཛན་འདི་ར་ལམ་ཆས་ཀྱིས་འབདཝ་ད་ཨིན་མས་ལགས། ཏེ་ང་བཅས་ཀྱི་མེན་ཀེཤ་ཀོརོཔ་ར་ང་བཅས་རྡོག་མ་ཤིང་འབད་ནི་འདི་གིས་འདི་ལུ་ཡང་གནོད་པ་མངམ་ཅིག་བཀལ་ཡི་ལགས། ཏེ་ད་ལྟོ་ཚུན་ཚོད་ནང་ལུ་ང་ར་གི་མཐའ་འཁོར་ལུ་རྐྱངམ་ཅིག་འབད་བ་ཅིན་more than an 80, 100གི་པ་ལཱསི་དེ་ཅིག་ང་བཅས་རྡོག་མ་ཤིང་འདི་ཚུ་མེདཔ་བཏང་སྟེ་ཡི་ལགས། डोमाहरू पुरा भाँचेर खाइदिँदैछ, फ्याँकिदिँदैछ। धान གླངམོ་ཆེ་ཚུ་གིས་ང་བཅས་ཀྱི་བྱ་དང་རྡོག་མ་ངང་ལག་དང་ཚོད་བསྲེ་གེ་ཛ་ཚུ་མེདཔ་བཏངམ་ལས་ལོ་ཐོག་དེ་ཚུ་ལེགས་ཤོམ་ཅིག་སྦེ་བསྡུ་མི་བཏུབ་པས། ཕྱགས་སྙིགས་བཀོ་སའི་ས་གོ་འདི་གཡུས་ཀྱི་རྩ་བ་ལས་ས་ཐག་རིང་ས་ཅིག་ཁར་སྤོ་ཚུགས་པ་ཅིན་དྲག་ནི་མས་ཟེར་མནོ་དོ། गरिदियो भने चाहिँ हामी यहाँको जनताहरूलाई चाहिँ राम्रो हुने थियो होला भन्ने हाम्रो त्यही आशा छ सर। གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། ཏེ་ཧེ་མ་འབད་བ་ཅིན་ལམ་ཅིག་མ་ཐོན་མི་ཧེ་མ་འབད་བ་ཅིན་ཨ་ནི་གཞུང་ལམ་དང་ཏེ་ས་ཡོད་རེ་ཆེ་ག་ར་མི་སེར་གྱིས་བཟའ་ཆས་སྦེ་ཏེ་ལོ་ཐོག་བསྡུ་རེ་ནང་ལུ་ཟེར་མས། ཏེ་ལོ་ཐོག་ཏེ་ཚུ་མ་བཏུབ་བཏུབ་སྦེ་དེ་སྦེ་མཐོང་ན་རྒྱ་ཆེ་ཏེ་ཐོབ་ཨིན། དེ་འབད་རུང་ཏེ་ན་ཧིང་གཞེས་ནིང་ལོ་གཉིས་དེ་ཅིག་ཡར་སོ་ད་ནཱ་ལུ་ཕར་སྤང་སྦེ་ལུས་མི་འདི་གཙོ་བོ་ར་ཏེ་ལམ་ཆེན་འདི་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལོ་ཐོག་བཏབ་མ་ཚུགས། ཨིན་རུང་བསམ་རྩེ་རྫོང་བདག་གིས་སླབ་མི་ནང་ས་གོ་འདི་ས་གནས་གཞན་ཁར་སྤོ་ནི་དང་ཡང་ཅིན་ས་གོ་གསརཔ་བཟོ་ནི་འདི་གནས་སྐབས་ལེགས་ཤོམ་ཅིག་མེན་པས་ཟེར་བཤད་ཅི། ཏེ་གླངམོ་ཆེ་ཚུ་ཕྱགས་སྙིགས་བཀོ་སའི་ས་གོ་ནང་འོང་མ་བཅུག་པར་བཞག་ནིའི་ཐབས་ལམ་འདི་ཨིན་ཟེརཝ་ཅིག་མེན་རུང་རྫོང་བདག་གིས་འབད་བ་ཅིན་ས་གོ་འདི་ཁར་ཕྱགས་སྙིགས་མར་ཕབ་འབད་ནི་ལུ་གཙོ་བོ་བཏོན་དགོཔ་འདུག་ཟེར་ཨིན་མས། དང་པ་སེ་གི་རི་གེ་ཤཱན་ཨེཊ་སོརསི་ནང་ལས་འབད། གཉིས་པ་འདི་ད་ལྟོ་མར་ཡོད་མི་འདི་མར་ལས་སེ་གི་རི་གེཊ་འབད་ར་སོང་ནི་འདི། ཨ་ནི་འབད་ད་པ་ཅིན་ད་ལྟོ་ཡོད་མི་ལེནཌ་ཕིལ་འདི་ཏེ་བསམ་རྩེ་ག་ཚུ་ས་གི་ཞེ་ར་མི་མོ་ཨིན་མས། ཏེ་ལོ་གཉིས་གསུམ་གྱི་རྒྱབ་ཁ་ལས་མར་ལེནཌ་ཕིལ་ར་མི་འོང་ནི། It will become a park. ད་ལྟོ་ཡོད་མི་གི་ལེནཌ་ཕིལ་འདི་ང་རའི་གི་དམིགས་ཡུལ་ཨིན་ལགས། ལོ་གཉིས་དང་གསུམ་གྱི་ནང་འཁོད་ནང་ལས་མར་ལེནཌ་ཕིལ་མེདཔ་སྦེ། We want to convert that into a park. རྫོང་བདག་གིས་སླབ་མི་ནང་དེ་འབད་ནིའི་དོན་ལས་རྫོང་ཁག་བདག་སྐྱོང་གིས་རུལ་མ་བཏུབ་པའི་ཕྱགས་སྙིགས་ཚུ་མར་ཕབ་འབད་ནིའི་ཐབས་ཤེས་དྲག་ཤོས་ཅིག་ཨིན་མི་ལྕང་འབུབས་ཚུ་བཙུགས་ཏེ་ལུད་བཟོ་ནིའི་འོས་འབབ་ཚུ་བལྟ་དོ་ཟེར་ཨིན་མས། དེ་བཟུམ་སྦེ་རྫོང་བདག་གིས་མི་སྡེ་འགོ་ཁྲིདཔ་ག་ར་ལུ་རྫོང་ཁག་འདི་ནང་ཕྱགས་སྙིགས་འཛིན་སྐྱོང་གི་སྟབས་མ་བདེཝ་སེལ་ཐབས་ལུ་ཛི་རོ་ཝེསཊ་ཟེར་མི་འགྲུལ་འཕྲིན་རིམ་ལུགས་ལག་ལེན་འཐབ་དགོ་པའི་ཨུ་ཚུགས་བསྐྱེད་ནུག། ད་རེས་བསམ་རྩེ་ཁྲོམ་དང་སྦོ་ལོགས་ཁ་གི་རྒེད་འོག་ཚུ་ནང་ལས་ཕྱགས་སྙིགས་ཡོད་ཚད་ཅིག་ མཁའ་འགྲོ་ཐང་གཡུས་ཚན་ནང་ཡོད་པའི་ས་གོ་འདི་ནང་བཀོཝ་ཨིན་མས། ཏེ་ས་གོ་འདི་སྤྱི་ལོ་2006ལུ་བཟོ་བཟོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་སྣུམ་འཁོར་བརྡ་དོན་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་འདི་ཨིནམ་སྦེ་བཀོད་ནུག། ཏེ་དེ་མ་ཚད་སང་ཕོད་ལོ་མཇུག་བསྡུ་ཁམས་ཅིག་ལས་ཁྲིམས་འགལ་འབད་མི་དེ་བརྒྱ་ཆ་9གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ད་རེས་ཡོད་པའི་ཐབས་ལམ་སྟོན་མི་དེ་གིས་གནད་དོན་དེ་སེལ་ཚུགས་པ་ལུ་ལཱ་ཁག་འོང་ནི་ཨིནམ་སྦེ་བཀོད་ནུག། ད་རུང་དབང་འཛིན་གྱི་ནང་འཁོད་ཞིབ་འཇུག་ནང་ལུ་སྤྱི་ལོ་2012ལས་2021ཚུན་ཚོད་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་མི་སྟོང་ཕྲག་20ལྷགཔ་ཅིག་ལུ་ཉེས་བྱ་ཚུ་བཀལ་ཡོདཔ་སྦེ་ཨིན་མས། ད་ལྟོ་ཡོད་པའི་ཁྲིམས་ལུགས་ནང་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་ཅིག་ལུ་ཉེས་བྱ་དངུལ་ཀྲམ་1750ཕོགཔ་སྦེ་ཡོདཔ་མ་གཏོགས་ལོག་སྟེ་ར་གནོད་འགེལ་འདི་འབད་བ་ཅིན་དེ་ལུ་ཉེས་བྱ་ཡར་སེང་དང་ཉེས་ཁྲིམས་ཐེབས་ཚུགསཔ་མེདཔ་ཨིན་མས། ཏེ་ཞིབ་འཇུག་འདི་དང་འཁྲིལཝ་ད་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་བརྒྱ་ཆ་1གིས་གནོད་འགེལ་འདི་ཚར་11དེ་ཅིག་འབད་དེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལམ་འགྲུལ་ཉེན་སྲུང་གི་ཞིབ་འཇུག་འདི་ནང་ཉེས་བྱ་དང་ཉེས་ཁྲིམས་ཆུང་ནི་དེ་གིས་མི་ཚུ་གིས་ཁྲིམས་འགལ་ལོག་སྤྱོད་ར་འབད་ནི་ནང་སེམས་ཤུགས་བྱིནམ་མས་ཟེར་ཨིན་མས། དེ་གིས་སྦེ་དཀའ་ངལ་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྒྲུབ་བྱེད་དང་བསྟུན་པའི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། དེ་བཟུམ་སྦེ་གོ་བརྡའི་ལས་རིམ་ཚུ་ཡང་རྒྱས་ཤིང་རྒྱསཔ་སྦེ་ར་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། དེ་ལས་སྣུམ་འཁོར་དང་འབྲེལ་བའི་གཞན་མི་ཁྲིམས་འགལ་ཚུ་ཆང་འཐུང་སྟེ་སྣུམ་འཁོར་བཏང་མི་དང་སྣུམ་འཁོར་བཏང་པའི་སྐབས་འགྲུལ་འཕྲིན་ལག་ལེན་འཐབ་ནི། དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཚུ་ཨིན་མས། ཏེ་དབང་འཛིན་ཚུ་གིས་ཧེ་མའི་ལོ་10གྱི་ནང་འཁོད་ཆང་འཐུང་སྟེ་སྣུམ་འཁོར་བཏང་མི་སྟོང་ཕྲག་17ལྷགཔ་ཅིག་དང་སྣུམ་འཁོར་བཏང་པའི་སྐབས་ལུ་འགྲུལ་འཕྲིན་ལག་ལེན་འཐབ་མི་སྟོང་ཕྲག་16ལྷགཔ་ཅིག་དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་སྟོང་ཕྲག་11མ་ལངམ་ཅིག་ལུ་ཉེས་བྱ་ཚུ་བཀལ་ནུག། ད་རུང་ཞིབ་འཇུག་འདི་ནང་ལུ་ལུང་ཕྱོགས་རེ་རེ་ནང་ལུ་སྣུམ་འཁོར་བརྡ་དོན་དང་འབྲེལ་བའི་སྟབས་མ་བདེཝ་དང་ཁྲིམས་འགལ་དེ་ཚུ་བལྟ་སྟེ་ཡོདཔ་ད་དེ་དང་བསྟུན་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འབད་ནི་ཨིན་མས། ཏེ་སྐྱེལ་འདྲེན་དབང་འཛིན་གྱི་འགོ་དཔོན་ཚུ་དང་འཁྲིལཝ་ད་ལུ་ཞིབ་འཇུག་དེ་ཡང་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མར་ཕབ་འབད་ཐབས་ལུ་གྲུབ་འབྲས་དང་འབྲེལ་བའི་ཐབས་ལམ་ཚུ་བཏོན་ནི་གི་དོན་ལུ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གཞལམ་སྒང་པན་སྦང་དང་གོང་ཕུ་ཏིང་ཏི་བི་གི་གཞུང་ལམ་བདའ་སྟེ་ངལ་འཚོ་སྡོད་ས་གི་ས་གོ་ཚུ་མི་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་ཕྱགས་སྙིགས་བཀོ་ས་གི་ས་གོ་ཅིག་ལུ་འགྱུར་ཏེ་འདུག། ཏེ་དེ་གིས་སྦེ་ལམ་བདའ་སྟེ་ལཱ་འབད་མི་ཚུ་གཞུང་ལམ་ཧིང་སངས་ས་སྦེ་བཞག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཏིང་ཏི་བི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གཞུང་ལམ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་ཕྱགས་སྙིགས་དེ་ཚུ་ག་ལྷོད་བཀོ་ནི་ལས་འཛེམ་དགོཔ་སྦེ་ཞུ་བ་འབདཝ་ཨིན་མས། པན་སྦང་དང་གོང་ཕུ་དེ་ལས་ཏིང་ཏི་བི་གི་གཞུང་ལམ་གཡས་གཡོན་ལས་ཕར་ཕྱགས་སྙིགས་ཚུ་ག་ཧེ་བཀོ་སྟེ་ཡོདཔ་སྦེ་མཐོང་ཚུགས་པས། དེ་ནང་ལས་ཡང་ཡོངས་གྲགས་ལུ་ཊུ་ཝིན་ཝ་ཊར་ཕོལ་ཟེར་སླབ་སའི་ས་གོ་རོང་ཆུ་འབབ་སའི་ས་གོ་ནང་ལུ་ཉིནམ་རེ་ཆད་མེདཔ་ཕྱགས་སྙིགས་བཀོ་བཞག་སྟེ་ཡོདཔ་ཨིན་མས། ཏེ་ས་གོ་དེ་གཞུང་ལམ་དང་མི་རྒྱུན་འགྲུལ་འཐབ་མི་ཚུ་ངལ་འཚོ་སྡོད་སའི་ས་གོ་ཅིག་བཟོ་སྟེ་ཡོད་རུང་ད་རེས་ཕྱགས་སྙིགས་བཀོ་སའི་ས་གོ་བཟུམ་སྦེ་འགྱུར་ཏེ་འདུག། གཞལམ་སྒང་རྫོང་ཁག་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ཡོད་རུང་གཞུང་ལམ་གྱི་ལམ་ལྟག་དང་ལམ་འོག་ལས་མར་ཕྱགས་སྙིགས་བཀོ་བཞག་མི་དེ་གིས་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། So, given the ecotourism hotspot under Zhemgang Dzongkhag, གཞལམ་སྒང་རྫོང་ཁག་འདི་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་འབདཝ་ལས་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་ལམ་བདའ་ལཱ་འབད་མི་ཚུ་ལུ་ཟླཝ་རེ་གི་ཟླ་མཇུག་ཁར་ཕྱགས་སྙིགས་ཚུ་འཐུ་བཅུག་དོ། ཨིན་རུང་ད་རེས་གཞུང་ལམ་འདི་བདའ་སྟེ་སྣུམ་འཁོར་འགྱོ་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཕྱགས་སྙིགས་ཚུ་མ་ཆད་པར་བཀོཝ་མས། Chances are there that the increase of the traffic with commercial vehicles plying along the highways. ཏིང་ཏི་བི་ལུ་ཡོད་མི་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་གིས་ངལ་འཚོ་སའི་ས་གོ་ཚུ་ནང་ལས་ཕར་ཕྱགས་སྙིགས་བླུག་སའི་སྒྲོམ་དང་མི་ཚུ་ངལ་འཚོ་སའི་མཐུན་རྐྱེན་ཚུ་ཡང་བཙུགས་ནུག། ཨིན་རུང་ཡིག་ཚང་གི་ཁ་ཐུག་ལས་ཕྱགས་སྙིགས་བླུག་སའི་ཧོད་ཚུ་མེདཔ་བཏང་དོ་ཡོདཔ་ཨིནམ་མ་ཚད་ཕྱགས་སྙིགས་ཚུ་ཧོད་ནང་མི་བཀོ་ཡི་ཟེར་བཤད་ཅི། The regional office could not impose the penalties because ང་བཅས་ལུ་ལུང་ཕྱོགས་ཡིག་ཚང་གིས་ད་ལྟོ་ཚུན་ཚོད་ཕྱགས་སྙིགས་བཀོ་མི་ཚུ་བདའ་མ་བཟུངམ་ལས་ཉེས་བྱ་བཀལ་བཀལཝ་མེད། ད་རུང་ཕྱགས་སྙིགས་ཚུ་སྣུམ་འཁོར་ནང་ལུ་འགྱོ་མི་ཚུ་གིས་ཡང་ཁ་ཟས་ལག་ཟས་ཚུ་བཟའ་ཚརཝ་ཅིག་སྣུམ་འཁོར་གྱི་སྒོ་ཅུང་ནང་ལས་བཀོཝ་མས། དེ་ལུ་ང་གིས་འབད་བ་ཅིན་མི་ག་ར་གིས་ང་བཅས་རའི་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་མནོ་བསམ་ཐེབས་ཅིག་བཏང་དགོཔ་འདུག་ཟེར་མནོཝ་མས། Every citizen should have the sense and should act dedicatedly. ད་རུང་ལུང་ཕྱོགས་ཡིག་ཚང་གིས་ད་ལས་ཕར་གཞུང་ལམ་བདའ་ཕྱགས་སྙིགས་བཀོ་མི་ཚུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་དང་གཅིག་ཁར་མཐའ་འཁོར་གནས་སྟངས་དང་གནམ་གཤིས་འབྲེལ་ལས་ཁུངས་ཀྱིས་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ཕྱགས་སྙིགས་ག་ཧོད་བཀོ་མི་ཚུ་ལུ་ཉེས་བྱ་བཀལ་མི་དེ་བསྐྱར་ཞིབ་འབད་ནུག། དེ་ཡང་ཕྱགས་སྙིགས་བཀོ་ས་ཚར་གཅིག་བདའ་ཟུན་པ་ཅིན་དེ་ལུ་ཉེས་བྱ་དངུལ་ཀྲམ་5000དང་ཐེངས་གཉིས་པའི་ནང་ལུ་ཉེས་བྱ་དེ་ལོག་ལྟབ་བཀལ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ཏེ་ཨི་སི་ག་རེཊ་ཟེར་མི་དེ་ཡང་འཕྲུལ་ཐོག་གིས་སྦེ་ལཱ་འབད་མི་ཏམ་ཁུའི་རིགས་ཅིག་ཨིནམ་ད་དེ་གི་ནང་ན་ཡོད་པའི་གི་རྫས་སྦྱོར་ཚུ་དྲོད་བཏང་ཞིནམ་ལས་རླངསམ་བཏོན་དོ་ཡོདཔ་ཨིན་མས། ཏེ་ཏམ་ཁུ་དེ་འཐུང་མི་ཚུ་ལུ་བུང་བཏང་མ་ཚུགས་པའི་དཀའ་ངལ་དང་ཀེན་སར་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཆེ་སུ་སྦེ་ཡོདཔ་མ་ཚད་སེམས་ནད་ཚུ་ཡང་ཐོབ་ཟེར་ཨིན་མས། ད་རེས་རྒྱལ་ཁབ་ནང་ཨི་སི་ག་རེཊ་གི་དྲོད་གསརཔ་ཅིག་ཐོན་དོ་ཡོདཔ་ཨིན། ཏེ་ཅ་ཆས་དེ་ཡོངས་འབྲེལ་ནང་ལས་ཡང་ཉོ་ཚུགས་པས། མ་གཞི་གོང་ཚད་རན་ཏོག་ཏོ་ཡོད་པའི་ཁར་ལྟཝ་ད་མ་འདྲཝ་ཅིག་མཐོང་དོ་ཡོད་རུང་ཨི་སི་ག་རེཊ་གིས་དབུགས་གཏོང་ལེན་འབད་ནི་གི་སྟབས་མ་བདེཝ་ཚུ་དང་ཀེན་སར་ཚུ་ཡང་ཐོབ་དོ་ཡོདཔ་ཨིན་མས། There can be increase in heart rate, blood pressure. ཏམ་ཁུ་དེ་འཐུང་མི་ཚུ་ལུ་ཁྲག་ཤུགས་ཀྱི་ནད་གཞི་ཚུ་ཐོབ་སྟེ་ཡོདཔ་ཅིག་ལས་དོན་ཧིང་གི་ནད་གཞི་ཚུ་ཐོབ། ལམ་འདི་ནང་ཀེན་སར་ཐོབ་ནི་གི་རྫས་སྦྱོར་ཚུ་ཡང་ཡོདཔ་ཨིན། ཏམ་ཁུ་དེ་འཐུང་པ་ཅིན་ནད་གཞི་ལེ་ཤ་ཐོབ་པའི་གྲས་ལས་དབུགས་གཏོང་ལེན་གྱི་ནད་གཞི་བྲོང་ཀའི་ཊིས་ཟེར་མི་དེ་ཐོབ་ཨིན། Air tracts inside the lungs, that is called bronchitis, among others. ད་རུང་དྲུང་འཚོ་གིས་སླབ་མི་ནང་ཏམ་ཁུ་འཐུང་པའི་སྐབས་ཅ་ཆས་དེ་ལཱ་འབད་མ་བཏུབ་པར་འགྱེལ་འགྱོ་བའི་སྙན་ཞུ་ཚུ་ཡང་ཡོདཔ་ཨིན་མས། དྲུང་འཚོ་བི་ཀྲམ་གྱིས་སླབ་མི་ནང་མི་ཚུ་གིས་ཏམ་ཁུ་ངོ་མ་དེ་བཅད་ནིའི་དོན་ལུ་ཨི་སི་ག་རེཊ་འཐུང་དོ་ཡོད་རུང་ལ་ལུ་ཅིག་གཉིས་ཆ་ར་ལུ་ལང་ཤོར་ཐལ་བའི་གནས་སྟངས་ཡང་འདུག་ཟེར་བཤད་ཅི། Since we do not have definite evidence at the moment, and then evidence ད་རེས་གནད་དོན་དེ་ཚུ་གི་སྒྲུབ་བྱེད་གསལ་ཏོག་ཏོ་ཅིག་མེདཔ་ལས་ཨི་སི་ག་རེཊ་གི་ཉེན་སྲུང་གི་སྐོར་ལས་སླབ་མི་ཚུགས་པས། དེ་འབདཝ་ལས་ཏམ་ཁུ་བཅད་ནི་དང་མར་ཕབ་འབད་ནིའི་དོན་ལས་ཨི་སི་ག་རེཊ་འདི་ལག་ལེན་མ་འཐབ་ཟེར་སླབ་ནི་ཨིན། Recommended as the first line to use in reducing or stopping smoking. ཨི་སི་ག་རེཊ་གི་ནང་ན་ཡོད་པའི་རྫས་སྦྱོར་དེ་གིས་ཁ་ལས་སྐྱུག་ནི་དང་ཀླདཔ་ལུ་གནོད་སྐྱོན་རྐྱབ་སྟེ་ཤི་རྐྱེན་ཡང་འབྱུང་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཨི་སི་ག་རེཊ་རྫས་སྦྱོར་དེ་དུམ་གྲ་རེ་སྦེ་སྤྱོད་དེ་འབད་རུང་གནམ་མེད་ས་མེད་ལང་ཤོར་ཐལཝ་ཨིན་ཟེར་བཀོད་ནུག། གསོ་བའི་ལྷན་ཁག་གིས་བཀོད་མི་ནང་རྒྱལ་ཁབ་ནང་ལུ་ཨི་སི་ག་རེཊ་དང་འབྲེལ་བའི་སྲིད་བྱུས་ཚུ་གསལ་རི་རི་སྦེ་མེད་ནི་དེ་གིས་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་ལུ་སྒུག་སྟེ་ཡོད་ཟེར་ཨིན་མས། ཏེ་སྲིད་བྱུས་ཚུ་གསལ་རི་རི་སྦེ་བཀོད་དེ་མེད་རུང་རྒྱལ་ཁབ་ནང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་ནང་ལུ་ཨི་སི་ག་རེཊ་འཐུང་ས་བདའ་ཟུན་པ་ཅིན་ཉེས་བྱ་དེ་ཏམ་ཁུ་འཐུང་མི་ཚུ་དང་གཅིག་ཁར་ཅོག་ར་གཅིག་སྦེ་བཀལ་ནི་ཟེར་ཨིན་མས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཨི་སི་ག་རེཊ་འཐུང་མི་དེ་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2010ཅན་མ་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱུག་འགྲོ་སྡེ་ཚན་གྱིས་བལ་པོ་ལུ་སྦེ་འགོ་འདྲེན་འཐབ་མི་རྒྱུག་འགྲོ་གི་འགྲན་བསྡུར་ནང་ལས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་གཉིས་དེ་ལས་ལི་གི་རྟགས་མ་བཞི་ཐོབ་ནུག། ཏེ་ཉིནམ་གསུམ་གྱི་འགྲན་བསྡུར་དེ་ཡང་ནངས་པ་མཇུག་བསྡུ་ནི་ཨིན་མས། ཏེ་སྤྱི་ལོ་2018ཀྱི་འགྲན་བསྡུར་དང་ཕྱདཔ་ད་དུས་ཅི་འབྲུག་པའི་སྡེ་ཚན་གྱིས་རྟགས་མ་མང་སུ་ཐོབ་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2018ལུ་འབྲུག་པའི་སྡེ་ཚན་གྱིས་ལི་གི་རྟགས་མ་གཉིས་ལས་བརྒལ་ཏེ་ཐོབ་མ་ཚུགས་པས། རྒྱུག་འགྲོ་གི་འགྲན་བསྡུར་ནང་འབྲུག་གི་ཧོངས་ལས་སྐྱེས་ལོ་11ལས་18ཀྱི་བར་ན་འབད་མི་བུཚ་11དང་བུམོ་གཉིས་ཡོདཔ་ད་ཁོང་ཆ་ཁྱབ་ཀྱིས་སྐྱེས་ལོ་15དང་18དེ་ལས་21འོག་རྒྱུག་གི་དབྱེ་ཁག་ནང་ལུ་གྲལ་ཁར་གཏོགས་ནུག། ཏེ་ཁ་ཙ་སྐྱེས་ལོ་15འོག་རྒྱུག་གི་དབྱེ་ཁག་ནང་ལུ་འབྲུག་པའི་སྡེ་ཚན་གྱིས་རྟགས་མ་གཉིས་ཐོབ་ནུག། དེ་ཡང་ཨམ་སྲུའི་དབྱེ་ཁག་ནང་ལས་སྐྱེས་ལོ་12ལང་མི་རྟ་མགྲིན་རྡོ་རྗེ་དབང་མོ་གིས་དངུལ་གྱི་རྟགས་མ་དང་ཕོ་སྐྱེས་ཀྱི་དབྱེ་ཁག་ནང་ལས་སྐྱེས་ལོ་12ལང་མི་འཇིགས་མེད་དབྱངས་གསལ་རྡོ་རྗེ་གིས་ལི་གི་རྟགས་མ་ཐོབ་ཡོདཔ་ཨིན་མས། དེ་ལས་ད་རེས་སྐྱེས་ལོ་18འོག་རྒྱུག་གི་ཕོ་སྐྱེས་ཀྱི་དབྱེ་ཁག་ནང་ལས་ལྷུན་གྲུབ་རྡོ་རྗེ་དང་འཇིགས་མེད་འོད་གསལ་ནོར་བུ་གིས་གསེར་གྱི་རྟགས་མ་དང་བསྟན་འཛིན་རྡོ་རྗེ་གིས་དངུལ་གྱི་རྟགས་མ་དེ་བཟུམ་སྦེ་ཀུན་དགའ་ནོར་བུ་དང་ཡེ་ཤེས་དངོས་གྲུབ་ཀྱིས་ལི་གི་རྟགས་མ་རེ་ཐོབ་ནུག། དེ་ལས་སྐྱེས་ལོ་18འོག་རྒྱུག་གི་ཨམ་སྲུ་གི་དབྱེ་ཁག་ནང་ལས་མི་འགྱུར་དཔལ་སྒྲོན་གྱིས་ལི་གི་རྟགས་མ་ཐོབ་ནུག། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་ཟླཝ་གཉིས་དེ་ཅིག་གི་རིང་ལུ་སྦྱོང་བརྡར་ཚུ་འབད་ཡོདཔ་ད་ཁོང་ཆ་ཁྱབ་ཀྱིས་སྤྱི་ལོ་2022ལུ་དགུན་གྱི་རྒྱུག་འགྲོ་ལས་རིམ་ཅིག་འགོ་འདྲེན་འཐབ་མི་ནང་ལས་གདམ་འཐུ་འབད་ནུག། ཁོང་ཆ་ཁྱབ་ཡང་རྒྱལ་ཁབ་ནང་ལོག་སྟེ་གཟའ་ལྷགཔ་ལུ་འོང་ནི་གི་ལས་རིམ་ཡོདཔ་ཨིན་པས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བློན་ཆེན་གྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་སྤྱི་བསྡོམས་ཚོགས་པའི་གི་ཚབ་ཆེན་འཛིན་སྐྱོང་གི་སྤྱི་ཁྱབ་དང་གཅིག་ཁར་ཕྱད་གནང་ནུག། རྒྱལ་ཁབ་ནང་ལུ་སྣུམ་འཁོར་བརྡ་དོན་དང་འབྲེལ་བའི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིནམ་སྦེ་བཀོད་ནུག། ད་རེས་ནངས་པ་ཡོངས་གྲགས་ལུ་ཝེབ་ཟེར་སླབ་མི་ཨི་སི་ག་རེཊ་སྤྱོད་མི་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཁྱབ་ཆེ་སུ་ཅིག་ན་གཞོན་ཚུ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་དང་ས་གནས་གཞན་མི་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་ལུ་གློག་སྐེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་རུང་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་ཏེ་ཉིནམ་གསུམ་གྱི་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་བསམ་རྩེ་ལས་རྒྱལ་ཡོངས་ཚོགས་སྡེའི་མི་མང་རྩོད་འགྲན་གྱི་ལས་རིམ་འདི་ཏེ་ངེ་གི་མཉམ་རོགས་ཚེ་དབང་གིས་སྦེ་འགོ་འདྲེན་འཐབ་སྟེ་སྦེ་ཕུལ་འོང་ཟེར་ཞུ་ནི། གཟིགས་ཏེ་ར་བཞུགས་གནང་། བཀའ་དྲིན་ཆེ། ཡང་བསྐྱར་དུ་སྐུ་གཟུགས་བཟང་པོ་དང་ཇ་མོ་ལེ་ཟེར་ཞུ་གེ་ལགས། ད་ལྟོ་འདི་ནང་ལུ་ང་བཅས་ཏེ་མི་མང་རྩོད་འགྲན་གྱི་ཏེ་ལས་རིམ་ཐེངས་གཉིས་པམ་འདི་ཨིན་ཟེར་ཞུ་ནི་ཨིན་ལགས། ང་བཅས་ད་ཅི་ང་བཅས་ལས་རིམ་འགོ་བཙུགསཔ་ད་ཡང་ཚར་ཞུ་ཡི། ཏེ་ད་ལྟོ་ང་བཅས་ལས་རིམ་ཕུལ་ས་འདི་ཨིནམ་འདྲཝ་ཅིག་འབད་བ་ཅིན་བསམ་རྩེ་རྫོང་ཁག་གི་ཏེ་བསམ་རྩེ་གི་ཏེ་ང་བཅས་སློབ་གྲྭ་འབྲིང་རིམ་སློབ་གྲྭ་བར་མའི་གི་ཏེ་སྤྲོ་སྟོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་འདེམས་ངོ་བརྒྱད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་འདེམས་ངོ་བརྒྱད་འདི་ཏེ་བཞི་བཞི་སྦེ་ཏེ་སྡེ་ཚན་གཉིས་སྦེ་བཟོ་ཞིནམ་ལས་སྦེ་ཏེ་ང་བཅས་ནཱ་ལས་མར་མི་མང་རྩོད་འགྲན་གྱི་ལས་རིམ་འདི་ཁག་གཉིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་ད་ཅི་ང་བཅས་ལས་རིམ་དང་པ་འདི་ད་ཅི་ཕུལ་ཚར་ཡི་ལགས། ད་ནཱ་ལས་མར་ང་བཅས་ལས་རིམ་ཁག་གཉིས་པ་འདི་ཕུལ་ནི་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་སྒྲིག་གཞི་དང་ལམ་ལུགས་ཀྱི་སྐོར་ལས་ཞུ་དགོཔ་མེད་ལགས། ད་འདི་ཚུ་ག་ར་ཏེ་ཁ་ཙ་ངེ་ཆ་རོགས་འཆི་མེད་ཁ་ཐུག་ལས་ཞུ་ཡི། ཏེ་ད་ཅི་ང་རའི་ཁ་ཐུག་ལས་ཏེ་མདོར་བསྡུས་ཅིག་ཞུ་སྟེ་གིས་སྦེ་ད་ནཱ་ལས་མར་ང་བཅས་དུས་ཚོད་གནམ་མེད་ས་མེད་འཕྲོ་བརླག་མ་བཏངམ་འབད་ཞིནམ་ལས་སྦེ་ང་བཅས་ལས་རིམ་འདི་ཚུ་ནཱ་ལས་མར་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་མ་པ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ནཱ་འདེམས་ངོ་འདི་ཚུ་ནཱ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་ད་ངོ་སྤྲོད་བཟུམ་ཅིག་མདོར་བསྡུས་ཅིག་ད་ང་བཅས་ནཱ་ལས་རིམ་འདི་ཏེ་སྐོར་ཐེངས་གསུམ་སྦེ་ཕུལ་དོ། སྐོར་ཐེངས་དང་པ་གི་འདི་ནང་ལུ་ཏེ་ནཱ་ལས་མར་ང་བཅས་ར་ཁོང་རའི་ཁ་ཏེ་ངོ་སྤྲོད་དང་ཏེ་ཁོང་ར་གི་ཁས་བླངས་གསལ་བསྒྲགས་ཕུལ་ནི། དེ་གི་རྟིང་བདའ་སྟེ་གིས་སྦེ་ང་བཅས་ཀྱིས་དོན་ཚན་ཅིག་འཐུ་ཞིནམ་ལས་སྦེ་དོན་ཚན་འདི་གུ་བཤད་པ་རྐྱབ། དེ་ལས་ལས་རིམ་ཁག་གསུམ་པམ་འདི་ཏེ་ནཱ་ལས་མར་ང་བཅས་ར་རང་སོ་གི་ཏེ་མཇུག་བསྡུ་གི་གསལ་བཤད་ཅིག་ཕུལ་ཞིནམ་ལས་སྦེ་ཏེ་ལས་རིམ་འདི་དེ་སྦེ་མཇུག་བསྡུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ནཱ་ལས་མར་ང་བཅས་ལས་རིམ་འདི་ཕུལཝ་དང་བཅསཔ་སྦེ་ཏེ་ང་ད་རེས་ཏེ་ང་སྐོར་ཐེངས་གཉིས་པ་གི་ཏེ་ད་རེས་ཀྱི་ཏེ་ང་བཅས་ར་འདེམས་ངོ་འདི་ཚུ་ཏེ་ངོ་སྤྲོད་འབད་དགོ་པས་ཞུ་ནི། ད་ཅི་འདེམས་ངོ་བཞི་ངོ་སྤྲོད་ཕུལ་ཚར་ཡི། ད་ནཱ་ལས་མར་ད་རུང་ང་བཅས་འདེམས་ངོ་ཧང་ཇུ་བཞི་པོ་འདི་གི་ཏེ་ངོ་སྤྲོད་ཕུལ་གེ་ཞུ་ནི། ད་འདེམས་ངོ་འདི་ཚུ་ཡང་ང་བཅས་ནཱ་ལས་མར་ཏེ་ངོ་སྤྲོད་ཕུལཝ་ད་ལུ་ཏེ་རང་སོ་ཁ་ཅིག་ཁ་ཐུག་སྦེ་ཏེ་མར་ལས་ཏ་རིག་བརྒྱུད་ཞིནམ་ལས་སྦེ་རྒྱན་ཤོག་འདི་འཐུ་ཞིནམ་ལས་སྦེ་ཏེ་ཨ་ནི་སྦེ་ཏེ་ད་ལྟོ་ཁོང་ར་གི་བཞུགས་ཐངས་ཀྱི་རིམ་པ་འདི་ཡང་དེ་གུ་གཞི་བཞག་སྟེ་གིས་སྦེ་ཏེ་རིམ་པ་ཡང་དེ་སྦེ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་མར་ཏེ་ད་ལྟོ་གི་འདི་ནང་ལུ་འདེམས་ངོ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་མཚན་འདི་འབད་བ་ཅིན་ས་མིར་གི་རི་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་བཟུམ་ཅིག་འབད་བ་ཅིན་ཏེ་ཤེས་ཚད་འདི་མི་མང་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་དེ་སྦེ་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་ཏེ་ནཱ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་འགན་འདི་ག་ཅི་བསྣམས་ནུག་ཟེར་བ་ཅིན་ཏེ་རྒེད་འོག་གི་རྒཔོ་སྦེ་ཏེ་ས་གནས་གཞུང་གི་ནང་ལུ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཏེ་དེ་སྦེ་བཅའ་མར་གཏོགསཔ་མས་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་འདེམས་ངོ་གཉིས་པམ་འདི་ད་ལྟོ་གི་འདི་ནང་འདེམས་ངོ་གཉིས་པམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་འབད་བ་ཅིན་ངག་དབང་ཚེ་རིང་ཟེར་ཞུཝ་མས། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ཤེས་ཚད་འདི་ཏེ་ནང་ཆོས་དང་ཆོས་ལུགས་ལྟ་གྲུབ་རིག་པའི་གི་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། བུ་དིསཊ་ཕི་ལོ་སོ་ཕི་མས་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལཱ་གི་ཉམས་མྱོང་འདི་རྫོང་ཁག་སྲོལ་འཛིན་འགོ་དཔོན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ཏེ་ཁོ་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཏེ་དེ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ད་ལྟོ་གི་འདེམས་ངོ་གསུམ་པ་འདི་ཏིལ་ཅན་ཤར་མ་ཨིན་པས་ཟེར་ཞུ་ནི། ད་འདེམས་ངོ་ཏིལ་ཅན་ཤར་མ་འདི་ཏེ་ཁོ་ར་གི་ཤེས་ཚད་ཀྱི་དབང་བཏངམ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ཏེ་ཁོ་ར་བརྡ་དོན་འཕྲུལ་རིག་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་ངན་འབྲེལ་སྡེ་ཚན་གྱི་ཏེ་ང་བཅས་བསམ་རྩེ་རྫོང་ཁག་གི་འགོ་ཁྲིདཔ་སྦེ་ཏེ་སྡེ་ཚན་གྱི་འགོ་ཁྲིདཔ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་ནང་ལུ་ཏེ་དོ་འགྲན་འབད་མི་ཅིག་སྦེ་དེ་སྦེ་བཅའ་མར་གཏོགས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་ད་རེས་ཀྱི་ཏེ་ནཱ་ལས་གསལ་ཞུ་ཕུལ་མི་མཇུག་ར་ཏེ་ཁོ་རའི་མཚན་འདི་འབད་བ་ཅིན་སུ་བྷ་ཤར་མ་ཟེར་ཞུཝ་མས་ཟེར་ཞུ་ནི། ཏེ་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་དང་ཚོང་དྲ་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་ཏེ་སྒེར་གྱི་ཟེར་རུང་འདྲ་ཨ་ནཱ་ལུ་ཏེ་ད་ང་བཅས་ རིམ་ལུགས་ཅིག་ནང་ལུ་ཆ་རོགས་ཟེར་མི་གི་རིམ་ལུགས་ཀྱི་ཏེ་འཛིན་སྐྱོང་མདོ་ཆེན་སྦེ་ཏེ་ཕྱག་ལཱ་གནང་སྟེ་གི་སྦེ་ཏེ་འདི་ནང་ལས་ཏེ་ད་རེས་ཁོ་ར་དགོངསམ་ཞུ་ཞིནམ་ལས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་ཅིག་སྦེ་ཐོནམ་ཨིན་པས་ཟེར་ཞུ་ནི། ཏེ་ངེའི་ཁ་ཐུག་ལས་ཏེ་ད་འདེམས་ངོ་ཚུ་གི་ངོ་སྤྲོད་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་དང་པ་ནང་ལུ་ཨིན་ལགས། ད་སྐོར་ཐེངས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་འདེམས་ངོ་དང་པ་གི་ཁ་ཐུག་ལས་ཏེ་ངོ་སྤྲོད་དང་དེ་ལས་ཁྱོད་རའི་ཁས་བླངས་གསལ་བསྒྲགས་ཕུལ་ནི་གི་སྐར་མ་5་གི་གོ་སྐབས་འདི་ལེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། དང་པ་ར་དྲག་ཤོས་རྫོང་བདག་གིས་དབུ་གཙོས་པའི་ཁྲིམས་སྲུང་འགག་སྡེ་གི་འགོ་དཔོན་དྲག་ཤོས་SSP། དེ་ལས་ང་བཅས་ར་བཙག་འཐུ་ལྷན་ཁག་གི་འགོ་དཔོན་ཆ་མཉམ་ལུ་ར་ལགས། ངེ་གི་ཧོངས་ཐོག་ལས་སྐུ་གཟུགས་བཟང་དང་བཅསཔ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ང་རའི་ངོ་སྤྲོད་མདོར་བསྡུས་ཅིག་ཞུ་དགོཔ་འབད་བ་ཅིན་ང་རའི་མིང་ས་མིར་གི་རི། ཡུལ་བདེ་བ་ཅན། རྒེད་འོག་བཀྲ་ཤིས་ཆོས་གླིང་། བསམ་རྩེ་རྫོང་ཁག་ལགས། ཤེས་ཡོན་འདི་ན་རེ་ཤོན་གཙུག་ལག་སློབ་སྡེ་ལས་མི་མང་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཡོན་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ད་རེས་ནཱ་བུ་གི་སྐུ་མདུན་ནང་ལུ་བཅར་དགོ་པའི་དོན་དག་འདི་མི་སེར་ཡོངས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ག་དེམ་ཅིག་སྦེ་ང་བཙག་འཐུ་འདི་གྲུབ་པ་ཅིན་ང་བཅས་ར་གཞུང་གི་བཅའ་ཁྲིམས་ལྟར་དུ་མི་སེར་གྱི་ཐབས་དོན་གྱི་དོན་ལས་གཞུང་དང་མི་སེར་གྱི་བར་ན་ཐབས་ལམ་ལེགས་ཤོམ་བསྒྲིགས་ཏེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་ར་བསམ་རྩེ་རྫོང་ཁག་འདི་ལྟ་བཤལ་གྱི་ལཱ་ཡུན་ནང་ལུ་གོ་སྐབས་སྦོམ་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཏེ་འཆར་གཞི་དང་དེ་ལས་ཁྲིམས་ལུགས་འདི་ཚུ་ལེགས་ཤོམ་འདི་བཙགས་ཞིནམ་ལས་སྦེ་གཞུང་ལུ་ཞུ་ཞིནམ་ལས་ནཱ་ལུ་ལྟ་བཤལ་གྱི་གོ་སྐབས་འདི་ལེན་ནི་གི་དོན་ལས་ཕྱག་ཞུ་ནི་གི་ཁས་བླངས་དང་དམ་བཅའ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རུང་སྐར་མ་3་4་དེ་ཅིག་འདུག་ལགས། ནཱ་གིས་ངོ་སྤྲོད་ཕུལ་ནི་ཡོད་པ་ཅིན་ཁས་བླངས་གསལ་བསྒྲགས་ཕུལ་ནི་ཡོད་པ་ཅིན་དེ་ཅིག་སྦེ་བཟོ་བའི་ནང་ལུ་ཁས་བླངས་གསལ་བསྒྲགས། ད་ཞུ་གེ་ཟེརཝ་ད་ལུ་ལོ་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། དེ་འབད་ཅི་རུང་ནངས་པ་གནངས་ཚེ་ང་བཅས་མི་སེར་འདི་ཚུ་ལུ་ཚར་གཅིག་ཁས་བླངས་ཕུལ་ཞིནམ་ལས་ག་དེམ་ཅིག་སྦེ་འགྲུབ་མ་ཚུགས་པ་ཅིན་དེ་ལས་ཏེ་ང་བཅས་ཡང་ཨ་ཙ་ར་བཟུམ་རན་ནི་མས་ལགས། ཨ་ནི་འབད་ནི་དེ་གིས་ད་འབད་ཚུགས་མི་ལཱ་འདི་ཚུ་ཏེ་འབད་ཚུགས་ཟེར་ཁས་བླངས་ཕུལ་དགོ་མི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་ནི་དེ་གིས་ད་འབད་དགོ་མནོ་མི་འདི་ལག་ལེན་འདི་ཚུ་འདི་ལེ་ཤ་ར་ཡོད་ལགས། དེ་འབད་ཅི་རུང་ག་དེམ་ཅིག་སྦེ་བཙག་འཐུ་འདི་གྲུབ་སོང་པ་ཅིན་ལགས། འདི་ལྟ་ཡི་ལྟ་ཡི་ར་ང་བཅས་ར་ནཱ་རྫོང་ཁག་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ཆ་མཉམ་གྱི་ར་ཏེ་ལམ་ལུགས་སྲོལ་འདི་ཚུ་ལེགས་ཤོམ་འདི་ཚུ་བཅའ་ཞིནམ་ལས་འདི་ལུ་རྒྱབ་སྐྱོར་ཕུལ་ཏེ་ང་བཅས་ར་མི་སེར་འདི་ཚུ་ལུ་ཨ་ཙི་མ་འགྲིག་མི་ལམ་ལུགས་སྲོལ་འདི་ཚུ་ཡོད་པ་ཅིན་འདི་ཚུ་ལུ་ཏེ་གྲོས་འབུལ་འདི་ཚུ་ཕུལ། ལེགས་ཤོམ་སྦེ་ཏེ་ལོ་རྒྱུས་འདི་ཚུ་ཡར་ཞུ་སྦེ་ཏེ་སོར་བ་ཅིན་མི་སེར་གྱི་ཕན་ཐབས་ཀྱི་དོན་ལས་ག་དེ་སྦེ་ང་བཅས་ཀྱིས་འདི་སོར་ཚུགསཔ་ག་འདི་ཚུ་ཏེ་འཆར་གཞི་ཚུ་བརྩམ་ནི་དང་དེ་ལས་ར་ང་བཅས་ར་མི་སེར་ཡོངས་ཀྱི་དོན་ལས་སྟབས་བདེ་ཧིང་བཟོ་ནི་གི་འཆར་གཞི་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་སྒྲིག་གཞི་དང་འཁྲིལ་འབདཝ་ད་ལུ་ད་ནཱ་ལས་མར་ང་བཅས་འདེམས་ངོ་ཆ་རོགས་ཚུ་གི་ཁ་ཐུག་ལས་ད་ལྟོ་ནཱ་འདེམས་ངོ་གི་ཁ་ཐུག་ལས་ངོ་སྤྲོད་ཕུལ་མི་དང་དེ་ལས་ཁས་བླངས་གསལ་བསྒྲགས་ཕུལ་མི་འདི་གུ་དྲི་བ་རེ་ཡོད་པ་ཅིན་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་བཀོད་ནི་གི་གོ་སྐབས་ཐོབ་མི་འདི་ལུ། ཏེ་ངེ་གི་དྲི་བ་འདི་ཨའུ་བསམ་མི་ལུ་ལགས། ད་ནཱ་གི་ཁས་བླངས་དང་པ་འདི་ཏེ་ང་བཅས་ར་བསམ་རྩེ་རྫོང་ཁག་འདི་ནང་ལུ་ལྟ་བཤལ་འོས་འབབ་སྦོམ་སྦེ་ཡོདཔ་སྦེ་ཏེ་ནཱ་གིས་གསུངས་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ཏེ་རྩ་ཚན་11་པའི་གི་དོན་ཚན་གཉིས་པ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་ཏེ་གནམ་མེད་ས་མེད་གཙོ་བོ་བཏོན་དགོཔ་སྦེ་ཏེ་ང་བཅས་ཀྱི་འགན་འཁྲི་ངོ་མ་ཅིག་འདི་འབག་དགོཔ་སྦེ་ཏེ་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ལྟ་བཤལ་གྱི་སྲིད་བྱུས་འདི་ནཱ་གིས་བསྐྱར་ཞིབ་འབད་དེ་གིས་སྦེ་ལྟ་བཤལ་བཙུགས་གནངམ་ད་ལུ་འདི་གིས་ཕན་ནུས་ག་དེ་སྦེ་ར་བྱུང་ནི་ཨིན་ན་འདི་གི་སྐོར་ལས་ཐུགས་བཞེད་ག་དེ་སྦེ་གནང་ཡི་ག་ཟེར་ཨ་ནི་ཞུ་ནི་ལགས། བཀའ་དྲིན་ཆེ་ལགས་མཉམ་རོགས། ནཱ་གིས་དྲི་གནང་མི་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། མ་པ་འདི་ལུ་ད་ང་གིས་ག་དེམ་ཅིག་སྦེ་ཁྱེད་ཀྱི་སེམས་ཁ་ལུ་འབབ་བཏུབ་ག་འདི་ཞུ་མི་ཤེས་ལགས། དེ་འབད་ཞུ་རུང་ད་ངེ་གི་བསམ་འཆར་ལས་འབད་བ་ཅིན་ང་བཅས་ར་བསམ་རྩེ་རྫོང་ཁག་འདི་རྫོང་ཁག་ག་ནི་བ་སྦོམ་ལུ་དེ་མ་ཚད་ལགས་ས་གནས་ག་ནི་བ་ལེགས་པ་ལུ་འདི་ཚུ་ལུ་ང་བཅས་ར་གི་ལྟ་བཤལ་གྱི་ལམ་ལུགས་འདི་ཚུ་ལག་ལེན་འཐབ་ཚུགས་པ་ཅིན་མི་སེར་ཡོངས་ལུ་གནམ་མེད་ས་མེད་ཕན་ཐབས་ཐོབ་ནི་མས་ཟེར་ཞུ་ནི་ཨིན་ལགས། ད་ཅི་ཟེརཝ་ད་ལུ་ལགས་ང་བཅས་ར་ནཱ་འབྲུག་ལུ་ག་ཅི་ཡོད་ཟེརཝ་ད་ལུ་ང་བཅས་ར་གི་ ལྷ་ཁང་འདི་ཚུ་གཉེར་ཁང་འདི་ཚུ་ཡོད་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་ད་སྲུང་སྐྱོབ་ཀྱི་ཐོག་ཁ་ལས་ལོ་རྒྱུས་ཐོནམ་ད་ལུ་ལགས། སྲུང་སྐྱོབ་འདི་རྒྱལ་ཁབ་ག་གི་དོན་ལས་ཡང་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི་ཨིན་ལགས། སྲུང་སྐྱོབ་ལུ་འདི་ང་བཅས་ཀྱིས་གཙོ་བོ་བཏོན་ར་བཏོན་དགོ་ཟེར་ཞུ་ནི་ཨིན། ག་ཅི་སྦེ་ཟེརཝ་ད་ལུ་རྒྱལ་ཁབ་ཆ་མཉམ་གྱི་ར་རང་དབང་རང་སྒྲུབ་ཀྱི་དོན་ལས་སྲུང་སྐྱོབ་འདི་གནམ་མེད་ས་མེད་ཁག་ཆེ་ལགས། དེ་འབད་ཞུ་རུང་ད་ང་བཅས་ར་ཉེ་འདབས་ཀྱི་རྒྱལ་ཁབ་རྒྱ་གར་འདི་ང་བཅས་གཅིག་ཁར་གནམ་མེད་ས་མེད་མཐུན་ལམ་ལེགས་ཤོམ་ཡོད་ནི་དེ་གིས་ཁོང་འདི་ཚུ་གི་མི་འདི་ཚུ་དང་ང་བཅས་ར་གི་ནཱ་མི་སེར་འདི་ཚུ་ཆ་མཉམ་ར་འཆམ་ཏོག་ཏོ་སྦེ་ད་ལྟོ་ཚུན་ཚོད་བར་ན་ཡང་སྡོད་དེ་ཡོད་ཟེར་ཞུ་ནི་ཨིན་ལགས། དེའི་ཐོག་ལས་ད་ལྟ་བཤལ་འདི་ཕྱིའུ་འདྲཝ་འབད་བ་ཅིན་ང་བཅས་ར་གི་ད་ཁྲིམས་སྲུང་དང་དེ་ལས་ང་བཅས་ར་གི་གཞུང་གི་འཆར་གཞི་འདི་ཚུ་སྒྲིག་ད་ལུ་ལགས། ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ལུ་ཐོ་མ་ཕོགཔ་ཅིག་སྦེ་དེ་མ་ཚད་ད་ལྟ་བཤལ་གྱི་ལས་སྣ་འདི་ཚུ་ལེགས་ཤོམ་སྦེ་གཟིགས་སྦེ་དེ་ལས་ཏེ་ང་བཅས་ར་གི་ནཱ་ལུ་ལྷ་ཁང་འདྲཝ་ཏེ་མན་དིར་འདི་ཚུ་འདྲཝ་ལགས། ལེགས་ཤོམ་ཙང་ཙ་ཡོད་ཟེར་ཞུ་ནི། གཉེར་ཁང་འདི་ཚུ་ལགས། གཉེར་ཟེརཝ་ད་ལུ་ད་བུ་གའི་འདམ་དཔེ་བཟུམ་སྦེ་ཞུ་འདྲཝ་འབད་བ་ཅིན་ལགས། ཏེ་བུ་གའི་འདམ་འདི་ཚུ་ལུ་ང་བཅས་ཀྱིས་ལེགས་ཤོམ་སྦེ་ཐབས་ལམ་འདི་ཚུ་ལེགས་ཤོམ་སྦེ་སྒྲིག་ཞིནམ་ལས་སྦེ་དེ་ལས་ཏེ་མར་རྒྱ་གར་གྱི་ལྟ་བཤལ་པ་འདི་ཚུ་ནཱ་འོང་ནི་གི་གོ་སྐབས་རེ་ང་བཅས་ཀྱིས་བཟོ་ཚུགསཔ་འདྲཝ་འབད་བ་ཅིན་ང་བཅས་ར་གི་ཚོང་འབྲེལ་གྱི་ལཱ་འདི་ཚུ་ཡང་མ་བཏུབ་བཏུབ་སྦེ་འགྱོ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། གཞན་མི་ཁ་ཐུག་ལས་དྲི་བ་ཡོད་ག་ལགས། དྲི་བ་འདི་ད་རུང་ལྟ་བཤལ་གྱི་ནང་ལུ་ར་ཞུ་དགོ་པས་ཟེར་ལགས། ད་རེས་ནངས་པ་ལྟ་བཤལ་ནཱ་བསམ་རྩེ་རྫོང་ཁག་ནང་ལྟ་བཤལ་པ་འདི་ཚུ་སྔོན་མ་བ་ཕྱདཔ་ད་ལུ་ད་རེས་ནངས་པ་ཉུང་སུ་ཉུང་སུ་ཅིག་སྦེ་འགྱོཝ་ཨིན་མས། ཏེ་ད་རེས་ནངས་པ་གི་འགྱུར་བ་དང་བསྟུན་ཏེ་གིས་སྦེ་ཨ་ནི་SDF་ལེན་ནི་གི་ལེན་ནི་འགོ་བཙུགས་ཞིནམ་ལས་མི་འདི་ཚུ་ལྟ་བཤལ་པ་འདི་ཚུ་མར་ཕབ་ཡར་སོ་ནུག། ཨ་ནི་འབད་ནི་འདི་གིས་ད་ལྟ་བཤལ་གྱི་ཁྲིམས་ག་བཟུམ་ཅིག་འཆར་གཞི་ག་བཟུམ་ཅིག་བརྩམ་ནི་གི་ཚོར་སྣང་ཡོད་ག། ཨ་ནི་མདོར་བསྡུས་ཅིག་སྦེ་ཞུ་གནང་ཟེར། ལགས། བཀའ་དྲིན་ཆེ་ལགས། ད་ལྟ་བཤལ་འདི་ཚུ་མར་ཕབ་འགྱོ་མི་འདི་ཐུགས་བདེན་མས་ཟེར་ཞུ་ནི་ལགས། ག་ཅི་སྦེ་ཟེརཝ་ད་ལུ་ད་ད་ལྟོ་ནད་ཡམས་ཀོ་བིཌ་ཀྱི་ཞོར་ཁ་ལས་སྦེ་ད་མི་སེར་འདི་ཚུ་མང་ཤོས་ཅིག་འབད་ས་ར་ད་ཏི་རུ་འདི་མི་སྦོམ་ཟེར་ང་ར་གི་རང་རྐྱང་གི་ད་བསམ་འཆར་ཨིན་ཟེར་ཞུ་ནི་ལགས། དེ་འབད་ཞུ་རུང་ད་གཞུང་གི་ལག་པ་ལུ་ཁྲིམས་ལུགས་འདི་ཚུ་ཨ་ཙི་རེ་བསྒྱུར་བཅོས་བཏང་། དེ་ལས་ཏེ་ཨིན་སེན་ཊིབ་ཟེར་ཨིང་སྐད་ནང་ཞུ་རེ་འབད་བ་ཅིན་ཨིན་སེན་ཊིབ་ཟེར་སྨོ་ཤིག་ལགས། ཏེ་མི་འདི་ཚུ་ལུ་ཏེ་ཕན་ཐབས་འདི་ཚུ་ང་བཅས་ཀྱིས་མངམ་སྤྲོད་ཚུགས་པ་ཅིན་ཏེ་ཚོང་ལཱ་འབད་མི་གི་མི་འདི་ཚུ་ཡང་གདོང་ཁར་ཐོན་འོང་ཟེར་ཞུ་ནི་ལགས། དེ་མ་ཚད་ད་SDF་བཙུགས་དགོ་མི་དོན་དག་འདི་གནམ་མེད་ས་མེད་ཁག་ཆེཝ་དོན་ཅིག་ཨིན་ཟེར་ཞུ་ནི། ག་ཅི་སྦེ་ཟེརཝ་ད་ལུ་ང་བཅས་ར་ལྟ་བཤལ་གྱི་དམིགས་ཡུལ་འདི་ར་ལགས། ང་བཅས་ར་འབྲུག་པའི་གཞུང་གིས་བརྩམས་མི་དམིགས་ཡུལ་འདི་ར་less volume, more income བཟུམ་ཚུ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་འདི་ལུ་ཡང་ཏེ་ང་བཅས་ཀྱིས་ཨིན་སེན་ཊི་བའིཛ་འབད་བ་ཅིན་ཏེ་ཕན་ཐབས་འདི་ཐོབ་ནི་ཡོད་ཟེར་ཞུ་ནི། ད་ཅི་ཟེརཝ་ད་ལུ་ལགས། ད་ང་བཅས་ཀྱིས་བལྟཝ་ད་ལུ་ཕྱི་རྒྱལ་ཁབ་ཀྱི་ལྟ་བཤལ་པ་འདི་ཚུ་རྐྱངམ་ཅིག་མེན་པར་ཞིནམ་ལས་རི་ཇི་ནཱལ་ཊུ་རི་ཛམ་ཟེར་ལགས། རི་ཇི་ནཱལ་ཊུ་རི་ཛམ་ཟེར་མི་འདི་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་ལྟ་བཤལ་གྱི་གོ་སྐབས་འདི་ཚུ་བཟོ་ནི་གི་འོས་འབབ་ལེ་ཤ་ཡོད་པས་ཟེར་ཞུ་ནི་ལགས། ཅི་ཟེརཝ་ད་ལུ་སྡོད་ཁྱིམ་ཧོམ་སི་ཊེ་ཨ་ནི་འདི་ཚུ་ང་བཅས་ར་གིས་ལག་ལེན་འཐབ་ཚུགསཔ་འདྲཝ་འབད་བ་ཅིན་དཔེ་རྒྱལ་ཁབ་ཐའི་ལེནཌ་ལུ་ལགས་ཆ་བཞག་སྟེ་ང་བཅས་ཀྱིས་འབད་བ་ཅིན་འདི་མི་དྲག་ག་ཟེར་འདི་ང་ལུ་ངེ་གི་བསམ་འཆར་འདི་ཨིན་ཟེར་ཞུ་ནི་ལགས། ལགས། ལགས། གཞན་མི་ཁ་ཐུག་ལུ་དྲི་བ་ཡོད་ག་ལགས། ད་རུང་འདུག་གོ་ལགས། ད་བཀའ་དྲིན་ཆེ་ལགས། འདེམས་ངོ་བསམ་ཡས་ལགས། ཏེ་ལྟ་བཤལ་གྱི་ཐོག་ཁ་ལས་ར་ད་བཀྲ་ཤིས་ཆོས་གླིང་དྲུང་ཁག་འབད་བ་ཅིན་ད་རུང་རྡོ་བུ་ཅན་དྲུང་ཁག་དེ་ལས་ང་བཅས་ར་ནཱ་བཀྲ་ཤིས་ཆོས་གླིང་ལས་བསམ་རྩེ་ཁྲོམ་ཚུན་ཚོད་ལྟ་བཤལ་གྱི་ཞབས་ཏོག་འདི་ཚུ་ག་བཟུམ་ཅིག་འབད་བ་ཅིན་གསར་གཏོད་ཀྱི་ཐོག་ལས་ད་སྨོ་ལགས་ལྟ་བཤལ་གསུངས་ཏེ་ག་ར་གིས་ཏེ་ད་ཞབས་ཏོག་ག་བཟུམ་གྱི་ང་བཅས་ལྟ་བཤལ་པ་འདི་ཚུ་ཐོན་འོང་ནི་མས། ཡར་སེང་འགྱོ་ནི་མས། ཨ་ནི་དྲི་བ་ཅིག་ལགས། བཀའ་དྲིན་ཆེ་ལགས། ད་ལྟ་བཤལ་ཡར་དྲག་བཟོ་ནི་གི་དོན་ལས་ལགས། ཅི་ཟེརཝ་ད་ལུ་འདི་ད་ཨིང་སྐད་ནང་ཞུ་འདྲཝ་འབད་བ་ཅིན་ཨེཌ་ཝར་ཊའིཛ་མེནཊ་ལགས། ཨེཌ་ཝར་ཊའིཛ་མེནཊ་ནང་ལུ་ང་བཅས་ར་གི་ནཱ་ས་གནས་འདི་ཚུ་ག་ཏེ་ལུ་ང་བཅས་ཀྱི་ལྟ་བཤལ་པ་འདི་ཚུ་ཆགས་ཚུགསཔ་ག་ འདི་ཚུ་གི་སྐོར་ལས་ལེགས་ཤོམ་སྦེ་ཤེལ་ཆས་བཏང་། དེ་མ་ཚད་ལགས་ཁྲིམས་ལུགས་འདི་ཚུ་ཡང་ཨ་ཙི་རེ་བསྒྱུར་བཅོས་རྐྱབ། དེ་ལས་ཏེ་ང་བཅས་ར་མི་སེར་འདི་ཚུ་གི་ཐོན་ཁུངས་འདི་ཚུ་ལགས་དཔེ་འབད་བ་ཅིན་སྒོ་ཀི་ར་ཡང་ཏེ་ཨརཊ་ཀརཱཕ་ཟེར་ཆུང་ཀུ་ཆུང་ཀུ་པར་འདི་ཚུ་རྣམ་པ་སྣ་ཚོགས་ཀྱི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཅིག་ཟེརཝ་ད་ལུ་འདི་ང་བཅས་ར་འདི་ཚུ་གིས་ལག་ལེན་མ་འཐབ་མེན་ན་ཟེར་ཡང་ཏེ་དོགས་པ་ཆགསཔ་མས་ཟེར་ཞུ་ནི་ཨིན་ལགས། སྐར་མ་གཅིག་ཡོད་ལགས། ད་དེ་ར་མཇུག་རེ་བསྡུ་ནི་ཡོད། གཞན་མི་གིས་དྲི་བ་བཀོད་རུང་ད་ནཱ་གིས་གསུང་མི་འདི་གི་ལན་འདི་ཐུགས་ཁར་མ་བབ་འདྲཝ་ཅིག་འབད་བ་ཅིན་གཞན་མི་དྲི་བ་བཀོད་རུང་ཡང་ལགས། ལགས། ད་གསུང་ནི་མེད་དྲི་བ་ཡང་མེད་པས་ན་ལགས། ལགས་ལགས་དེ་བཀའ་དྲིན་ཆེ་ལགས། སླབ་ནི་འདི་ལེ་ཤ་ར་ཡོད་ས་ལགས། ད་ལྟ་མ་འདི་ནང་གོ་ཕི་དེ་འབད་བ་ཅིན་ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ད་ནཱ་ལས་ཕར་གོ་སྐབས་གཉིས་པ་འདི་འདེམས་ངོ་གཉིས་པ་ལུ་ཨིན་པས་ཞུ་ནི། ད་འདེམས་ངོ་གཉིས་པ་ངག་དབང་ཚེ་རིང་ཁ་ཐུག་ལས་ད་ཁྱོད་ར་གི་སྐར་མ་5་གི་ཏེ་ཁྱོད་ར་གི་ངོ་སྤྲོད་དང་ཏེ་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་བཙག་འཐུ་ལྷན་ཚོགས་དང་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་རྣམ་གཉིས་ཀྱི་ཏེ་འགོ་འདྲེན་ཐོག་ལས་སྦེ་ཏེ་ད་རེས་རྒྱལ་ཡོངས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འགོ་འདྲེན་འཐབ་ས་ལུ་དངོས་མཐོང་གི་ལས་རིམ་ནང་ཏེ་ང་བཅས་ར་ཁང་གསར་གྱི་རྟེན་སྦེ་ཏེ་ད་རེས་ནཱ་བཞུགས་གནང་མི་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཏེ་ང་བཅས་ར་ཁྲིམས་སྲུང་གི་འགོ་བདག་དེ་བཟུམ་སྦེ་ཏེ་བཙག་འཐུ་ལྷན་ཚོགས་ལས་བྱོན་གནང་མི་གི་ངོས་ལེན་འགོ་དཔོན་དང་ལྟ་རྟོག་འགོ་དཔོན་དེ་བཟུམ་སྦེ་ཏེ་འགོ་དཔོན་གཞན་དང་ཏེ་གཞན་ཆེ་མཐོའི་དཔོན་ཁག་དེ་བཟུམ་སྦེ་ཏེ་ད་ལྟོ་དུས་ཚོད་ཧ་ལམ་ཡར་སོང་སྟེ་འབད་ས་ཅིག་རུང་ཏེ་རྒྱབ་སྐྱོར་གནང་སྟེ་ར་བཞུགས་གནང་མི་ཏེ་རྒྱབ་སྐྱོར་པ་ག་ར་ལུ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཅིག་ང་བཅས་ར་ཏེ་རྒྱལ་ཁབ་ཕྱི་ནང་གཉིས་ནང་བཞུགས་མི་གི་ཏེ་འབྲུག་མི་བསོད་ནམས་ཅན་འདི་ཚུ་ག་ར་ཡང་ཏེ་ད་ལྟོ་རྒྱབ་སྐྱོར་གནང་སྟེ་གིས་སྦེ་ཏེ་གནས་མ་ཟིན་པར་ད་ལྟོ་ཕར་ནཱ་སྒུག་སྟེ་བཞུགས་བཞུགསཔ་འོང་། ཏེ་ང་བཅས་སྡེ་ཚན་གཉིས་པའི་གི་ཁ་ཐུག་ལས་ཏེ་ནཱ་བུ་ག་དེ་དྲག་དྲག་ཅིག་ཏེ་ང་བཅས་ར་གི་དུས་ཅི་གི་ཏེ་བཙག་འཐུ་ལས་བརྟེན་ཏེ་གིས་སྦེ་ནཱ་བུ་ལུ་འགོ་ཁྲིདཔ་ལེགས་ཤོམ་ཐོབ་ནི་གི་དོན་ལུ་ཏེ་ད་རིས་ང་བཅས་ར་གིས་ཏེ་ཤེས་ཤེསཔ་མཐོང་མཐོངམ་ཅིག་ནཱ་བུ་ལུ་ཏེ་ཕུལ་བའི་སྒང་ཡོད། ཏེ་ནཱ་བུ་ག་ར་ལུ་ཏེ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཅིག་ང་བཅས་ར་ཏེ་ངོ་སྤྲོད་ཕུལ་དགོཔ་ཨིན་པས། ཏེ་དེ་སྦེ་ང་བཅས་ར་ཅིག་གཏམ་ཚིག་གསུམ་གྱི་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་མི་འདི་ཏེ་ང་བཅས་ར་དཔྱེ་གཏམ་འདི་གནམ་མེད་ས་མེད་དར་ཁྱབ་འགྱོཝ་མ་ཚད་ཏེ་ག་ར་གིས་ཁག་ཆེཝ་སྦེ་ར་ངོས་ལེན་དགོ་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་དུས་ཅི་རྒྱལ་ཡོངས་ཚོགས་སྡེ་གི་དོན་ལུ་ཏེ་བསམ་རྩེ་རྫོང་ཁག་ནོར་རྒྱས་སྒང་རྒེད་འོག་གཡུས་ཚ་ཆུ་ལས་ཏེ་ངོ་མི་ངག་དབང་ཚེ་རིང་ང་གིས་སྦེ་ཏེ་ག་ར་ལུ་ཧིང་དྭངས་པའི་དཀྱིལ་ལས་ར་ཏེ་ཡང་བསྐྱར་དུ་ཏེ་བཀའ་དྲིན་དགའ་ཚོར་ཕུལ་ནི་དང་ཏེ་ང་ར་གི་ཤེས་ཚད་ཀྱི་དབང་དུ་ལྷོདཔ་ད་ལུ་ཏེ་ད་ཅི་ནཱ་ལས་ཞུ་དོ་བཟུམ་སྦེ་ཏེ་ནང་ཆོས་དང་ཆོས་ལུགས་ལྟ་གྲུབ་རིག་པའི་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདི་ཏེ་ནཱ་ལེནྡྲ་རྒྱལ་སྤྱིའི་གཙུག་ལག་ནང་ལས་སྦེ་མར་རྒྱ་གར་ལུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ནང་ལས་སྦེ་མཐར་འཁྱོལ་ཏེ་གིས་སྦེ་འོང་ཡི་ཟེར་ཞུ་ནི། ཏེ་ཉམས་མྱོང་གི་ཐད་དུ་ལྷོདཔ་ད་ལུ་ད་མ་གཞི་དབྱིན་ལོ་2011ལུ་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ལས་མཐར་འཁྱོལ་བའི་གི་ཤུལ་ལུ་ཏེ་ང་ར་གིས་མ་པ་སློབ་གྲྭ་གི་གནས་ཚད་ཁར་ལུ་ཡང་ཏེ་སློབ་གྲྭའི་འགོ་ཁྲིདཔ་སྦེ་ཏེ་ཕྱག་ཞུ་ཡོདཔ་མ་ཚད་ཏེ་དེ་བཟུམ་སྦེ་མཐོ་རིམ་སློབ་གྲྭ་ནང་ལས་ཕར་སྡོདཔ་ད་ཡང་ཏེ་འགོ་ཁྲིདཔ་སྦེ་བཅའ་མར་གཏོགས་ནི་གོ་སྐབས་ཐོབ་ཅི། ཏེ་དེ་སྦེ་རྫོང་ཁག་ནང་གི་གནས་ཚད་ནང་ལྷོདཔ་ད་ལུ་རྫོང་ཁག་སྲོལ་འཛིན་འགོ་དཔོན་འབད་དེ་གིས་སྦེ་ཏེ་ལོ་ངོ་10དེ་ཅིག་ཏེ་ཕྱག་ཞུ་ནི་གི་ཏེ་བསོད་ནམས་འདི་ང་ལུ་ཐོབ་ཅི་ཟེར་ཞུ་ནི་ལགས། ད་དེ་སྦེ་ཕྱག་ཞུ་སྡོདཔ་ད་ལུ་ཏེ་འདི་ནང་ལུ་བཞུགས་མི་གི་ང་བཅས་ར་རྫོང་ཁག་གི་དབུ་ཁྲིདཔ་དྲག་ཤོས་རྫོང་བདག་དྲག་ཤོས་རྫོང་རབ་དེ་བཟུམ་སྦེ་ཏེ་འགོ་དཔོན་ག་ར་དང་གཅིག་ཁར་ལུ་ཏེ་གནམ་མེད་ས་མེད་འབྲེལ་བ་འཐབ་སྟེ་གིས་སྦེ་མ་ཤེསཔ་ཁོང་ལས་ལྷབ་སྟེ་གིས་སྦེ་ཏེ་ད་རེས་ནད་ཅིག་གི་གནས་ཚད་ནང་ལུ་བསམ་རྩེ་རྫོང་ཁག་ལུ་ཕྱག་ཞུ་ཚུགས་པས་མནོ་སྟེ་གིས་སྦེ་ཏེ་ད་རེས་ནཱ་བུ་གི་སྐུ་མདུན་ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཏེ་བཅར་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དེ་སྦེ་ད་རེས་ཁག་ཆེ་དང་བསོད་ནམས་ཆེ་བའི་གི་ཐོག་ལུ་ཏེ་དཔའ་ཉམས་ཆེ་བའི་གི་ང་བཅས་ར་བསམ་རྩེ་རྫོང་ཁག་གི་མི་སེར་གྱི་ཏེ་སྐུ་ཚབ་དང་གསུང་ཚབ་སྦེ་ཏེ་ཐོན་ནི་གི་དང་འདོད་བསྐྱེད་པའི་ཉིནམ་ལས་འགོ་བཟུང་སྟེ་གིས་སྦེ་ཏེ་དུས་ཅི་ཕར་རྒེད་འོག་ནང་ལུ་གདམ་ངོ་གི་འཛོམས་འདུ་ལས་འགོ་བཟུང་སྟེ་གིས་སྦེ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཏེ་ནཱ་བུ་གིས་རྒྱབ་སྐྱོར་དང་ཐུགས་སྨོན་གནང་བ་གིས་མ་ཚད་ཏེ་འདི་དང་གཅིག་ཁར་ལུ་ཏེ་ད་རེས་རྫོང་ཁག་གི་གནས་ཚད་ནང་ལུ་ཏེ་གདམ་ངོ་སྦེ་ཐོན་ནི་གི་འདེམས་ངོ་སྦེ་ཐོན་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ནཱ་བུ་ལས་བརྟེན་ཏེ་གིས་སྦེ་ང་གིས་ད་རེས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་རང་ལུ་ཕོག་པའི་གི་འགན་ཁུར་འདི་ཏེ་སྤྲོ་བ་དང་སེམས་ཤུགས་ཧྲིལ་བུམ་བསྐྱེད་དེ་གིས་སྦེ་ཏེ་མི་སེར་གྱི་མཐའ་དོན་ཚུ་རང་གི་འགན་ཁུར་འབག་ཐོག་སྒྲུབ་ཚུགསཔ་བཟོ་ནི་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་གལ་སྲིད་བཙག་འཐུ་གྲུབ་པ་ཅིན་ཏེ་འདེམས་ཁོངས་ཀྱི་མི་སེར་ཚུ་གི་ཏེ་མཐའ་དོན་ཚུ་ཡར་དྲག་གཏང་ནི་དང་ ཏེ་ང་བཅས་མི་སེར་གྱི་བསམ་འཆར་ཚུ་ཏེ་རྒྱལ་ཁམས་ཀྱི་གནས་ཚད་ཁར་ལུ་ཏེ་ལྷོད་ཚུགསཔ་སྦེ་ངེས་ཏིག་བཟོ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཁྲིམས་བཟོ་གི་འགན་འཁྲི་འབགཔ་ད་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་དེ་བཟུམ་སྦེ་རྩ་ཁྲིམས་ཆེན་མོའི་དགོངས་དོན་ཚུ་ལས་མ་འགལ་བར་ག་དེ་དྲག་དྲག་དམིགས་བསལ་དུ་མི་སེར་ལུ་ཕན་ཐོགསཔ་སྦེ་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི། ཏེ་སྲིད་བྱུས་བསྐྱར་ཞིབ་ཀྱི་ཐད་ང་བཅས་ར་ཤེས་རིག་དང་གསོ་བ་གཞན་ང་བཅས་ར་གི་ལྷན་ཁག་ད་རེས་དགུ་ལུ་ཕབ་སྟེ་ཡོད་མི་གི་ཏེ་ལྷན་ཁག་གིས་མཛད་མི་གི་ཏེ་ལས་སྣ་འདི་ཚུ་དང་རྫོང་ཁག་གིས་བརྩམས་ཏེ་ཡོད་མི་གི་འཆར་གཞི་ལས་སྣ་འདི་ཚུ་ལུ་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་སྟེ་གིས་སྦེ་མི་སེར་ལུ་ཕན་ཐོགས་ཚུགས་པའི་གི་ཏེ་སྲིད་བྱུས་ཏེ་ད་རེས་ཚུན་ཚོད་ཡོད་པའི་གི་སྲིད་བྱུས་འདི་གིས་ཏེ་ནཱ་བུ་ལུ་མི་ཕན་པས་ཟེར་ཞུཝ་མེན། དེ་འབདཝ་ད་ལུ་ཏེ་དང་པོ་ཅང་ཤིང་རྩ་བ་ད་རེས་སྲིད་གྲོས་མི་ལྡན་ཟེར་དོ་བཟུམ་སྦེ་ཏེ་ང་བཅས་ར་སྔར་ལས་ཡོད་པའི་གི་ཁྲིམས་འདི་ཚུ་ཏེ་མ་བཏུབ་དང་མ་ལྕོགས་ཡོདཔ་འདྲཝ་ཅིག་འབད་བ་ཅིན་ཁྱོད་ར་མི་སེར་ཚུ་འདུག། ཏེ་ལྷག་པར་དུ་རྒེད་འོག་15གི་འགོ་ཁྲིདཔ་དང་འདི་ཚུ་དང་གཅིག་ཁར་ལུ་བསྟུན་གྲོས་འབད། དེ་བཟུམ་སྦེ་རྫོང་ཁག་དང་དྲུང་ཁག་ནང་ལས་དེ་བཟུམ་སྦེ་ལས་ཁུངས་ཁག་གི་འགོ་དཔོན་འདི་ཚུ་ལས་ཏེ་ཞལ་བཀོད་དང་ལམ་སྟོན་འདི་ཚུ་ཞུ་སྟེ་གིས་སྦེ་ཏེ་ནཱ་བུ་གི་ཐུགས་ཀྱི་རེ་བ་འདི་ང་གིས་ཐད་རི་བ་རི་སྒྲུབ་ཚུགསཔ་བཟོ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། དུས་ཚོད་ཀྱི་གསུང་གནང་མི་འདི་ལུ་ག་ཅི་བཀའ་དྲིན་ཆེ་ཞུ་གེ། ད་གཞན་མི་འདེམས་ངོ་ཆ་རོགས་ཚུ་གི་ཁ་ཐུག་ལས་ད་ལྟོ་འདེམས་ངོ་གིས་ངོ་སྤྲོད་ཕུལ་མི་དང་དེ་གུ་ལུ་ད་ཁོ་ར་གིས་ཁས་བླངས་ཕུལ་མི་དེ་གུ་ལུ་དྲི་བ་རེ་ཡོད་པ་ཅིན་ལགས། ང་འདི་ ལགས། གསུངས་ཤིག་ལགས། ད་འདེམས་ངོ་ང་བཀའ་དྲིན་ཆེ་ལགས། ད་བསམ་རྩེ་རྫོང་ཁག་ལུ་ལམ་སེལ་འགོ་དཔོན་སྦེ་ཕྱག་ཞུ་ནུག་ལགས། དེ་ང་ཕྱག་ཞུ་བའི་སྐབས་ལམ་སེལ་གོང་འཕེལ་འགྱོ་ནི་གི་ག་བཟུམ་གོ་སྐབས་འདུག་ལགས། ང་བཅས་བསམ་རྩེ་རྫོང་ཁག་ལས་ཕར། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཆོས་དང་ལམ་སྲོལ་གྱི་ནང་ལུ་ཏེ་ལོ་ངོ་10དེ་ཅིག་ཕྱག་ཞུ་ནི་གོ་སྐབས་ཐོབ་སྟེ་གིས་སྦེ་ཏེ་ནཱ་བསམ་རྩེ་ལུ་ལྷོད་དེ་གིས་སྦེ་ཏེ་ང་རའི་ཧེ་མ་སྐྱེས་ལོ་ད་རེས་37ཨིན་ལགས། ཏེ་37གྱི་རིང་ལུ་ཏེ་ནཱ་བསམ་རྩེ་རྫོང་ཁག་གི་མི་སེར་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ང་བཅས་ར་སྔར་ལས་ཡོད་པའི་གི་ལམ་སྲོལ་འདི་ཚུ་ཏེ་ནཱ་བསམ་རྩེ་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་གི་རྒྱལ་སྤྱི་གི་གནས་ཚད་ནང་ལུ་གནམ་མེད་ས་མེད་ཚ་གྱང་ཕོག་སྡོད་མི་ཨམ་སྲུ་ལུ་ཆ་བཞག་དང་ལྕོགས་གྲུབ་འདི་ཚུ་ཡར་རྒྱས་བཏང་ནི་འདི་ཏེ་འདི་ཚུ་གནམ་མེད་ས་མེད་རྒྱལ་སྤྱི་གི་གནས་ཚད་ནང་ལུ་ཚ་གྱང་སྦོམ་སྦེ་བཞེསཔ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་ར་གིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ནཱ་ལྷོ་མཚམས་ཀྱི་ད་ནཱ་ས་མཚམས་ཀྱི་ཏེ་རྫོང་ཁག་ཅིག་ཨིན་ཏེ་འབད་ས་ཅིག་རུང་འདི་ནང་ལུ་ཨམ་སྲུ་འདི་ཚུ་ལུ་ག་དེ་སྦེ་ཆ་བཞག་བཀལཝ་ཨིན་ན། དྲོ་པ་ལོངམ་ཅིག་རང་རང་སོ་སོ་གི་ཏེ་ཨའི་གི་རྐངམ་ལུ་ཕྱག་འཚལ། ཏེ་དེ་བཟུམ་གྱི་སྲོལ་འདི་ཚུ་ཡང་ང་བཅས་ར་ཡོད་ཟེར་ཞུ་ནི་ལགས། ད་རེས་བར་དུ་ཡང་ཏེ་དེ་བཟུམ་སྦེ་ཆོས་དང་འདི་ཚུ་གི་ཐད་དུ་ལྷོདཔ་ད་ལུ་ང་བཅས་ར་གི་ནང་པའི་གི་ཆོས་འདི་ཚུ་ཏེ་མ་བཏུབ་བཏུབ་སྦེ་དར་ཁྱབ་བྱུང་སྟེ་ཡོད། ཏེ་དེའི་ནང་དུ་ལས་ང་བཅས་ར་གི་ལམ་ལུགས་སྲོལ་དང་པོ་ལས་ཡོད་མི་གི་ཏེ་ང་བཅས་ར་གི་ད་ཡར་ནུབ་ཕྱོགས་ཁ་ཐུག་གི་རྫོང་ཁག་ནང་འབད་བ་ཅིན་ལོ་གསར་འདི་ཚུ་ཨིན་པས། ང་བཅས་ར་གི་ནཱ་དི་པ་ཝ་ལི་དང་ཏེ་དཱ་སའི་འདི་ཚུ་མ་བཏུབ་བཏུབ་སྔར་ལས་ཡོད་པའི་གི་གླིང་གེ་སར་རྒྱལཔོ་གི་གསུང་དང་འབྲེལ་བའི་གི་ཏེ་འདི་ཚུ་ཙང་ཙང་ཨིན། ད་རེས་བར་ན་ཡང་མ་ཉམས་པར་འདུག། ཏེ་འདི་ཚུ་ང་ར་གིས་ཐོབ་ཆེ་བ་ཅིན་ཏེ་འདི་ཚུ་ནང་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ནཱ་བུ་ལུ་ག་དེ་དྲག་དྲག་ཅིག་ཏེ་རྒྱབ་སྐྱོར་ཕུལ་ཚུགས་ཚུགསཔ་ཅིག་ང་ར་གི་ཁ་ཐུག་ལས་ཏེ་སྔར་སྲོལ་མ་ཉམས་པར་བཞག་ནི་འདི་ད་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་ངོ་མ་ཅིག་ཨིན་ཟེར་ཞུ་ནི་ལགས། ང་བཅས་འབྲུགཔ་ཨིན་ཟེར་མི་འདི་ག་ཅི་གིས་སྟོན་ཚུགས་ཟེར་བ་ཅིན་གཅིག་ང་བཅས་ར་གི་ལམ་སྲོལ་ལས་བརྟེན་ཏེ་གིས་སྦེ་སྟོན་ཚུགས་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་བསམ་རྩེ་ལུ་གོ་སྐབས་ཡོད་ར་ཡོད། ཏེ་འདི་འབད་ནི་འདི་གིས་འདི་ཚུ་ནང་རྒྱབ་སྐྱོར་ཕུལ་ར་ཕུལ་འོང་ཟེར་ཞུ་ནི་ལགས། ལགས་ལགས། གཞན་མི་ཁ་ཐུག་ལས་དྲི་བ་ཡོད་ག་ལགས། ལགས་ལགས། ད་ནཱ་གི་ཁས་བླངས་ནང་གསུང་ནི་འདུག། ང་བཅས་རའི་མི་སྡེ་མི་སེར་ཚུ་གི་ཨ་ནི་འཕྲོད་བསྟེན་དང་ཨ་ནི་དོན་དག་འདི་ཚུ་ཡར་དྲག་བཏང་ནི་ཟེར་ཨིན་མས་ལགས། ཏེ་ཨ་ནི་ག་བཟུམ་ཅིག་ཡར་དྲག་བཏང་ནི་ཨིན་ན། ཨ་ནི་ཨ་ཙི་ཁ་གསལ་སྦེ་གསུང་གནང་ཟེར། དྲི་བ་འདི་ཨ་ཙི་ཙི་ཧིང་སངས་ས་ཅིག་མས། ག་ཅི་གི་ཕན། ལགས། དྲི་བ་གོ་ཡི་ལགས། གོ་ཡི་ག་ལགས། གོ་ཡི་ལགས། ལགས། མ་པ་ད་ལྟོ་ནཱ་གིས་གསུང་མི་འདི་ད་མི་སྡེ་གི་ཏེ་ཕན་རླབས་འདི་བཟུམ་སྦེ་ཏེ་འདི་ཚུ་ཡར་དྲག་བཏང་ནི་འདི་ག་དེ་སྦེ་ཨིན་ན་ཟེར་ཏེ་ང་ར་གིས་ཨ་ནི་སྦེ་གོ་ཡི་ཟེར་ཞུ་ནི་ལགས། ད་འདི་ཚུ་མི་སྡེ་ནང་ལུ་གནམ་མེད་ས་མེད་གཙོ་བོ་སྟོན་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། དང་པ་མི་སྡེ་གི་ཕན་རླབས་འདི་རྒྱལ་ཡོངས་ཀྱི་གནས་ཚད་ཁར་ལུ་ལྷོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། རྒེད་འོག་དང་དྲུང་ཁག་རྫོང་ཁག་བརྒྱུད་དེ་གིས་སྦེ་ཏེ་ཁོང་གིས་མཛད་མ་ཚུགས་མི་ཆ་ཁྱབ་རྒྱལ་ཁམས་ཀྱི་གནས་ཚད་ནང་ལུ་ལྷོད་དགོཔ་འདི་ཁག་ཆེ། ཏེ་འདི་འབད་ནི་འདི་གིས་ད་རེས་ད་ལྟོ་ང་གིས་དཔེ་ཅིག་ལུ་བཞག་སྟེ་ཞུ་གེ་ཟེར་ཞུ་ནི་ལགས། ད་དེ་སྦེ་ཡར་དྲག་བཏང་ནི་ཟེར་མི་འདི་ང་བཅས་ར་གི་བསམ་རྩེ་གི་ད་ཅི་དབུལ་ཕོངས་ཀྱི་དཀའ་ངལ་གྱི་སྐོར་ལས་ནཱ་གསུང་གྲོས་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་གི་ང་བཅས་ཀྱི་རྩིས་ཁྲ་ཅིག་དང་གཟིགསཔ་འདྲཝ་ཅིག་འབད་བ་ཅིན་2017ལུ་12.3ཨིན་པས་ཟེར་ཞུ་ནི་ལགས། 2017ལུ་ལགས། ད་ད་རེས་2022ཀྱི་གནས་ཚད་ནང་ལུ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་21.9། འདི་འབད་ནི་འདི་གིས་ཧ་ལམ་བརྒྱ་ཆ་9དེ་ཅིག་གིས་ར་ ཏེ་ཡར་ཕར་འགྱོ་སྟེ་གི་སྦེ་ཏེ་དབུལ་ཕོངས་ཀྱི་དཀའ་ངལ་འདི་བསམ་རྩེ་ནང་ཨ་ནི་སྦེ་བྱུང་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ང་གིས་ཁོང་ར་གི་དཀའ་སྡུག་དང་སྐྱིད་སྡུག་འདི་བཟུམ་སྦེ་སྟབས་མ་བདེཝ་གི་གནས་སྟངས་འདི་ཚུ་ཏེ་ཧ་ལམ་ཅིག་ག་ར་ཧ་གོ་ཚར་ཡི་ཟེར་ཞུ་ནི་ལགས། ང་ར་ཕམ་ཉམ་ཆུང་གི་བུ་གཞི་གཡུས་སྒོ་ནང་སྡོད་སྡོདཔ་ཅིག་འབད་ནི་འདི་གིས་ཏེ་དཀའ་སྡུག་འདི་ཚུ་ཧ་གོ་ར་གོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཅིག་འདི་ཚུ་ཡར་དྲག་བཏང་སྟེ་ཟེར་མི་འདི་སྲིད་བྱུས་འདི་ཚུ་ལེགས་བཅོས་འབད་ལེགས་ཤོམ་བཟོ་དགོ་མི་འདི་ཚུ་བཟོ་ཞིནམ་ལས་མི་སེར་དང་འབྲེལ་བ་འཐབ་བསྟུན་གྲོས་འབད་ཞིནམ་ལས་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ང་བཅས་བསམ་རྩེ་གི་འགོ་པའི་གི་ཏེ་ང་ར་གི་ཁས་བླངས་བརྗོད་དོན་ནང་ལུ་ཡང་ཁྱོད་ཀྱི་རེ་འདོད་འདི་ངེ་གི་འགན་ཁུར་ཨིན་ཟེར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ནཱ་མི་སེར་གྱི་རེ་འདོད་ག་ཅི་ར་ཡོད་དེ་འབད་སོ་ཅི་རུང་ཏེ་རང་གི་འགན་ཁུར་ཧྲིལ་བུམ་ལེན་ཏེ་གི་སྦེ་ཁ་ཙམ་ཚིག་ཙམ་མེན་པར་ནཱ་བུ་ལས་ཚོགས་རྒྱན་ཐོབ་ནི་གི་ཏེ་དོན་ལུ་རྐྱངམ་ཅིག་མེན་པར་ཞིནམ་ལས་ཏེ་འདི་ཚུ་འབག་ནི་སྦེ་ར་བརྗོད་དོན་འདི་ཏེ་ཞག་མ་ཉལ་བར་མནོ་བསམ་བཏང་སྟེ་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་རུང་འདུག་ལགས། སྐར་མ་གཅིག་གཉིས་དེ་ཅིག་འདུག། དྲི་བ་ཡོད་པ་ཅིན་ལགས། ལགས། དྲི་བ་ད་ད་རིས་ནངས་པ་གི་ན་གཞོན་འདི་ཚུ་མང་རབས་ཅིག་ཏམ་ཁུ་དང་མནོ་རྫས་ལག་ལེན་འཐབ་ནི་འདུག་ལགས། ཏེ་ནཱ་གི་ཁས་བླངས་གསལ་བསྒྲགས་ནང་བཀོད་དེ་འདུག། ད་ཨ་ནི་གི་སྐོར་ཨེ་ཇུ་ཀེ་ཤཱན་གྱི་སྐོར་ལས་མེན་ཌེཊ་འབད་ནི་ཟེར་འདུག་ལགས། ཨ་ནི་ཨ་མེན་ཌ་འབད་ནི་ཟེར་འཆར་གཞི་འབད་ནི་ཟེར་འདུག། ཨ་ནི་ད་ག་དེ་སྦེ་འཆར་གཞི་བརྩམས་ཏེ་ཡོད་ཨ་ནི་གསུང་ལགས། ད་ང་བཅས་ར་འདི་གི་ཐད་དུ་ལྷོདཔ་ད་ལུ་མ་གཞི་ད་ལྟོ་ནཱ་གི་ཏམ་ཁུ་དང་སྨྱོ་རྫས་ཀྱི་སྐོར་ལས་ཨིན་པས། ད་འདི་འདི་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་གནམ་མེད་ས་མེད་ཐུགས་ཚ་གྱང་ཡོདཔ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མདང་ཞག་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ད་འདི་ཚུ་ཏེ་ང་བཅས་ར་གི་ཏེ་ན་གཞོན་ཆ་ཁྱབ་ལུ་ཏེ་སྨྱོ་རྫས་དང་ཏེ་འདི་ཚུ་ལོག་སྤྱོད་ཏེ་འབད་ནི་ནང་ལས་ང་བཅས་ར་གིས་ཏེ་འཛེམ་དགོཔ་འདྲ་བ་ཅིན་ཏེ་དོན་ངོ་མ་མནོ་བསམ་བཏང་སྟེ་གི་སྦེ་ཏེ་ལོངས་སྤྱོད་མི་འདི་ག་ཡང་མི་འོང་ཟེར་ཞུ་ནི་ལགས། སེམས་ཀྱི་གླང་པོ་ཆེ་འདི་བཏུལ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ལོངས་སྤྱོད་འགྱོ་མི་འདི་དེ་ལས་བརྟེན་ཏེ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་འདི་འགན་ཁུར་འདི་ཁྲིམས་སྲུང་དང་འདི་བཟུམ་སྦེ་ཏེ་ཁྲིམས་བདག་འཛིན་འཐབ་མི་ལུ་རྐྱངམ་ཅིག་ཕོགཔ་མེན་པར་ཞིནམ་ལས་ཏེ་ང་བཅས་ར་གིས་ད་གལ་སྲིད་ང་ར་གིས་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་སྟེ་གི་སྦེ་ནཱ་བུ་གི་སྐུ་ཚབ་དང་གསུང་ཚབ་འབད་ནི་ཐོབ་པ་ཅིན་ཏེ་ག་དེ་དྲག་དྲག་འདི་ཚུ་ཡང་ཏེ་འདི་ལུ་ང་ར་གི་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ཏེ་གི་སྦེ་ཆུ་མ་སྐམ་ཅིག་དང་ཉ་མ་ཤིཝ་ཅིག་ལགས། ཏེ་ང་ར་གི་ཁ་ཐུག་ལས་ཕྱག་ཞུ་འོང་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་དུས་ཚོད་ཀྱི་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་གི་ཁས་བླངས་གསལ་བསྒྲགས་ཕུལ་དྲི་བ་དྲིས་ལན་ཡང་ཏེ་ནམ་སྤྲོ་ཆེ་ཏོག་ཏོ་སྦེ་ར་མཇུག་བསྡུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ཅིག་ད་ང་བཅས་དྲི་བ་ཨ་ནི་སྦེ་གནམ་མེད་ས་མེད་རིངམོ་སྦེ་བཀོད་ཨ་ནི་འབདཝ་ད་དུས་ཚོད་གནམ་མེད་ས་མེད་མེད་དོ་དྲི་བ་ཐུང་སུ་ཐུང་སུ་ཅིག་སྦེ་ཧ་གོ་སྦེ་བཀོད་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་ཞུ་གེ་ལགས། ལགས་ད་ནཱ་ལས་ད་ངོ་སྤྲོད་དང་དེ་ལས་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་འདི་ཏེ་སྐར་མ་ལྔའི་གོ་སྐབས་འདི་ཏིལ་ཅན་ཤར་མ་བདེ་མོ་ཁྱོད་ར་ལུ་ཨིན་མས་ཟེར་ཞུ་ནི་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་ཟེར་ཞུ་གེ་ལགས། དང་པ་ར་ད་རིས་ནཱ་བྱོན་གནང་མི་སྐུ་མགྲོན་གཙོ་བོ་དྲག་ཤོས་རྫོང་བདག་དེ་ལས་དྲག་ཤོས་ཨེསི་པི་དེ་ལས་འགོ་དཔོན་ངན་ལྷད་འགོ་དཔོན་དེ་ལས་འགོ་དཔོན་གཞན་དེ་ལས་ཁག་ཆེཝ་འབྲུག་གི་མི་སེར་ཡོངས་ལུ་ལྷག་པར་དུ་འབྲུག་རྒྱང་བསྒྲགས་ལས་འཛིན་ནང་གཟིགས་གནང་མི་ཡོངས་ལུ་འདེམས་ངོ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཚོད་གང་མིན་མེད་པ་ལས་བརྟེན་ད་ང་རའི་གི་ཁས་བླངས་གསལ་བསྒྲགས་འདི་ཚུ་མདོར་བསྡུས་ཅིག་སྦེ་ནཱ་བུ་གི་སྐུ་མདུན་ལུ་བཅར་བ་ཅིན་ད་སྔོན་མ་མི་སེར་གྱི་དོན་ལུ་དཔེ་སྟོན་གྱི་ངོ་ཚབ་འབད་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། དེ་ལས་ད་ལྟོ་ཡོད་མི་ཁྲིམས་ལུགས་དང་ཁྲིམས་ལུགས་ཚུ་ཤུལ་མམ་གྱི་དུས་ལུ་འོས་འབབ་དང་དོ་མཉམ་གྱི་དོན་ལུ་ལེགས་བཅོས་དང་བསྐྱར་ཞིབ་འབད་ནི་གི་གཙོ་བོ་བཏོན་ནི་ཨིན་ཟེར་ཞུ་ནི། ག་དེམ་ཅིག་སྦེ་བསམ་རྩེ་རྫོང་ཁག་གི་ངོ་ཚབ་འབད་ནི་གོ་སྐབས་ཐོབ་པ་ཅིན་ཡིད་བཞིན་དུ་ད་ལྟོ་ཡོད་མི་རྒྱལ་ཁབ་ཀྱི་སྲིད་བྱུས་བསྒྱུར་བའི་ལམ་སྟོན་ཚུ་རྒྱལ་ཁབ་དང་མི་སེར་ལུ་ཕན་ཐོགས་ཚུགསཔ་སྦེ་བཟོ་ནིའི་རེ་བ་སྦོམ་ཨིན། དེ་ལས་ཕྱག་ཞུ་བའི་སྐབས་འཇིགས་སྣང་མེད་པའི་སྒོ་ལས་བརྩི་མཐོང་དང་སྟོབས་ཤུགས་ཅན་གྱི་ཐོག་ལས་མི་སེར་གྱི་ལམ་སྟོན་པ་སྦེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་དོ། དེ་ལས་མི་སྡེ་ནང་སྔར་ཡོད་ཀྱི་ལྷག་ཐོག་ལས་ངེས་གཏན་འགྱུར་བ་གི་དོན་ལུ་ བརྩོན་ཤུགས་བསྐྱེད་ནི་གི་བརྩོན་ཤུགས་བཏོན་ཏེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི། དེ་ལས་མི་སྡེ་ནང་སྔར་ལས་ལྷག་སྟེ་ཡིད་དུ་མེད་པའི་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་འགན་འཁྲི་འབག་སྟེ་གི་སྦེ་ལཱ་དང་བྱ་བ་འདི་ཚུ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་དོ། ལགས་སོ་ལགས། ལགས་སོ། ངོ་སྤྲོད་ཕུལ་ནི་ད་རུང་སྐར་མ་གཉིས་དེ་ཅིག་འདུག་ལགས། དུས་ཚོད་ཡོད་པ་ཅིན། དེ་མེན་པ་ཅིན་ང་བཅས་དྲི་བ་དྲིས་ལན་གྱི་དུས་ཚོད་འདི་རིང་སུ་ཅིག་འགྱོ་ནི་བཟུམ་ཅིག་འདུག་ལགས། ད་ངོ་སྤྲོད་ཕུལ་ཚརཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དྲི་བ་གི་གོ་སྐབས་འདི་ཆ་ར་ཚུ་ལུ་ཕུལ་གེ་སྨོ་ཤིག་ལགས། དེ་ནི་ཡོད་ག་ལགས། ཤེས་མི་ཞུ་ནི་ཡོད་ག་ལགས། ད་ཁས་བླངས་གསལ་བསྒྲགས་འདི་ཚུ་ཞུ་ཚར་ཡི་ལགས། ད་ད་ཅི་དུས་ཚོད་མི་ལང་ནི་བཟུམ་ཅིག་འདུག་སླབ་སྦེ་ང་རའི་གི་ངོ་སྤྲོད་མདོར་བསྡུས་ཅིག་སྦེ་བཞག་ཡི། ད་ད་རུང་ལོག་སྟེ་ར་ཞུ་བ་འདྲཝ་ཅིག་འབད་བ་ཅིན་ང་ར་དཔེ་ཆ་ལྟ་ས་འདི་མར་རྒྱ་གར་རྒྱལ་ཁབ་ནང་ལས་བརྡ་དོན་འཕྲུལ་རིག་ནང་མཐར་འཁྱོལ་ཡི་ཟེར་ཞུ་དོ། དེ་ཤུལ་མ་མང་སྡེ་ཆུ་གློག་མེ་ལས་འཛིན་གྱི་འོག་ལུ་ཇའི་པྲ་ཀཱཤ་ཀམ་པ་ནི་ནང་སྦེ་ཀམ་པ་ནི་ནང་ལཱ་འབད་ཡི། དེ་ལས་དེ་ཤུལ་མ་ཁག་འབག་གི་སློབ་དཔོན་སྦེ་ཡང་ཕྱག་ཞུ་ཡི་ཟེར་ཞུ་དོ་ལགས། དེ་ལས་གཡུས་ཁར་འོང་ཞིནམ་ལས་མི་ནག་སྦེ་སྦེ་མི་སྡེ་ནང་ཞབས་ཏོག་མང་རབས་ཅིག་སྦེ་ཕྱག་ཞུ་ཡི། དེ་ཐོག་ཁ་ལུ་ནད་ཡམས་ཀོ་བིཌ་ཀྱི་དུས་ཚོད་ལུ་འབྲུག་ནན་ཏན་མཛད་ཚོགས་ཀྱི་འགོ་འདྲེན་པ་སྦེ་འགོ་ཁྲིདཔ་སྦེ་ལོ་བཞི་མང་རབས་ཅིག་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ། ད་འདེམས་ངོ་ཁ་ཐུག་ལས་ཏེ་ཁོ་ར་གི་ངོ་སྤྲོད་དང་དེ་ལས་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་པར་ཕུལ་གནང་ཡི་ལགས། ད་འདི་གུ་ཏེ་གཞན་མི་ཆ་ར་ཚུ་གི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ལགས། ལགས། ད་ད་ལྟོ་ནཱ་གི་བརྗོད་དོན་གྱི་ནང་ལུ་དཔེ་སྟོན་གྱི་ཐོག་ལས་སྦེ་ཕྱག་ཞུ་ནི་ཟེར་མི་ཅིག་ཏེ་ནཱ་གིས་བཀོད་དེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་དེ་སྦེ་གི་བཙག་འཐུ་ལས་གྲུབ་པའི་གི་ཏེ་འཐུས་མི་ཆ་ཁྱབ་ཀྱིས་ཏེ་དཔེ་སྟོན་ཅིག་མཛད་མ་ཚུགསཔ་ཨིན་ན་ཟེར་ཏེ་ཨ་ནི་ཅིག་དོགས་སེལ་ཅིག་ཕུལ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ཏེ་སྔོན་མ་ལས་སྔོན་མ་བཙག་འཐུ་གྲུབ་མི་འདི་ཚུ་དཔེ་སྟོན་མ་སྟོནམ་མེན་ལགས། ད་སྔོན་མ་ལས་སྔོན་མ་ཕྱག་ཞུ་མི་འཐུས་མི་འདི་ཚུ་གིས་ལེགས་ཤོམ་སྦེ་ར་ཕྱག་ལཱ་གནང་སྟེ་ལགས། ཏེ་ང་གིས་འདི་སླབ་དགོཔ་དོན་འདི་ད་མི་སེར་དང་མི་སྡེ་དེ་ལས་ང་བཅས་རྩ་བ་གསུམ་ལུ་ལཱ་འདི་ཚུ་ལེགས་ཤོམ་སྦེ་འབད་ནི་གི་རེ་བ་དང་སྨོན་ལམ་བསྐྱེད་དེ་གི་སྦེ་ཞུ་ཡི་ལགས། ལགས་ལགས། ཏེ་མོ་གཞན་མི་ཁ་ཐུག་ལུ་ཡོད་ག་ལགས། ད་ང་གིས་དྲི་བ་ཅིག་བཀོདཔ་འདྲཝ་འབད་བ་ཅིན་ད་འདེམས་ངོ་ཏི་ལ་ཅན་ཁྱེད་ག་དེམ་ཅིག་སྦེ་བཙག་འཐུ་འདི་གྲུབ་སོང་པ་ཅིན་འཆར་གཞི་ག་དེ་སྦེ་བརྩམ་ནི་གི་རེ་བ་དང་སྨོན་ལམ་ཡོདཔ་ཨིན་ན་འདི་མདོར་བསྡུས་ཅིག་སྦེ་ཞུ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། འཆར་གཞི་ཟེརཝ་ད་ག་ཅི་བཟུམ་གྱི་འཆར་གཞི་ཨིན་ན། ལགས། འཆར་གཞི་ཟེརཝ་ད་ལུ་འཆར་གཞི་ག་ཅི་ཟེརཝ་ད་ལུ་ད་ང་བཅས་ར་ནཱ་རྫོང་ཁག་འདི་ལགས་གོང་འཕེལ་གཏང་ནི་གི་འཆར་གཞི་འདི་ཚུ་ད་ཅི་བཀོད་གནང་དེས་སྨོ་ལགས། ལགས། ཏེ་ཨ་ནི་འདི་ཚུ་ག་དེ་སྦེ་ལཱ་འདི་ཚུ་མཛད་ནི་ཨིན་ན་འདི་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་བཀའ་དྲིན་ཆེ་ནི་མས་ལགས། ལགས། འདེམས་ངོ་བསམ་ཡས་ཀྱི་ཁ་ཐུག་ལས་དྲི་བ་བཀོད་གནང་མི་ལུ་བཀའ་དྲིན་ཆེ། ད་ཅི་འདེམས་ངོ་བསམ་ཡས་ཁྱོད་ར་གིས་གསུང་དོ་བཟུམ་སྦེ་ཊུ་རི་ཛམ་ནང་ཅིག་ཊུ་རི་ཛམ་ནང་བརྟན་བཞུགས་བསྐྱེད་ནི་གི་འཆར་གཞི་ཅིག་ཡོད་ལགས། ད་ད་རེས་ནངས་པ་ཏེ་སྔོན་མ་བ་ལྷག་སྟེ་ཆེ་བཏབ་ད་ལུ་ད་རེས་ནངས་པ་ང་བཅས་ཀྱི་བསམ་རྩེ་རྫོང་ཁག་ནང་བསམ་རྩེ་རྫོང་ཁག་རྐྱངམ་ཅིག་མེན་ལགས། འབྲུག་རྒྱལ་ཁབ་ག་ཏེ་རུ་ད་རུང་སྔོན་མ་བཟུམ་སྦེ་ལྟ་བཤལ་པ་འདི་ཚུ་མིན་འདུག་ཟེར་ཞུ་ནི་འདུག་ཞུ་དགོ་པས་ལགས། ད་འདི་རྒྱུ་མཚན་ག་ཅི་སྨོ་ཟེར་བ་ཅིན་ད་ང་བཅས་གཞུང་གིས་ད་འཆར་གཞི་འདི་ཚུ་གསརཔ་གཞི་བཙུགས་འབད་དེ་འདུག། ཏེ་ཨ་ནི་SDF་ལོ་དེ་ལས་ཨ་ནི་ཨ་ནི་བཟུམ་ཅིག་SDF་གཞི་བཙུགས་འབད་དེ་འདུག། ཏེ་ཨ་ནི་གཞི་བཙུགས་འབདཝ་ད་ལུ་ལྟ་བཤལ་པ་ཉུང་སུ་ཅིག་ཡར་སོ་ནུག་ལགས། ཏེ་ཏི་རུ་ཡོད་མི་འདི་ཚུ་འདི་ལྟ་བཤལ་པ་སྦེ་ནང་ན་འོང་མས། ཏེ་ཏི་རུ་མེད་མི་འདི་ཚུ་འདི་ཏེ་ག་ཏེ་ལས་འཚོལ་སྦེ་འོང་ནི་ཨིན་ན། ཨ་ནི་འདི་ཚུ་ད་ཁོང་ཚུ་མེད་པ་ལས་ནང་ན་འོང་མི་ཚུགས་པས། ཏེ་ཉམ་ཆུང་ལུ་ནང་ན་གཟིགས་ཐབས་ལུ་ད་ SDF གི་འཆར་གཞི་ལེགས་བཅོས་འདི་ཚུ་འདི་ཨ་ཙི་རེ་འབད་དགོཔ་བཟུམ་ཅིག་འདུག་ཟེར་ཞུ་དགོ་པས་ལགས། ལགས་ལགས། གཞན་མི་ཁ་ཐུག་ལས་ཡོད་ག་ལགས་དྲི་བ། ལགས། ལགས། ནཱ་གི་ད་ཕྱི་ཁ་ལས་བྱོན་མི་གི་ཏེ་ལྟ་བཤལ་ཉམ་ཆུང་ལེ་ཤ་འདུག་ཟེར་མས་པ་ལགས། ཏེ་ཉམ་ཆུང་ཡོད་རིགས་ཡོད་ཚད་ཁོང་ག་ར་ང་བཅས་ར་འབྲུག་རྒྱལ་ཁབ་ནང་ཏེ་བཙུགས་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཏེ་གནོད་པ་འདི་ཚུ་ཏེ་ནཱ་གིས་ཐུགས་བཞེད་གནང་ཞིནམ་ལས་འདི་ཚུ་ཏེ་བཀག་འཛིན་འབད་ནི་གི་ད་དཔེ་འབད་བ་ཅིན་ད་མར་ལས་བྱོན་མི་ཆ་ཁྱབ་ཀྱིས་ཕྱག་ཡིག་འདི་ཚུ་ར་བཀོ་སྦེ་འགྱོ་སྟེ་ང་བཅས་ལུ་ཏེ་ཐོན་ཁུངས་ཅིག་མེད་འབད་བ་ཅིན་ཏེ་མི་སེར་གྱི་ཕན་ཐབས་ཏེ་ག་དེ་སྦེ་ཏེ་ང་བཅས་ཀྱིས་ཏེ་སྲིད་བྱུས་ལས་བརྟེན་ཏེ་གིས་སྦེ་ཏེ་ཡར་དྲག་བཏང་ཚུགས་ནི་ཨིན་ན་ཨ་ནི་ཅིག་ཐུགས་བཞེད་ག་དེ་སྦེ་གནང་ཡི་ལགས། ལགས། ཉམ་ཆུང་སླབ་ད་ལུ་ཉམ་ཆུང་རྩ་བ་ལས་མར་འོག་ལས་ར་སླབ་ནི་མེན་ལགས། ད་མི་ཌལ་ཀི་ལཱསི་དེ་ལས་ལོ་ཝར་ཀི་ལཱསི་ཟེར་སླབ་ནི་ཡོད་པ་ལགས་ང་བཅས་ཀྱིས། ད་ཉམ་ཆུང་སླབ་ད་ལུ་ལོ་ཝར་ཀི་ལཱསི་འདི་ཚུ་གིས་འདི་ནང་ན་ལྟ་བཤལ་པ་སྦེ་འོང་མི་ཚུ་ལགས། ད་ཁོང་ཚུ་གིས་ད་ཕར་ཡོདཔ་སྦེ་ཡང་མིན་འདུག། ཏེ་མི་ཌལ་ཀི་ལཱསི་དང་འདི་ཡར་ལས་ད་རུང་ཕརསཊ་ཀི་ལཱསི་འདི་ཚུ་གི་སྐོར་ལས་ཞུ་ཡི་ལགས་ང་གིས། ལགས། ལགས། འདེམས་ངོ་ཁ་ཐུག་དྲི་བ་ཅིག་ཡོད་མས་ལགས། འདེམས་ངོ་ཏིལ་ཅན་དང་བཅས་ནཱ་གི་ཉམས་མྱོང་འདི་འབདན་ད་འདི་བརྒྱུད་འབྲེལ་འཕྲུལ་རིག་ནང་ཡང་ཕྱག་ཞུ་ནུག། ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་འཕྲུལ་རིག་ད་རེས་དུས་རབས་21ཨིན་མས་པ་ལགས། འདི་དང་བཅས་པའི་ད་འཕྲུལ་རིག་གོང་འཕེལ་གྱི་གོ་སྐབས་ག་བཟུམ་འདུག་ལགས། ནཱ་བུ་གི་བསམ་འཆར་ཅིག་ལགས། ལགས། འཕྲུལ་རིག་གོང་འཕེལ་གྱི་གོ་བ་འདི་ག་དེ་སྦེ་འདུག་ཟེར་བ་ཅིན་ད་ད་རེས་ནངས་པ་ང་བཅས་ཨེཌ་ཝཱནསི་རྒྱལ་ཁབ་ཨེཌ་ཝཱནསི་འགྱོ་ཞིནམ་ལས་འགྱོཝ་དང་བསྟུནམ་ད་ལུ་ད་ང་བཅས་ག་ར་གི་བརྒྱུད་འཕྲིན་དེ་ལས་ཨིན་ཊར་ནེཊ་སར་བི་སེསི་ཨ་ནི་འདི་ཚུ་ལག་ལེན་འཐབ་ནི་འདུག་ལགས། ཏེ་ཨ་ནི་འདི་ཚུ་ད་ག་དེ་སྦེ་འབད་ན་ཟེར་བ་ཅིན་ད་ཨེཔ་ལི་ཀེ་ཤཱན་ཨོན་ལའིན་ཨེཔ་ལི་ཀེ་ཤཱན་འདི་ཚུ་ད་མི་ནགཔ་འདི་ཚུ་ལུ་ཅེ་ཞུན་རོ་ཡལ་ཊི་གི་ཅེ་བཞག་སྟེ་ཞུ་བ་ཅིན་ད་མི་སེར་ཅིག་ཤིང་བཏོག་དགོ་པས་ལགས། ཤིང་བཏོག་ནི་དེ་ལུ་ཁོ་ཞུ་ཡིག་ཅིག་ཕར་རྒེད་འོག་ནང་བཙུགས་མས། ཏེ་རྒེད་འོག་གིས་སྦེ་ཕར་ཕོ་རེསཊ་ཌི་པཱརཊ་མེནཊ་ནང་བཏངམ་ད་ལུ་ཏེ་ཁོ་ར་ཕར་འགྱོ་སྦེ་ལཱ་འབད་དགོ་པས་ལགས། ཏེ་ཕར་རྒེད་འོག་དང་ནགས་ཚལ་ལྷན་ཚོགས་ཀྱི་བར་ན་ལུ་ད་ལིངཀ་ཨཔ་འབད་ནི་གི་ད་འཆར་གཞི་འདི་ཚུ་ད་འབད་ཐབས་ཨ་ནི་སྦེ་ག་དེ་སྦེ་འདུག། ཨ་ནི་འདི་ཚུ་འཆར་གཞི་ཨ་ཙི་རེ་ཡོད་ཟེར་ཞུ་དོ་ལགས། ལགས། ད་རུང་སྐར་མ་10ཡོད་ལགས། ད་གཞན་མི་གི་དྲི་བ་རེ་ཡོད་པས་འབད་བ་ཅིན་ལགས། ལགས། དྲི་བ་མེདཔ་འདྲཝ་ཅིག་འབད་བ་ཅིན་ད་སྐར་མ་10འདི་དུས་ཚོད་ང་ལེན་ཆི་གེ་ལགས། ད་ནཱ་ལས་ད་ནཱ་གིས་གསུངས་ཏེ་ད་ང་བཅས་ར་མི་སེར་གྱི་བར་ན་ང་བཅས་ར་ད་རེས་ཀྱི་ཏེ་འཕྲུལ་རིག་ལས་བརྟེན་ཏེ་གིས་སྦེ་འབྲེལ་བ་འཐབ་ནི་ཟེར་འདི་ང་བཅས་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་འཐབ་བཞིན་དུ་ར་ཡོད་ལགས། ད་ཐེབས་ཅིག་ག་ཅི་མཛད་ཚུགསཔ་བཟུམ་མི་འདུག་ལགས་ནཱ་གིས། ལགས། འདི་ད་ལྟོ་ང་བཅས་ལག་ལེན་འཐབ་ས་ར་ཡོད། ཏེ་ད་ལྟོ་ང་དཔེ་ཅིག་སྦེ་ཞུ་མི་འདི་ཨ་ནི་ལགས། ལགས། ད་ཨ་ནི་ད་ཅི་གི་དཔེ་འདི་ལོག་སྟེ་འཕྲོ་མཐུད་སྦེ་བཏང་བ་ཅིན་ད་ཡི་གུ་ཅིག་བཙུགས་པའི་སྒང་ལས་ད་ཟླཝ་གཅིག་ཟླཝ་གཉིས་ཟླཝ་གསུམ་ཨམ་ཅིག་འགོརཝ་མས་ཟེར་མི་སེར་འདི་ཚུ་གིས་སླབ་ནི་འདུག་ལགས། ལགས། ཏེ་ཨ་ནི་འདི་ད་ཕར་རྒེད་འོག་ནང་ལས་ཕར་གློག་རིག་ནང་པঞ্ಚ་འབད་ཚརཝ་ཅིག་ཕར་ནགས་ཚལ་ཡིག་ཚང་ནང་ལྷོདཔ་ཅིག་སྦེ། ཏེ་ནགས་ཚལ་ཡིག་ཚང་ནང་ལས་ཕར་ལས་ཁོང་ཚུ་གིས་བརྟག་དཔྱད་འབད་ཞིནམ་ལས་འབད་དེ་ཤུལ་མ་ཏེ་སོ་སོ་ལོག་སྟེ་སྦེ་ཕར་མི་སེར་གྱི་རྩ་བ་ལུ་ལོག་སྟེ་ལྷོད་ནི་གི་དོན་ལུ་ལོག་སྟེ་རྒེད་འོག་ནང་ལྷོད་དགོ་པས་ལགས། ཏེ་ཨ་ནི་བཟུམ་ཅིག་གི་ལིངཀ་ཨཔ་འབད་ནི་འདི་ཚུ་ཨ་ཙི་རེ། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། ད་ད་རུང་ར་ཚར་ཅིག་ད་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ལགས། ད་རུང་ང་བཅས་གནས་ཚུལ་གྱི་དུས་ཚོད་རན་ཆི་ནུག། གོ་མ་ཁྲེལ་ཞུ་གེ། དེ་འབདཝ་ལས་ད་ང་བཅས་འདེམས་ངོ་སུ་བྷ་ཤར་མ་ལུ་ཏེ་ལྟག་མ་ད་ང་བཅས་གནས་ཚུལ་འདི་ཕུལ་ཚརཝ་ཅིག་ཏེ་ནཱ་གིས་ཁས་བླངས་གསལ་བསྒྲགས་དང་ངོ་སྤྲོད་ཕུལ་ནིའི་གོ་སྐབས་འདི་དེ་ནང་ཕུལ་གེ་ཞུ་ནི། ད་ད་ལྟོ་འདི་ནང་ང་བཅས་ད་རུང་ར་ཚར་ཅིག་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ལགས། ད་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་སྦེ་ཏེ་ལྟག་མ་ང་བཅས་ཀྱིས་ད་གནས་ཚུལ་གྱི་བར་མཚམས་མེད་པར་སྦེ་འཕྲོ་མཐུད་དེ་གིས་སྦེ་ར་ཏེ་ལས་རིམ་འདི་ཚུ་ལོག་ད་ལྟོ་བཟུམ་སྦེ་ར་ཕུལ་གེ་ཞུ་ནི། ད་ལྟོ་ལས་རིམ་གཟིགས་གནང་མི་འདི་ལུ་ག་ཅི་བཀའ་དྲིན་ཆེ་ཞུ་གེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭའི་ས་ཁོངས་ནང་སྦེ་གཡོག་བཀོལ་མ་བཏུབ་པའི་གི་ཅ་ཆས་ཀྱི་རིགས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་822263ནང་ལུ་འབྲེལ་བ་འཐབ་གནང་ཟེར་མས། དབང་པོ་སྐྱོན་ཅན་ཚུ་གི་མ་འོངས་མི་ཚེ་ལེགས་ཤོམ། མི་ཚེ་ནང་ལུ་དབང་པོ་ལུ་སྐྱོན་ཕོག་སྟེ་དཔེར་ན་མིག་གིས་མཐོང་མ་ཚུགས། རྣ་བ་གོ་མ་ཚུགས། ཁ་སླབ་མ་ཚུགས། ཡང་ན་ལམ་འགྱོ་མ་ཚུགས་པ་ཅིན་སེམས་ཀྱིས་བཟོད་མ་ཚུགས་པའི་དཀའ་སྡུག་མྱོང་དགོ་ནི་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་མི་སྡེའི་ཁ་ཐུག་ལས་མནོ་བསམ་མ་འདྲཝ་སྦེ་བཏང་སྟེ་ཡོད་མི་འདི་གོ་བ་བརྡ་སྤྲོད་མེད་པའི་རྟགས་ཅིག་ཨིན་པའི་ཁར་དབང་པོ་སྐྱོན་ཅན་གྱི་རྒྱུ་རྐྱེན་དང་གནས་བབ་ཀྱི་སྐོར་ལས་མ་ཤེས་ནི་དེ་གིས་ཨིན། དེ་ལས་ཁེ་གུ་དགོ་པའི་ལཱ་འབད་མ་ཚུགས་མི་དང་སེམས་ཁམས་རིག་པའི་ཐོག་ལས་ལཱ་འབད་མི་མི་ཚུ་འཕྲལ་འཕྲལ་སྦེ་ར་མི་སྡེ་ནང་ལུ་ཉེ་རིང་ཆད་དེ་བཞགཔ་ཨིན། དབང་པོ་སྐྱོན་ཅན་གྱི་མི་ཚུ་ལུ་བློ་རིག་ལྷབ་སྦྱང་དང་ཕྱདཔ་ད་ལུས་སྦྱོང་ཤེས་ཡོན་དང་རྩེད་རིགས་ནང་འབད་མ་ཚུགས་པའི་གདོང་ལེན་སྦོམ་ར་ཡོདཔ་ཨིན། ཨིན་རུང་འབྲུག་རྒྱལ་ཁབ་ཀྱིས་དེ་ཚུ་ག་ར་བསྒྱུར་བཅོས་རྐྱབ་ནི་ལུ་རེ་འདོད་བསྐྱེདཔ་ཨིན། དེ་འབདཝ་ད་གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་མི་ཚུ་གི་དོན་ལུ་ངོས་ལེན་འབད་མ་ཚུགས་པའི་གནད་དོན་ཅིག་ཨིན། རྩེད་རིགས་ཀྱི་གཞན་དང་མ་འདྲ་བའི་ཁྱད་ཆོས་དང་ནུས་པ་གིས་མི་སྡེའི་ལམ་སྲོལ་གྱི་ལམ་ལུགས་དང་གདོང་ལེན་ཚུ་མེདཔ་བཟོ་སྟེ་འབྲེལ་བཙུགས་ཤེས་ཡོན་གོང་འཕེལ་བཏང་སྟེ་དབང་པོ་ལུ་སྐྱོན་ཞུགས་མི་མི་ངོམ་ཚུ་གི་ཕན་བདེ་ཚུ་གོང་འཕེལ་བཏངམ་ཨིན། དེ་འབདཝ་ལས་མ་འོངས་པ་ལུ་རྩེད་རིགས་འདི་མི་དྲག་ཞན་མེད་པར་ག་ར་གིས་རྩེད་ཚུགས་ནི་ཨིན། བུམ་ཐང་གངས་རི་ཐང་མི་སྡེ་སློབ་གྲྭའི་སློབ་ཕྲུག་སྐྱེས་ལོ་9ལང་མི་ཨོ་རྒྱན་རབ་བརྟན་དབང་ཕྱུག་འདི་རྐང་རྩེད་ལུ་སྤྲོ་བ་སྦོམ་ཡོད་མི་ཅིག་ཨིན། ཁོ་ར་འགྲུལ་སྐྱོད་ཀྱི་རྐྱེན་ལས་བརྟེན་རྐངམ་གཡས་དང་ལགཔ་གཡས་གནས་ཏེ་ཡོད་རུང་ཨ་རྟག་ར་རྐང་རྩེད་རྩེད་སྡོད་སར་མཐོངམ་ཨིན། ཁོ་རའི་སློབ་སྟོན་པ་ཚུ་ཁོ་གི་སྤྲོ་བ་དང་སེམས་ཤུགས་འདི་ལུ་བལྟ་སེམས་དགའ་སྟེ་ཡོདཔ་དང་ཁོ་ར་ནམ་ཅིག་གི་ཚེ་རྒྱལ་ཡོངས་ཀྱི་རྐང་རྩེད་རྩེད་མི་ཅིག་ལུ་འགྱུར་ནིའི་རེ་བ་བསྐྱེདཔ་ཨིན། མི་དབང་པོ་ལུ་སྐྱོན་ཞུགས་མི་ཚུ་གིས་ཕྱིའི་རྩེད་རིགས་ནང་བཅའ་མར་གཏོགས་མི་དེ་གིས་དབང་པོ་སྐྱོན་ཅན་དེ་སྐྱོན་མེད་ཟེར་གདེང་ཁུག་བསྐྱེད་ཡོདཔ་དང་སེམས་ཀྱིས་ར་གོ་ཆོད་པ་ཅིན་འབད་མ་ཚུགསཔ་ག་ཅི་ཡང་མེདཔ་ཨིན། དེ་བཟུམ་མའི་གལ་གནད་ཅན་གྱི་ལས་རིམ་དང་བརྩི་མཐོང་དེ་གིས་ལུས་རྩལ་འབད་ནི་ལུ་རེ་འདོད་བསྐྱེད་མི་དབང་པོ་སྐྱོན་ཅན་ཚུ་ལུ་རེ་འདོད་དང་སྤྲོ་བ་སྦོམ་བསྐྱེད་བཅུག་སྟེ་ཡོདཔ་ཨིན། དེ་བཟུམ་མའི་གོ་སྐབས་ཚུ་ཁོང་རའི་མི་ཚེ་བདེ་ཏོག་ཏོ་སྦེ་བཞག་ཐབས་ཀྱི་ཐབས་ཤེས་ཅིག་ཨིན། སྤྱི་ལོ་2021སྤྱི་ཟླ་བརྒྱད་པའི་སྤྱི་ཚེས་24ལུ་འབྲུག་རྒྱལ་ཁབ་ཀྱིས་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་འགོ་འདྲེན་འཐབ་ཡོད་པའི་པེ་ར་ལིམ་པིག་རྩེད་རིགས་ནང་འགོ་ཐོག་བཅའ་མར་གཏོགས་ཏེ་ཡོདཔ་ཨིན། ནད་ཡམས་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་དམ་ཚུ་འབད་དེ་སྟབས་མ་བདེ་བའི་གནས་སྟངས་ཚུ་ཐོན་སྡོད་པའི་སྐབས་ལུས་རྩལ་པ་ཚུ་གིས་སེམས་ཤུགས་བསྐྱེད་དེ་སྦྱང་བ་འབད་དེ་ལས་རྩེད་རིགས་ནང་བཅའ་མར་གཏོགས་ཚུགས་མི་ལུ་རྒྱལ་ཁབ་ནང་གི་མི་སེར་ག་ར་བློ་སྤོབས་བསྐྱེད་བཅུག་སྟེ་ཡོདཔ་ཨིན། འབྲུག་པའི་གློག་བརྙན་ཚོགས་པ་ནང་ལུ་ཡོངས་གྲགས་ཡོད་པའི་རྒྱལ་མཚན་གྱིས་རྩེད་རིགས་འདི་ནང་བཅའ་མར་གཏོགས་པའི་སྐབས་ལུ་སྤྱིར་བཏང་མི་གིས་ཕིཊ་200ཙམ་ཅིག་བཀོ་ཚུགས་ནི་ཨིན་མི་པའུནཌ་7འབད་མི་བོལ་འདི་མི་ཊར་6བཀོ་ཚུགས་ཡོདཔ་ཨིན། ད་རུང་ཁོ་ Kuzuzangpo, welcome to the English News Bulletin of the BBS News. I am Sherab Dorji. These are our headlines for the day. Prime Minister meets the European Union Commissioner for Crisis Management in Brussels, Belgium. Unlicensed driving offences expected to increase by 9% by the end of next year, finds report. And experts say using e-cigarettes as substitution for regular cigarettes not recommended. Now let's look at the details. Prime Minister Dr. Lotay Tshering met with the European Union Commissioner for Crisis Management, Janez Lenarčič, in the Belgian capital of Brussels yesterday. The Prime Minister thanked the Commissioner and other European Union countries for their support to Bhutan, including the timely procurement and supply of COVID-19 vaccines during the pandemic. According to a news release from the Prime Minister's office, the Prime Minister thanked the EU for the support of 7.3 million euros in 2019, which was used to establish the National Training Centre for Search and Rescue and the Water Flagship Programme. Similarly, the Commissioner congratulated Bhutan and informed about the importance to draw lessons from the pandemic. The news release also states that the Prime Minister also urged the Commissioner to find time and interest to closely follow the Desuung initiative, to appreciate the significance of it, and also shared the difference Desuups made during emergencies and particularly during the pandemic. According to the PMO, more discussions were also held around impacts of climate change and disaster-related programs for the two sides to work on hereafter. The Prime Minister will meet other EU counterparts to discuss developmental related topics in the coming days. Kinley Dem for BBS News. Now in Samtse, elephants lumbering out of the forest and rummaging through mounds of waste have become a common sight at the landfill in Khandruthang village. Residents say this has not only discouraged them from practicing farming, but also poses risk to their lives. The people are now requesting the concerned authorities to move the landfill to another place. Although the landfill site is located about 5 kilometers from the Samtse town area, it is very close to Khandruthang village and the Samtse-Sipshu Secondary National Highway. And of late, the landfill has started to attract wild animals, especially elephant, due to the growing amount of waste in the area. According to the World Wildlife Fund, elephants enjoy foods cultivated by humans like rice and bananas in addition to the food that can be found in the wild like grasses, roots and bark and leaves of trees. Remnants of these and other cultivated foods and their packaging can be found in garbage dumps. The villagers, with support from the Gewog administration, were successful in chasing away a herd of elephants a few weeks ago. However, the fear of elephants continues to haunt the residents of Khandruthang. They expect the return of the herds to their fields anytime. Khandruthang village has about 200 households. 2018 देखि प्रब्लम सुरु भएको हो। The problem started in 2018. The elephants visit the waste disposal area and consume most of the waste there. Towards the evening, the elephants come to the village and destroy our crops. Earlier, the elephants used to go away when we shouted and used lights on them. But now things are different. They don't go away easily and pose a severe risk to our livelihoods. पुरा फर्केर मान्छे पनि एट्याक गर्दैछ। त्यस्तै हो। ཧེ་མ་འབད་བ་ཅིན་ང་བཅས་ནཱ་ཀལ་ཊི་བེ་ཤཱན་པེ་ཌི་ཀལ་ཊི་བེ་ཤཱན་འདི་ང་བཅས་ཨི་ཀ་ཡེ་མི་ག་ར་གིས། Earlier, when we were children, our parents and neighbors used to do a lot of farming. But nowadays, hardly a few of them practice farming due to the fear of elephants damaging their yields. One of the main cash crops here is betel nut, and till today, about 80 to 100 betel nut trees have been damaged by the elephants in my village alone. ཐ་ཁུ་ལུ་ཙམ་ཅིག་འབད་བ་ཅིན་more than an 80, 100 གི་པ་ལཱསི་འདི་ཚུ་ང་བཅས་རྡོག་མ་ཤིང་འདི་ཚུ་མེདཔ་བཏང་སྟེ་ཡོད་ལགས། डोमाहरू पुरा भाँचेर खाइदिँदैछ, फ्याँकिदिँदैछ, धान रोपेको धानहरू सबै बिगारिदिँदैछ। ऊ हिँड्दाखेरि Elephants are increasingly becoming a major problem for us, as it is affecting most of our agricultural produce like paddy, betel nuts, banana, vegetables, maize and many more. As a solution to this growing problem, I feel it would be better if the landfill area can be moved to another place far away from the village areas. Shift गरिदियो भने चाहिँ हामी यहाँको जनताहरूलाई चाहिँ राम्रो हुने थियो होला भन्ने हाम्रो त्यही आशा छ। The matter was also highlighted during the recent Dzongkhag Tshogdu. Earlier, people used to practice farming and agriculture extensively nearby the landfill areas. There were not many elephants coming in those days. But for the past few years, the fields have remained barren and idle. This is all due to elephants. Despite cultivating crops, farmers could not harvest them as elephants would frequently damage their crops. The Samtse Dzongda, however, said that moving or introducing a new landfill is not a good idea. Although there was no definite solution to keep the elephants away from the landfill areas, the Dzongda suggested focusing more on reducing the amount of waste in the landfill. དང་པ་སེ་གི་རི་གེ་ཤཱན་ཨེཊ་སོརསི་ནང་ལས་འབད། If we segregate our waste at source and introduce various segregation points in all gewogs, we can reduce the quantity of waste being transferred to the current landfill. If this can be done, there will be no waste at the current landfill for 2 to 3 years. It can become a park. One of my objectives is to convert that landfill area into a park in 2 to 3 years. We want to convert that into a park. To do that, he added, the district administration is looking into the possibility of introducing vermicomposting, one of the most efficient ways to reduce biodegradable waste. Likewise, he also encouraged all local leaders to use the zero waste application to curb the increasing waste management issue in the district. Today, all kinds of biodegradable and non-biodegradable waste from Samtse town and other nearby gewogs are dumped at the landfill in Khandrothang. The landfill was constructed in 2006. For Pasang Dorji in Samtse, Sonam Pem for BBS News. Unlicensed driving, the leading traffic offence in the country, is expected to increase by 9% by the end of next year. According to the Bhutan Construction and Transport Authority, with the existing intervention, the problem is unlikely to be solved. An internal study by the authority reported that more than 20,000 people were fined for unlicensed driving in a decade from 2012 to 2021. Besides the fine of 1,750 ngultrum for unlicensed driving, existing rules and regulations do not have increased fines and penalties for repeat offenders. According to the study, the offence of unlicensed driving was repeated up to 11 times by at least 1% of the offenders. The study on enhancing road safety in the country states that minimal fines and penalties encourage people to repeat the offence. The study therefore recommends the introduction of effective and evidence-based interventions to address the problem. It also recommends extensive advocacies and enforcement. Other major traffic violations include drink driving, use of cell phones while driving, and speeding. More than 17,000 drivers were fined for drink driving, more than 16,000 for using cell phones, and nearly 11,000 for speeding in the last 10 years. The study also looked at the trend of region-wise traffic violations to understand the major issues of each region. Officials from the Transport Authority said the study was conducted to look into evidence-based interventions to address the rising motor vehicle accidents. With camera person Thinley Norbu, Kinley Dem for BBS News. Meanwhile, in Zhemgang, resting places along the Panbang-Gomphung-Tingtibi highway has become a dump yard for travelers. People leaving behind waste have become a challenge for the roadside workers. The Department of Surface Transport's regional office in Tingtibi is calling for better civic responsibility from the road users. Waste littered on either sides of the Panbang-Gomphung-Tingtibi highway. Popular spots like the Twin Waterfall and canopies along the highway sees waste littered every day. The spots, once built as a resting place for travelers, are slowly turning into a dump yard. Zhemgang is promoted as an ecotourism destination. However, with waste lying all over the roadsides, it is not helping the district's cause. Given the ecotourism hotspot under Zhemgang Dzongkhag, RO usually engage staff and workers to collect waste along highways in the last Friday of the month, or this is being done regularly during the time of regular maintenance. Instances are there that the increase of the traffic with commercial vehicles plying along the highways, the waste products are found thrown rampantly. The Regional Department of Surface Transport Office in Tingtibi has put up waste bins and other roadside amenities at the resting places. However, the office reported incidences of damaged waste bins and the bins left unused by commuters. The regional office could not impose the penalties because we never find them. And this is being generated by the moving vehicles, moving passengers on the move, they just consume and throw it. So I think these are the instances that every citizen should have the sense and should act dedicatedly to keep the environment neat, clean, and aesthetically pleasing la. The regional office says people caught dumping waste along the highway will be dealt according to the law, and stricter penalties will be imposed. The Department of Environment and Climate Change revised the penalties for dumping or releasing wastes in the environment towards the end of last year. First-time offenders will be fined 5,000 ngultrum. The penalty is doubled for the second offence and tripled for the third offence. For Pema Samdrup in Zhemgang, Karma Samten Wangda, BBS News. Popularly known as vapes, e-cigarettes are a growing trend, especially among the young people. An electronic cigarette is a battery-operated device that heats the liquid inside containing nicotine and produces vapor, which is inhaled by users. Using e-cigarettes increases the risk of cancers and respiratory complications, apart from triggering anxiety and panic attacks. The use of e-cigarettes is slowly becoming a trend in the country. It is also available online. Although affordable and seemingly fancy, e-cigarettes is said to cause respiratory problems and even cancer. There can be increase in heart rate, blood pressure, strain through the blood vessels, causing cardiac diseases or heart diseases in the long run. Vapors have some chemicals which has a propensity or which has increased risks to actually cause some cancers. And the other risks are mainly respiratory diseases. Other respiratory diseases that are associated with e-cigarette use include chronic cough, bronchial asthma, and inflammation of the air tracts inside the lungs, that is called bronchitis, among others. He added that there have been reported cases of e-cigarette devices malfunctioning and exploding while using it. Dr. Bikram says while most people use vaping as a mechanism to quit conventional smoking, there are cases where people become addicted to both. He added that people do not seek medical assistance and are exposed to health hazards caused by both conventional and electronic cigarettes. Since we do not have definite evidence at the moment, and then evidence are quite conflicting, we cannot say on the safety profile of this using e-cigarettes. So it is therefore not recommended as the first line to use in reducing or stopping smoking. Then people who do not smoke should not try it for recreational purposes. Exposure to the liquid inside the e-cigarette device can cause vomiting, brain injury, seizures, and even death. According to the World Health Organization, liquid nicotine is highly addictive, even in small doses. Meanwhile, the Health Ministry says they are awaiting cabinet discussions on e-cigarettes, since there are no policies at the moment. While there are no clear-cut policies, smoking e-cigarettes in prohibited places will be considered the same offence as regular smokers. The Bhutan Food and Drug Authority says the same penalties will be applied in line with the Tobacco Control Act of Bhutan 2010. With camera person Sonam Topge, Tashi Yangden, BBS News. In sports, the Bhutanese judokas bagged two gold, two silvers and four bronze medals in the Nepal Confederation of Sports International Judo Tournament. This year's tally is a marked improvement from the 2018's edition of the tournament, where Bhutan managed only two bronze medals. The three-day tournament will end tomorrow. The Bhutanese team of judokas who competed in the tournament consisted of two girls and 11 boys, aged between 11 and 18. They competed in the under 15, under 18 and under 21 categories. Yesterday, in the under 15 category, Bhutan won two medals. 12-year-old Tandin Dorji Wangmo won silver in the female category, and 12-year-old Jigme Yangsel Dorji won bronze in the male category. Today, in the under 18 male category, Lhendup Dorji and Jigme Yesel Norbu won gold, Tenzin Dorji won silver, and Kinga Norbu and Yishing Ngedup won bronze. In the under 18 female category, Minjur Pelden won bronze. The 13 judokas have been training for about 2 months for the tournament. These judokas were selected from the 2022 Winter Judo Camp and Tournament. The team is expected to be back in the country on Tuesday. For Karma Samten Wangda, Tashi Yangden, BBS News. 18-year-old Lhundup Dorji was adjudged the best judoka of the tournament, and Bhutan finished second in the medals tally. Proud job done by our judokas in Nepal. A recap of our main stories. Prime Minister meets the European Union Commissioner for Crisis Management in Brussels, Belgium. Unlicensed driving offences expected to increase by 9% by the end of next year. And experts say using e-cigarettes as substitution for regular cigarettes not recommended. And that's all we have got from the newsroom tonight. Details are on our website, www.bbs.bt. We're also on Facebook, Twitter, Instagram, and YouTube. Do follow us. The live coverage of the National Council debate from Samtse will follow right after news. Keep watching. Goodbye. ལགས། ད་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་འདི་ནང་ལུ་ཏེ་ང་བཅས་ནཱ་ལས་མར་ཏེ་འདེམས་ངོ་འདི་ཚུ་ཁོང་ར་གི་ཏེ་ངོ་སྤྲོད་ཕུལ་ཁས་བླངས་གསལ་བསྒྲགས་ཕུལ་བའི་སྐབས་ལུ་ད་འདི་ནང་འདེམས་ངོ་གསུམ་གྱིས་ཏེ་ཁོང་ར་གི་ཁས་བླངས་གསལ་བསྒྲགས་དང་ངོ་སྤྲོད་འདི་ཚུ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་འདེམས་ངོ་གཅིག་གིས་ཏེ་ཕུལ་མ་ཚུགས་པར་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ད་དེ་སྦེ་ལུས་དགོ་མི་འདི་ཡང་ཏེ་ག་ར་གིས་མཁྱེན་ས་ཨིན། ཏེ་ང་བཅས་གནས་ཚུལ་གྱི་བར་མཚམས་ལེན་དགོཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དེ་སྦེ་ཏེ་ང་བཅས་ཀྱིས་བར་མཚམས་བཞག་བཞག་ཅི་སྦེ་ཏེ་དེ་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་ད་རེས་བསམ་རྩེ་རྫོང་ཁག་ནང་ལས་ལས་རིམ་འདི་ཕུལ་དོ་ལགས། ད་ད་ལྟོ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་བསམ་རྩེ་རྫོང་ཁག་ནང་ལུ་ཏེ་ཧ་ལམ་འདེམས་ངོ་འདི་གྱངས་ཁ་མང་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ལས་རིམ་འདི་ཁག་གཉིས་སྦེ་ཕུལ་དོ་ཟེར་ཞུ་ནི། ཏེ་ད་ཅི་ཁག་དང་པམ་འདི་ཏེ་ང་བཅས་ཆུ་ཚོད་6་ལས་འགོ་བཙུགས་ཏེ་གིས་སྦེ་ཕུལ་ཚར་ཡི། ཏེ་ད་ལྟོ་འདི་ནང་ལུ་ང་བཅས་ད་ལས་རིམ་ཏེ་ཁག་གཉིས་པམ་འདི་ཕུལ་དོ་ཟེར་ཞུ་ནི། འདི་ནང་ལུ་ང་བཅས་འདེམས་ངོ་བཞི་ཡོད་ས་ལས་ཏེ་འདེམས་ངོ་གསུམ་གྱི་ཁ་ཐུག་ལས་ཏེ་ཁོང་ར་གི་ངོ་སྤྲོད་འདི་ཚུ་ཕུལ། ཏེ་ངོ་སྤྲོད་ཀྱི་རྟིང་བདའ་འདི་ཏེ་ཁོང་ར་གི་ཁས་བླངས་གསལ་བསྒྲགས་ཕུལ། དེ་གུ་དྲི་བ་དྲིས་ལན་འདི་ཚུ་ག་ར་འབད་ཚར་ཡི་ཞུ་ནི། ད་ནཱ་ལས་མར་ད་ད་ལྟོ་གི་ཏེ་འདེམས་ངོ་བཞི་པ་གིས་ཏེ་ད་ཁོ་ར་གི་ངོ་སྤྲོད་ཕུལ་ནི་དང་དེ་ལས་ངོ་སྤྲོད་དང་གཅིག་ཁར་ལུ་ཏེ་ཁས་བླངས་གསལ་བསྒྲགས་ཕུལ་ནི་གི་དུས་ཚོད་འདི་ད་ལྟོ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་འདེམས་ངོ་སུ་བྷཱཤ་ཤར་མ་གི་ཁ་ཐུག་ལས་ཏེ་ཁྱོད་ར་གི་སྐར་མ་5་གི་ཏེ་ངོ་སྤྲོད་དང་ཁས་བླངས་གསལ་བསྒྲགས་འདི་ཕུལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས་ལེགས་སྦེ་ཚེ་དབང་། ད་ནཱ་ལུ་བཞུགས་མི་དྲག་ཤོས་རྫོང་བདག་གི་དབུ་རྩེ་པའི་ཁྲིམས་སྲུང་འགག་སྡེ་གི་དྲག་ཤོས་དང་དེ་ལས་བཙག་འཐུ་ལས་ཁུངས་ཀྱི་འགོ་དཔོན་དེ་ལས་ནཱ་མཇལ་གནང་མི་སྐུ་མགྲོན་ཡོངས་ལུ་དེ་ལས་རྒྱང་མཐོང་གཟིགས་གནང་མི་འབྲུག་མི་ཡོངས་ལུ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ང་རའི་ངོ་སྤྲོད་བཟུམ་འབད་བ་ཅིན་ངེའི་མིང་འདི་སུ་བྷཱཤ་ཤར་མ་རྒེད་འོག་ནོར་བུ་སྒང་བསམ་རྩེ་རྫོང་ཁག་ལས་ཨིན་ལགས། ད་ང་རའི་ཤེས་ཡོན་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་སློབ་རིམ་12་པ་ཚུན་ཚོད་འདི་ང་འབྲུག་རྒྱལ་ཁབ་ནང་ལྟ་ནི་གོ་སྐབས་ཐོབ་ཅི་ལགས། ཏེ་སློབ་རིམ་12་པ་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ལས་ཚན་རིག་ནང་སྦེ་མཐར་འཁྱོལ་ལགས། དེ་ལས་སྦེང་ལོར་རྒྱ་གར་རྒྱལ་ཁབ་ནང་ཨ་ཅཱརྱ་འཕྲུལ་རིག་མཐོ་རིམ་སློབ་གྲྭ་ལས་གཙུག་ལག་གཞི་རིམ་འདི་འབདན་བཟོ་རིག་ནང་སྦེ་མཐར་འཁྱོལ་ལགས། བཟོ་རིག་འདི་འབདན་གློག་ཆས་དང་བརྒྱུད་འབྲེལ་ནང་མཐར་འཁྱོལ་ལགས། དེ་ལས་ཀེན་བེ་ར་ཨོསི་ཊྲེ་ལི་ཡ་རྒྱལ་ས་ལྟེ་བ་ཀེན་བེ་ར་གཙུག་ལག་སློབ་སྡེ་ལས་ད་གཙུག་ལག་གོང་མ་འདི་འབདན་གཉིས་ནང་མཐར་འཁྱོལ། གཅིག་འདི་འབདན་ཚོང་རིག་བདག་སྐྱོང་སོ་སོ་འདི་ཚོང་རིག་འཛིན་སྐྱོང་ནང་སྦེ་མཐར་འཁྱོལ་ལགས། དེ་ལས་ད་ཉམས་མྱོང་གི་ཐད་ཁར་ཡོདཔ་ད་འགོ་དང་པ་བཀྲ་ཤིས་ཚལ་གཞི་བཙུགས་འབདཝ་ད་ང་ར་བཟོ་རིག་འགོ་དཔོན་སྦེ་ཕྱག་ཞུ་ཡི་ལགས། དེ་ལས་སྒེར་གྱི་ཕྱག་ནི་འཛིན་སྐྱོང་ནང་ཡང་ཕྱག་ཞུ་ཡི། དེ་ལས་འབྲུག་བཟོ་རིག་ཞབས་ཏོག་ནང་ཡང་ཚོང་རིག་མདོ་ཆེན་སྦེ་ཕྱག་ཞུ་ཡི་ལགས། དེ་ལས་ད་ང་འགྲོ་འགྲུལ་བཀག་དམ་མ་འབད་བའི་ཧེ་མ་ར་ད་ཐིམ་ཕུག་དང་བསམ་རྩེ་ནང་མའི་ཆ་རོགས་ཟེར་མི་རིམ་ལུགས་ཨེཔ་འདི་འབདན་གཞི་བཙུགས་འབད་ཡི། དེ་ལས་གྲོང་གསེབ་ལས་ཕར་ཡང་ཨི་ཀོ་མརསི་དང་རིམ་ལུགས་འདི་འབདན་དར་ཁྱབ་འགྱོ་ནི་གི་དོན་ལུ་ཞིབ་འཚོལ་རྐྱབ་སྟེ་སྦེ་ནོར་བུ་སྒང་ལས་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་དེ་སྒང་ང་ནོར་བུ་སྒང་སྡོདཔ་ད་དོ་རུང་ར་ད་འབྲུག་ཚོང་རིག་གསར་ཤོག་ནང་རྩོམ་སྒྲིག་པ་སྦེ་ཕྱག་ཞུ་ནི་གོ་སྐབས་ཡང་ཐོབ་ཅི། དེ་སྒང་ད་ཕྱི་རྒྱལ་ཁབ་དེ་ལས་ང་བཅས་རའི་འབྲུག་རྒྱལ་ཁབ་དེ་ལས་གྲོང་གསེབ་ལས་ཕར་གྱི་དཀའ་ངལ་སྟབས་མ་བདེཝ་འདི་ཚུ་ཞིབ་འཚོལ་རྐྱབ་དེ་ལས་གནད་དོན་འདི་ཚུ་བསྡུ་ལེན་འབད་ཞིནམ་སྦེ་རྒྱབ་རྟེན་ཕུལ་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། ཏེ་དེ་སྒང་ང་ར་ད་ད་རེས་གདོང་ཁར་ཐོན་འོང་མི་དམིགས་ཡུལ་ངོ་མ་ར་ངེའི་དམིགས་ཡུལ་ངོ་མ་འདི་ད་ང་བཅས་ར་གྲོང་གསེབ་ལས་ཕར་འདི་སྟབས་མ་བདེཝ་ཐོན་ཡི་ལགས། ད་མི་ཐོག་གི་གདོང་ཁ་ལགས། དེ་ལས་རྒྱལ་ཡོངས་ཚོགས་སྡེ་སྦེ་འདི་འབདན་ང་བཅས་ར་ས་གོ་སྦོམ་ཅིག་ཨིནམ་ལས་བརྟེན་ཏེ་སྦེ་ད་ང་རའི་ཤེས་ཚད་ཀྱིས་ཕན་ཅིག་མི་ཐོགས་ག་ཟེར་མནོ་སྟེ་གིས་སྦེ། དེ་ལས་དོ་རུང་ར་ང་ར་ཉམས་མྱོང་གིས་ཕན་ཅིག་མི་ཐོགས་ག་ཟེར་མནོ་སྟེ་གིས་སྦེ་ད་རེས་བཅའ་མར་གཏོགས་མི་དམིགས་ཡུལ་ངོ་མ་ར་འདི་ཨིན་ཟེར་ཞུ་ནི་ལགས། ད་ང་ར་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་ཞུ་ནི་གི་རེ་བ་བསྐྱེད་དོ། ད་འབྲུག་རྒྱལ་ཁབ་དང་བསམ་རྩེ་རྫོང་ཁག་གི་མི་སེར་ལུ་འཐུས་མ་ཤོར་བར་ཕྱག་ཞུ་ནི་རེ་བ་བསྐྱེད་དོ་ལགས། ད་ ད་ཁས་བླངས་ཟེར་རུང་ད་ང་ལཱ་ག་ཅི་འབད་དེ་འབད་ས་ཅི་རུང་ར་མནོ་བསམ་ག་ཅི་བཏང་སྟེ་འབད་ས་ཅི་རུང་ར་ང་བཅས་ར་ཞི་བདེ་ཡོད་པའི་རྒྱལ་ཁབ་དགའ་སྐྱིད་ཀྱི་རྒྱལ་ཁབ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་སྒྲིང་སྒྲི་བཟོ་ནི་གི་དོན་ལུ་ཁྲིམས་སྲིད་བྱུས་འདི་ཚུ་སྒྲིང་སྒྲི་བརྩམ་ནི་གི་དོན་ལུ་ང་ར་ཁས་བླངས་ཕུལ་ཡི་ཟེར་ཞུ་ནི་ལགས། ད་དོ་རུང་ར་རྒྱལ་ཡོངས་ཚོགས་སྡེ་ནང་འཐུས་མི་སྦེ་ཕྱག་ཞུ་བའི་སྐབས་ཁྲིམས་འདི་ཚུ་བརྩམས། དེ་ལས་སྲིད་བྱུས་འདི་ཚུ་བསྐྱར་ཞིབ་འབད། དེ་ལས་ཞིབ་འཚོལ་རྐྱབ་ཕར་འདེམས་ཁོངས་དེ་ལས་རྫོང་ཁག་རྒེད་འོག་ལས་ད་རྒེད་འོག་ཁྲི་འཛིན་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་དང་གཅིག་ཁར་འབྲེལ་བ་འཐབ། དམངས་མི་ཚོགས་པ་ག་ར་དང་གཅིག་ཁར་འབྲེལ་བ་འཐབ་ཞིན་ན་སྦེ་དཀའ་ངལ་འདི་ཚུ་བསྡུ་ལེན་འབད་ཞིབ་འཚོལ་རྐྱབ། དེ་ལས་རྒྱབ་སྣོན་འདི་ཚུ་ཕུལ་ནི་གི་ཁས་བླངས་ཕུལ་ཡི་ལགས། ད་ཤེས་མི་མཐོང་མི་འདི་ང་ར་འབད་འོང་ལགས། ཏེ་མ་ཤེས་མི་འདི་རོགས་མཁས་མཆོག། དེ་ལས་མི་སེར་དང་གཅིག་ཁར་མཐུན་འབྲེལ་འབད་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ལགས། ང་རའི་ང་ཞུཝ་ད་ལགས། ད་འདི་ཡང་ས་སྟོང་ཅིག་བསུབ་ནི་སྦེ་ང་ད་རིས་གདོང་ཁར་འཐེན་འཐེནམ་ཨིན་ཟེར་ཞུ་ནི་ལགས། གོ་སྐབས་ཐོབ་འདྲཝ་ཅིག་འབད་བ་ཅིན། དེ་ལས་ད་གཙོ་གཙོ་ར་ང་གིས་ད་དམིགས་གཏད་ཟེར་རུང་ང་བཅས་ར་དཔལ་འབྱོར་གོང་འཕེལ་དེ་ལས་འཕྲུལ་རིག་གོང་འཕེལ་དེ་ལས་སོ་ནམ་གོང་འཕེལ་ཨ་ནི་ཚུ་ཁྲིམས་སྲིད་བྱུས་འདི་ཚུ་སྒྲིང་སྒྲི་སྦེ་བཟོ་སྦེ་ད་ཨ་ནི་ཚུ་གོང་འཕེལ་བཏང་ནི་གི་དོན་ལུ་ང་ར་གནམ་མེད་ས་མེད་དུས་ཚོད་འདི་རན་ཡི་ཟེར་མནོཝ་མས་ལགས། ད་དོ་རུང་ར་ང་བཅས་ར་ན་གཞོན་ཨམ་སྲུ་ཨ་ལོ་དེ་ལས་རྒན་ཤོས་དེ་ལས་ང་བཅས་ར་དབང་པོ་སྐྱོན་གྱི་མི་སེར་ཚུ་ལུ་དབང་ཆ་བྱིན་ནི་གི་དོན་ལུ་མ་བཏུབ་བཏུབ་སྦེ་ར་ཕྱག་ཞུ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། ད་ང་ར་དོ་རུང་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་གིས་ག་ཅི་མཇལ་ཡི་ཟེར་བ་ཅིན་མི་སེར་དང་གཅིག་ཁར་འདི་མཐུན་འབྲེལ་འབད་ར་འབད་དགོ་པས་ལགས། ག་སྨོ་ཟེར་བ་ཅིན་ཡར་ལས་མར་ད་ལཱ་འབད་ཨ་ནི་མེན་པར་ཞིན་ན་སྦེ་ད་མར་ལས་ཡར་ད་འབད་དགོ་པས་ལགས། ག་སྨོ་ཟེར་བ་ཅིན་དཀའ་ངལ་འདི་འབདན་མི་སེར་གྲོང་གསེབ་ལས་ཕར་སྡོད་མི་ཚུ་གིས་ར་ཨ་ནི་མཇལཝ་མས་ལགས། ཏེ་འདི་འབད་ནི་འདི་གིས་ང་ར་ད་མི་སེར་དང་དེ་ལས་གཞུང་གི་བར་ན་ཟམ་བཟུམ་མཐུན་ལམ་གྱི་ཟམ་དང་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ད་མིག་ཏོ་བཟུམ་ཨིན་མས་པ་ལགས། ད་ཁྲིམས་ཁང་ལས་ཕར་འབད་བ་ཅིན་དྲང་དཔོན་བཟུམ་ཨིན་མས་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་ད་མི་སེར་བསམ་རྩེ་རྫོང་ཁག་གི་མི་སེར་གྱིས་ང་ལུ་ཡང་རྒྱབ་སྐྱོར་གནང་འོང་ཟེར་བའི་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ད་ད་རེས་ངོ་སྤྲོད་ཟེར་རུང་དེམ་ཅིག་ར་ཨིན་ལགས། ཁས་བླངས་ཟེར་རུང་དེམ་ཅིག་ར་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གི་དུས་ཚོད་ཁར་ལུ་ཏེ་ངོ་སྤྲོད་དང་ཁས་བླངས་གསུངས་གནང་མི་འདི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ད་ཅི་གི་ད་ཅོག་ར་འཐད་ལགས། ད་འདེམས་ངོ་ཚུ་གི་ཁ་ཐུག་ལས་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། དྲི་བ་ཟེར་རུང་དཔལ་འབྱོར་གོང་འཕེལ་ཡར་དྲག་གཏང་ནི་གི་དོན་ལུ་ནཱ་གི་ཁ་ཐུག་ལས་བསམ་འཆར་འདྲ་མ་འདྲཝ་ག་བཟུམ་ཅིག་ཡོདཔ་ཨིན་ན། ཁྲིམས་བཟོ་ག་བཟུམ་ཅིག་བཟོ་ནི་ཨིན་ན། དེ་སྐོར་ལས་ཨ་ཙི་རེ་བཤད་པ་རྐྱབ་གནང་ཟེར་ཞུ་དོ་ལགས། ད་བཀའ་དྲིན་ཆེ་ལགས། འདེམས་ངོ་ཏིལ་ཅན་དྲི་བ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ལགས། ད་རེས་ང་བཅས་ར་དུས་ཚོད་སྐབས་ད་ནམ་ཡང་མ་མཇལ་མི་དང་མ་མཐོང་མི་ནད་ཡམས་ཀོ་བིཌ་ཀྱིས་སྦེ་དཔལ་འབྱོར་གྱི་གནས་སྟངས་འདི་ག་ཏེ་ཡང་ད་གནོད་པ་བཀལ་ད་ནུག་ལགས། ད་དཔལ་འབྱོར་གོང་འཕེལ་འདི་ག་དེ་སྦེ་འགྱོ་འོང་ཟེར་བ་ཅིན་ང་བཅས་ར་ལམ་ལུགས་འབད་རུང་སྲིད་བྱུས་ཁྲིམས་འདི་ཚུ་ཚོང་རྐྱབ་ད་འབད་རུང་ན་གཞོན་གྱིས་འབད་རུང་ད་སོ་ནམ་པ་འབད་རུང་ག་གིས་འབད་དེ་འབད་ས་ཅི་རུང་ར་ཁྲིམས་སྲིད་བྱུས་འདི་ཚུ་འདི་ཁོང་ལུ་རྒྱབ་སྐྱོར་བྱིན་དགོ་པས་ལགས། ད་ཁྲིམས་ཀྱིས་ར་བཀག་སྟེ་སྦེ་ཚོང་མ་རྐྱབ་འདྲཝ་ཅིག་འབད་བ་ཅིན་འདི་ད་དཔལ་འབྱོར་འདི་ག་དེ་སྦེ་གོང་འཕེལ་འགྱོ་ནི་ལགས། ཏེ་དཔལ་འབྱོར་གོང་འཕེལ་ག་དེ་སྦེ་འགྱོ་འོང་ལགས། ཕྱིར་ཚོང་འདི་མངམ་དགོ་པས་ལགས། ནང་འདྲེན་འདི་ཉུངམ་སྦེ། ད་ཕྱིར་ཚོང་མངམ་ཡོདཔ་ད་ཁྲིམས་སྲིད་བྱུས་ཚུ་གིས་ཡང་ད་རྒྱབ་སྐྱོར་བྱིན་དགོ་ལགས། ཨ་ནི་ཚོང་རྐྱབ་ད་འབདན། དེ་ལས་དོ་རུང་ར་སོ་ནམ་པ་འདི་ཚུ་ལཱ་ཁག་འབད་ད་ལོ་ཐོག་འདི་ཚུ་སྐྱེ་དེ་ལས་བཙོང་ས་ས་གོ་མ་ཐོབ། ཨ་ནི་ཚུ་འདི་ག་ར་ལམ་ལུགས་ཁྲིམས་སྲིད་བྱུས་ཀྱིས་སྦེ་ཨིན་མས་པ་ལགས། ད་ཁྲིམས་དང་སྲིད་བྱུས་འདི་གིས་ལོ་གཅིག་བ་ལོ་གཅིག་ང་བཅས་ར་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཚོང་རྐྱབ་ད་འབདན་འཇམ་ཏོང་ཏོ་སྦེ་རྐྱབ་ཚུགས་མི་ཁྲིམས་སྲིད་བྱུས་འདི་ཚུ་དགོ་པས་པ་ལགས། དེ་ལས་དོ་རུང་ར་དཔལ་འབྱོར་འདི་གོང་འཕེལ་ག་དེ་སྦེ་འགྱོ་འོང་ཟེར་བ་ཅིན་ང་བཅས་ར་ད་ལྟོ་དུས་རབས་21ནང་བརྡ་དོན་བརྗེ་རེས་འཕྲུལ་རིག་གི་སྦེ་སྒྲིང་སྒྲི་དགོ་པས་པ་ལགས། རྟེན་གཞི་འདི་ཚུ། ད་ལ་ལུ་ང་དཔེ་སྦེ་ཞུ་བ་ཅིན་ཚོང་རྐྱབ་ད་ད་ཡིག་ཚང་ཅིག་ལུ་ད་གློག་རིག་ཀམ་པིའུ་ཊར་ཡང་ཡོད། དེ་ལས་ཀྲོམ་མི་ལག་གཡོགཔ་ཡང་ཡོདཔ་ད་ཨིན་ཊར་ནེཊ་ནེཊ་ཝརཀ་མིན་འདུག་ལགས། རེ་ཅིག་སྐབས་ཏེ་དེ་འབད་ནི་འདི་གིས་ང་བཅས་རྟེན་གཞི་ཡང་གནམ་མེད་ས་མེད་གོང་འཕེལ་སྒྲིང་སྒྲི་བཟོ་ནི་གི་དོན་ལུ་ད་ལཱ་འབད་དགོ་པས་པ་ལགས། ད་ཁྲིམས་སྲིད་བྱུས་ཟེར་རུང་ད་དོ་རུང་ར་ང་བཅས་ར་ང་གིས་ག་ཅི་ཟེར་ཟེར་བ་ཅིན་ད་རེས་ང་བཅས་ར་རྒྱལ་ཁབ་ལུ་འོང་འབབ་མིན་འདུག་པ་ལགས། གཅིག་འདི་འབདན་FDI ཟེར་ད་ཕྱིའི་རྒྱལ་ཁབ་ལས་ཕྱག་དངུལ་འདི་ཚུ་འབད་མི་ཚོང་དཔོན་འདི་ཚུ་ལུ་ཁྲིམས་སྲིད་བྱུས་ལེགས་ཤོམ་ཁོང་ལུ་ཆ་རོགས་འབད་ཚུགས་མི་ཁྲིམས་སྲིད་བྱུས་འདི་ཚུ་དགོ་པས་པ་ལགས། ཏེ་ལགས། ལགས། ལགས། གཞན་མི་ཁ་ཐུག་ལས་ཡོད་ག་ལགས། ད་རེས་ཁས་བླངས་གསལ་བསྒྲགས་དང་འབྲེལ་བའི་གི་དྲི་བ། ལགས། ད་ནཱ་གི་མཉམ་རོགས་ཀྱིས་ལགས། ད་ནི་ཁས་བླངས་གསལ་བསྒྲགས་གཉིས་པ་འདི་མཇལ་བལྟཝ་ད་ལུ་ཏེ་ནཱ་གིས་ཁྲིམས་བརྩམ་ནི་དང་ཏེ་འཕྲི་སྣོན་འབད་ནི་གི་ཁས་བླངས་ཡོད་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་ཁུར་ངོ་མ་འདི་ར་ ཏེ་ཁྲིམས་བཟོ་གི་དང་དེ་བཟུམ་སྦེ་བསྐྱར་ཞིབ་ཀྱི་ཏེ་འདི་དང་འབྲེལ་བའི་གི་ལཱ་ཨིན་པས། ཏེ་འདི་འདི་ལོགས་སུ་སྦེ་ཏེ་ཁས་བླངས་ཕུལ་དགོ་མི་འདི་ཏེ་ཡང་ནཱ་གི་རྒྱལ་ཡོངས་ཚོགས་སྡེ་གི་ཏེ་འགན་འཁྲི་འདི་མ་མཁྱེན་པར་སྦེ་ཏེ་ཁས་བླངས་གསལ་བསྒྲགས་ནང་ཕུལ་ཕུལཝ་ཨིན་ན་ཡང་འདི་མེན་པའི་གི་ཏེ་གཞན་ཁུངས་ལྡན་གཞན་ཅིག་ཡོདཔ་ཨིན་ན་ཨ་ནི་སྐོར་ལས་གསུང་གནང་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། འདེམས་ངོ་ངག་དབང་། ཏེ་ང་བཅས་ར་ད་དུས་ཚོད་དང་འཁྲིལ་ཏེ་གིས་སྦེ་ཁྲིམས་འདི་ཚུ་བཏུབ་མི་འདི་བཏུབ་པས་དང་མ་བཏུབ་མི་འདི་ཚུ་འདི་འགྱུར་བ་འགྱོ་དགོ་པས་ལགས། དཔྱེ་སྦེ་ཞུ་བ་ཅིན་ད་ང་བཅས་ར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་འཕྲུལ་རིག་གོང་འཕེལ་འདི་དགོ་པས་ལགས། ད་དུས་རབས་21ནང་ད་དཔྱེ་སྦེ་ཞུ་བ་ཅིན་ང་བཅས་ར་ཚོང་ཁང་ལས་ཕར་འགྱོཝ་ད་ག་ཏེ་འགྱོ་རུང་ར་བརྒྱུད་འཕྲིན་ཨང་གྲངས་འདི་ཚུ་ལེན་ད་ལགས། འདི་ཚུ་ག་ར་མ་པ་ཕྱི་རྒྱལ་ཁབ་ཀྱི་དར་ཁྱབ་རྒྱལ་ཁབ་གོང་འཕེལ་འགྱོ་མི་ཚུ་ལུ་འདི་གནས་སྡུད་འདི་ཚུ་གནམ་མེད་ས་མེད་སྲུང་སྐྱོབ་འབད་དོ་པ་ལགས། ད་འདི་བཟུམ་མའི་དཔྱེ་འབད་བ་ཅིན་ང་ར་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་གནས་སྡུད་སྲུང་སྐྱོབ་ཀྱི་དཔྱད་ཡིག་འདི་ཚུ་ཕུལ་ནི་ལགས། དེ་ལས་དོ་རུང་ར་དཔྱད་སོ་སོ་འདི་ང་བཅས་ར་གཟུགས་ཁམས་སེམས་ཁམས་ཀྱི་ན་ཚ་འདི་ཚུ་སྲིད་བྱུས་འདུག་ལགས། དེ་འབདཝ་ད་ལོ་20 25 གི་ཧེ་མ་བཟོ་ནུག་ལགས། དེ་འབདཝ་ད་ད་འདི་ཁྲིམས་དགོ་པས་ལགས། ཨ་ནི་གི་ག་སྨོ་ཟེར་བ་ཅིན་ད་ཀོ་བིཌ་ཀྱི་ཤུལ་ལས་ང་བཅས་སེམས་ཁམས་ཀྱི་ན་ཚ་ཐོབ་མི་ཡང་གནམ་མེད་ས་མེད་ཡར་ཡར་འཛེགས་ནུག་ལགས། ད་དོ་རུང་ར་བསམ་རྩེ་རྫོང་ཁག་འདི་ད་རང་མགོ་རང་བཙན་ནི་ནང་ཨང་དང་པ་ཨིན་མས་ལགས། དེ་ཡང་སེམས་ཤེས་ནི་གི་ལོ་རྒྱུས་ཅིག་ཨིན་མས་ལགས། དེ་འབདཝ་ལས་བརྟེན་ཏེ་ད་ཁྲིམས་འདི་ཨ་ནི་བཟུམ་ད་སེམས་ཁམས་ཀྱི་ནད་གཞི་འདི་ཚུ་ཨིན་མི་ནང་ཁྲིམས་འདི་གནམ་མེད་ས་མེད་དགོ་ནི་ཨིན་མས་ལགས། དོ་རུང་ར་ང་བཅས་ར་དབང་པོ་ཅན་གྱི་མི་འདི་ཚུ་བརྒྱ་ཆ་ལས་འབད་བ་ཅིན་གཉིས་དེ་ཅིག་འདུག་ལགས། ང་བཅས་རྒྱལ་ཁབ་ནང་ཁོང་ཚུ་ལུ་ཁྲིམས་སྲིད་བྱུས་ག་གིས་ཕན་ཐོགས་ཚུགས་ག། དེ་ལས་རྒན་ཤོས་འདི་ཚུ་ཡང་འདུག་ལགས། ཁོང་ལུ་ཡང་ད་ལྟོ་མ་ཐོབ་པ་ཡང་འདུག་ལགས། རྒན་ཤོས་འདི་ཚུ་བརྒྱ་ཆ་ལས་འབད་བ་ཅིན་26་དེ་ཅིག་འདུག་ལགས། དེ་ལས་ལཱ་གཡོག་མེད་མི་ན་གཞོན་ཁ་ཙ་ཁ་ཉིནམ་ཀུན་གསལ་ལུ་ཡང་འོང་ལགས། བརྒྱ་ཆ་ལས་འབད་བ་ཅིན་28་དེ་ཅིག་འདུག་ལགས། འདི་ཚུ་ག་ར་ང་བཅས་དཀའ་ངལ་སེལ་ནི་གི་དོན་ལུ་འདི་ད་གསར་གཏོད་ཀྱི་ཐོག་ལས་ལཱ་འབད་དགོ་པས་ལགས། ད་ཧེ་མ་འབད་དོ་བཟུམ་སྦེ་མེན་པར་ཞིནམ་ལས་གནས་སྐབས་གསརཔ་དེ་ལས་ཤེས་མི་འདི་འབད་འོང་པ་ལགས། ཉམས་མྱོང་གི་ཐད་ཁར་དེ་ལས་མ་ཤེས་མི་འདི་རོགས་ཁྱད་ཆོས་དོ་རུང་ཁག་ཆེ་ཤོས་འདི་མི་སེར་དང་གཅིག་ཁར་མཐུན་སྒྲིལ་འབད་དགོ་པས་ལགས། ལགས་ལགས། བཀའ་དྲིན་ཆེ། ད་གཞན་མི་ཁ་ཐུག་ལས་ཡོད་ག་ལགས། དྲི་བ་དོ་རུང་ལགས། ལགས་ཅིག་ད་མཇུག་ནང་ལུ་དྲི་བ་ཅིག་ཕུལ་དགོ་པས་ཟེར་ཞུ་ནི་ལགས། ད་བཟོ་རིག་གོང་འཕེལ་བཏང་ནི་གི་དོན་ལུ་ལགས། ནཱ་བཟོ་རིག་འགོ་དཔོན་སྦེ་ཡང་ཏེ་ཕྱག་ཞུ་ནུག། ང་བཅས་ར་རྫོང་ཁག་གི་གནས་སྟངས་དང་འཁྲིལ་ཏེ་ད་བཟོ་རིག་གོང་འཕེལ་བཏང་ནི་གི་དོན་ལས་ནཱ་གི་འཆར་གཞི་རེ་ག་དེ་སྦེ་བརྩམས་ཏེ་ཡོད་ག། དེ་མདོར་བསྡུས་ཅིག་སྦེ་ཞུ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ག་ཅི་དེ་བཀའ་དྲིན་ཆེ་ལགས། འདེམས་ངོ་བསམ་ཡས་ལགས། ཨ་ནི་དྲི་བ་འདི་མི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ལགས། ག་སྨོ་ཟེར་བ་ཅིན་ད་བསམ་རྩེ་རྫོང་ཁག་འདི་ད་ང་བཅས་ག་ར་མཁྱེན་ཚར་ཡི་ལགས། ད་ལྟོ་རྒྱ་གར་རྒྱལ་ཁབ་ད་ཁྲིམས་གསརཔ་འབད་ནི་དེ་གིས་ད་བེན་ཌ་ཝིཌ་འདི་ཚུ་ཡང་ཐོབ་པ་དང་གོང་ཚད་ཡང་མར་སྦེ་ཐོབ་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་སློབ་གྲྭ་ཁ་ལས་འགྱོཝ་ད་ཡོངས་འབྲེལ་གྱི་ཐོག་ལས་བལྟ་དགོ་ལགས། དུས་རབས་21ཨིན། དེ་འབདཝ་ད་ལུ་ལ་ལུ་སློབ་གྲྭ་ནང་ང་བཅས་ར་ཀམ་པིའུ་ཊར་ལོ་རེ་འདུག། དེ་འབདཝ་ད་ལེབ་མིན་འདུག། ལེབ་ཡོདཔ་ད་ཀམ་པིའུ་ཊར་མིན་འདུག། གཉིས་ཆ་ར་ཡོད་པ་ཅིན་ཏེ་དོ་རུང་ར་ཨིན་ཊར་ནེཊ་མིན་འདུག་ལགས། ད་ང་ར་སྡོད་ས་ནོར་བུ་སྒང་ནང་ད་ཧེ་མ་འདི་བཀྲ་ཤིས་ཚལ་ལེགས་ཤོམ་འདུག་ལགས། ད་འདི་ལེགས་ཤོམ་མིན་འདུག་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་བསམ་རྩེ་རྫོང་ཁག་གི་ད་སྨོ་ལགས་མིག་ལྟ་བ་ཅིན་Silicon Valley of Bhutan ཟེར་བཟོ་ཚུགས་པས་པ་ལགས། ད་ང་བཅས་ན་གཞོན་ཡང་ཡོད། མི་རློབས་ཡོད་མི་རྫོང་ཁག་ཅིག་ཨིན་མས། ཏེ་ཁྱིམ་ཚང་རྒྱ་གར་རྒྱལ་ཁབ་ཡོད། བང་ལ་དེཤ་ཡོད། དེ་ལས་སྦོ་ལོགས་ཁ་ར་ཨིན་མས། ཏེ་བསམ་རྩེ་རྫོང་ཁག་ལུ་གོ་སྐབས་སྦོམ་སྦེ་ར་ཐོན་ཡི་ཟེར་མནོཝ་མས་ལགས་ང་ར་འབད་བ་ཅིན། ལགས་ལགས་བཀའ་དྲིན་ཆེ། ནཱ་ག་ར་གི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་འདི་ནང་ང་བཅས་སྐོར་ཐེངས་དང་པ་འདི་ཧམ་ཅིག་མཇུག་བསྡུ་ཡི་ལགས། ད་སྐོར་ཐེངས་དང་པ་ནང་ལུ་ཏེ་སྐར་མ་5་གི་རང་སོ་གི་ངོ་སྤྲོད་ཕུལ། ཁས་བླངས་གསལ་བསྒྲགས་ཕུལ། དེ་གུ་ཏེ་སྐར་མ་6་གི་རིང་ལུ་ཏེ་འདེམས་ངོ་ཚུ་གི་བར་ན་དྲི་བ་དྲིས་ལན་དང་རྩོད་བསྡུར་གྱི་ལས་རིམ་འདི་ཚུ་ཏེ་ལེགས་ཤོམ་སྦེ་ར་ཕུལ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ཏེ་སྐོར་ཐེངས་གཉིས་པ་འདི་ཨིན་ལགས། ད་སྐོར་ཐེངས་གཉིས་པ་འདི་ད་ཅི་གཟིགས་ཅི་ནཱ་བུ་གིས་ལགས། ད་ང་བཅས་ད་རེས་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་དོན་ཚན་དག་པ་ཅིག་གདམ་ཁ་རྐྱབ་སྟེ་ཡོད་པས་ལགས། ད་ཨ་ནི་ཚུ་ང་བཅས་ནཱ་འཐུ་ཞིནམ་ལས་སྦེ་ཏེ་དོན་ཚན་འདི་ད་ལྟོ་ཏེ་ང་ར་ལག་པར་ཡོད། ད་འདི་ཚུ་ནང་ལས་བཏོན་ཞིནམ་ལས་སྦེ་ད་འདི་དོན་ཚན་དང་འཁྲིལ་འཁྲིལ་གྱི་ནང་ལས་བཤད་པ་རྐྱབ། ཏེ་བཤད་པ་འདི་རྐྱབ་ཚརཝ་ཅིག་ཏེ་བཤད་པ་འདི་སྐར་མ་4་གི་རིང་ལུ་ཨིན་ལགས། འདི་རྐྱབ་ཚརཝ་ཅིག་ཏེ་ནཱ་ལས་མར་ང་རའི་ཁ་ཐུག་ལས་དྲི་བ་རེ་བཀོད་དེ་གིས་སྦེ་ཏེ་འདི་གི་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། དེ་འབདཝ་ལས་ད་ང་བཅས་དང་པ་ར་ནཱ་ཏེ་བསམ་ཡས་གི་རི་གི་ཁ་ཐུག་ལས་ཏེ་ཁྱོད་ར་ནཱ་དོན་ཚན་བཞི་ཡོད། ཨང་དང་པ་གཉིས་པ་གསུམ་པ་བཞི་པ་སྦེ་ད་ནཱ་ལས་ཨང་ག་འདི་དགོ་ནི་ན་ཏེ་ཨང་ཅིག་གདམ་ཁ་རྐྱབ་གནང་ཟེར་ཞུ་ནི་ཨིན་ལགས། དང་པ་འདི་ དང་པ་ཞུ་གེ་ལགས། ལགས། ལགས། ད་ཅི་ང་ལོག་ཅི་ར་ཞུ་ཡི། ད་ཅི་གི་ད་ལྟོ་ཡང་ཞུ་དོ་ལགས། ད་ང་བཅས་དོན་ཚན་འདི་ཚུ་ག་ར་གོ་ཡངས་ཏོག་ཏོ་སྦེ་ག་ར་གིས་དེ་ནང་ལས་ཏེ་སྐར་མ་བཞི་གི་ནང་འཁོད་ལུ་བཤད་པ་འདི་ཚུ་ག་ཏེ་ལས་རྐྱབ་རུང་རྐྱབ་དགོ་བདེ་ཏོག་ཏོ་གི་དོན་ཚན་ཙང་ཙ་ར་ཨིན་ཞུ་ནི། ད་ནཱ་གི་ཁ་ཐུག་ལས་ད་ཅི་ལོ་རྒྱུས་ལེ་ཤ་ར་ཐོན་ཡི་ལགས། ང་བཅས་ལྟ་བཤལ་དང་འབྲེལ་བའི་གི་ཏེ་ད་ལྟོ་གི་དོན་ཚན་འདི་ལྟ་བཤལ་གུ་ཨིན་མས་ཟེར་ཞུ་ནི། ད་ཁྱོད་ར་ལྟ་བཤལ་གྱི་ཏེ་ཁྱོད་ར་གི་ཁ་ཐུག་ལས་བཤད་པ་ག་ཅི་ར་རྐྱབ་ནི་ཡོད་ག། ད་ང་བཅས་ར་བསམ་སྟེ་གི་ལྟ་བཤལ་གྱི་རྐྱབ་ནི་ཨིན་ན་ང་བཅས་སྤྱིར་བཏང་འབྲུག་རྒྱལ་ཁབ་ཀྱི་དོན་ལུ་རྐྱབ་ནི་ཨིན་ན་ད་འདི་སྐར་མ་བཞི་གི་རིང་ལུ་ནཱ་གི་གོ་སྐབས་འདི་ལེན་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ལྟ་བཤལ་ཟེརཝ་ད་ལུ་ལགས་ང་བཅས་ར་འབྲུག་རྒྱལ་ཁབ་ནང་ལུ་གློག་མེ་གི་གཅིག་ལགས་ལྟ་བཤལ་གྱི་གཉིས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་ལས་བརྟེན་ཏེ་སྨོ་ཟེརཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་བ་མ་འདྲཝ་ཅིག་ཨིན་ཟེར་ཞུ་ནི་ཨིན་ལགས། དཔལ་ལྡན་འབྲུག་པའི་རྒྱལ་ཁབ་འདི་ང་བཅས་ར་འཇིག་རྟེན་འཛམ་བུ་གླིང་ནང་ལུ་ལྷ་ཡུལ་ཟེར་སླབ་དགོ་མི་དོན་དག་འདི་ཏེ་ང་བཅས་ར་ནཱ་ལུ་ལྷ་ཁང་འདི་རྐྱངམ་ཅིག་མེན་པར་ཞིནམ་ལས་སྦེ་ཏེ་ལྟ་བཤལ་གྱི་དོན་ལས་ས་གནས་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། སྲུང་སྐྱོབ་ཀྱི་དོན་ལས་འབད་རུང་ལྟ་རྟོག་པའི་གི་དོན་ལས་འབད་རུང་ག་ཅི་གི་ར་གྲལ་ཁར་འབད་རུང་ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་རྒྱ་ཆེ་ཅིག་དང་ལེགས་ཤོམ་རྒྱལ་ཁབ་ཅིག་ཨིན་ཟེར་ཞུ་ནི། དེ་གི་ཞོར་ཁ་ལས་སྦེ་ང་བཅས་ར་ནཱ་ལྟ་བཤལ་པ་འདི་ཚུ་ད་ལྟོ་ང་བཅས་ར་གི་ད་SDF ཟེར་ཀོ་ལི་ཊི་ཊུ་རི་ཛམ་ཟེར་བཙུགས་དགོ་རུང་ཏེ་མི་འདི་ཚུ་ད་ལྟོ་འོང་ས་ར་ཡོད་ཟེར་ཞུ་ནི་ལགས། ལྟ་བཤལ་ནང་ལུ་ང་བཅས་ཀྱི་ལམ་ལུགས་སྲོལ་འདི་ཚུ་ལེགས་ཤོམ་སྦེ་གཞི་བཙུགས་འབད་དེ་ད་ལྟོ་ཚུན་ཚོད་ཡང་བསྐྱེད་དེ་ཡོད། ད་ནཱ་ལས་ཕར་ཡང་བསྐྱེད་ནི་གི་རེ་བ་དང་སྨོན་ལམ་ཡོད། ང་བཅས་ར་འབྲུག་རྒྱལ་ཁབ་ནང་ལུ་ལྟ་བཤལ་འདི་ལེགས་ཤོམ་སྦེ་ལག་ལེན་འཐབ་དོ་འབད་བ་ཅིན་ད་ནད་ཡམས་ཀོ་བིཌ་འོང་ནི་གི་ཧེ་མ་ལུ་ཡང་ང་བཅས་ར་མི་འདི་ཚུ་ཆ་མཉམ་ར་ལྟ་བཤལ་གྱི་ལཱ་འདི་ཚུ་ལག་ལེན་འཐབ་སྦེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཡི་ཟེར་ཞུ་ནི་ལགས། ང་བཅས་ར་ནཱ་རྒྱལ་ཁབ་ནང་ལུ་གཅིག་ཟེརཝ་ད་ལུ་འདི་གནམ་གྲུ་ཐང་ལགས། ཏེ་ཨིང་སྐད་ནང་ཞུ་དོ་འབད་བ་ཅིན་ཨེཌ་ཝེན་ཅར་སི་ཨེར་ཕིལཌ་ཟེར་ལགས། ང་བཅས་ར་སྤ་རོ་གི་གནམ་གྲུ་ཐང་འདི། དེ་མ་ཚད་ད་ང་བཅས་ར་གཞུང་གནམ་མེད་ས་མེད་བཀའ་དྲིན་ཆེ་ལགས། ག་ཅི་སྦེ་ཟེརཝ་ད་ལུ་ད་གནམ་གྲུ་ཐང་ཡང་ད་གཞན་ཁ་ལས་ཕར་ཡང་དར་ཁྱབ་འགྱོ་དོ་ཟེར་ཞུ་ནི། གཅིག་ཟེརཝ་ད་ལུ་བུམ་ཐང་དགེ་ལེགས་ཕུག་ཡོན་ཕུ་ལ་ནཱ་ལས་ཕར་ཡང་ཏེ་ད་ང་བཅས་ར་གི་གནམ་གྲུ་ཐང་འདི་ཚུ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ལྟ་བཤལ་ཟེརཝ་ད་ལུ་ད་ལྟ་བཤལ་ནང་ཡང་རྣམ་པ་མ་འདྲཝ་ལེ་ཤ་ཡོད་པས་ལགས། གཅིག་ཟེརཝ་ད་ལུ་ཨིན་ཊར་ནེ་ཤ་ནཱལ་ཊུ་རི་ཛམ་ཟེར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་འདི་ཚུ་ནང་ན་འོང་ནི་གི། གཉིས་ཟེརཝ་ད་ལུ་རི་ཇི་ནཱལ་ཊུ་རི་ཛམ་ལགས། རི་ཇི་ནཱལ་ཊུ་རི་ཛམ་ཟེར་མི་འདི་ང་བཅས་ར་འབྲུག་པའི་མི་ཡོངས་འདི་ཚུ་རྒྱལ་ཁབ་གཞན་ལུ་འགྱོ་མ་དགོ་པར་ང་བཅས་ར་རྒྱལ་ཁབ་ནང་ཏེ་ནཱ་ལུ་ཏེ་གནས་སྐོར་རེ་འགྱོ་ནི་ཡོད་རུང་ཏེ་བཤལ་ཏེ་འགྱོ་ནི་ཡོད་རུང་ཏེ་ས་གནས་ག་ནི་བ་ལེགས་ཤོམ་འདི་ཚུ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་གི་དར་ཁྱབ་འདི་ང་བཅས་ཀྱི་ཨེཌ་ཝར་ཊའིཛ་མེནཊ་འདི་འབདན་ལེགས་ཤོམ་སྦེ་འབདཝ་འདྲཝ་འབད་བ་ཅིན་ང་བཅས་ར་འབྲུག་པའི་མི་ཡོངས་ཀྱིས་ར་ཏེ་ང་བཅས་ར་ལྟ་བཤལ་འདི་ཚུ་ནང་འཁོད་ནང་ར་འབད་ཚུགས་པ་ཅིན་ཏེ་ང་བཅས་འབྲུག་པའི་མི་ལུ་ར་ཕན་ཐོགས་སྦོམ་འབྱུང་ནི་ཟེར་ཞུ་ནི་ལགས། ལགས། ལགས། སྐར་མ་10་ཡོད་ལགས། ཞུ་ནི་ཡོད་པ་ཅིན་ད་རུང་ར་ལགས། གསུང་ནི་རེ་ཡོད་པ་ཅིན་ད། ཏེ་ཞུ་གེ་ཟེར་ལོ་མང་རབས་ཅིག་ཡོད་ཟེར་ཞུ་ནི་ལགས། ལགས། དེ་འབད་ཟེར་རུང་ད་མདོར་བསྡུས་ཅིག་སྦེ་ཞུ་དོ་འབད་བ་ཅིན་ད་ལྟ་བཤལ་འདི་གནམ་མེད་ས་མེད་ཁག་ཆེ། འཇིག་རྟེན་འཛམ་བུ་གླིང་ནང་ལུ་ག་ཏེ་ལུ་ར་འགྱོ་རུང་ལྟ་བཤལ་འདི་ད་one of the most ད་ཨིང་སྐད་ནང་ཞུ་དོ་འབད་བ་ཅིན་most potential industry ཟེར་སླབ་ཨིན་ལགས། ཨ་ནི་འབད་ནི་དེ་གིས་ད་ང་བཅས་འབྲུག་རྒྱལ་ཁབ་ལུ་འདི་གི་གོ་སྐབས་སྦོམ་ཡོད། ད་འདི་ལེགས་ཤོམ་སྦེ་ང་བཅས་ཀྱིས་འཆར་གཞི་བརྩམས་ལེགས་ཤོམ་སྦེ་སྒྲུབ་ཚུགས་པ་ཅིན་ང་བཅས་འབྲུག་པའི་མི་ཆ་མཉམ་ལུ་ར་ད་ལྟོ་དངུལ་ཕོགས་ཀྱི་དཀའ་ངལ་ཕོག་མི་འདི་ཚུ་སེལ་ཐབས་ལེགས་ཤོམ་འབྱུང་ནི་མས་ཟེར་ཞུ་ནི་ཨིན་ཟེར་ཞུ་ནི་ལགས། ལགས། འདི་ང་ར་གི་རང་རྐྱང་གི་བསམ་འཆར་ལགས། ལགས། ལགས་བཀའ་དྲིན་ཆེ། ལགས། ནཱ་གི་རང་རྐྱང་གི་བསམ་འཆར་ནང་ལུ་ད་ནཱ་གིས་ལེ་ཤ་ར་གསུངས་གནང་སྟེ་ད་ང་བཅས་འབྲུག་རྒྱལ་ཁབ་ལུ་འོས་འབབ་དང་གོ་སྐབས་སྦོམ་སྦེ་ར་ཡོད་ཟེར། ད་ནཱ་གིས་ལྟ་བཤལ་གྱི་བཤད་པ་ལེ་ཤ་རྐྱབ་སྟེ་འབད་རུང་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་ང་བཅས་ལྟ་བཤལ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་ལོ་རྒྱུས། ལྟ་བཤལ་ལས་བརྟེན་ཏེ་གི་སྦེ་བཟའ་ཚང་སྟོང་ཕྲག་སྟོང་ཕྲག་སྦེ་ཏེ་ང་བཅས་ར་ད་ལཱ་གཡོག་བྱང་པའི་གི་དེ་ལས་ང་བཅས་ར་ད་ལྟ་བཤལ་ལས་འཛིན་ནང་ལུ་ཕྱག་ལཱ་གནང་མི་འདི་ཚུ་ལཱ་གཡོག་བྱང་པའི་གི་ལྟ་བཤལ་ལས་བརྟེན་ཏེ་གི་ཡིག་ཚང་མ་ཧེ་བཟུམ་ཅིག་སྒོ་བསྡམ་དགོཔ། ད་འདི་ཚུ་གུ་ནཱ་གི་ཁ་ཐུག་ལས་བཤད་པ་དང་འདི་ཚུ་གནམ་མེད་ས་མེད་ཅིག་རྐྱབ་གནང་ནི་མིན་ནུག། ཨ་ནི་འབདཝ་ད་ལུ་ད་གལ་སྲིད་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ ད་ཁྲིམས་ལུགས་དང་འདི་ཚུ་བསྒྱུར་བཅོས་གནང་དགོཔ་འདུག་ག་ལགས། ད་རེས་ཀྱི་ལྟ་བཤལ་གྱི་ཁྲིམས་ལུགས་འདི་གིས་ཏེ་གནོད་པ་ཡོད་པའི་གི་ལོ་རྒྱུས་སླབ་ས་ལེ་ཤ་ར་གོ་ཡི་ལགས། ནཱ་གིས་འདི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ཏེ་ལགས། ད་ནཱ་གིས་གསུང་མི་འདི་ཡང་ཏེ་ལོ་གཅིག་ལས་འབད་བ་ཅིན་ལེགས་ཤོམ་སྦེ་མནོ་བསམ་བཏང་བལྟཝ་ད་ལུ་བདེན་མས་ཟེར་ཞུ་ནི་ཨིན་ལགས། མ་པ་ག་ཅི་ར་ལཱ་འདི་ཚུ་ང་བཅས་ཀྱིས་འགོ་བཙུགསཔ་ད་ལུ་ལགས་དཀའ་ངལ་འདི་ཐོན་ར་ཐོན་འོང་ལགས། ད་ལྟོ་ང་བཅས་ཀྱིས་འགོ་བཙུགས་ཅི་མས་ཟེར་ཞུ་ནི། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཁྲིམས་ལུགས་བརྩམ་ད་ལུ་མཁས་མཆོག་འདི་ཚུ་གིས་ག་ར་འདུས་ཞིནམ་ལས་སྦེ་བསྟུན་གྲོས་རྐྱབ་ཞིནམ་ལས་སྦེ་ཁོང་འདི་ཚུ་གིས་ཡང་ཏེ་མནོ་བསམ་ལེགས་ཤོམ་ཅིག་བཏང་སྟེ་སྦེ་འདི་ལག་ལེན་འཐབ་འཐབ་འོང་ཟེར་མནོཝ་མས་ལགས། གཉིས་པ་ཟེརཝ་ད་ལུ་ང་ལུ་སེམས་ཀྱི་དོགས་པ་ཟེར་རྩ་དང་སྤུ་ལས་ར་མེད་ལགས། ག་ཅི་སྦེ་ཟེརཝ་ད་ལུ་ད་ང་བཅས་ར་མི་དབང་མངའ་བདག་རྒྱལཔོ་ཡབ་སྲས་གཉིས་ཀྱི་ཐུགས་རྗེ་དང་སྨོན་ལམ་ང་བཅས་མི་སེར་ཡོངས་ཀྱི་ད་ལྟོ་གུ་གུ་ཡོད་ཟེར་ཞུ་ནི་ཨིན་ལགས། དེ་རྐྱངམ་ཅིག་མེན་པར་ཞིནམ་ལས་ད་འགོ་བཙུགསཔ་ད་ལུ་འདི་དཀའ་ངལ་འདི་ག་ཏེ་ཐོན་འོང་ལགས། དཔེར་ན་འབད་ཞུ་བ་ཅིན་བཟའ་ཚང་ཅིག་ཕྱེཝ་ད་ལུ་དང་པ་ར་བཟའ་ཚང་འདི་ག་དེ་སྦེ་ད་ལེགས་ཤོམ་སྦེ་འགོ་བཙུགས་ནི་ཨིན་ན་འདི་གི་ཚ་གྱང་ལགས། དེ་ལས་ཏེ་ལེགས་ཤོམ་སྦེ་གྲུབ་འབྲས་ཐོན་ཚུགསཔ་འོང་ག་མནོ་བའི་ཚ་གྱང་འདི་ཚུ་ག་ར་ང་བཅས་ཀྱིས་ད་གདོང་ལེན་འབད་དགོ་ལགས། ལཱ་ག་ཅི་ར་འབད་རུང་འཇམ་ཏོང་ཏོ་འདི་ག་ནི་ཡང་མེད་ཟེར་ཞུ་ནི། ད་ང་བཅས་གཞུང་གིས་ཡང་ཏེ་འདི་འཆར་གཞི་བརྩམས་ཞིནམ་ལས་སྦེ་ད་ལྟོ་གམ་མ་འགྱོ་ལགས། ཨ་ཙི་དུས་ཚོད་ཅིག་འགོར་འོང་ལགས། འདི་དུས་ཚོད་འདི་ང་བཅས་ཀྱིས་ག་ར་གིས་ར་དྲན་པ་གསོ་སྦེ་དེ་ལས་ཏེ་ང་བཅས་འབྲུག་པའི་མི་འདི་ཚུ་ག་ར་མནོ་བསམ་ཅིག་བཏང་སྟེ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལས་ལེགས་ཤོམ་སྦེ་ཕྱག་ཞུ་ཚུགས་པ་ཅིན་འདི་དཀའ་ངལ་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། ལགས། ལགས། ད་ནཱ་གིས་ད་མ་པ་ལེགས་ཤོམ་སྦེ་ར་གསུངས་གནང་སྟེ་ཨིན་རུང་ད་ཅི་ནཱ་གིས་SDF ཟེར་དེ་སྦེ་ཡུན་བརྟན་གོང་འཕེལ་གྱི་ལོ་རྒྱུས་ཅིག་གསུངས་གནང་སྟེ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ནང་ན་ཡུན་བརྟན་གོང་འཕེལ་གྱི་མ་དངུལ་བསྡུ་འགྱོ་ཞུ་བ་ཅིན་འདི་ང་བཅས་ར་གོང་འཕེལ་གྱི་དོན་ལུ་ཨིན་ལེགས་ཤོམ་ཨིན་ཟེར། ད་ད་རེས་འཕྲལ་ཁམས་ཅིག་ཁ་ལས་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཐོན་ཏེ་ལགས། ད་སི་ཀིམ་འདྲཝ་ཨ་ནི་ཚུ་ནང་ལས་ཕར་འགྱོ་འགྱོ་ཞུ་བ་ཅིན་འདི་ཚུ་ནང་ལས་ཕར་ཡང་ང་བཅས་ནཱ་བསྡུ་དོ་བཟུམ་སྦེ་བསྡུ་མས་ཟེར་མི་འདི་ཚུ་གནམ་མེད་ས་མེད་སྐད་རྐྱབ་མས་ལགས། ང་བཅས་བསྡུ་དགོ་པས་གཞན་ཁ་ལུ་མི་སྤྲོད་ཟེར་བའི་གི་ཨ་ནི་བཟུམ་གྱི་འཆར་གཞི་འདི་ཚུ་ཡང་ལེ་ཤ་ཡོད། འདི་གུ་ནཱ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། མ་པ་རོགས་རྒྱལ་ཁབ་དང་ང་བཅས་ར་རྒྱལ་ཁབ་འདི་མ་པ་ལས་ར་མི་འདྲ་ལགས། མི་རློབས་ལས་འབད་རུང་རྒྱལ་ཁབ་ཀྱི་ད་ས་གནས་ལས་འབད་རུང་ལགས། མ་པ་ལས་ར་མི་འདྲ་ཟེར་ཞུ་ནི། ཁོང་ཟེར་མི་འདི་རྒྱལ་ཁབ་སྦོམ་ཨིན་ཟེར་ཞུ་ནི་ལགས། ཏེ་ཁོང་འདི་ཚུ་གིས་འདི་ང་བཅས་ར་མི་འདི་ཚུ་ཕར་འགྱོ་བའི་སྐབས་ལུ་ད་ང་བཅས་ཀྱིས་ཡང་གོ་ཡི་ལགས། ད་ག་རི་འདི་ཚུ་གིས་ད་འཐུས་ལོ་མས་ཟེར། དེ་ད་ཁོང་འདི་ཚུ་གིས་འཆར་གཞི་བརྩམ་ད་ལུ་ཁོང་འདི་ཚུ་ག་དེ་སྦེ་འཆར་གཞི་བརྩམས་ཅི་ག་འདི་ཁོང་ར་གི་མནོ་བསམ་དང་ཁོང་ར་གི་ཁེ་ཕན་གྱི་ཐོག་ལས་སྦེ་ཁོང་གིས་འཆར་གཞི་བརྩམས་བརྩམསམ་འོང་ལགས། དེ་འབད་ཞུ་རུང་ང་བཅས་འབྲུགཔ་འདི་ཚུ་གིས་ང་བཅས་ར་འབྲུག་རྒྱལ་ཁབ་འདི་ག་དེ་སྦེ་ཡར་རྒྱས་བཏང་སྟེ་ཨིན་ན་ག་དེ་སྦེ་ལེགས་ཤོམ་བཟོ་ནི་ཨིན་ན་འདི་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་མཁས་མཆོག་འདི་ཚུ་གིས་ཡང་ཨ་ནི་བཟུམ་སྦེ་མ་འོངས་པ་ལུ་ཏེ་ང་བཅས་ར་མི་འདི་ཚུ་ལུ་ཉོགས་བཤད་རྐྱབ་ནི་གི་ང་བཅས་མི་འདི་ཚུ་ལུ་དཀའ་ངལ་ཐོན་ནི་གི་འདི་ཚུ་ཡང་ཏེ་ཁོང་འདི་ཚུ་གིས་ལེགས་ཤོམ་སྦེ་ར་རྐྱབ་ཤིག་རྐྱབ་རྐྱབ་འོང་ལགས། ཏེ་ད་ལྟོ་གི་ད་ལྟོ་ར་ཏེ་མེ་ཏོག་ཡང་ཏེ་ལྡུམ་རའི་ནང་ལུ་བཙུགས་ཏེ་མཆོད་པ་ཕུལ་ནི་གི་དོན་ལས་ཏེ་མི་བཏུབ་པས་ལགས། དུས་ཚོད་ཨ་ཙི་འགོར་འོང་པ་ལགས། ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ཀྱིས་ཡང་ཏེ་ད་ལྟོ་ཨ་ཙི་ཙི་དུས་ལེགས་ཤོམ་སྦེ་ཞིབ་དཔྱད་འདི་ཚུ་རྐྱབ། དེ་ལས་ཏེ་མ་བཏུབ་པ་ཅིན་དེ་ལས་ཏེ་པི་ལཱན་བི་ཟེར་ལགས་ཕེསི་བི་ཟེར་དེ་ལས་ཏེ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འབདཝ་ད་ལུ་འགོ་བཙུགས་ཅི་ཨིན་ལགས། ཏེ་འགོ་བཙུགས་ཅི་ར་འདི་ཏེ་ང་བཅས་ཀྱིས་ཡང་ཏེ་འབྲས་བུ་འདི་ཐོབ་མི་ཚུགས་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཙི་དུས་ཞིནམ་ལས་སྦེ་དེ་ལས་ཏེ་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ལས་དེ་ཡང་དེ་ལས་ཡང་ཏེ་མ་བཏུབ་པ་ཅིན་དེ་ལས་ཏེ་འཆར་གཞི་འདི་ཚུ་SDF གི་སྐོར་ལས་འབད་རུང་དེ་ལས་ལམ་ལུགས་སྲོལ་གྱི་སྐོར་ལས་འབད་རུང་ལགས། བསྒྱུར་བཅོས་རྐྱབ་དགོཔ་ཡོད་པ་ཅིན་དེ་ལས་ཏེ་ད་ཤུལ་ལས་བཅའ་མར་གཏོགས་ནི་གི་གཞུང་བཞི་པ་འདི་གིས་འདི་ལུ་ཞུ་ཞིནམ་ལས་སྦེ་ཏེ་ཁྲིམས་ལུགས་འདི་ཚུ་ཡང་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་ཀྲིག་ཀྲི་སྦེ་ར་གསུང་གནང་ཡི་ཞུ་ནི། ད་ང་བཅས་དུས་ཚོད་ཚང་ར་ཚང་སོང་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་དོན་ཚན་གུ་གསལ་བཤད་ཀྱི་གོ་སྐབས་གཉིས་པ་འདི་ཏེ་འདེམས་ངོ་ངག་དབང་ཚེ་རིང་ལུ་ཨིན་པས་ཞུ་ནི། ད་འདེམས་ངོ་ངག་དབང་ཚེ་རིང་ལུ་ད་དོན་ཚན་གསུམ་ཡོད་ལགས། ད་ནཱ་ལས་མར་དོན་ཚན་གཉིས་པ་གསུམ་པ་བཞི་པ་ད་ཨང་གྲངས་ཅིག་གསུང་གནང་ཤིག་ལགས། གཉིས་པ་གོ་ནི་ན་གསུམ་པ་གོ། གསུམ་པ་ལགས། ད་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་ད་ཅི་ང་ཞུ་དོ་བཟུམ་སྦེ་ད་དོན་ཚན་འདི་ཚུ་གནམ་མེད་ས་མེད་ཏེ་གོ་ཡངས་ཏོག་ཏོ་སྦེ་བཤད་པ་རྐྱབ་ནི་གི་ནང་ལུ་བདེ་ཏོག་ཏོ་ཡོད་མི་ཙང་ཙ་ར་ཨིན་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ གཡུས་ཁ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་མི་ཏེ་ཨ་ནི་བཟུམ་གྱི་དོན་ཚན་གུ་ཨིན་མས་ཟེར། ཏེ་མའི་གི་རེ་ཤཱན་ཟེར་ཏེ་གི་སྦེ་གནས་སྤོ་འགྱོ་མི་གུ་ད་ཨ་ནི་གུ་ཁྱོད་རའི་ཁ་ཐུག་ལས་ཏེ་བཤད་པ་སྐར་མ་4་གི་ཏེ་བཤད་པ་འདི་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་ལྟོ་གི་དྲི་བ་འདི་ཏེ་རྣོ་རྣོ་ཤིང་ཁ་ལུ་ཏེ་བསམ་བསམ་པའི་བྱ་འདི་ཁོ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཚེ་གོམས་འདྲིས་ཀྱི་ལས་རིམ་ཏེ་ད་ལྟོ་ང་བཅས་ར་གི་ཏེ་ཁས་བླངས་གསལ་བསྒྲགས་འདི་ཏེ་འབད་ནི་འགོ་མ་བཙུགས། སྐུལ་བསྒྲགས་འབད་ནི་འགོ་མ་བཙུགས་ལགས། ཨིན་དེ་འབད་ས་ཅིག་རུང་ཏེ་གོམས་འདྲིས་ཀྱི་ལས་རིམ་ནང་ལུ་ཏེ་འགྱོཝ་ད་ལུ་ཏེ་ང་ར་ཡང་རྒྱང་བསྒྲགས་ལས་འཛིན་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་ད་ང་འདི་ནང་ཡང་ཞུ་ཡི་ཟེར་ཞུ་ནི་ལགས་ནཱ་གུ་ལུ། ད་གོམས་འདྲིས་ཀྱི་ལས་རིམ་འགྱོཝ་ད་ལུ་ཏེ་ང་བཅས་ར་གིས་ཅིག་ག་ཅི་མཇལ་ཡི་ཟེར་བ་ཅིན་ད་གྲོང་གསེབ་ནང་ལས་ཏེ་ཁྲོམ་ཁར་སྤོ་འགྱོ་མི་གི་ཏེ་གནས་ཚད་འདི་ཏེ་གྱངས་ཁ་འདི་དང་འདི་ཟེར་ཅིག་ཏེ་རང་གི་ནཱ་བསམ་རྩེ་གི་ནང་ལས་ཏེ་མ་ཤེས་ཏེ་འབད་ས་ཅིག་རུང་ཏེ་འདི་འབདཝ་ད་འདི་ཡོདཔ་ཨིནམ་འདི་ཏེ་ངེས་ཏིག་ཏེ་ང་ར་གིས་ཤེས་ཅི་ཟེར་ཞུ་ནི་ཨིན་ལགས། ད་དེ་སྦེ་ཞུ་དགོ་མི་འདི་ཏེ་ང་བཅས་ར་གི་ངོ་སྤྲོད་ཀྱི་ལས་རིམ་ནང་ལུ་ལགས། ཏེ་ནཱ་བུ་གིས་གོ་ཤེས་ཏེ་གི་སྦེ་ཏེ་འགྱོ་བལྟཝ་ད་ལུ་གཡུས་ཚན་རེ་རེ་གཉིས་གཉིས་ནང་ལྷོདཔ་ཅིག་ཏེ་ང་བཅས་ར་གི་སྤྱི་འོག་ཉི་མ་ཚེས་པའི་གི་ཏེ་གཞི་ཅིག་མ་གཏོགས་ཅིག་ཏེ་གཞན་མི་ལེ་ཤ་ཅིག་ར་མཇལ་མ་ཚུགས་ཟེར་ཞུ་ནི་ལགས། ད་ད་རེས་ནཱ་བུ་གིས་ཐུགས་བཞེད་གནང་དོ་འོང་། ད་མི་ངོམ་འདི་ཚུ་ཏེ་ད་རེས་ནཱ་རྒྱང་བསྒྲགས་ནང་མཇལཝ་མ་གཏོགས་ཅིག་རྒྱང་མཐོང་ནང་མཇལཝ་མ་གཏོགས་ཅིག་ཏེ་དངོས་སུ་སྦེ་མ་མཐོང་འོང་ཟེར་ལགས། དེ་འབདཝ་ད་ང་བཅས་ཀྱིས་གཡུས་ཚན་རེ་རེ་གཉིས་གཉིས་ནང་ལུ་ཏེ་ནཱ་བུ་གི་རྒེད་འོག་འདི་ཚུ་ནང་ལུ་བཅར་བལྟ་ཡི། དེ་འབདཝ་ད་ནཱ་བུ་མཇལ་མ་ཚུགས། ད་དེ་སྦེ་ཞུ་དགོ་མི་འདི་ད་འདི་ག་ར་གྲོང་གསེབ་ནང་ལས་ཏེ་གཞིས་སྤོ་སྟེ་གི་སྦེ་ཏེ་ཁྲོམ་ཁ་ལུ་འགྱོ་བའི་གི་ཏེ་རྟགས་མཚན་ཅིག་ཨ་ནཱ་ཏེ་མས་ཟེར་ཞུ་ནི་ལགས། ད་ང་བཅས་ར་གཡུས་སྒོ་ནང་ལས་ཕར་འགྱོ་བལྟཝ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་ཕམ་རྒན་རྒས་རྒན་རྒས་འདི་ཚུ་ཏེ་རྐྱངམ་ཅིག་མཇལཝ་མས་ཟེར་ཞུ་ནི་ལགས། དེ་བཟུམ་སྦེ་གུང་སྟོང་ལེ་ཤ་ར་མཇལཝ་མས་ཟེར་ཞུ་ནི་ལགས། ཏེ་ད་ཨ་ནི་མི་འདི་ག་ཏེ་འགྱོ་ཡི་ཟེར་ང་བཅས་ཀྱིས་དེ་སྦེ་ཏེ་དྲི་བ་རེ་འབད་བལྟཝ་ད་ལུ་ལམ་ཁ་ལས་མི་རེ་ཕྱད་འབདཝ་ད་ལུ་ཏེ་ཁོང་གིས་ག་ཅི་སླབ་མས་ཟེར་བ་ཅིན་ད་སློབ་ཕྲུག་ཨ་ལུ་ལ་ལུ་ཅིག་ཏེ་སློབ་གྲྭ་ནང་ཨིན་ཟེར། ཏེ་ལ་ལུ་ཅིག་ཁྲོམ་ཁ་ལས་ཕར་གཡོག་འཚོལ་ཏེ་གི་སྦེ་ཡར་འགྱོ་ཡི་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་གྲོང་གསེབ་ནང་ལས་ཏེ་ཁྲོམ་ཁ་ལུ་ཏེ་འགྱོ་ནི་གི་ཏེ་ང་བཅས་ར་གི་དཀའ་ངལ་འདི་མར་ཕབ་འབད་དགོཔ་འདྲཝ་ཅིག་འབད་བ་ཅིན་ལུང་ཕྱོགས་འདྲ་མཉམ་གྱི་ཏེ་སྲིད་བྱུས་འདི་ནང་ལུ་ང་བཅས་ཀྱིས་ཏེ་བསྐྱར་ཞིབ་འབད་དགོཔ་ཡོད་རུང་ཏེ་འདི་ནང་ལུ་མི་སེར་ཆ་ཁྱབ་ལས་བསྡུ་ལེན་འབད་དེ་གི་སྦེ་ལུང་ཕྱོགས་འདྲ་མཉམ་གྱི་སྲིད་བྱུས་འདི་ཏེ་ག་དེ་དྲག་དྲག་གཙོ་བོ་བཏོན་དགོ་པས་ཟེར་ཞུ་ནི་ལགས། ད་དེ་སྦེ་ཞུཝ་ད་ལུ་ཏེ་ད་རེས་ཡོད་མི་གི་ལུང་ཕྱོགས་འདྲ་མཉམ་གྱི་སྲིད་བྱུས་རྩ་ལས་མིན་འདུག་ཟེར་ཞུཝ་མེན་ཟེར་ཞུ་ནི་ལགས། ད་དེ་སྦེ་གི་ནང་ལུ་ཡང་ཏེ་དེ་སྦེ་གི་གཞུང་དང་དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཡང་ཏེ་ང་བཅས་ར་ལྷན་ཁག་10་ཏེ་ད་རེས་འབད་བ་ཅིན་ལྷན་ཁག་དགུ་དེ་ཅིག་མས། ཏེ་འདི་ཚུ་མར་ཕབ་སྟེ་གི་སྦེ་ཏེ་རང་རྫོང་ཁག་འདི་ཚུ་ནང་བཀྲམ་ཐབས་མེད་ག་ཟེར་མི་གི་ཏེ་སྲིད་བྱུས་ཡང་ཐོན་ཡི་ཟེར་ཞུ་ནི་ལགས། ཏེ་ད་རེས་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་བརྟེན་ཏེ་གི་སྦེ་ད་ང་བཅས་ར་གི་རྒྱལ་སྲུང་གི་ཏེ་ལྟེ་བ་ཅིག་ཏེ་ང་བཅས་ར་བསམ་རྩེ་མར་སྲིབ་སུ་ལུ་སྦེ་བཙུགས་འབདཝ་ད་ལུ་ཏེ་འདི་ནང་མཇལ་བལྟ་བ་ཅིན་ད་མང་ཤོས་ཅིག་ལོག་སྟེ་ར་གཡུས་ཁར་འོང་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་གནམ་ལོ་2024་དེ་ཅིག་ལས་ཏེ་བདེ་སྲུང་གི་ཏེ་ལས་རིམ་འདི་རྒྱལ་སྲུང་གི་ལས་རིམ་འདི་འགོ་བཙུགས་ཚུགས་ནི་མས། ཏེ་ཨ་ནི་འབདཝ་ད་ལུ་ད་ཚོང་གི་འོས་འབབ་འབད་རུང་ཏེ་ཁོང་གི་ཁེ་ཕན་འབད་དེ་འབད་ས་ཅིག་རུང་སའི་རིན་གོང་འབད་དེ་འབད་ས་ཅིག་རུང་ཏེ་ཐོབ་ཚུགས་པས་ཟེར་མནོ་སྟེ་གི་སྦེ་ད་ལ་ལུ་ཅིག་མར་ཕབ་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ལུང་ཕྱོགས་འདྲ་མཉམ་གྱི་ཏེ་སྲིད་བྱུས་འདི་ཚུ་གཙོ་བོ་བཏོན་ད་པ་ཅིན་ཏེ་འདི་གི་དཀའ་ངལ་ར་ཏེ་རང་བཞིན་གྱིས་སེལ་མི་འགྱོ་ག་ཟེར་ཏེ་དཔེ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ལགས། ཨོ་སྐར་མ་10་ཡོད་ལགས། མ་པ་ཞུ་ནི་ཡོད་པ་ཅིན། ཏེ་དེ་སྦེ་ང་བཅས་ར་གི་ཏེ་གྲོང་གསེབ་ཀྱི་དཀའ་ངལ་གྲོང་གསེབ་ནང་ལས་ཏེ་ཁྲོམ་ཁར་འགྱོ་མི་གི་ཏེ་དཀའ་ངལ་འདི་གཙོ་བོ་ཅིག་ང་བཅས་ར་གི་ཏེ་ལཱ་གཡོག་གི་དཀའ་ངལ་ལགས། ད་ལཱ་གཡོག་མ་ཐོབ་པའི་གི་དཀའ་ངལ། ཏེ་ཨ་ནི་འདི་ཚུ་ང་བཅས་ར་གིས་ག་དེ་དྲག་དྲག་བརྩོན་ཤུགས་བསྐྱེད་དེ་གི་སྦེ་སྲིད་བྱུས་ལས་བརྟེན་ཏེ་གི་སྦེ་སེལ་དགོ་པས་ཟེར་ཞུ་ནི་ལགས། ད་ད་རེས་དཔེ་འབད་བ་ཅིན་བདེ་སྲུང་སི་ཀི་ལིང་པྲོ་གརམ་ཟེར་ད་ང་བཅས་ཀྱིས་ཨཔ་སི་ཀི་ལིང་འབད་ཞིནམ་ལས་ཏེ་ཨ་ནི་ཆ་ཁྱབ་ག་དེ་དྲག་དྲག་གཙོ་བོ་བཏོན་ང་བཅས་ཀྱིས་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་སྦེ་ལུང་ཕྱོགས་འདྲ་མཉམ་གྱི་སྲིད་བྱུས་དེ་བཙུགས་ཏེ་ཨ་ནི་འདི་ཚུ་བཙུགས་འབད་བ་ཅིན་ཏེ་ག་དེ་དྲག་དྲག་ཅིག་ང་བཅས་ཀྱིས་འདི་གི་དཀའ་ངལ་འདི་སེལ་ཚུགས་ར་ཚུགས་ནི་མས་ཟེར་མཇལཝ་མས་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་གིས་གསུངས་མི་སྦེ་ད་ང་བཅས་སྲིད་བྱུས་ལས་བརྟེན་ཏེ་གི་སྦེ་འབད་བ་ཅིན་ཏེ་ང་བཅས་ར་གནས་སྤོ་འགྱོ་མི་འདི་ཚུ་བཀག་ཚུགས་ནི་མས་ཟེར། ད་ཨ་ནི་བཟུམ་ཨིནམ་འདྲཝ་ཅིག་འབད་བ་ཅིན་ད་ཧེ་མ་ལས་སྡོད་མི་ཚུ་གིས་སྲིད་བྱུས་ལེགས་ཤོམ་ཅིག་མ་བརྩམ་བཟུམ་སྦེ་ད་ད་ལས་ཕར་ད་ཆུང་ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་གི་སྦེ་ཏེ་ཚོགས་ཁང་ཆེན་མོ་ནང་ལྷོདཔ་འདྲཝ་ཅིག་འབད་བ་ཅིན་འདི་ཚུ་བཀག་ནི་གི་དོན་ལས་སྲིད་བྱུས་ག་བཟུམ་ཅིག་བརྩམ་དགོཔ་བཟུམ་ཅིག་གཟིགསཔ་སྨོ་ལགས། ད་ད་ཅི་ང་ར་གིས་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་ལས་འགུལ་དང་ལས་སྣ་ག་ཅི་ར་བཙུགས་ཏེ་འབད་ས་ཅིག་རུང་ཏེ་ཧེ་མ་འབད་མི་ཆ་ཁྱབ་ཀྱིས་སྲིད་བྱུས་འདི་ཚུ་བརྩམས་བསྐྱར་ཞིབ་འབད་འབདཝ་ད་ལུ་ཏེ་མ་མཛད་པས་ཟེར་སྐྱོན་བརྗོད་རྩ་ལས་ར་མེད་ཟེར་ཞུ་ནི་ལགས། དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ཏེ་དང་ཕུ་ཅང་ཤེས་རྩ་བ་ད་རེས་སྲིད་གྲོས་མི་ལྡན་པས་ཟེར་ད་ཅི་ཞུ་མི་འདི་ར་ཨ་ནི་ཨིན་ལགས། ཏེ་ཧེ་མ་ལས་བརྩམས་བཞག་མི་གི་སྲིད་བྱུས་འདི་ང་བཅས་ར་མི་རློབས་ཉུང་སུ་སྦེ་ཏེ་འདི་ག་གནམ་མེད་ས་མེད་གོང་འཕེལ་གྱི་ལས་སྣ་འདི་ཚུ་གོམ་པ་མདུན་དུ་སྤོ་མ་ཚུགས་པའི་གི་སྐབས་མས་པ་ལགས། ཏེ་ད་རེས་འབདཝ་ད་ལུ་ང་བཅས་ར་གི་བསམ་རྩེ་གི་གནས་ཚད་འདི་ཏེ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་སའི་རྒྱ་ཚད་ལས་འབད་དེ་འབད་ས་ཅིག་རུང་མི་རློབས་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་མངམ་ཡོད་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་འབདཝ་ད་ལུ་ཚ་ན་ ཚོད་མའི་གི་ཚྭ་ཅིག་དང་ཚུ་ཏོ་ཅིག་ཡང་ཏེ་མར་རྒྱ་གར་རྒྱལ་ཁབ་ལས་ནང་འདྲེན་འབད་སྡོད་དགོ་པས་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ར་གིས་རང་མགོ་རང་འདྲོངས་ག་དེ་སྦེ་བཟོ་ཚུགས་པ། ཨ་ནི་འདི་ཚུ་གི་སྲིད་བྱུས་འདི་ཚུ་གཙོ་བོ་བཏོན་ཨ་བཟུམ་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་མི་འདི་ཚུ་ལཱ་གཡོག་འཚོལ་ཏེ་གིས་སྦེ་སྟོང་ཕྲག་དྲུག་དང་བདུན་ཟ་སྟེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཀརྨ་བདེ་ཆེན་གྱིས་དཔེ་བཞག་སྦེ་གསུངས་མི་འདི་ཚུ་ཏེ་ག་ར་གྲོང་གསེབ་ནང་ལས་སྤོ་སྟེ་གིས་སྦེ་ཁྲོམ་ཁར་འགྱོ་མི་གི་མི་འདི་ཚུ་ཨིན་ཟེར་ཞུ་ནི་ལགས། ཨ་ནི་འདི་ཚུ་ཏེ་ང་བཅས་ར་གྲོང་གསེབ་ནང་ར་ལངམ་སྦེ་བཟོ་ཚུགས་པ་ཅིན་ཏེ་ཨ་ནི་འདི་ཚུ་གི་དཀའ་ངལ་འདི་རང་བཞིན་གྱིས་སེལ་མི་ཚུགས་པ་ཟེར་རང་ཅག་གི་བསམ་འཆར་ཨིན་ཟེར་ཞུ་ནི་ལགས། ལགས། ད་འདི་ང་བཅས་ར་སྤྱིར་བཏང་འབྲུག་རྒྱལ་ཁབ་ནང་ན་གི་ཨིན་མས་ལགས། ད་ང་བཅས་གཡུས་ཁ་ལས་སྦེ་ཏེ་ང་བཅས་གྲོང་གསེབ་ཚུ་ནང་ལས་ནཱ་ཁྲོམ་ཁ་ལུ་གནས་སྤོ་མི་ད་ད་རེས་ཀྱི་གནས་སྟངས་འགྱུར་བཅོས་འགྱོ་དོ་བཟུམ་ཅིག་ང་བཅས་ར་གི་འདི་ཚོར་སྣང་དེ་སྦེ་བྱུང་དོ་ལགས། ད་ང་བཅས་ར་རྒྱལ་ཁབ་ར་སྟོང་འགྱོ་ནི་གི་ཉེན་ཁ་བཟུམ་ཅིག་དེ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ད་རེས་ང་བཅས་ལྟ་བ་ཅིན་ན་གཞོན་འདི་ཚུ་མཐོ་རིམ་སློབ་གྲྭ་ཐོན་ཤེས་ཡོན་འདི་ཚངམ་ཅིག་ཏེ་གཞུང་གཡོག་དང་འདི་ཚུ་ནང་མེན་པར་འབད་བ་ཅིན་ཕྲང་ཕྲང་ས་ཕྱི་རྒྱལ་ཁབ་ལུ་འགྱོ་ནི་གི་དོན་ལུ་ཏེ་ཆོས་རྒྱུགས་འདི་ཚུ་རྐྱབ་སྟེ་གིས་སྦེ་ཨ་ནི་བཟུམ་འབད་བའི་གི་ལོ་རྒྱུས་འདི་ཚུ་ལེ་ཤ་གོ་མས་ལགས། ཨ་ནི་འབདཝ་ད་ལུ་ད་ནཱ་ལས་མ་འོངས་པའི་འགོ་ཁྲིདཔ་མཛད་ནི་མས་ནཱ་བུ་གིས། ཏེ་འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ཏེ་ལགས། ལགས། ད་འདི་ཚུ་འདི་ང་བཅས་ར་ཏེ་རྒྱལ་ཁམས་ཀྱི་གནས་ཚད་ནང་ལུ་ཏེ་མ་གཞི་ཚ་གྱང་ཡོད་པའི་གི་ཏེ་ཚོར་སྣང་ཅིག་ག་ར་ཨིན་ཟེར་ཞུ་ནི་ལགས། ཏེ་སྲིང་མོ་འདི་ཕར་བལྟམ་རོགས་ཚཝ་མས། ཚུར་བལྟ་བ་ཅིན་རང་ཚཝ་མས་ལགས། ཏེ་ཨིན་ཏེ་དེ་སྦེ་ཞུ་དགོ་མི་འདི་ད་ང་བཅས་ར་དང་པ་ཅིག་ང་བཅས་ར་གི་ན་གཞོན་ཆ་ཁྱབ་ཏེ་འབྲུག་རྒྱལ་ཁབ་ནང་ལས་ཕྱི་ཁར་འགྱོ་དགོ་མི་གི་གནད་དོན་འདི་ཞིབ་འཚོལ་ལེགས་ཤོམ་སྦེ་འབད་དགོ་པས་ཟེར་ཞུ་ནི་ལགས། ཨ་ནི་གནད་དོན་འདི་ཚུ་སེལ་དཔ་འདྲཝ་ཅིག་འབད་བ་ཅིན་ཕར་ལས་དྲགཔ་ང་བཅས་ར་གི་རྒྱལ་ཁབ་ནང་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་རང་ཡུལ་སྤང་སྟེ་གིས་སྦེ་མི་ཡུལ་འགྱོ་དགོ་མནོ་མི་འདི་ག་ཡང་མི་འོང་ཟེར་ཞུ་ནི་ལགས། རང་ཡུལ་དོན་རྒྱལཔོ་ཨིན། མི་ཡུལ་དོན་སྤྲང་ཨིན་ལགས། འདི་ཨིན་ཏེ་འབད་ས་ཅི་རུང་ཕམ་གང་ག་རྒན་གྱི་རྒྱབ་ཏུ་བཀོ། སྤུན་ཆ་འདི་ཚུ་རྒྱབ་ཏུ་བཞག་སྟེ་གིས་སྦེ་ཏེ་ཕར་ཕྱི་རྒྱལ་ཁབ་ལས་ཕར་བྱོན་མི་ཆ་ཁྱབ་སྦེ་ལ་ལུ་ཅིག་སྤྲོ་བ་གི་སྒོ་ལས་བྱོན་བྱོནམ་འོང་། དེ་འབདཝ་ད་མང་ཆེ་ཤོས་ཅིག་ཏེ་རང་རང་སོ་སོ་གི་བདེ་སྡུག་ལགས། ད་བཟའ་ཚང་ནང་ན་གི་སྟབས་བདེ་སྡུག་འདི་ང་བཅས་ག་གིས་མི་མཁྱེན་པས་པ་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཁོང་ཆ་ཁྱབ་ཕར་འགྱོཝ་མས། ཏེ་འདི་ཚུ་ཡང་ང་བཅས་ར་གི་སྲིད་བྱུས་འདི་ཚུ་གཞུང་གི་ཁ་ཐུག་ལས་མཛད་དང་མཛད་བཞིན་པ་འདུག། ད་འོང་མི་གི་གཞུང་འདི་ཚུ་གིས་ཡང་འདི་ཚུ་གཙོ་བོ་བཏོན་ཏེ་གིས་སྦེ་ག་དེ་དྲག་དྲག་ཅིག་འདི་ཏེ་ང་བཅས་ར་འཇིག་རྟེན་སླབ་སྲོལ་ཅིག་འདུག་པ་ལགས། ཨ་ནེམ་ཐུགས་རྗེ་ཅནམ་ཡོད་པ་ཅིན་གླིང་གེ་སར་རྒྱལཔོ་ག་གིས་ལྕོགས་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཆ་ཁྱབ་འདི་ད་འགོ་ཁྲིདཔ་འབད་དེ་འབད་ས་ཅི་རུང་ཏེ་ཐུགས་ཚ་གྱང་བཞེས་དགོཔ་ག་ཡང་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་གི་ང་བཅས་ལུ་ཞལ་བཀོད་དང་བཀའ་སློབ་གནང་མི་ཏེ་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་བཞུགསཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གི་དཀའ་ངལ་འདི་ཚུ་རང་བཞིན་གྱིས་ཏེ་སེལ་ཚུགས་ཟེར་བའི་གི་ཏེ་ང་ར་འབད་དེ་འབད་ས་ཅི་རུང་མི་སེར་ཆ་ཁྱབ་ལུ་འདི་ཚུ་ག་དེ་དྲག་དྲག་གཙོ་བོ་བཏོན་ཏེ་གིས་སེལ་ནི་གི་ཏེ་ཁས་བླངས་ཕུལ་ཡི་ཟེར་ཞུ་ནི་ལགས། ལགས། ལགས། ད་ད་ཅི་ནཱ་གིས་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་ཅིག་གསུངས་ཏེ་ལགས། ཨ་ནི་འབདཝ་ད་ལུ་ད་ང་བཅས་ད་ཅི་ནཱ་གིས་གསུངས་དོ་བཟུམ་འབད་བ་ཅིན་ད་ང་བཅས་གོང་འཕེལ་ཐལ་མི་གི་ཁྲོམ་ཚོགས་སྦོམ་འདི་ཚུ་གོང་འཕེལ་ཤུགས་སྦེ་ར་ཐལ་ས། དེ་ལས་ང་བཅས་གཡུས་སྒོ་འདི་ཚུ་གོང་འཕེལ་མ་ཐལ་བར་སྦེ་ལུས་ལུསཔ་བཟུམ་གྱི་ད་ང་རའི་ཚོར་སྣང་འདི་དེ་སྦེ་བྱུང་ཡི། ད་འདི་ཚུ་ཅིག་ག་དེ་སྦེ་ཨིན་ན་དེ་སྦེ་ར་ཨིན་ན་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ད་ལས་ཕར་གྱི་ཏེ་ང་བཅས་ར་འཆར་གཞི་འབད་རུང་འདྲ་ཁྲིམས་འབད་རུང་འདྲ་འདི་ཚུ་ག་དེ་སྦེ་བརྩམ་དགོཔ་ཡོད་ག། ལགས། ལུང་ཕྱོགས་འདྲ་མཉམ་གྱི་ཏེ་སྲིད་བྱུས་འདི་ཚུ་དགོ་པས་ཟེར་ཞུ་དགོ་མི་འདི་ཏེ་ད་ང་ད་ཅི་ཞུ་ཡི། ཏེ་ང་ར་ཡང་གཡུས་མཐའ་ཟུར་གྱི་གཡུས་ཅིག་ནང་ལས་ཨིན་ཟེར་ལགས། ད་ནཱ་བུ་གིས་ད་དུས་ཚོད་དང་ཨ་ནི་འདི་ཚུ་ནཱ་བུ་ལུ་ཏེ་ཏན་ཏན་སྦེ་ང་གིས་ཞུ་མ་ཚུགས་ཏེ་འབད་ས་ཅི་རུང་ནཱ་བུ་གི་གནས་ཚུལ་ཅིག་ནང་ལུ་མཇལ་མཇལཝ་འོང་ལགས། ཕར་ལྕང་ཇུ་ཟེར་མི་གི་སློབ་གྲྭ་ནང་ལས་ཨ་ལུ་ཅིག་གིས་རྒྱལ་ས་ལྟེ་བར་ལྷོདཔ་ད་ལུ་ཏེ་མི་རྗེ་བློན་ཆེན་ལུ་དྲི་བ་ག་དེ་སྦེ་བཀོད་ནུག་ཟེར་བ་ཅིན་ངེ་གི་ཁྱིམ་ནང་ལུ་གློག་མེ་མེདཔ་ད་ལུ་རྒྱལ་ས་ལྟེ་བ་གིས་ཏེ་ལམ་བདའ་སྟེ་གིས་གློག་མེ་བཙུགས་ཏེ་འདུག་ཟེར་ས་གི་ཏེ་གཡུས་འདི་ནང་ལུ་དཀའ་སྡུག་མྱོང་སྟེ་གིས་སྦེ་དཀའཝ་སྤྱད་སྤྱད་པའི་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རེས་རྒྱལ་ས་ལྟེ་བ་ལུ་ཡོད་པའི་གི་ཏེ་ང་བཅས་ར་གི་ལས་སྡེ་འདི་ཚུ་ལ་ལུ་ཅིག་ནཱ་བསམ་རྩེ་དང་དེ་བཟུམ་སྦེ་གཞན་མི་རྫོང་ཁག་ནང་ལས་ཕར་ད་ཏེ་བགོ་བཀྲམ་རྐྱབ་ད་པ་ཅིན་འདི་ནང་གི་མི་འདི་ཚུ་ལུ་འོང་འབབ་བཟོ་ནི་གི་ཁེ་ཕན་ཅིག་འདུག་པ་ལགས། ཨ་ནི་ལས་བརྟེན་ཏེ་གིས་སྦེ་ལུང་ཕྱོགས་འདྲ་མཉམ་གྱི་སྲིད་བྱུས་འདི་ཏེ་མ་པ་བཏང་དང་བཏང་བཞིན་པ་འདུག། ཏེ་ད་རུང་ར་འདི་ནང་གཙོ་བོ་བཏོན་དགོཔ་འདུག་ཟེར་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཧ་ལམ་སྐར་ཆ་10་དེ་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་དྲི་བ་བཀོད་པ་ཅིན་ངེའི་དྲི་བ་ནང་ར་དུས་ཚོད་འདི་ཚང་ནི་མས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་ད་གོ་སྐབས་གསུམ་པ་འདི་ད་འདེམས་ངོ་ཏིལ་ཅན་ལུ་ཕུལ་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་དྲི་བ་ཟེར་རུང་དོན་ཚན་ཁག་གཉིས་རེ་མས་ལགས། ད་ཨང་གཉིས་པ་དང་བཞི་པ། ད་འདི་གཉིས་ནང་ལས་ནཱ་གིས་ག་དེ་གདམ་ཁ་རྐྱབ་ནི་ཨིན་ན། ཨང་བཞི་པ་ལགས། ད་ཨང་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་དཔལ་འབྱོར་གུ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ད་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ཁྱོད་ར་གི་ཁ་ཐུག་ལས་ཏེ་སྐར་མ་4་གི་ཏེ་ནཱ་ལས་མར་གསལ་བཤད་ཕུལ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ལགས། དཔལ་འབྱོར་གྱི་ཐད་ཁར་ལུ་ཞུ་དགོཔ་ཅིག་འབད་བ་ཅིན་ད་དཔལ་འབྱོར་གོང་འཕེལ་འདི་ག་དེ་སྦེ་བཏང་ནི་ཨིན་ན། ད་ད་ལྟོ་གི་འདི་ལུ་དཔལ་འབྱོར་རྒྱལ་ཁབ་འདི་ཡར་རྒྱས་འགྱོ་བའི་སྒང་ལུ་ཨིན་ལགས། ད་least developed country ནང་ལས་ད་ལྟོ་ཨཔ་གྲེཌ་འགྱོཝ་ཙམ་ཅིག་ཨིན། དེ་འབདཝ་འདི་ཨ་ནི་འབད་ནི་འདི་གིས་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ད་ཚར་གཅིག་གུ་ཡང་མཛད་མི་ཚུགས། ཏེ་དཔལ་འབྱོར་གོང་འཕེལ་བཏང་ནིའི་དོན་ལུ་ཏེ་ང་བཅས་ཀྱི་སོ་ནམ་གྱི་ལཱ་འདི་ཚུ་ད་ཚོང་ཨིམ་པོརཊ་ཨེནཌ་ཨེགསི་པོརཊ་ལུ་བརྩོན་ཤུགས་ཅིག་བསྐྱེད་དགོ་པས། ཏེ་ཨིམ་པོརཊ་ཉུང་སུ་ཅིག་སྦེ་ནང་འདྲེན་ལེགས་ཉུང་སུ་ཅིག་སྦེ་ད་ཕྱི་ཁ་ལས་ཕྱི་ཁར་བཏང་ནི་གི་ཕྱི་འབྲེལ་ཨ་ཙི་མང་རབས་ཅིག་སྦེ་བཏང་ཚུགས་པ་ཅིན་དཔལ་འབྱོར་འདི་རང་བཞིན་གྱིས་གོང་འཕེལ་འགྱོ་འོང་ཟེར་ཞུ་དགོ་པས་ལགས། དེ་ལས་དེ་རྐྱངམ་ཅིག་མེན་པར་ད་ལྟ་བཤལ་འདི་ཚུ་ཡང་ད་ལྟོ་ཡོད་མི་ལྟ་བཤལ་གྱི་ལམ་ལུགས་འདི་ཚུ་ད་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་བསྒྱུར་བཅོས་རེ་འབད་ལེགས་བཅོས་རེ་འབད། ཏེ་ད་འགྱུར་བ་དང་བསྟུན་ཏེ་གི་སྦེ་ལཱ་དང་བྱ་བ་འདི་ཚུ་འབད་དེ་གི་སྦེ་དཔལ་འབྱོར་གོང་འཕེལ་ཡར་དྲག་མར་འཕེལ་འགྱོ་འོང་ཟེར་ཞུ་དོ་ལགས། དེ་ལས་གཞན་འདི་ད་ཨིན་ཌསི་ཊི་སླབ་མས་ལགས། ང་བཅས་འདི་ལུ་ཆ་བཞག་པ་ཅིན་ད་བསམ་རྩེ་ནང་ལོ་10་དེ་ཅིག་ཡར་སོ་ཡི་ལགས། ད་མར་ཨིན་ཌསི་ཊི་རི་ཡལ་ཨེ་རི་ཡ་འདི་འགོ་བཙུགས་ཏེ་གི་སྦེ་ད་ལྟོ་ལོ་10་དེ་ཅིག་ཡར་སོ་ཡི། ཨ་ནི་ལེགས་ཤོམ་སྦེ་གཞི་བཙུགས་འབད་མ་ཚུགསཔ་ཅིག་སྦེ་འདུག། ཏེ་འདི་ཚུ་ག་དེ་སྦེ་གཞི་བཙུགས་འབད་མ་ཚུགསཔ་ཨིན་ན། ད་ཨ་ནི་འདི་ཚུ་ད་གཞི་བཙུགས་ལེགས་ཤོམ་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དཔལ་འབྱོར་འདི་ད་ལེགས་ཤོམ་སྦེ་ཡར་རྒྱས་འགྱོ་ནི་ཅིག་ཨིན་མས། ཏེ་ཨ་ནི་ག་ཅི་སྦེ་འགོ་མ་བཙུགསཔ་ཨིན་ན། ག་ཅི་གི་ཐད་ཁར་ལུ་བཀག་ཐབས་ཅིག་བྱུང་ནུག་ག། ཨ་ནི་འདི་ཚུ་ཏེ་ལེགས་བཅོས་དེ་ལས་ལེགས་བཅོས་རེ་འབད་སྦེ་དཔལ་འབྱོར་གོང་འཕེལ་འབད་མི་ཚུགས་ག་ཟེར་ཚོར་སྣང་ཅིག་འོང་མས་ལགས། དེ་ལས་གཞན་འདི་ཅིག་གཞན་ད་ཅི་ར་གསུངས་ཚར་ཡི། ད་ཅི་ར་ནཱ་ལས་སླབ་ཚར་ཡི་ལགས། སོ་ནམ་གྱི་ལཱ་དེ་ལས་སོ་ནམ་གྱི་ལཱ་ནང་ཡང་ང་བཅས་ཀྱིས་དཔལ་འབྱོར་གོང་འཕེལ་བཏང་ཚུགས་པས་ལགས། ད་མཐུན་རྐྱེན་འདི་ཚུ་མང་རབས་ཅིག་སྦེ་བཏོན་ཚུགས་པ་ཅིན་ད་ང་བཅས་ཀྱིས་རང་མགོ་རང་འདྲོངས་སྦེ་སྡོད་ཚུགས་པས། དེ་ཐོག་ཁར་ལུ་ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཚོང་འབྲེལ་འབད་ཚུགསཔ་ཅིག་འབད་ཚུགས་ནི་མས། དེ་ལས་ང་བཅས་ས་མཚམས་བདའ་སྟེ་ལྷོ་ཕྱོགས་རྫོང་ཁག་ནང་ལས་ཕར་རྡོག་མ་གི་ཚོང་འདྲེན་རྐྱབ་ནི་ཨིན་ལགས། ཏེ་རྡོག་མ་གི་ཚོང་འདྲེན་རྐྱབ་ད་ལུ་ད་མི་ནག་མི་སེར་འདི་ཚུ་ཐོ་མ་ཕོགཔ་ཅིག་སྦེ་ཏེ་ཚོང་འདྲེན་ཕྱི་ཚོང་འདྲེན་འབད་ནི་གི་རེ་བ་དེ་ལས་བསམ་འཆར་བསྐྱེད་དེ་གི་སྦེ་ལཱ་འབད་དགོ་པས། ལགས་ལགས། བཀའ་དྲིན་ཆེ། ད་ནཱ་གིས་ང་བཅས་ར་ཕྱིར་ཚོང་དང་ནང་འདྲེན་འདི་ཚུ་གུ་ལས་ལོ་རྒྱུས་ལེ་ཤ་ར་གསུངས་གནང་ཡི་ལགས། དེ་གུ་ད་ལྟོ་ར་ཨ་ཙི་ཁར་ལོག་ཞུ་གེ་ཞུ་ནི། ད་ནཱ་གིས་ཅིག་ད་ང་བཅས་ར་བསམ་གྲུབ་རྫོང་ཁག་ནང་ལུ་བཟོ་གྲྭ་གི་ད་འཕྲུལ་ཁང་འདི་ཚུ་རྐྱབ་སྟེ་གི་སྦེ་ལོ་ངོ་10་དེ་ཅིག་ཡར་སོང་སྟེ་འབད་རུང་འདི་ཚུ་ཏེ་གྲུབ་འབྲས་ཅིག་ཐོན་ནི་མིན་ནུག་ཟེར་བའི་གི་ལོ་རྒྱུས་ཅིག་གསུངས་མི་མས། ཨ་ནི་འབདཝ་ད་ལུ་ནཱ་བསམ་གྲུབ་རྫོང་ཁག་ནང་གི་བཞུགས་མི་ནཱ་བུ་ཨིན་མས། དེ་ལས་ནཱ་ལས་ད་བསམ་གྲུབ་རྫོང་ཁག་ནང་ལས་ད་མགྱོགས་པ་ར་ད་ལྟོ་འདེམས་ངོ་ཨིན་མས། ཡང་འཐུས་མི་སྦེ་ཐོན་ག་ཡང་སླབ་མི་ཤེས་ལགས། ད་རེས་བཙག་འཐུ་ནང་ལས། ཨ་ནི་འབདཝ་ད་ལུ་ག་ཅི་བཟུམ་སྦེ་གཟིགསཔ་སྨོ་གོ་ལགས། འདི་དེ་སྦེ་ལུས་མི་འདི་ད་ག་ཅི་ད་ཨ་ནི་བཟུམ་སྦེ་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལུ་ཏེ་དུས་ཚོད་ཨ་ནི་སྦེ་འགོར་སོངམ་འདྲཝ་ཅིག་འབད་བ་ཅིན་ཏེ་གོང་འཕེལ་མ་པ་ལས་འགྱོ་མི་ཚུགས་ནི་མས། ད་ཨ་ནི་བཟུམ་འབད་བ་ཅིན་ང་བཅས་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་ནི་མས་པ་ལགས། ནཱ་གིས་འབད་བ་ཅིན་ག་དེ་སྦེ་ཚོརཝ་སྨོ་གོ་ལགས། དེ་གོ་ལགས། ལགས། ནཱ་གི་དྲི་བ་འདི་ལེགས་ཤོམ་ཅིག་འདུག་ལགས། ད་གོང་འཕེལ་ག་ཅི་སྦེ་ཨིན་ཌསི་ཊི་འདི་འགོ་ག་ཅི་སྦེ་མ་བཙུགསཔ་ཨིན་ན། ལ་ལུ་ཅིག་འདི་འགོ་བཙུགས་ནུག་ལགས། ཏེ་ས་གོ་བལྟ་བ་ཅིན་ཨེ་ཀར་ཧ་ལམ་300་ལས་མངམ་འདུག་ལགས། ཏེ་ཨ་ནི་ས་གོ་ནང་ལུ་ཏེ་རོགས་འགོ་བཙུགས་མི་གཉིས་གསུམ་ལས་བརྒལ་ཏེ་མིན་འདུག། ཏེ་གཞན་མི་འདི་ཚུ་ག་ཅི་སྦེ་འགོ་མ་བཙུགསཔ་ཨིན་ན། ད་ཨ་ནི་འདི་ཚུ་འདི་ད་གཞུང་གི་ཁ་ཐུག་ལས་ད་བརྩོན་ཤུགས་མ་བསྐྱེདཔ་ཨིན་ན། ཡང་ རོགས་ང་བཅས་ཨ་ནི་འབད་ནི་ཟེར་གདོང་ཁར་འཐོན་སྦེ་རོགས་སྔོན་མ་གཞུང་ལུ་ཡི་གུ་འདི་ཚུ་བཙུགས་མི་འདི་ཚུ་གིས་གདོང་ཁར་མ་འཐོན་མི་ནང་ཡང་མ་དངུལ་གྱི་དཀའ་ངལ་བྱུང་སྦེ་འགོ་མ་ཚུགསཔ་ཅིག་ཨིན་ན་འདི་ཚུ་ཧ་གོ་མ་ཚུགས། ད་ཨ་ནི་འདི་ཚུ་ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་ཚོགས་ཁང་ནང་ལྷོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ཚུ་ཧ་གོ་སྦེ་ད་ཨ་ནི་འདི་ཚུ་ག་དེ་སྦེ་ཡར་དྲག་གཏང་ནི་ཨིན་ན་ཨ་ནི་འདི་ཚུ་ཕྱག་ལཱ་ལཱ་འབད་སྦེ་ཏེ་དཔལ་འབྱོར་གྱི་གོང་འཕེལ་འདི་ཡར་སེང་གཏང་ཚུགས་ནི་མས་ཟེར་ཞུ་དོ་ལགས། ལགས། ད་ཅིག་ནཱ་གིས་ད་ཅི་ང་བཅས་ནང་འདྲེན་དང་ཕྱིར་ཚོང་གི་ལོ་རྒྱུས་འདི་ཚུ་ལེ་ཤ་ར་གསུངས་ཏེ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་བལྟ་འབད་བ་ཅིན་ལོ་རྒྱུས་ནམ་ར་སླབ་སྟེ་ར་འབད་རུང་ང་བཅས་འབྲུག་རྒྱལ་ཁབ་འདི་ནང་འདྲེན་མང་སུ་ཅིག་འབད་བའི་གི་རྒྱལ་ཁབ་ཨིན་ཟེར། ཕྱིར་ཚོང་འདི་ཉུང་སུ་ཅིག་མས་ཟེར། ཨ་ནི་འབདཝ་ད་ལུ་ད་ལོ་རྒྱུས་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ད་ང་བཅས་ཕྱིར་ཚོང་འཐབ་ནི་གི་འོས་འབབ་དང་གོ་སྐབས་སྦོམ་སྦེ་ར་ཡོད་ཟེར་བའི་གི་ཏེ་ནཱ་ལས་མར་བསམ་འཆར་ཡང་དེ་སྦེ་བཤདཔ་ཨིན་པས། ལོ་རྒྱུས་ཡང་དེ་སྦེ་འཆར་གཞི་ལེ་ཤ་བརྩམས་ཏེ་ད་འདི་ཚུ་འགྲུབ་མ་ཚུགས་པར་སྦེ་ད་རེས་ང་བཅས་དཔལ་འབྱོར་ཐོ་ཕོག་མི་འདི་འདི་ལས་འོང་ནི་མས། ནཱ་བཟུམ་ཅིག་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ག་དེ་སྦེ་གཟིགསཔ་སྨོ་ལགས། འདི་ཚུ་གོང་འཕེལ་བཏང་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་འབྲུག་རྒྱལ་ཁབ་འདི་ནང་འདྲེན་འབད་ནི་ནང་ཡར་དྲག་ཅིག་ཨིན་མས། དེ་ཐོག་ཁ་ལུ་ང་བཅས་ཀྱིས་ཕྱིར་ཚོང་མངམ་སྦེ་འབད་ཚུགས་པ་ཅིན་འདི་ཡང་ལེགས་ཤོམ་ཅིག་ཨིན་མས་ལགས། ཏེ་ཕྱིར་ཚོང་ག་དེ་སྦེ་ཡར་དྲག་གཏང་ནི་ཨིན་ན་དེ་ཚུ་ཞུཝ་འདྲཝ་ཅིག་འབད་བ་ཅིན་དཔེར་ན་ད་ང་བཅས་མི་སེར་སོ་ནམ་པ་འདི་ཚུ་གིས་ཆུམ་དེ་ལས་སོ་ནམ་ཚོད་བསྲེ་འདི་ཚུ་བཙུགས་ནི་འདུག་ལགས། ལཱ་འདི་ཚུ་འབད་དེ་འགྱུར་བ་འདི་དང་བསྟུན་ཏེ་གིས་ལཱ་འདི་ཚུ་འབད་འབད་མཐུན་རྐྱེན་བསྟེན་ནི་འདུག། ཏེ་འདི་ཚུ་ད་འབྲུག་རྒྱལ་ཁབ་ནང་རྐྱངམ་ཅིག་ནང་འདྲེན་འབད་ནི་མེན་པར་འབད་ཞིན་ན་ད་ག་དེམ་ཅིག་སྦེ་མི་སེར་འདི་ཚུ་གིས་ཕྱི་ཁ་ལས་ཕར་འབག་སྟེ་གིས་སྦེ་ཕྱི་ཁར་ཚོང་འབྲེལ་རེ་འབད་བ་ཅིན་ཏེ་འདི་ལུ་འོང་འབབ་ཡང་ལེགས་ཤོམ་ཅིག་འོང་ནི་མས། མི་སེར་འོང་འབབ་ལེགས་ཤོམ་འོངམ་ད་ལུ་མི་སེར་འདི་ཚུ་ཡང་སེམས་དགའ། མི་སེར་འདི་ཚུ་སེམས་དགའཝ་ད་ལུ་ད་རང་གི་མི་སྡེ་ཅིག་སེམས་དགའ་ནི་མས། ཏེ་མི་སྡེ་སེམས་དགའཝ་ད་ལུ་རང་གི་རྒྱལ་ཁབ་ཅིག་ལགས། དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ལགས། སྡོད་ནི་མས། ལགས། ང་ར་དྲི་བ་མཇུག་ཅིག་ཞུ་གེ་ལགས། ད་ང་བཅས་ར་དཔལ་འབྱོར་གྱི་གནས་སྟངས་དང་འཁྲིལ་བ་ད་མགྱོགས་པ་ར་ང་བཅས་འབྲུག་རྒྱལ་ཁབ་འདི་ད་རེས་དབྱིན་ཟླ་12པ་ནང་ལས་ད་ང་བཅས་འོང་འབབ་ཉུང་སུ་སྦེ་ཡོད་པའི་གི་རྒྱལ་ཁབ་ལས་འཐོན་ཞིན་ན་སྦེ་ད་འོང་འབབ་ཧ་ལམ་ཅིག་ཡོད་པའི་གི་གྲངས་སུ་ཚུད་ནི་མས་པ་ལགས། ཨ་ནི་འབདཝ་ད་ལུ་ཨ་ནི་འབད་བའི་སྒང་ལས་ཏེ་ང་བཅས་ར་རང་མགོ་རང་འདྲོངས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། དེ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་སོ་ལགས། མ་པ་ང་བཅས་ནི་གོང་འཕེལ་ཉུང་སུ་སྦེ་འགྱོ་མི་ལས་ད་གོང་འཕེལ་ཡང་སྦོམ་སྦེ་ད་ཧ་ལམ་ཅིག་བར་ན་སྐོམ་འགྱོ་བའི་གི་གྲངས་སུ་ཚུདཔ་མས་པ་ང་བཅས་ལགས། ལགས་སོ་ལགས། ད་འགྱུར་བ་དང་བསྟུན་ཏེ་གིས་སྦེ་ནད་ཡམས་ཀོ་བིཌ་ཀྱིས་ཧ་ལམ་ཅིག་དཔལ་འབྱོར་གོང་འཕེལ་ལུ་བཀག་ཐབས་མང་རབས་ཅིག་བྱུང་ཡི། ད་ཨ་ནི་མཇུག་བསྡུ་སྦེ་ད་མང་རབས་ཅིག་གོ་ལེ་གོ་ལེ་སྦེ་ཡར་སེང་འགྱོ་དོ། ཏེ་འདི་གུ་ད་ང་བཅས་ཀྱི་ལིསཊ་ཌི་ཝེ་ལོབ་ནང་ལས་ད་ཌི་ཝེ་ལོབ་ཀན་ཊི་ནང་ལས་ཌི་ཝེ་ལོབ་ཀན་ཊི་ནང་འཛུལ་ནི་གི་ཁ་ཙ་ཉིནམ་ཙམ་ཅིག་འཛུལ་སོ་ཡི་ཟེར་ཞུ་ནི། ད་འདི་ལུ་ད་ང་བཅས་ཀྱིས་ག་དེ་སྦེ་ཆ་བཞག་ག་དེ་སྦེ་ལཱ་འབད་ནི་ཨིན་ན། ད་དཔེར་ན་ཨ་ནི་ཊེག་སེ་ཤཱན་གྱི་ཐོག་ལས་སྦེ་ད་ལགས། ཚོང་འབྲེལ་ནང་འབྲེལ་འབད་ནི་འབདཝ་ད་ལུ་ཊེག་སེ་ཤཱན་འདི་ཚུ་ག་དེ་སྦེ་འབད་ནི་ཨིན་ན། ག་བཟུམ་ཅིག་གཞི་བཙུགས་འབད་ནི་ཨིན་ན། ལགས། ད་ཨ་ནི་གོ་རིམ་བཞིན་དུ་སྦེ་འབད་བ་ཅིན་ང་བཅས་ཀྱི་གོང་འཕེལ་འདི་ད་ལགས། ཡར་ལགས་བཀའ་དྲིན་ཆེ། ད་དུས་ཚོད་ཚང་ར་ཚང་སོང་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་ཨ་ཙི་ཕྱི་ས་འོང་ནི་མས། ང་རའི་ཁ་ཐུག་ལས་གོ་མ་ཁྲིད་ཞུ་ནི། ད་མཇུག་ར་ལགས། ད་ང་བཅས་ད་འདེམས་ངོ་བཞི་པ་ཨིན་མས་ལགས། མཇུག་ར་ད་སུ་བྷཱཤ་ཤར་མ་ཨིན་མས་ཞུ་ནི། ད་ཁྱོད་ར་ལུ་འདི་མ་པ་གདམ་ཁ་ཡང་མིན་ནུག་ལགས། ད་ཕྲང་ཕྲང་ས་ར་ད་ནཱ་ཡོད་མི་གི་དོན་ཚན་འདི་གུ་ར་བཤད་པ་འདི་རྐྱབ་དགོ་ནི་མས་ལགས། ཏེ་དོན་ཚན་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག་ཟེར་ཞུ་ནི། ཏེ་འདི་ང་བཅས་ར་ད་ཨེམ་པོལོའི་མེནཊ་ཟེར་ཏེ་གིས་སྦེ་ལཱ་གཡོག་དང་འབྲེལ་བའི་གི་དོན་ཚན་ཅིག་ཨིན་མས། ད་ཨ་ནི་འདི་ང་བཅས་ར་ལཱ་གཡོག་དང་འབྲེལ་བའི་དོན་ཚན་འདི་གུ་ལུ་ཁྱོད་རའི་ཁ་ཐུག་ལས་སྐར་མ་4གི་བཤད་པ་འདི་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལེགས་སྦེ་གསོལ་བ། ད་དྲི་བ་འདི་འབདན་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ལགས། ད་རེས་ང་བཅས་ར་དུས་ཚོད་སྐབས་ལུ་ད་ཁ་ཙ་ཁ་ཉིནམ་ང་ཀུན་གསལ་ལས་བལྟ་ཡི་ལགས། ལགས་ཅིག་ལགས། ལཱ་གཡོག་མེད་མི་ད་བརྒྱ་ཆ་ལས་འབད་བ་ཅིན་6དེ་ཅིག། དེ་ལས་ན་གཞོན་ལཱ་གཡོག་མེད་མི་བརྒྱ་ཆ་ལས་འབད་བ་ཅིན་28དེ་ཅིག། ད་འདི་འདི་ག་ཅི་སྦེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་དོ་རུང་ར་ང་བཅས་ར་རྒྱལ་ཁབ་ཀྱི་ཧོང་འབབ་ཟེར་རུང་ད་ལྟ་བཤལ་ལས་མས། ད་ལྟ་བཤལ་འདི་ད་སྲིད་བྱུས་ཁྲིམས་ཡང་ཕན་མ་ཐོགས་མི་ཅིག་ཨིན་ན་ཡང་ཕན་ཐོགས་མི་ཅིག་ཨིན་ན་ལྟ་བཤལ་པ་འདི་ཚུ་འདི་ཡར་སེང་མར་ཡར་མར་མར་སྦེ་འགྱོ་དེས་ལགས། ལོ་གཅིག་བ་ལོ་གཅིག། ད་དེ་འབདཝ་ལས་བརྟེན་ཏེ་ང་བཅས་ར་ད་ང་བཅས་ར་སྤྱི་ནོར་དང་པ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་གསུངམ་ས་ར་ཨིན་ར། མ་འོངས་པ་ཟེར་མི་འདི་ག་ཏེ་ཡང་བལྟ་མ་འོང་པས་ལགས། ང་བཅས་ར་ན་གཞོན་འདི་ཚུ་ད་ན་གཞོན་གྱི་གནས་སྟངས་ལྟ་བུ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁོང་ལུ་བརྒྱ་ཆ་ལས་འབད་བ་ཅིན་28 འདི་ལཱ་ར་མིན་འདུག། ད་ལས་ན་ཧིང་འབདཝ་ད་བརྒྱ་ཆ་ལས་འབད་བ་ཅིན་20 ཨ་ཙི་ཉུངམ་སྦེ་འདུག་ལགས། ད་རེས་2022 ནང་འབད་བ་ཅིན་འདི་ཡར་བརྒྱ་ཆ་ལས་འབད་བ་ཅིན་28 འདུག་ལགས། ཏེ་ང་གིས་ད་ཞུ་ནི་ཟེར་ག་ཅི་ཞུ་ནི་ཨ་ནི་འབདཝ་ཨིན་ན་ཟེར་བ་ཅིན་ན་གཞོན་འདི་ང་བཅས་ར་གི་རྒྱུ་ནོར་ལོངས་སྤྱོད་ཨིན་ལགས། ད་ན་གཞོན་ལུ་གོ་སྐབས་ག་དེ་སྦེ་བྱིན་ནི་ཨིན་ན་ཟེར་བ་ཅིན་འདི་ཁོང་ལུ་ལྕོགས་གྲུབ་ཅན་གྱི་ན་གཞོན་བཟོ་བ་ཅིན་ནངས་པ་གནངས་ཚེ་མ་འོངས་པ་ལུ་ང་བཅས་ལུ་ར་ཕན་ཐོགས་ཟེར་ཞུ་ནི་ལགས། ཏེ་ད་ཅི་དོ་རུང་གོང་ལུ་ང་རའི་འདེམས་ངོ་ངག་དབང་གིས་ཡང་གསུངས་ཡི་ལགས། ང་བཅས་ར་རྒྱལ་སྲུང་བཀྲ་ཤིས་ཆོས་གླིང་ནང་ཨ་ནི་གཞི་བཙུགས་འབད་གནང་སྟེ་གིས་སྦེ་བདེ་སྲུང་གི་ལས་རིམ་འདི་ཚུ་གིས་སྦེ་ག་ར་ན་གཞོན་འདི་ཚུ་ད་མངམ་ར་ང་བཅས་ར་གྲོང་གསེབ་ལས་ཕར་འོང་དོ་ལགས། ཏེ་གྲོང་གསེབ་ལས་ཕར་ཁྲོམ་ཁར་འགྱོ་ནི་འདི་ཨ་ཙི་ཉུངམ་སྦེ། དེ་འབདཝ་ད་དོ་རུང་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་ཨིན་ན་དོ་རུང་ལྟ་བཤལ་གོང་འཕེལ་མ་འགྱོ་ནི་འདི་གིས་ཨིན་ན་ད་གླ་གཡོག་གི་དཀའ་ངལ་འདི་ཡར་ཡར་ཡར་འགྱོ་དེས་ཟེར་ཞུ་ནི་ལགས། ད་དོ་རུང་ར་ན་གཞོན་ཚུ་ང་བཅས་ར་ད་གནས་འདི་ལྟཝ་ད་ན་གཞོན་འབུམ་གཉིས་དེ་ཅིག་འདུག་ལགས། ང་བཅས་ར་འབྲུག་རྒྱལ་ཁབ་ནང་འབུམ་གཅིག་ལུ་འདི་ད་འཕྲུལ་རིག་གི་ལྕོགས་གྲུབ་རིག་རྩལ་འདི་ཚུ་མིན་འདུག་ལགས། ད་ད་རེས་དུས་རབས་21 ནང་འཕྲུལ་རིག་གི་རིག་རྩལ་འདི་ག་ལུ་ཡང་དགོ་ཟེར་མནོཝ་མས་ལགས། ང་འབད་བ་ཅིན་ག་སྨོ་ཟེར་བ་ཅིན་ད་ང་བཅས་ར་ཨ་ལོ་གཉིས་ལོ་གཉིས་གསུམ་གྱིས་ཡང་ད་ཡུ་ཊུབ་བརྒྱུད་འཕྲིན་རེ་སྤྲོ་མས་ལགས། ད་རྒན་ཤོས་འདི་ཚུ་གིས་ཡང་སྤྲོ་ནི་འགོ་བཙུགས་ད་ནུག་ལགས། དེ་འབདཝ་ལས་བརྟེན་ཏེ་ད་ན་གཞོན་ལུ་ང་བཅས་ཀྱིས་ལྕོགས་གྲུབ་ཅན་གྱི་ན་གཞོན་བཟོ་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ཟེར་མནོཝ་མས་ལགས། ད་འདི་ཡང་ལགས་ག་དེ་སྦེ་འབད་བ་ཅིན་དྲག་འོང་ཟེར་མནོ་བ་ཅིན་ད་མ་འོངས་པ་ནང་ང་བཅས་ར་འཕྲུལ་རིག་གནམ་མེད་ས་མེད་གོང་འཕེལ་འགྱོ་ནི་འདི་གིས་ད་AI ལོ་མ་ཤིན་ལར་ནིང་ལོ་ཀུꯋཱན་ཊམ་ཀམ་པིའུ་ཊིང་ལོ་ཨ་ནི་ཚུ་འཕྲུལ་རིག་འདི་ཚུ་ད་ང་བཅས་རྒྱབ་ཁར་ལུས་ནི་ཨ་ནི་འདུག་པ་ལགས། ད་གོ་སྐབས་ཡང་སྦོམ་འདུག། དེ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་བསམ་རྩེ་རྫོང་ཁག་ནང་འདུག། ང་བཅས་ཀྱིས་ང་ར་ད་དམིགས་གཏད་འབད་རུང་ར་ད་Silicon Valley of Bhutan བཟོ་བ་ཅིན་ང་བཅས་ན་གཞོན་མངམ་འདུག་ལགས། ཁོ་ཐག་ལྟ་སྐོར་ལས་ཕར་འགྱོཝ་ད་ན་གཞོན་རྣམ་པ་སྣ་ཚོགས་ཅིག་ཡོད་མས་ལགས། ད་ཁྱེད་ག་ཅི་འབད་དོ་ཟེར་དྲིཝ་ད་སློབ་རིམ་12 པ་ལས་ཁོང་ར་ལ་ལུ་སྦེ་གི་ལྕོགས་གྲུབ་འདི་ཚུ་ལགས། ཡུ་ཊུབ་ལས་འབད་རུང་ད་པབ་ཇི་ལས་ཏི་རུ་བཟོ་མི་ཡང་འདུག་ལགས། ཏེ་ཨ་ནི་འདི་ཚུ་ད་ཁོང་ལུ་ལྕོགས་གྲུབ་འདི་འདུག། ང་བཅས་ཀྱིས་ད་ས་གོ་ཡང་བྱིན་དགོ་པས་ལགས་ན་གཞོན་འདི་ཚུ། ཏེ་ང་གཙོ་གཙོ་ག་ཅི་སྦེ་ན་གཞོན་སླབ་སྨོ་ཟེར་བ་ཅིན་ང་བཅས་མ་འོངས་པ་བལྟ་དགོ་པས་ལགས། ད་ལྟོ་བཏུབ་ཟེར་ད་དེ་སྦེ་ར་སྡོད་པ་ཅིན་མི་བཏུབ་པས་ལགས། ད་ལྟོ་ཟླཝ་གཅིག་ལོ་གཅིག་བ་གཅིག་སྦེ་གནམ་མེད་ས་མེད་འགྱུར་བ་འགྱོ་དེས་ལགས། འཕྲུལ་རིག་ནང་འབད་རུང་ར་དཔལ་འབྱོར་འབད་རུང་ར་ཏེ་ང་བཅས་རོགས་གཞན་རྒྱལ་ཁབ་བཟུམ་སྦེ་ང་བཅས་འདྲན་འདྲ་འབད་དགོཔ་འདྲཝ་ཅིག་འབད་བ་ཅིན་ཡར་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ན་གཞོན་འདི་གནམ་མེད་ས་མེད་བདག་འཛིན་འཐབ་དགོ་པས་ལགས། ད་དོ་རུང་ར་ན་གཞོན་གྱི་གནས་སྟངས་བལྟཝ་ད་ད་རུང་ཨ་ཙི་ང་བཅས་ས་གོ་ལང་ནི་གི་ལོ་རྒྱུས་ཅིག་ཨིན་མས་ལགས། ག་སྨོ་ཟེར་བ་ཅིན་ལཱ་གཡོག་མིན་འདུག་ལགས། ད་ལཱ་གཡོག་བཟོ་ནི་གི་གོ་སྐབས་འདི་དོ་རུང་ར་ལྟ་བཤལ་དེ་ལས་དཔལ་འབྱོར་གོང་འཕེལ་འགྱོ་དགོ་པས། ཏེ་དཔལ་འབྱོར་གོང་འཕེལ་འགྱོཝ་ད་ད་མ་པ་ལས་ལཱ་གཡོག་གི་དཀའ་ངལ་ཡང་སེལ་ཐབས་འགྱོ་ནི་ཨ་ནི་ལགས། བཀག་དམ་འབད་ནི་གི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་ནཱ་གི་ལཱ་གཡོག་གི་དཀའ་ངལ་སེལ་ཐབས་འདི་གཙོ་བོ་ར་དཔལ་འབྱོར་གོང་འཕེལ་འགྱོ་དགོ་པས་ཟེར། ཏེ་ང་བཅས་ར་ཞིབ་འཚོལ་ཅིག་ལས་དབང་བཏངམ་འདྲཝ་ཅིག་འབད་བ་ཅིན་ད་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབད་བ་ཅིན་གཙོ་བོ་ར་ང་བཅས་ད་ལཱ་གཡོག་དང་འབྲེལ་བའི་དཀའ་ངལ་ཐོན་མི་འདི་ཏེ་ང་བཅས་ར་ལཱ་གཡོག་དང་དེ་ལས་ཏེ་ང་བཅས་ཤེས་ཡོན་སྦྱང་མི་གཉིས་རྟགས་མ་མཐུན་མི་ལས་བརྟེན་ཏེ་གིས་སྦེ་ཏེ་འདི་ད་ང་བཅས་ལཱ་གཡོག་གི་དཀའ་ངལ་ཐོན་མི་འདི་དེ་ལས་བརྟེན་ཏེ་ཨིན་མས་ཟེར་བའི་གི་ཞིབ་འཚོལ་ཚུ་ཡང་དེ་སྦེ་འདུག་ལགས། འདི་གུ་ནཱ་གིས་ཐུགས་ཞིབ་ཅིག་ག་དེ་སྦེ་གནང་དོ་ལགས། ག་དེམ་ཅིག་སྦེ་ད་ནཱ་བུ་ཁྲིམས་བཟོ་ནང་ལུ་འབྱོན་ནི་མས། ག་དེམ་ཅིག་བཙག་འཐུ་གྲུབ་འགྱོ། ད་འདི་ཚུ་ཅིག་ཡང་རྟགས་མཐུན་ཏོག་ཏོ་སྦེ་བཟོ་ནི་གི་དོན་ལུ་ཁྲིམས་འདི་ཚུ་ཡང་ལོགས་སུ་སྦེ་བརྩམ་དགོཔ་ཅིག་མིན་ནུག་ག་ཟེར་ལགས། བཀའ་དྲིན་ཆེ་ལགས། དེ་སྦེ་ཟེར་དོ་རུང་དྲི་བ་འདི་སྦེ་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས། ད་ང་བཅས་ར་ད་རེས་མ་འོངས་པ་གི་གནས་སྟངས་བལྟཝ་ད་མ་འོངས་པ་ལུ་གྲ་སྒྲིག་འབད་དགོཔ་འདྲཝ་ཅིག་འབད་བ་ཅིན་ཞིབ་འཚོལ་རྐྱབ་དགོ་པས་ལགས། ཞིབ་འཚོལ་རྐྱབ་ད་ཞིབ་འཚོལ་ལྟེ་བ་འདི་ཚུ་ཡང་གནམ་མེད་ས་མེད་དགོ་པས་ལགས། འདི་ང་གིས་ག་ཅི་ཟེར་ཡི་ཟེར་བ་ཅིན་མ་འོངས་པ་ལུ་ང་བཅས་ར་དོ་རུང་ཞུ་གེ་ལགས། འཕྲུལ་རིག་གོང་འཕེལ་འདི་གནམ་མེད་ས་མེད་འགྱོ་ནི་མས་ལགས་གོང་འཕེལ། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཚན་རིག་ཅན་བརྩོན་ཤུགས་བསྐྱེད་དགོ་ལགས། དེ་འབདཝ་ད་ལུ་ད་རོགས་ཨཱཊསི་ཨ་ནི་སྡེ་ཚན་ཡང་བཞག་དགོ་པས་ལགས། སི་ཊེམ་མེན་པར་སི་ཊིམ་ཟེར་སླབ་མི་འདི། འདི་ཁོ་ སླབ་ནི་ཐིག་བཞིན་ན་སྦེ་ཚན་རིག་དེ་ལས་སློབ་རིམ་10ལས་ད་རུང་ཕར་ཚོང་དཔོན་ཚུ་ལུ་ཁོ་ར་གི་ལྕོགས་གྲུབ་རྒྱལ་སྲུང་གི་ང་བཅས་ཀྱི་གོ་སྐབས་བཟུམ་སྦེ་ལགས། སློབ་རིམ་12ལས་ང་བཅས་ག་དགའ་མི་འདི་སྤྲོ་བ་ག་ཅི་ཡོད་མི་འདི་ད་ན་གཞོན་འདི་ཚུ་གིས་ལྷབ་ཚུགས་པས་པ་ལགས། ཨ་ནི་འགྱུར་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ལགས། ཅིག་ང་བཅས་ད་རྒྱལ་ཁབ་གཞན་ཁར་ལུ་ཕར་འབད་བ་ཅིན་ལཱ་གཡོག་གི་གོ་སྐབས་ཚུ་ད་མང་ཤོས་ཅིག་རུང་ཏེ་ལས་ཁུངས་སྦོམ་འདི་ཚུ་དེ་ལས་སྒེར་སྡེ་གི་ཁ་ཐུག་ལས་ཀྱི་འདི་ཚུ་ནང་ལུ་ཕར་ལས་འཛིན་འདི་ཚུ་ནང་ལུ་ཕར་བཅའ་མར་གཏོགས་མི་ཐོནམ་མས་པ་ལགས། རྒྱལ་ཁབ་འདི་གཞན་ཁར་ལུ་ཕར། ད་ང་བཅས་ནཱ་འབད་བ་ཅིན་ལཱ་གཡོག་གོ་སྐབས་ཚུ་ད་མང་ཤོས་ཀྱིས་ར་ང་བཅས་གཞུང་གཡོག་ནང་ར་བཅའ་མར་གཏོགས་དགོཔ་བཟུམ་གྱི་ཏེ་ང་བཅས་ཀྱི་ཚོར་སྣང་འདི་ད་གཞུང་གཡོག་ནང་མ་ཐོབ་དྲག་ཤོས་འབད་བ་ཅིན་ཏེ་ལཱ་གཡོག་གི་དཀའ་ངལ་ཡོདཔ་བཟུམ་སྦེ་རྩིས་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ཚུ་ད་ང་བཅས་ར་སྒེར་སྡེ་གོང་འཕེལ་བཏང་ནི་འབད་རུང་འདྲ་འདི་ཚུ་འཆར་གཞི་དང་སྲིད་བྱུས་འདི་ཚུ་བརྩམ་དགོ་པའི་ཁག་ཆེ། ལཱ་གཡོག་གི་དཀའ་ངལ་འདི་རྩ་མེད་བཏང་དགོཔ་དྲག་ཤོས་འབད་བ་ཅིན་འདི་ཚུ་ག་དེ་སྦེ་ཐུགས་བཞེད་གནང་དོ་ལགས་ནཱ་གིས། བཀའ་དྲིན་ཆེ་ལགས། ལེགས་སྦེ་ཚེ་དབང་དོ་རུང་ར། དོ་རུང་འདི་གོ་སྐབས་མ་ཐོབ་པའི་གི་ཨ་ནི་དཀའ་ངལ་ཨིན་མས་ལགས། ག་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་ལུ་ལྕོགས་གྲུབ་འདུག་ལགས། དེ་འབདཝ་ད་ས་གོ་བྱིན་དགོ་པས་ལགས། དཔྱེ་སྦེ་ཞུ་བ་ཅིན་ང་བཅས་བསམ་རྩེ་རྫོང་ཁག་ནང་ད་འཕྲུལ་རིག་གི་ཨ་ནི་སྦྱོང་བརྡར་འབད་ས་ཅིག་ཡང་མིན་འདུག་ལགས། ད་དཔྱེ་སྦེ་ཞུ་བ་ཅིན་རྟ་སྡིངས་རྒེད་འོག་བཟུམ་སྦེ་ནང་ཅིག་ལྟེ་བ་ཅིག་གཞི་བཙུགས་འབད་བ་ཅིན་ག་ར་ལུ་ཕན་ཐོགས་ནི་མས་ལགས། ད་ཚོང་རྐྱབ་རྐྱབ་མི་ཀོན་ཊེཀ་ཊར་འབད་རུང་འདྲ། ད་ན་གཞོན་འབད་རུང་འདྲ་ཁོ་ར་ལུ་སྔོན་མ་ལས་ར་ལྕོགས་གྲུབ་འདུག་ལགས། རིག་རྩལ་འདུག། སྦྱོང་བརྡར་འབད་ས་ས་གོ་ཡོདཔ་འདྲཝ་ཅིག་འབད་བ་ཅིན་དོ་རུང་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། ལགས། གལ་སྲིད་ག་དེམ་ཅིག་སྦེ་ད་རེས་གནས་སྟངས་འདི་ཨ་ནེམ་ཅིག་སྦེ་ར་ཡར་ལུས་སོཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་གཟིགསཔ་སྨོ་ལགས་འདི་གུ། ཉེན་ཁ་ཟེར་རུང་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་ཉེན་ཁ་སྦོམ་ཤོས་ར་ད་ང་བཅས་ཆ་རོགས་འདི་ཚུ་ཕྱི་རྒྱལ་ཁབ་འགྱོཝ་མས་ལགས། འདི་ལེགས་ཤོམ་ཨིན། ན་གཞོན་འདི་ཚུ་མངམ་ར་འགྱོཝ་མས་ལགས། འདི་ལེགས་ཤོམ་ཨིན། དེ་འབདཝ་ད་བློ་འདི་འོང་བ་ཅིན་འདི་རབ་ཨིན་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་རིག་རྩལ་འབག་ཚུགས། ལྕོགས་གྲུབ་འབག་ཚུགས། དེ་ལས་འོང་འབབ་ཡང་འབག་ཚུགས། གནས་སྐབས་གསརཔ་དེ་ལས་ག་གིས་ཤེས་ནི་ལགས། ད་ང་བཅས་ར་ད་བི་ལི་ཡོན་ཌོ་ལར་གྱི་ཚོང་ཡང་འབད་ཚུགས་འོང་། ཁོང་ལུ་ཡུ་ནི་ཀོརན་ཟེར་སླབ་དེས་ལགས། འདི་ད་ཅི་དོ་རུང་ར་ང་དམིགས་གཏད་ཡོད་ལགས། ང་བསམ་རྩེ་རྫོང་ཁག་འདི་དོ་རུང་ར་གོ་སྐབས་སྦོམ་འདུག་ལགས། Silicon Valley of Bhutan བཟོ་བ་ཅིན་ན་གཞོན་ལེ་ཤ་འདུག་ལགས། གོ་སྐབས་མ་ཐོབ་པའི་སྡོད་མི་འདི་ཚུ། ཏེ་ཁོང་ལུ་གོ་སྐབས་ས་གོ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་རབ་ཨིན་མས་ཟེར་ཞུ་ནི་ལགས་ང་འབད་བ་ཅིན། ལགས། ལགས། ད་ཕྱི་རྒྱལ་ཁབ་འགྱོ་མི་རྐྱངམ་ཅིག་མེན་པས་ལགས། ད་ཕྱི་རྒྱལ་ཁབ་ག་དེམ་ཅིག་འགྱོ་སྟེ་འབད་རུང་ནང་ན་ང་བཅས་ཀྱི་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ལོ་ལྟར་བཞིན་དུ་ཡར་འཕར་འགྱོཝ་མས་ལགས། ཨ་ནི་འབདཝ་ད་འདི་ཚུ་ཅིག་ཡང་ད་ང་བཅས་ར་ཁྲིམས་བཟོ་ནང་ལུ་ཕྱག་ལཱ་གནང་མི་འབད་རུང་འདྲ་གཞུང་གི་ཁ་ཐུག་ལུ་འབད་རུང་འདྲ་འདི་ཚུ་ལུ་ཐུགས་བཞེད་གནང་དགོཔ་ཅིག་ཁག་མི་ཆེ་ག་ཟེར་ལགས། ཨིན་ལགས། ཏེ་ད་ལྟོ་གི་གནས་སྟངས་ལྟཝ་ད་ལུ་མང་པ་འདི་བཞག་རུང་ར་ད་ལྟོ་ག་ཅི་འབད་དགོཔ་ཁག་ཆེ་བས་ཟེར་ཞུ་བ་ཅིན་དོ་རུང་གོ་སྐབས་བྱིན་དགོ་པས་ལགས། གོ་སྐབས་ཟེར་རུང་ང་གིས་ལམ་ཅིག་འདི་ཅིག་ཙམ་ཅིག་མཐོངམ་མས་ལགས། འཕྲུལ་རིག་གོང་འཕེལ་ལགས། ག་སྨོ་ཟེར་བ་ཅིན་ད་རེས་དུས་རབས་21ནང་འདི་འཕྲུལ་རིག་གོང་འཕེལ་མ་པ་ལས་འགྱོ་ར་འགྱོ་དེས། དེ་འབདཝ་ད་ལྕོགས་གྲུབ་ཅན་གྱི་ད་འཕྲུལ་རིག་ནང་ཁྱད་ཆོས་ཡོད་མི་ན་གཞོན་བཟོ་ད་པ་ཅིན་འདི་ཁོ་ར་གིས་ཚོང་འབད་དེ་ལས་ག་ཅི་ཡང་འབད་མི་དགོ་པས་ལགས། རང་ཁྱིམ་ནང་སྡོད་སྦེ་བརྒྱུད་འཕྲིན་ལས་སྦེ་ཁོ་ར་གི་ལྕོགས་གྲུབ་ཀྱིས་སྦེ་ད་མ་1་བི་ལི་ཡོན་ཌོ་ལར་གྱི་ཀམ་པ་ནི་བཟོ་ད་པ་ཅིན་ད་ག་ར་ལུ་ཕན་པ་འོང་ནི་མས་ལགས། ཁོ་ལུ་རྐྱངམ་ཅིག་མེན་པར་རྒྱལ་ཁབ་ལུ་འབད་རུང་། ཏེ་ཨ་ནི་ཨིན་ལགས། ང་ར་སྨོན་ལམ་ཟེར་རུང་རེ་བ་ཟེར་རུང་ང་བཅས་ཀྱི་གོ་སྐབས་དང་ས་རྡོ་འདི་གནམ་མེད་ས་མེད་ལེགས་ཤོམ་ཅིག་བྱིན་དགོ་ཟེར་མནོཝ་མས་ལགས། ན་གཞོན་འདི་ཚུ་ལུ། ལགས། སྦྱོང་བརྡར་ལྟེ་བ་བཞག་སྦེ་ག་ཅི་འབད་དེ་འབད་ས་ཅི་རུང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྐར་ཆ་གསུམ་བཞི་དེ་ཅིག་ར་མས། ད་ང་གིས་དྲི་བ་ནང་ར་མཇུག་བསྡུ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ད་ནཱ་ལས་དོན་ཚན་དགུ་ཏེ་དྲི་བ་དྲིས་ལན་འབད་ནི་གི་གོ་སྐབས་འདི་ཡང་དེ་ཅིག་སྦེ་རྫོགསཔ་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ར་ཏེ་སྐོར་ཐེངས་གསུམ་པ་འདི་ཏེ་སྐོར་ཐེངས་གསུམ་པ་འདི་ཏེ་ནཱ་ལས་མར་ང་བཅས་སྐར་མ་གཉིས་ཀྱི་ཏེ་མཇུག་བསྡུ་གི་གསལ་བཤད་ཕུལ་ནི་འདི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མཇུག་བསྡུ་གི་གསལ་བཤད་དང་པ་འདི་ཡང་ཏེ་འདེམས་ངོ་བསམ་ཡས་གི་རིགས་ཀྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལེགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཡང་བསྐྱར་དུ་འབྲུག་རྒྱང་བསྒྲགས་ཊི་ཝི་དང་རྒྱང་བསྒྲགས་རེ་ཌི་ཡོ་གཟིགས་གནང་མི་འབྲུག་པའི་མི་སེར་ཡོངས་ལུ་ང་བཅས་རའི་འབྲུག་རྒྱལ་ཡོངས་ཚོགས་སྡེ་བཙག་འཐུ་2023པའི་ནང་ལུ་རྒྱབ་སྐྱོར་ཁྲི་འབུམ་གནང་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ཏེ་དུས་ཅི་ང་བཅས་འདེམས་ངོ་བརྒྱད་བསམ་རྩེ་རྫོང་ཁག་གི་བཀྲ་ཤིས་རྟགས་བརྒྱད་དང་འདྲཝ་གདོང་ཁར་འཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ང་བཅས་བརྒྱད་ནང་ལས་ག་འབད་རུང་གཅིག་གིས་རྒྱལ་ཁ་ཐོབ་ནི་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ད་ང་བཅས་ར་བསམ་རྩེ་རྫོང་ཁག་གི་མི་སེར་ཡོངས་ལུ་ལགཔ་གཉིས་གཅིག་བཟོ་སྟེ་གསོལཝ་བཏབ་དོ་ལགས། ང་བཅས་ར་རྒྱལ་ཁབ་ང་བཅས་ར་རྫོང་ཁག་གི་བློ་གྲོས་ཚོགས་སྡེའི་འཐུས་མི་འདི་ལེགས་ཤོམ་ཅིག་གདམ་ཁ་རྐྱབ་སྟེ་ང་བཅས་ར་རྫོང་ཁག་གི་ལས་སྣ་འདི་ཚུ་དང་འཆར་གཞི་འདི་ཚུ་ལེགས་ཤོམ་རྐྱབ་ནི་དང་དེ་ལས་ང་བཅས་ར་རྫོང་ཁག་འདི་གོང་འཕེལ་གྱི་ལས་སྣ་འདི་ཚུ་ལེགས་ཤོམ་བཟོ་ནི་གི་དོན་ལས་བཙག་འཐུ་ནང་ལུ་ག་ར་གིས་ར་བཅའ་མར་གཏོགས་འོང་མནོ་བའི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་མཇུག་བསྡུ་གི་གསལ་བཤད་སྐར་མ་གཉིས་ཀྱི་གོ་སྐབས་འདི་འདེམས་ངོ་ངག་དབང་ཚེ་རིང་ལུ་ཨིན་ལགས། ལགས། ད་མ་པ་ཕྱི་སུ་ཅིག་འགྱོ་འབད་ནི་འདི་གིས་ཏེ་ནཱ་བུ་ག་ར་ཐུགས་དབང་ངེ་བཞུགས་བཞུགསཔ་འོང་ལགས། ཨ་ནི་འབད་ནི་འདི་གིས་ད་ངེ་གི་ཁ་ཐུག་ལས་གསོལ་འདེབས་དང་འདྲཝ་སྦེ་ཏེ་ང་བཅས་ར་རྒྱང་མཐོང་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་བཞུགས་མི་དེ་བཟུམ་སྦེ་ཏེ་ང་བཅས་ར་རྒྱབ་སྐྱོར་གནང་བར་བྱོན་གནང་མི་ག་ར་ལུ་ཏེ་ལྷག་པར་དུ་ཏེ་བསམ་རྩེ་རྫོང་ཁག་གི་རྒེད་འོག་15གི་མི་སེར་ག་ར་ལུ་ཏེ་ནཱ་ད་ལྟོ་ང་ར་གི་ཨའུ་ས་མིར་གྱིས་ཞུ་དོ་བཟུམ་སྦེ་ཏེ་ལགཔ་གཉིས་ཐལ་མོ་སྦྱར་ཏེ་གིས་སྦེ་ཏེ་ཞབས་གྲྭ་གི་ཚིག་ཅིག་ཞུ་གེ་ཟེར་ཞུ་ནི་ལགས། ད་ད་རེས་ཚུན་ཚོད་ག་དེ་སྦེ་ལུས་སོང་ནུག་ཟེར་བ་ཅིན་ཁྱོད་ཁྲི་གདུགས་ཕར་འགྱོ་ཚུར་མི་ལོག་ཟེར་ལགས། ཚུར་ལོག་རུང་ཉི་མའི་གྲིབ་མ་མེད་ཟེར། ཏེ་ད་མ་འོངས་པའི་གི་ཞབས་གྲྭ་བརྩམ་མི་ཆ་ཁྱབ་ཀྱིས་ཁྱོད་ཨེན་སི་ཨེམ་པི་ཕར་འགྱོ་ཚུར་མི་ལོག་ཚུར་ལོག་རུང་ལོ་ལྔའི་རྒྱབ་ལས་མེད་ཟེར་ཏེ་སླབ་མ་དགོཔ་ཅིག་ཏེ་ད་རེས་ནཱ་བུ་གིས་མཛད་དགོ་ཟེར་ཞུ་ནི་ལགས། ད་དེ་སྦེ་ཞུ་མི་འདི་ཡང་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གཞིས་གསར་ཆ་ཁྱབ་ལུ་ཏེ་སའི་སྐྱིད་སྡུག་གནངམ་ད་ལུ་ཅིག་ང་ར་གིས་ག་ཅི་གསུང་ས་མཇལ་ཡི་ཟེར་བ་ཅིན་ལགས། བཀའ་སློབ་ག་ཅི་གནང་ས་མཇལ་ཡི་ཟེར་བ་ཅིན་ད་རེས་ང་གིས་ཏེ་སྨོན་ལམ་བཏབ་སྟེ་གིས་སྦེ་ཁྱོད་ལུ་ཁྱོད་དང་ཁྱོད་ཀྱི་བུ་གཞི་ལུ་ཕན་པའི་གི་ཏེ་ས་འདི་གནངམ་ད་ལུ་ཁྱོད་ཀྱིས་ཆང་བོ་ཊོལ་གང་དང་སོ་འཐུང་མ་ད་སྨ་རེ་ཟེར་མི་ཚིག་འདི་ཏེ་ནཱ་བུ་གི་ཐུགས་ཁ་ལས་མ་བརྗེདཔ་འོང་ཟེར་ཞུ་ནི་ལགས། ད་དེ་སྦེ་ཞུ་མི་འདི་མ་གཞི་ས་དང་ཆང་བྱིན་མི་འདི་ག་ཡང་མི་འོང་། དེ་འབདཝ་ད་ལུ་ཏེ་ཆང་འདི་འཐུང་པའི་སྐབས་སུ་ལུ་ས་འདི་བཙོང་དཔ་བཟུམ་སྦེ་ཏེ་ད་རེས་ཏེ་རང་ལུ་ཐོབ་པའི་གི་དབང་ཚད་ཟེར་རུང་ཏེ་ལོ་ལྔ་གི་རིང་ལུ་ཏེ་ཚོགས་རྒྱན་ཕུལ་དོ་ཅིག་འདི་ཨིན་མས་ཟེར་ཞུ་ནི་ལགས། ད་འདི་ཏེ་ནཱ་བུ་གིས་མཛད་དེས་ཟེར་ཞུ་རྩ་ལས་ར་མེན། ཏེ་ཆང་བོ་ཊོལ་གང་དང་ཏེ་བའུ་ཅར་ཤོག་ལེབ་གཅིག་ལུ་ཏེ་ནཱ་བུ་གིས་རྩ་ལས་ར་བཙོང་མ་ད་ཟེར་ཞུ་ནི་ལགས། འདི་ཕྱུག་པོའི་མི་གིས་ཉོ་མི་ཚུགས། སྤྱང་ཀ་གི་མི་གིས་སྐུ་ཆས་ཤོར་ཏེ་ཐོབ་མི་ཚུགས་ལགས། ད་ནཱ་བུ་གིས་ཧྲིལ་བུམ་འགན་འཁྲི་དང་འགན་དབང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་བསམ་རྩེ་གི་གནས་ཚད་ཀྱི་སྐྱིད་སྡུག་འདི་ཧ་གོ་ཞིནམ་ལས་རྒྱལ་ཡོངས་ཚོགས་སྡེ་དང་རྒྱལ་ཁམས་ཀྱི་གནས་ཚད་ཁར་ལུ་ཏེ་རང་གི་སྟབས་བདེཝ་མ་བདེཝ་བུ་གཞི་གི་མཐའ་དོན་ལུ་བལྟ་སྟེ་གིས་སྦེ་ཞུ་ཚུགས་མི་མི་ངོམ་ཅིག་ཏེ་ང་བཅས་ར་རྒེད་ནང་ལས་ཏེ་ནཱ་བུ་གིས་ག་ལྕོགས་གྲུབ་ཡོད་མི་ཅིག་ཏེ་གདམ་འཐུ་གནང་། ཏེ་ང་ལུ་ཡང་ད་རེས་ནཱ་བུ་གིས་ལྕོགས་གྲུབ་འདུག་ཟེར་མནོ་གཟིགས་དཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་ཧྲིལ་བུམ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ནཱ་གི་རེ་བ་འདི་ངེ་གི་འགན་ཁུར་སྦེ་ཏེ་ང་གིས་མ་བཏུབ་བཏུབ་སྦེ་ཏེ་ཡར་ཕྱག་ཞུ་འོང་། ནཱ་བུ་བློ་འགྱོད་མེདཔ་ཅིག་མཛད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཏིལ་ཅན་ཤར་མ་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་གཉིས་འདི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་གདོང་ཁར་འཐོན་མི་ད་གནད་དོན་རྒྱུ་མཚན་ངོ་མ་འདི་ར་ད་མི་སྡེ་ཞབས་ཏོག་ཚུ་ནང་རྒྱབ་སྐྱོར་འབད་ནི་ཕྱག་ཞུ་ནི་ཏེ་ནཱ་བུ་འདི་ཚུ་གིས་བསླབ་བྱ་རེ་གསུང་ནི་ཨིན་རུང་ཏེ་བཀའ་གནང་ནི་ཨིན་རུང་ད་དུས་ཚོད་དང་བསྟུན་ཏེ་གིས་ལཱ་འགྱུར་བ་ག་བཟུམ་ཅིག་སྦེ་ག་བཟུམ་ཅིག་བཟོ་དགོཔ་ཨིན་ན་དེ་ཚུ་ལུ་བརྩོན་ཤུགས་བསྐྱེད་དེ་གིས་སྦེ་ད་གདོང་ཁར་འདེམས་ངོ་སྦེ་གདོང་ཁར་འཐོན་ཚར་ཡི། ད་འཐོན་ཚར་བའི་ཤུལ་ལུ་ད་ནཱ་བུ་འདི་ཚུ་གིས་ད་ང་བཅས་འདེམས་ངོ་བརྒྱད་ཡོད་ས་ནང་ལས་ད་བསམ་རྩེ་རྫོང་ཁག་གི་ངོ་ཚབ་དཔེ་སྟོན་ལེགས་ཤོམ་ཅིག་ག་ཨིན་མས་ག་དེ་གདམ་ཁ་རྐྱབ་གནང་རྐྱབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་ལས་དེ་མ་ཚད་ད་ག་དེམ་ཅིག་སྦེ་ང་ཡང་བཙག་འཐུ་གྲུབ་སྟེ་ཚོགས་ཁང་ནང་ལཱ་འབད་ནི་གི་གོ་སྐབས་ཐོབ་འགྱོཝ་ཅིག་འབད་བ་ཅིན་ད་ལཱ་དང་བྱ་བ་འདི་ཚུ་ག་ཅི་ར་འབད་རུང་རྒྱལ་རབས་འབྲུག་གི་རྩ་ཁྲིམས་ཆེན་མོ་གི་ལྟར་དུ་ལཱ་འགན་ཁུར་དང་འགན་འཁྲི་ཧྲིལ་བུམ་སྦེ་འབག་སྟེ་གིས་སྦེ་ནཱ་བུ་འདི་ཚུ་གིས་ད་ང་རའི་བསམ་རྩེ་རྫོང་ཁག་རྐྱངམ་ཅིག་མེན་པར་འབད་ཞིན་ན་རྫོང་ཁག་20གི་མི་སེར་ཡོངས་ལུ་ཕན་ཐབས་ཅིག་འབྱུང་ཚུགས་པའི་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ཕྱག་ཞུ་འོང་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་མཇུག་ར་ལགས་འདེམས་ངོ་སུ་བྷཱཤ་ཤར་མ་གི་ཁ་ཐུག་ལས་སྐར་མ་གཉིས་ཀྱི་མཇུག་བསྡུ་གི་གསལ་བཤད་འདི་ལགས། ད་བཀའ་དྲིན་ཆེ་ལགས། ལེགས་སྦེ་ཚེ་དབང་ལགས་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་སྤྱི་ནོར་དང་པ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་དང་མི་སེར་སྟབས་མ་བདེ་བའི་སྐབས་ག་ཅི་དེ་རྒྱབ་སྒྲིང་སྒྲི་སྦེ་མཛད་གནང་སྟེ་ང་བཅས་མི་སེར་ཡོད་ཚད་ཅིག་འབྲུག་གི་མི་སེར་ཡོད་ཚད་ཅིག་ག་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། དེ་དང་བཅསཔ་སྦེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་རྩེ་སྦེ་གྲྭ་ཚང་འཕགས་པའི་དགེ་འདུན་གྱིས་མ་བཏུབ་བཏུབ་སྦེ་ར་ཕྱག་ཞུ་སྟེ་ལགས། དེ་འབདཝ་ལས་བརྟེན་ཏེ་མི་སེར་དང་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་བཅསཔ་སྦེ་ང་བཅས་ར་བསམ་རྩེ་རྫོང་ཁག་གི་མི་སེར་ལུ་སྨོན་ལམ་ཟེར་རུང་ད་ང་བཅས་ར་གཞན་དང་མ་འདྲ་བའི་རྒྱལ་ཁབ་ཞི་བདེ་སྦེ་རྒྱལ་ཁབ་དཔལ་ལྡན་འབྲུག་པའི་རྒྱལ་ཁབ་ལུ་ག་གིས་མངམ་ཕན་ཐོགས་ཚུགས་ནི་མས་ག། ག་གིས་ཤེས་ཡོན་གྱིས་ཕན་ཐོགས་ཚུགས་ནི་མས་ག། ཉམས་མྱོང་གིས་ཕན་ཐོགས་ཚུགས་ནི་མས་ག། ཁོ་ལུ་ཚོགས་རྒྱན་དང་རྒྱབ་སྐྱོར་མཛད་གནང་ཟེར་གསོལཝ་བཏབ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་བསམ་རྩེ་རྫོང་ཁག་གི་མི་སེར་ལུ་ད་ང་ཡང་ལྕོགས་གྲུབ་ཡོདཔ་ཨིན་མས། ཁོ་གིས་འབད་ཚུགས་ནི་ཨིན་མས་ཟེར་ཐུགས་བསམ་མཛད་པ་ཅིན་དེ་ལས་ང་ལུ་ཚོགས་རྒྱན་བཙུགས་གནང་ཟེར་ཞུ་ནི་ལགས། ཏེ་མཇུག་ར་ང་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྷག་བསམ་རྣམ་དག་གི་སྒོ་ལས་སྦེ་འཐུས་མ་ཞུ་བར་ཕྱག་ཞུ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་འདེམས་ངོ་ཚུ་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས་ཟེར་ཞུ་ནི། ད་རེས་འདེམས་ངོ་ག་ར་གིས་ཏེ་ཕྱག་ལཱ་ག་ཡོད་ཀྱི་ནམ་དུས་ལུ་ང་བཅས་རྒྱང་བསྒྲགས་དང་ཏེ་བཙག་འཐུ་ལྷན་ཚོགས་ཀྱིས་ཏེ་ཞུ་བ་འབདཝ་བཞིན་དུ་སྦེ་ཏེ་ད་རེས་བཀོད་སྒྲིག་གི་དུས་ཚོད་གནམ་མེད་ས་མེད་ཁག་ཆེ་བའི་གི་དུས་ཚོད་ལུ་ཡང་ཏེ་ནཱ་བྱོན་ཏེ་གིས་སྦེ་ཏེ་རང་སོ་གི་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། དེ་དང་གཅིག་ཁར་ལུ་ཏེ་ད་རེས་ང་བཅས་ར་ནཱ་བསམ་རྩེ་རྫོང་ཁག་གི་ཏེ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་དེ་བཟུམ་སྦེ་ང་བཅས་ཁྲིམས་སྲུང་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཏེ་ནཱ་བྱ་བ་གི་འགོ་བདག་དང་དེ་བཟུམ་སྦེ་ར་ཏེ་ནཱ་ང་བཅས་བཙག་འཐུ་ནང་ལུ་བཅའ་མར་གཏོགས་མི་ལྟ་རྟོག་པ་དང་དེ་བཟུམ་སྦེ་ཏེ་ང་བཅས་ངོས་ལེན་འགོ་དཔོན་དེ་ལས་གཞན་མི་ཏེ་ང་བཅས་ར་བཙག་འཐུ་ལུ་རྒྱབ་སྐྱོར་གནང་མི་དང་ནཱ་བསམ་རྩེ་རྫོང་ཁག་གི་གཞུང་གཡོག་དེ་བཟུམ་སྦེ་ར་ཏེ་ང་བཅས་ནཱ་ཁོང་འདེམས་ངོ་ཚུ་ལུ་ཏེ་རྒྱབ་སྐྱོར་མཛད་གནང་མི་ག་ར་གིས་ནཱ་བྱོན་ཏེ་གིས་སྦེ་ཏེ་ད་རེས་ཁོང་དང་གཅིག་ཁར་ཏན་ཏན་ནཱ་བཞུགས་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ང་བཅས་ལས་རིམ་འདི་སྦེ་ཕུལ་ཚུགས་མི་འདི་གཙོ་བོ་ར་ད་ང་བཅས་ར་ད་རེས་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་ཐོབ་ཐོབ་སྦེ་ནཱ་ཏེ་གློག་མེ་གི་བར་ཆད་ག་ནི་ཡང་མ་བྱུང་། དེ་བཟུམ་སྦེ་ར་ཏེ་འབྲུག་བརྒྱུད་འཕྲིན་གྱི་ཁ་ཐུག་ལས་ཀྱི་ཏེ་ང་བཅས་བརྒྱུད་ལམ་གྱི་འདི་ཚུ་ཡང་ཏེ་ཆ་རོགས་མ་ཐོབ་ཐོབ་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ང་བཅས་ཀྱིས་བར་ཆད་ག་ནི་ཡང་མེད་པར་ཕུལ་ཚུགས་ཅི། དེ་གིས་མ་དོ་བར་ང་བཅས་ར་འབྲུག་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ང་བཅས་ནཱ་ལྟ་རྟོག་དང་ཏེ་སྲུང་སྐྱོབ་ཀྱི་ཁ་ཐུག་ལས་ཆ་རོགས་འདི་ཚུ་མཛད་གནང་། དེ་ནང་དོན་ཉིད་ལས་ང་བཅས་ལས་རིམ་འདི་ཚུ་ཕུལ་ས་འདི་ས་གོ་ནང་ཏེ་བསམ་རྩེ་གི་ཏེ་འབྲིང་རིམ་སློབ་གྲྭ་གོང་མའི་གི་ནང་ལས་ཕུལཝ་ལས་བརྟེན་ཏེ་གིས་སྦེ་ཏེ་ནཱ་སློབ་དབུ་འཛིན་དང་ཏེ་ནཱ་ལས་བྱེདཔ་ག་རའི་ཁ་ཐུག་ལས་རྒྱབ་སྐྱོར་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་ང་བཅས་ཀྱི་ལས་རིམ་འདི་ཚུ་ད་རུང་ནཱ་ལས་ཕར་འཕྲོ་མཐུད་དེ་ར་ཕུལ་འོང་ལགས། ཏེ་ད་ང་བཅས་བསམ་རྩེ་རྫོང་ཁག་གི་འདི་ད་རེས་དེ་ཅིག་སྦེ་མཇུག་བསྡུ་གེ། ཏེ་ནངས་པ་བསམ་གྲུབ་ལྗོངས་མཁར་དང་དེ་བཟུམ་སྦེ་ར་ཏེ་སྣང་སྲིད་ཀྲོང་གསར་རྫོང་ཁག་ནང་ལས་ཕུལ་འོང་ཟེར་ཞུ་ནི། ཨ་ནི་སྐབས་ལུ་ཡང་ཏེ་ད་རེས་བཟུམ་སྦེ་ར་རྒྱབ་སྐྱོར་འདི་ཚུ་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ང་བཅས་ལས་རིམ་དེ་སྦེ་ཕུལ་མི་འདི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་ནཱ་རང་སོའི་གི་ཏེ་རྫོང་ཁག་ནང་ལུ་དང་རྒེད་འོག་ནང་ལས་ཕར་ཏེ་འདེམས་ངོ་འདི་ཚུ་ག་ར་གིས་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་འདུག། ཨིན་རུང་ཡང་ཏེ་ས་གནས་གཞན་ཁ་ལས་ཕར་བཞུགས་མི་འདི་ཚུ་ཏེ་ནཱ་བྱོན་ནི་གི་གོ་སྐབས་མ་ཐོབ་མི་ཚུ་ཏེ་ང་བཅས་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ཁོང་གི་ཏེ་ལྕོགས་གྲུབ་འབད་རུང་འདྲ་ཁོང་ར་གི་ཏེ་རེ་འདོད་འབད་རུང་འདྲ་ཁོང་ར་གི་ཁས་བླངས་འདི་ཚུ་ག་ཅི་ཡོད་ག་འདི་ཚུ་ག་ར་ལུ་གསལ་སྟོན་འབད་ཚུགས་པའི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་རུང་ཚར་གཅིག་ད་རེས་འདེམས་ངོ་ག་རའི་ཁ་ཐུག་ལས་ཏེ་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ཀྱིས་བཟོ་སྟེ་ཡོད་མི་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་ང་བཅས་ལས་རིམ་འདི་ཏེ་ལེགས་ཤོམ་སྦེ་ཕུལ་ཚུགས་མི་འདི་དང་དེ་བཟུམ་སྦེ་ར་ད་ང་བཅས་བཙག་འཐུ་ལྷན་ཚོགས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་འདི་སྦེ་ཕུལཝ་ད་ག་ར་གིས་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་རུང་ནངས་པ་ལས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། བཀའ་དྲིན་ཆེ་ལགས། The Nomination and Governance Committee announces vacancy for the post of Chief Executive Officer for the Crawfish Himalayan Limited on contract for 3 years initially, with possibility of extension. Crawfish Himalayan Limited is a newly established agri-tech company in Bhutan that aims to produce high-quality crawfish for both domestic and international markets. This new business venture proposes the breeding and cultivation of crawfish in Bhutan in collaboration with the partners Singapore Crawfish Private Limited. Terms and reference for the position can be downloaded from DHI website at www.dhi.bt. Therefore, interested candidates with minimum qualification of bachelor's degree with minimum 15 years of experience and having a minimum active service of 3 years at senior managerial level may submit your application along with the mandatory documents listed in TOR via DHI e-recruitment system within 30th of March 2023. For details, please contact Ugyen Wangdi at 17640223 during office hours. Water is life, and clean water means health. Maungpa Water Solutions is the only manufacturer of zinc gallium water storage tanks in Bhutan. It was certified by the Bhutan Standards Bureau on January 27, 2023. The water tanks with capacity ranging from 10,000 liters to 5 million liters are manufactured in the country. Maungpa's services have already touched 13 dzongkhags in Bhutan. The tank is protected from UV rays and other environmental elements. Furthermore, Maungpa water tanks are lightweight, durable, simple to install, cost-effective, relocatable, easy to maintain, and extendable. Choose clean water, choose Maungpa. For more information, please contact us by phone, email, or visit our website. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m., and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Chitkara University informs that the admission are now open for 2023 at Chitkara University that offers a wide range of employable courses, a preferred choice for students from many countries. Their curriculum is designed to provide students with strong theoretical foundations as well as hands-on experience through practical sessions, internships, and industry collaborations. In addition to academic excellence, they are committed to providing students with an exceptional learning experience by their experienced faculty who are dedicated to helping students achieve their academic and personal goals. Join Chitkara University and embark on a journey of academic excellence, personal growth, and professional success. For admission, contact their information center at EDU Bhutan Education Consultancy at 1711 6699. The Paro College of Education in Paro announces the sale of unserviceable items, electrical items, metal scraps, ICT and office equipment, tiles with drum and furniture through public auction at Paro College of Education. The tender documents must be submitted within 27th of March 2023 on or before 4 p.m., and the tender will be opened on 28th of March 2023 at 3 p.m. For clarification, if any, please call the store in charge, procurement section at 08 272 263 during office hours. Two bags with camera and camera accessories were lost on the 9th of March in between Paro Airport and Khanku Resort, Paro. Anyone who finds is requested to kindly contact the owner at 1776 5658. The finder will be duly rewarded. སྔོན་མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩེདཔ་སྦེ་ལཱ་འབད་དོ། ད་ད་རིས་ལས་མགྱོནམ་འདུག་ཅི་ང་ས་ཡ་བདག་པོ་ཟེར་འདི་བྷུ་ཊ་ནིསི་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་འདི་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་འདི་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་འདྲེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་ཨ་ནི་ཨེཔ་ནང་། དེ་ལས་ཊ་རའི་ཡུར་ལཀ་ཟེར་མི་ཅིག་ཐོན་འོང་། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་འདི་རྩེ་བར་འཇམ་ཏོག་ཏོ་སྦེ་འཛུལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་འདི་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་འདི་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་འདི་རྩེ་བར་བྱོན་ས་ལགས། Saya Dakpo, the Bhutanese millionaire, powered by BNB mPay. Kuzuzangpo, welcome to Bhutan This Week. My name is Kulaoti Guragai. Our top stories this week. His Majesty the King returns to the capital after southern tour. Government to allow breastfeeding mothers to work from home, maternity allowance expected from July. Young pensioners leave NPPF scheme in droves. His Majesty the King arrived in Thimphu on Tuesday, having concluded a tour of the south. His Majesty travelled to Gelephu and Samdrup Jongkhar during the royal tour and visited Gyalsung Academy sites. His Majesty also visited various ongoing Desuung water projects and Desuung skilling program centres and the Jigme Namgyal Engineering College in Deothang. His Majesty also met with district and regional sector heads and private sector representatives. On Monday, His Majesty the King visited the Phibsoo Wildlife Sanctuary. The poll day for the National Council elections is on the 20th of next month. And if you are not a civil servant, a student, and an armed force personnel or someone working abroad on government duty, then you will need to visit a polling station to vote. Unlike the past elections, the Election Commission will provide postal ballots to those only in the above mentioned working categories, and they are also doing away with the facilitation booths. All this is being done to cut down expenses. According to the Election Act of the Kingdom of Bhutan 2008, diplomats and persons working in embassies, people residing abroad on special government duty, civil servants, members of the armed forces, students and trainees, those on election duty, and dependents of diplomats and persons working in the embassies and civil servants are eligible for postal ballot. ECB's Director of Secretariat, Phub Dorji, said those who are not included in these categories will not be eligible for postal ballots. Moreover, the Commission will not be providing the facilitation booths. The facilitation booths were initiated in 2018 to facilitate the registered postal voters and reduce the incidence of postal ballot rejection. Now we thought this is an opportunity where people who reside in the towns will have an opportunity, reason to go home, meet your relatives, see actually your own constituency. So people must be waiting, and election, they would take it as a reason for going home. Nevertheless, the Commission is optimistic about a good voter turnout. Earlier, three rounds of parliamentary elections and three rounds of local government elections, and now, with that time period maturity of the Bhutanese about the democracy and importance of the election, voting, we always look forward that the election voter turnouts would be better each time, but we cannot guarantee it. It all depends on how people take it. The registration for postal ballots will end on Wednesday. Kinzang Lhaden, BBS News. Registered private money lenders will now be able to charge an interest rate of up to 18% per annum to borrowers according to the new private money lending rules. The old rate was 15% per annum. The Royal Monetary Authority, RMA, recently revised the 2021 rules and regulations. According to the revised rules, a person wishing to lend money has to obtain a registration certificate from the RMA after paying a fee of 2,500 ngultrum. The individual will then have to apply for a trade license from the Department of Trade before being licensed by the RMA. Registered license holders can lend up to 500,000 ngultrum to a single borrower. The private lenders will not be allowed to borrow money from financial service providers, including individuals. Meanwhile, almost all monetary cases in the courts involve people lending money without a license, according to the Supreme Court. If registered private money lenders are found making fraudulent agreements in violation of the new rules, the person will either be penalized or the registration certificate will be cancelled. Likewise, if an unregistered person lends money, the person will be fined minimum wage between 15 to 30 years and will be liable for misdemeanor. People can lodge written complaints to the RMA's Consumer Protection Unit regarding individuals carrying out private money lending business in contravention to the rules and regulations. Tashi Yangden, BBS News. The government is looking at the possibility of providing maternity allowance and flexi timing for working mothers after childbirth. This will be under the 1000 Golden Days initiative, which refers to the start of pregnancy to a child's second birthday. The finance minister shared about the plans at a recent awareness campaign for marginalized groups in Thimphu. The government hopes to address the declining fertility rate in the country. At the awareness campaign for marginalized groups organized by the Bhutan Center for Media and Democracy, the finance minister said that once the flexi-timing initiative is rolled out, breastfeeding mothers will be able to work from home. Details on the policy has yet to be shared to the public. ད་རེས་ནངས་པ་ཁྱོད་ཨ་ལུ་ག་དེམ་ཅིག་ཡོད། Nowadays, if we ask women about the number of children they have, they tell us that they just have one child. They talk about the challenges they face when they have to raise more than one child. Furthermore, they say that their livelihood would be affected if they stop going to work. We are hoping this will help address the issue. ག་དེ་དྲག་དྲག་ཅིག་ང་བཅས་ཀྱིས་ཏེ་སེལ་ནི་གི་དཔའ་ཅིག་བཅམ་གེ་ཟེར། Most people the BBS talked to are looking forward to the initiative. It has been more than 4 years since the ruling party, Druk Nyamrup Tshogpa, first promised to provide maternity allowance and ensure conducive environment for mothers to support breastfeeding. ཨམ་སྲུ་འདི་ཚུ་གིས་ད་ཨ་ལུ་གི་སྐྱེ་ནི་གི Most women, even if they want to give birth, face problems in catering to their child's needs, especially after birth. The initiative would greatly benefit women, and it will also help them give more time to their infants. གནང་པ་ཅིན་འདི་ཏེ་འདི་གིས་ཨམ་སྲུ་འདི་ཚུ་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས། དུས་ཚོད་ང་བཅས་པོཔུ་ལེ་ཤཱན་གནམ་མེད་ས་མེད་ཅིག་མིན་འདུག་སྨོ། If working mothers are given a chance to work online, they can do their office work virtually, breastfeed on time, and care for their children. With such an arrangement, our lives would become more comfortable and we can look after our children better. Another resident said that this initiative would help curb the issue of low fertility rate in Bhutan. Through online, Population in Bhutan is generally low. The primary reason for most working women not giving birth is that they face problems when it comes to finding someone who has to look after their children. If the government is going to help us, we can stay home, complete our work, and also look after our children. The finance minister also said that the government is also working towards providing maternity allowance from July of this year. The government previously cited lack of budget for not being able to implement the maternity policy on several occasions. The government in 2018 campaigned to provide a maternity allowance for the 1000 golden days of a child to all mothers. Tashi Yangden, BBS News. For the first time, the pending court cases in the country saw a drop in the last 2 years. The number of pending court cases in 2021 has been one of the lowest since 2016. According to the 2022 annual judicial report, last year saw the number of cases drop by 27. The judiciary attributes this to the changes made in response to the transformation the country is going through. The total cases pending for 2021 stood at 1,806, and it dropped to 1,779 last year. These numbers are significantly lower than the average of about 2,500 pending cases recorded since 2016 and 2020. According to the Registrar General of the Supreme Court, the implementation of the Judicial Strategic Plan 2022 to 2032 helped the cause. We have come up with so many SOPs, standard operating procedure, practices, and also guidelines to streamline the process, judicial process, at the time of delivering the judicial services. The Registrar General added that performance review was also introduced, where judges are held responsible if there are more pending cases. He also attributed the drop in the number of pending cases to the introduction of virtual hearings, especially during the pandemic. The UNDP has funded this e-litigation project, and we have distributed a screen and all these, the recording equipments to the entire courts, and we can hear lot of parties without having coming to the appearing to the court in person. However, district and Dungkhag courts in Thimphu and Phuentsholing continue to record the highest number of cases. According to the report, more than 8,000 cases were registered last year. Karma Samten Wangda for BBS News. The Paro police have forwarded the case of an Indian woman who illegally boarded a Druk Air flight in January of this year to the Paro District Court. She has been charged with four counts of petty misdemeanor. The woman tried to board a Druk Air plane bound for Bangkok in Thailand after producing an old boarding pass. The 37-year-old woman was charged with larceny, deceptive practice, theft of services, and for illegally entering the country. On January 30th, she boarded a Bangkok-bound flight with an old boarding pass. According to sources, the woman picked up a used boarding pass from one of the counters at the airport. She was charged for larceny for this act. For illegally crossing the immigration checkpoint in Phuentsholing border gate, she was charged with illegal immigration and deceptive practice. Throughout her journey from Phuentsholing to Paro and until the airport, she traveled in taxi and stayed in hotels. Since she did not pay for these services, she has been charged with theft of services. According to Section 13 of the Penal Code of Bhutan, a defendant convicted of a petty misdemeanor shall serve a minimum prison term of 1 month and maximum 1 year. According to sources, the woman traveled to Sikkim in India and to Nepal before coming to Bhutan. Sources say she learned about Bhutan through the internet. The woman only had some change of cloth and did not possess any cash on her during the arrest. For Namgay Wangchuk in Paro, Tsering Deki for BBS News. 2022 saw a record number of people leaving their jobs for opportunities elsewhere. Similarly, the National Pension and Provident Fund saw a significant increase in young pensioners leaving the pension scheme. The 2022 data from the NPPF saw over 2,000 members who contributed less than 5 years of service leave the pension scheme. Over 3,500 pension members left the pension scheme last year. Members with less than 5 years contribution make up more than 60% of those who left the pension scheme. Records with the NPPF show over the past 5 years, members with less than 5 years contribution consistently left in huge numbers. 2018 saw over 400 people leaving. More than 440 left in 2019, over 600 in 2020, and 570 plus in the year 2021. Meanwhile, members leaving in the other age groups remained fairly constant. Members with 20 years or more of contribution also make up the bulk of those leaving the pension scheme. Last year saw over 500 people with 20 years or more of contribution leave. On the other hand, as of December last year, the NPPF has close to 69,000 active members. The number of active members is an increase of over 2,000 from the previous year. The NPPF received more than 900 million ngultrum in Provident Fund contribution from the employers and members from July to December last year, while pension paid to some 9,300 pensioners account to over 80 million ngultrum. Of the total active members, more than 40,000 are public servants and more than 13,000 are from the armed force. Similarly, there are more than 2,000 from the private sector. Tsering Deki for BBS News. Expressing concerns over the increasing fuel and maintenance expenses of the Gewog utility vehicle, local leaders in Samtse raised the issue in the Dzongkhag Tshogdu recently. Several gups claimed that the most of the Gewog Bolero currently is in bad shape and needs frequent maintenance and repair. This is the Gewog utility vehicle of Denchukha, one of the remote gewogs in Samtse. Experiencing frequent breakdowns, the Bolero pickup truck is undergoing major maintenance today. According to the driver, the utility vehicle has to cover over 16 villages in the Gewog and other parts of the district for various Gewog-related works. Most of them have very poor farm roads. This, he said, has damaged the Gewog vehicle severely. Concerned over the matter, the Denchukha Gewog administration raised the concern at the Dzongkhag Tshogdu yesterday. Since most of the roads in the Gewog are in poor condition, we have to use the Gewog Bolero for various purposes. We also use the vehicle when government officials come for an important visit. But with the worsening condition of the vehicle, traveling in it is quite risky. We are worried. Other Gewogs also shared similar concerns. Whenever there's a new project in the Gewog, everyone asks for the Gewog Bolero for transportation. Likewise, since we are located in a remote area, we have to use the vehicle for various reasons. The Bolero has started giving a lot of problems lately. Lately, we had to keep our Gewog vehicle idle and could not use it as we did not have enough money to refuel the car. We tried to refuel by using some money from the current budget, but it is not enough. The Dzongkhag Tshogdu decided to write to the Department of Local Governance and Disaster Management, the Finance Ministry and the Prime Minister's Office about the possibility of getting a new utility vehicle and revisiting the vehicle's fuel and maintenance allowance. The annual budget to meet the Gewog utility vehicle's fuel and maintenance expenses was revised to more than 100,000 ngultrum from 60,000 ngultrum in 2017. Since then, the allowances have increased by 107 ngultrum every year. Today, Gewogs in Samtse get about 140,000 ngultrum on average. For Pasang Dorji in Samtse, Sonam Pem for BBS News. Sarpang will have a proper dzong by next year. The construction of the new dzong is progressing well after the COVID-19 pandemic. As of now, close to 70% of the works have been completed. The construction work started in 2017 and was scheduled to complete by the end of this year, but it got postponed till the end of next year due to delay caused by the pandemic. Construction of the exterior structures of the district administration block has been completed. Painting works are underway currently. Works are ongoing to construct the Rabdey building, which can accommodate 150 heads. It is expected to be complete by the end of June this year. རྫོང་ཁག་བདག་སྐྱོང་གི་དོན་ལས་ད་ཁྱིམ་ལྔ་ཡོད་པས་ལགས། ལྔ་ནང་ལས་ཁྱིམ་ལྔ་འབདཝ་ད་ད་ནང་ན་ང་བཅས་ད། The district administration has five blocks. We have almost completed the partitioning work of the offices. We have started ceiling works and have yet to install telephone lines, power lines, and fire alarm system. We have somewhat started these works. For the administrative block, we have completed around 90% of the works. For Rabdey, we hope to complete exterior structures, including construction of Utse and Kunre, by the end of the financial year in June this year. ནང་འཁོད་ནང་འདི་ང་བཅས་ད་ཕྱི་གི་RCC structural ཟེར་མི་ཨ་ནི་སི་ཊག་ཅར་འདི་ཚུ་འདི་ང་བཅས་ག་ར་མཇུག་བསྡུ་སྦེ་འབད་ནི་གི་འཆར་གཞི་ཡོད། He added that the project is expediting the works so that the district's administrative offices can move inside the new dzong by the end of next year. Remaining works such as the construction of Tende Thang, Nekhang, boundary wall and site development are to be carried out in the second phase. དང་པ་ནང་འདི་ཅིག་ཨ་ཙི་ཅིག་མཇུག་བསྡུ་མི་ཚུགས་ནི་མས་ཟེར། ཏེ་འདི་ཡང་ད་འཆར་གཞི་དང་པ་ནང་གཙོ་བོ་ར་ང་བཅས་ཀྱི་རྫོང་ཁག་བདག་སྐྱོང་ཡིག་ཚང་ནང་ན་སྤོ་བཤུད་འབད་ནི། དེ་ལས་རབ་སྡེ་གི། In first phase, we plan to move the district administration office and the Rabdey inside the dzong. In the second phase, we will be working on developing Tende Thang, Nekhang, boundary wall and parking. It is not like we have completely taken out these works from our master plan. It is being deferred due to budget and time constraints. བཏོན་བཏང་བཏང་ས་ལས་ར་མེན་ལགས། ད་དུས་ཚོད་ཀྱི་ད་མ་དངུལ་གྱི་ཨ་ཙི་ཅིག་ད་ཨ་ཧ་བཏང་ལས་བརྟེན་ཏེ་སྦེ་ཏེ་ཕར་འཕུལ་འབད་དེ་ཡོད་ཟེར་ཞུ་ནི། Sarpang Dzong is being constructed on an area spanning over 11 acres. It is estimated to cost a billion ngultrum with fund support from the Indian government. 220 people, including Bhutanese and foreign laborers, are working at the construction site. For Karma Wangdi in Sarpang, Pupkhi, BBS News. After more than 15 years, landowners of Damphu Town's second local area plan in Tsirang are finally starting to construct buildings on their plots. The municipal office lifted the construction moratorium towards the end of last year. This was done after the final land demarcation and plot validation works. Damphu Town has three local area plans. Except for core Thimphu town, a construction moratorium has been in place for the remaining parts of the second local area plan since 2008. This was to carry out proper planning. With constructions allowed since a few months ago, two plot owners having land along the Sarbrang Wangdi highway have started constructing houses. We have been waiting so long, since 2004. Now it is approved by the Thromde. I think we have to construct the building. However, landowners whose plots are away from the highway will have to wait till the municipal office constructs internal roads. The office has proposed a budget to construct public infrastructure in the area. The second town planning area will have a proper drainage and sewerage system. It will also have street lights and two recreational parks, one each for elderly people and youth. We have listed and requested budget for all the public facilities that needs to be constructed in the second local area plan. We cannot construct all of them immediately since the construction was approved only a few months ago. But we will construct them in a phase-wise manner in the coming financial years. With over 300 plots, the second local area plan has the most number of plots among the three local area plans. It stretches from Damphu Hospital till the Druk Petroleum Corporation's fuel depot. Though infrastructure's development has yet to start in the first town planning area, constructions are approved in plots nearby the highway. The municipal office has proposed a budget to start planning works. Meanwhile, there is no restriction on construction in the third local area plan. Several buildings were already constructed and some are under construction. For Pema Tshewang in Tsirang, Devika Pradhan, BBS News. That is all we have for this week. Thank you for watching. The Nomination and Governance Committee announces vacancy for the post of Chief Executive Officer for the Crawfish Himalayan Limited on contract for 3 years initially, with possibility of extension. Crawfish Himalayan Limited is a newly established agri-tech company in Bhutan that aims to produce high-quality crawfish for both domestic and international markets. This new business venture proposes the breeding and cultivation of crawfish in Bhutan in collaboration with the partners Singapore Crawfish Private Limited. Terms and reference for the position can be downloaded from DHI website at www.dhi.bt. Therefore, interested candidates with minimum qualification of bachelor's degree with minimum 15 years of experience and having a minimum active service of 3 years at senior managerial level may submit your application along with the mandatory documents listed in TOR via DHI e-recruitment system within 30th of March 2023. For details, please contact Ugyen Wangdi at 17640223 during office hours. Water is life, and clean water means health. Maungpa Water Solutions is the only manufacturer of zinc column water storage tanks in Bhutan. It was certified by the Bhutan Standards Bureau on January 27, 2023. The water tanks with capacity ranging from 10,000 liters to 5 million liters are manufactured in the country. Maungpa's services have already touched 13 dzongkhags in Bhutan. The tank is protected from UV rays and other environmental elements. Furthermore, Maungpa water tanks are lightweight, durable, simple to install, cost-effective, relocatable, easy to maintain, and extendable. Choose clean water, Choose Maungpa. For more information, please contact us by phone, email, or visit our website. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m., and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Chitkara University informs that the admission are now open for 2023 at Chitkara University that offers a wide range of employable courses, a preferred choice for students from many countries. Their curriculum is designed to provide students with strong theoretical foundations as well as hands-on experience through practical sessions, internships, and industry collaborations. In addition to academic excellence, they are committed to providing students with an exceptional learning experience by their experienced faculty who are dedicated to helping students achieve their academic and personal goals. Join Chitkara University and embark on a journey of academic excellence, personal growth, and professional success. For admission, contact their information center at EDU Bhutan Education Consultancy at 1711 6699. The Paro College of Education in Paro announces the sale of unserviceable items, electrical items, metal scraps, ICT and office equipment, tyres with drum and furniture through public auction at Paro College of Education. The tender documents must be submitted within 27th of March 2023 on or before 4 p.m., and the tender will be opened on 28th of March 2023 at 3 p.m. For clarification, if any, please call the store in charge, procurement section at 08 272 263 during office hours. Two bags with camera and camera accessories were lost on the 9th of March in between Paro Airport and Khanku Resort, Paro. Anyone who finds is requested to kindly contact the owner at 1776 5658. The finder will be duly rewarded. སྔོན་མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩེད་པའི་ལཱ་འབད་དོ། ད་ད་རེས་ལས་མགྱོནམ་འདུག་ཅི་ང་ས་ཡ་བདག་པོ་ཟེར་དེ་བྷུ་ཊ་ནིསི་མི་ལི་ནེར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནེར་ཟེར་བའི་གི་རྩེདམོ་དེ་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་འདྲེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་ཨ་ནི་ཨེཔ་ནང་། དེ་ལས་Try Your Luck ཟེར་མི་ཅིག་ཐོན་འོང་ཨ་ནི་ཨེཔ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་དེ་རྩེ་བར་འཇམ་ཏོག་ཏོ་སྦེ་བཟོ་ཚུགས། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་དེ་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནེར་ཟེར་བའི་གི་རྩེདམོ་དེ་རྩེ་བར་བྱོན་ས་ལགས། Saya Dakpo, the Bhutanese millionaire, powered by BNB mPay. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised, of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.